ཙན་དན་བཀོད་པའི་རྒྱལ་ཁབ་ནང་། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཐེམ་ཐེ་ཁ་ལས་ཕར་རྒྱང་མཐོང་གི་ལས་རིམ་ཚུ་འདི་ཞུ་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱི་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་ལས་རིམ་ནང་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གིས་མེ་རག་དང་སག་སྟེང་ལུ་ཏེ་གཟིགས་སྐོར་གནང་ཡོད་མི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་དེ་ཚུ་རྒྱང་བསྒྲགས་ཞུ་འོང་། ད་དེ་མ་ཞུ་ཧེ་མ་གནས་ཚུལ་དེ་ཞུ་གེ། དཔལ་སྒྲོན་གྱི་གནས་ཚུལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་མཁན་པོ་མཆོད་རྟེན་རྡོ་རྗེ་ལུ་ལས་ཚོགས་དྲུང་ཆེན་གསརཔ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་པདྨ་དགའ་ཚལ་ན་ནོང་ལས་སྐྱེས་ལོ་39ལང་མི་མཆོད་རྟེན་རྡོ་རྗེ་གིས་སྐྱེས་ལོ་19ལས་དགེ་སློང་ནང་ལུ་འཛུལ་བའི་གི་ཤུལ་མ་ཁོ་གི་ནང་པའི་གི་མཐོ་རིམ་གྱི་ཤེས་ཚད་དེ་སྤུ་ན་ཁ་ལེགས་བཤད་འབྱུང་གནས་བཤད་གྲྭ་ནང་ལས་མཐར་འཁྱོལ་ཏེ་སློབ་གྲྭ་དེ་ནང་ལུ་ར་ལོ་2ཀྱི་རིང་སློབ་དཔོན་སྦེ་ཕྱག་ཞུ་ནུག། དེ་ལས་ནང་པའི་གཙུག་ལག་གོང་མའི་གི་ཤེས་ཡོན་དེ་ཐའི་ལེནཌ་གྱི་ནང་པའི་གཙུག་ལག་སློབ་གྲྭ་ནང་ལས་སྦྱངས་ཡོདཔ་མ་ཚད་ཐའི་མ་ཧི་དོལ་གཙུག་ལག་སློབ་གྲྭ་ནང་ལས་ཡང་མཁས་དབང་གི་ཤེས་ཡོན་ཡང་མཐར་འཁྱོལ་ཡོདཔ་ཨིན་མས། དེ་གི་ཤུལ་ལས་ཇ་པཱན་ལུ་ཀིའོ་ཏོ་གཙུག་ལག་སློབ་སྡེ་ནང་ལུ་ཡང་ཞིབ་འཚོལ་པ་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་གི་ཧེ་མ་འབྲུག་ལུ་ནང་ཆོས་ཉམས་ལེན་དང་གོང་འཕེལ་ལས་ཚོགས་ཀྱི་ཏེ་རྒྱུན་བདག་གཙོ་འཛིན་སྦེ་ཕྱག་ཞུ་ནུག། དུས་ཅི་གནམ་བྱཱར་ལས་གསར་སྤང་སེང་གེ་རྒེད་འོག་སངས་རྒྱས་ཐང་གཡུས་ཁ་གི་མི་སེར་ཚུ་ཏེ་ས་དམར་གྲོང་གཙང་ཆུ་བྲལ་བའི་གི་ཚ་གྱང་ལང་མ་དགོ་པའི་གི་ཁར་གསར་སྤང་དང་དགེ་ལེགས་ཕུག་ཁ་ཐུག་འགྱོ་བའི་གི་སྐབས་ལུ་དུས་ཚོད་གང་མི་འགོར་ནི་ཨིན་མས། ཏེ་དེ་ཡང་གཙང་ཆུ་དེ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་ཟླཝ་དག་པ་ཅིག་གི་ཧེ་མ་གྲུབ་ཡོད་ནི་དེ་གིས་ཨིན་མས། ས་དམར་གྲོང་གཙང་ཆུ་དེ་སེང་གེ་རྒེད་འོག་ལྟེ་བ་དང་སངས་རྒྱས་ཐང་གཡུས་ཚན་གྱི་བར་ན་ཡོདཔ་ད་གཙང་ཆུ་དེ་གནམ་བྱཱར་ཨ་རྟག་ར་བྲལ་དོ་ཡོདཔ་ཨིན་མས། དེ་གིས་སྦེ་སངས་རྒྱས་ཐང་གཡུས་ཁའི་མི་ཚུ་བྱཱར་གཙང་ཆུ་བྲལ་བའི་སྐབས་ཁོང་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་གཙང་ཆུ་གུ་ལས་སྤྲིན་ཟམ་ཅིག་རྐྱབ་ཡོད་མི་དེ་ཁ་ལས་མི་གིས་འབག་བཏོན་དགོཔ་ཐོན་ནུག། ཏེ་སངས་རྒྱས་ཐང་གཡུས་ཚན་ནང་ཁྱིམ་གུང་པ་25དེ་ཅིག་ཡོདཔ་ད་ཁོང་ག་ར་འོང་འབབ་སོ་ནམ་གྱི་ལཱ་ལུ་བརྟེན་ཏེ་བཟོ་དོ་ཡོདཔ་ཨིན་མས། ཏེ་ཡར་ལས་སྦེ་བཀོ་འོང་དགོ་པ་ཅིན་གྷན་ཊ་1དེ་ཅིག་ཏེ་ལམ་ཆུ་ཚོད་ཐེབས་སྦེ་འགོར་འོང་ལགས། ཏེ་ད་འོག་ལས་འབད་བ་ཅིན་མི་གིས་ད་འོག་ལས་འཇབ་ནི་དེ་གིས་ཏེ་ད་ཆུ་བརྒལ་ཏེ་གིས་ར་འགྱོ་ནི་རྩིས་རྐྱབ། ཏེ་ཨ་ནི་གནམ་མེད་ས་མེད་སྲོག་ལུ་ཡང་ཉེན་ཁ་ཡོད། ཨ་ནི་བཟུམ་འབདཝ་ད་ལུ་ཏེ་རོགས་གཞུང་གིས་ཏེ་དེ་བཟུམ་སྦེ་གི་ཏེ་དཀའ་ངལ་ཅིག་ཚུ་དང་གདོང་ལེན་འདི་ཚུ་ཐོན་ནི་མས། ད་གོ་སྐབས་ཉེན་ཁ་འདུག་མནོ་སྟེ་གིས་སྦེ་ཏེ་ད་རེས་རོགས་གཞུང་གིས་ཏེ་ལམ་ཅིག་གནང་དེ་ལས་ཟམ་ཅིག་གནང་ནི་དེ་གིས་དུས་ཚོད་རོགས་འབད་རུང་དུས་ཚོད་ཀྱི་ཅིག་ལས་གནམ་མེད་ས་མེད་ཁྱད་པར་སྦོམ་ཆགས་འོང་ཟེར་ཞུ་ནི་ལགས། ས་དམར་གྲོང་གི་ཟམ་པ་མེད་པའི་སྒང་ལས་ཧེ་མ་མར་ཡར་ཟམ་པ་གི་ཡར་ལས་འགྱོཝ་ད་ཨ་ནི་ག་ཅི་ལོ་ཐག་རིང་ཟམ་པ་ལས་བཀོ་དེ་ལས་མར་ལས་འགྱོཝ་ད་ཆུ་བརྒལ་མ་ཚུགས། དེ་ལས་གནམ་མེད་ས་མེད་དཀའ་ངལ་ཐོན་ཡི་ཟེར་ཞུ་དོ་ལགས། ཏེ་ད་ལྟོ་ནཱ་ཟམ་པ་ས་ཡ་29ལྷགཔ་ཅིག་གི་ཟམ་པ་རྐྱབ་སྦེ་ང་བཅས་ཕར་སངས་རྒྱས་ཐང་མི་སེར་དང་དེ་ལས་ཕར་ཕེབས་བསུ་གླིང་དཀར་གྱི་ཨ་ནི་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་དོ་ལགས། ཧེ་མ་ཟམ་མེདཔ་ད་ལཱ་ཁག་ཡོད་རུང་ད་རེས་ཟམ་རྐྱབ་གནང་སྟེ་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། མི་ཊར་160འབད་མི་ཟམ་འདི་ཡང་ཕྱི་ལོ་2021ལས་རྐྱབ་ནི་འགོ་བཙུགས་ནུག། ཏེ་ལཱ་འདི་ནད་ཡམས་ཀྱི་དུས་ཚོད་ཁར་འབད་དགོཔ་ཐོན་ཏེ་ལཱ་དུས་ཚོད་ཁར་མཇུག་བསྡུ་ནི་ལུ་སྟབས་མ་བདེཝ་ཐོན་ཡོད་རུང་ཟམ་འདི་དང་ཞག་སྤྱི་ཟླ་12པའི་ནང་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། ཏེ་ཟམ་འདི་ཡང་གོང་འཕེལ་གྱི་ལས་འགུལ་ཆུང་བ་གིས་མ་དངུལ་ས་ཡ་29ལྷགཔ་ཅིག་རྒྱབ་སྐྱོར་འབད་དེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གདུང་སྨད་རྒེད་འོག་མང་ཡུལ་གཡུས་ཚན་ནང་ལུ་བལ་གྱི་སྐུདཔ་འཁྱུ་མི་སྡེ་ཚན་འདི་གིས་དོ་རུང་ར་སྐུདཔ་འཁྱུ་ནི་གི་ལཱ་འདི་འགོ་བཙུགས་ཏེ་འབད་འདུག། ཏེ་དེ་ཡང་འཕྲལ་ཁམས་ཅིག་ཁར་ལུ་སྡེ་ཚན་འདི་ལུ་སྐུདཔ་འཁྱུ་ནི་གི་འཕྲུལ་ཆས་ཅིག་ཐོབ་པའི་གི་ཤུལ་ལུ་ཨིནམ་ད་འཕྲུལ་ཆས་འདི་གིས་སྡེ་ཚན་འདི་གི་ཐོན་ཤུགས་ཡར་དྲག་བཏང་ནི་ནང་ལུ་ཕན་ཐོགས་ཡོདཔ་ཨིན་མས། ཨིན་རུང་སྐུདཔ་འཁྱུ་ནི་གི་འཕྲུལ་ཆས་འདི་ཏེ་གཡོག་བཀོལ་ནི་གི་དོན་ལས་གློག་མེའི་ཤུགས་ཚད་འདི་ཚོང་འབྲེལ་དང་བཟོ་གྲྭ་འཕྲུལ་ཁང་ཚུ་ནང་ལུ་བཟུམ་སྦེ་ཐི་རི་ཕེསི་གི་གློག་ཤུགས་དགོཔ་ཡོདཔ་སྦེ་བཤད་ཅི། བང་ཡུལ་ཀ་པ་སྡེ་ཚན་གྱི་སྐུདཔ་འཁྱུ་སའི་ཁྱིམ་འདི་ཨ་ནི་སྦ་སྒོ་འདི་ཨིནམ་ད་སྦ་སྒོ་འདི་ནང་ས་གོ་ལངམ་སྦེ་མེདཔ་ཨིན་མས། ཨིན་རུང་སྡེ་ཚན་འདི་གི་ཤུལ་ལས་འཕྲུལ་ཁང་གི་ཁྱིམ་ཅིག་རྐྱབ་ནིའི་དོན་ལུ་མ་དངུལ་དུམ་གྲ་རེ་གསོག་འཇོག་འབད་དེ་ཡོདཔ་ཨིན་མས། ང་བཅས་ཨ་ནི་ཁྱིམ་ཨ་ནི་ལཱ་འབད་ད་འདི་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་ནི་ལགས། ས་གི་ཐོག་ཁར་སྦེ་ལཱ་འབད་ད་འདི་ཨ་ཙི་ཙི་སྟབས་མི་བདེ་ལགས། དོ་རུང་རླུང་འདི་ཚུ་པུ་ར་ནང་ན་འཛུལ། ཨ་ནི་དོ་རུང་ང་བཅས་ར་གིས་བཟོ་གེ་ཟེར་ང་བཅས་ར་མ་དངུལ་ཨ་ཙི་ཙི་ལང་མི་ལང་ཙམ་ཅིག་འདི་ནི་འདི་གིས་ཨ་ནི་ཨ་ནཱ་ནང་ར་འཛུལ་ཡར་སོ་ཡི་ཟེར་ཞུ་ནི་ལགས། ལྕགས་ཤོག་འདི་ཚུ་པ་ལའི་བོཌ་འདི་ཚུ་ཉོ་ཨ་ནི་འབདཝ་ད་འདི། སྦ་སྒོ་འདི་ནང་ལཱ་འབད་ནི་འདི་སྟབས་བདེ་ཏོག་ཏོ་ཅིག་མིན་འདུག། དེ་ཡང་ཐལཝ་དང་ཁང་མིག་ཆུང་མི་འདི་གིས་ལཱ་གི་གྲུབ་འབྲས་སྟོན་ནི་ནང་ཐོ་ཕོགཔ་མས། དེ་བཟུམ་སྦེ་འཕྲུལ་ཆས་ནང་ལས་ཀ་པ་ཐོན་འགྱོ་མི་ཚུ་ས་ཁར་ལུ་ཐལཝ་དང་སླ་བསྲེ་བའི་སྒང་ལས་ཀ་པ་ཚུ་འཕྲོ་བརླག་འགྱོཝ་མས། ཏེ་སྡེ་ཚན་གྱི་ཁྲི་འཛིན་གྱིས་སླབ་མིའི་ནང་དང་ཞག་འབྲུག་བཟོ་ཡར་རྒྱས་ལས་ཚབ་ཀྱིས་ཁྱིམ་རྐྱབ་ནི་གི་མ་དངུལ་རྒྱབ་སྐྱོར་འབད་ནི་སྦེ་ཁ་གསལ་ཡོད་རུང་ནད་ཡམས་ལུ་བརྟེན་མ་དངུལ་འདི་གཞན་མི་རྫོང་ཁག་ནང་ལུ་བྱིན་དཔ་ཨིན་མས། ཨིན་རུང་སྡེ་ཚན་འདི་གིས་ཁོང་ལུ་ཡང་མ་དངུལ་གྱི་རྒྱབ་སྐྱོར་འདི་མགྱོགས་སུ་ཅིག་སྦེ་ཐོབ་པའི་རེ་བ་འདུག། རྩ་འཛིན་མི་འདི་ཚུ་ལུ་སླབ་ཅི་ལགས། ད་ལས་ཕར་ད་འདི་ང་བཅས་རྒྱབ་སྐྱོར་ཕར་དང་ཚུར་ལས་འཚོལ་སྦེ་ང་བཅས་ཁྱིམ་ཡང་ལེགས་ཤོམ་སྦེ་རྐྱབ། ཨ་ནི་འབད་ཞིནམ་ལས་ཡང་ད་འདི་ང་བཅས་པྲོ་ཌག་འདི་ཚུ་ཡང་བཙོང་ནི་གི་འདི་དཀའ་ངལ་མེད། བཙོང་ནི་འདི་རོགས་ཨོར་ཌར་འདི་འོང་མི་འོང་ས་རེ་ང་བཅས་ནཱ་ལས་ཡང་ད་འཐེན་མི་ཚུགས་པས་ཟེར་ང་གིས་ཨ་ནི་ཆ་རོགས་འདི་ཚུ་ར་བཤད་སླབ་སྦེ་ཁོང་འདི་ཚུ་ར་སྤྲོ་བ་བསྐྱེད་དེ་ཡོད་ཟེར། ཏེ་འབྲུག་བཟོ་ཡར་རྒྱས་ལས་ཚབ་དང་ཏཱ་ར་ཡ་ན་གཞི་ཚོགས་ཀྱིས་སྤྱི་ལོ་2021ལུ་སྡེ་ཚན་འདི་ལུ་བལ་ཕྱི་སེལ་ནི་གི་འཕྲུལ་ཆས་དང་སྐུདཔ་སྦེ་འཁྱུ་ནི་གི་འཕྲུལ་ཆས་གཉིས་རྒྱབ་སྐྱོར་འབད་དེ་བྱིན་ནུག། འཕྲུལ་ཆས་གཉིསཔོ་འདི་གློག་མེ་གི་ཤུགས་ཚད་མེད་པའི་སྒང་ལས་ཐོན་སྐྱེད་མང་སུ་སྦེ་བཏོན་ནི་ནང་ཐོ་ཕོག་དོ་ཡོདཔ་ཨིན་མས། ཀ་ཊིང་མེ་ཤིན་འདི་མ་པ་ལས་ར་ཨ་ནི་ཐི་རི་ཕེསི་དགོ་མི་ཨིན་མས་ཟེར། ང་བཅས་ཀ་ཊིང་འབདཝ་ད་འདི་གནམ་ནུབ་མོ་ཙམ་ཅིག་འབདཝ་ཨིན་ལགས། རོགས་ཨ་ནི་ལྟོ་བཟོ་ཚར་ཞིནམ་ལས་ཙམ་ཅིག་དེ་ལས་དྲོ་པ་འབད་བ་ཅིན་དྲོ་པ་ཆུ་ཚོད་9དང་10ཨམ་ཅིག་ཁར་ཙམ་ཅིག་འབདཝ་ཨིན་ཟེར་ཞུ་ནི་ལགས། ཨ་ནི་དེ་མེན་པ་ཅིན་རོགས་ལྟོ་བཟོ་ནི་གི་དུས་ཚོད་ནང་བཏང་བ་ཅིན་མ་པ་ལས་ར་ཀ་ཊིང་ནང་ལེགས་ཤོམ་སྦེ་འགྱོ་མི་བཏུབ་པས་ཟེར་ཞུ་ནི། ཕྱི་རུ་ལཱ་འབད་བའི་སྐབས་ཁྱིམ་ཚང་ཚུ་སེམས་ཅན་ཁ་ཁ་མི་བཟོ་ག་མནོ་ཚ་གྱང་ལངམ་མས། ཨིན་རུང་ཐབས་ར་མིན་འདུག། ད་ལཱ་འདི་འགོ་བཙུགས་ཏེ་ཡོདཔ་ད་གྲུབ་འབྲས་ཐོན་ཚུགསཔ་སྦེ་ར་འབད་ནི་གི་རེ་བ་ཡོད། ཏེ་གདུང་སྨད་རྒེད་འོག་བདག་སྐྱོང་དང་འཁྲིལཝ་ད་ཀ་པ་གི་སྐུདཔ་འཁྱུ་ནིའི་འཕྲུལ་ཁང་འདི་ས་གནས་ནང་མི་སྡེ་དཔལ་འབྱོར་གོང་འཕེལ་བཏང་ནི་དང་གཡུས་ཁའི་ལམ་ལུགས་སྲོལ་འདི་ཉམས་གསོ་འབད་ནིའི་དོན་ལས་ཁག་ཆེ་ཏོག་ཏོ་ཅིག་ཨིནམ་སྦེ་བཤད་ཅི། ཨིན་རུང་སྡེ་ཚན་གྱི་ཁ་ཐུག་ལས་གློག་ཤུགས་ཡར་སེང་འབད་དགོ་པའི་སྐོར་ལས་རྒེད་འོག་ལུ་སྙན་ཞུ་འབད་དེ་མེད་རུང་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་འབད་ནི་གི་རེ་བ་ཡོད་ཟེར་ཨིན་མས། ཁོང་གིས་སྦེ་རྒེད་འོག་བདག་སྐྱོང་ལུ་ཏེ་སྙན་ཞུ་ཅིག་ལེགས་ཤོམ་སྦེ་འབད་བ་ཅིན་ཏེ་ང་བཅས་ཀྱིས་ཡར་ཞུ་ས་དང་བཅར་ས་འདི་ཡོད། ཡར་གདོང་ཁ་ནང་ལུ་ཞུ་ནི། ཏེ་ཡར་དཔལ་འབྱོར་གོང་འཕེལ་ངོ་ཚབ་ཡོད། ཏེ་ཨ་ནི་འདི་ཚུ་ལུ་ཞུ། ཨ་ནི་སྦེ་སྦེ་མཐར་འཁྱོལ་ཅན་ཅིག་སྦེ་ར་བཟོ་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་སྡེ་ཚན་འདི་གིས་འབྲུག་གློག་མེ་ལས་འཛིན་ལུ་ཡང་གློག་ཤུགས་ཡར་སེང་འབད་དགོ་པའི་སྐོར་ལས་ཞུ་བ་འབད་ཡོདཔ་ཨིན་མས། ཏེ་ད་རེས་བང་ཡུལ་ཀ་པ་སྡེ་ཚན་ནང་ལུ་འཐུས་མི་12ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱ་ནག་གི་ས་ཡོམ་ལྟེ་བ་དང་འཁྲིལཝ་ད་ད་རེས་ཏཱ་ཇི་ཀི་སི་ཐན་ལུ་ས་ཡོམ་ཤུགས་ཚད་མེག་ནི་ཊིའུཌ་7ལྷགཔ་ཅིག་རྐྱབ་སྟེ་ཡོདཔ་ཨིན་མས། ཏེ་ཏཱ་ཇི་ཀི་སི་ཐན་གྱི་རྒྱལ་ཁབ་དེ་ཡང་ཨབ་གྷ་ནི་སི་ཐན་དང་རྒྱ་ནག་དེ་ལས་ཀིར་གི་སི་ཐན་དང་ཨུ་ཛི་བེ་ཀི་སི་ཐན་གྱི་མཐའ་འཁོར་ཏེ་ཡོད་པའི་ཨེ་ཤི་ཡ་གི་དབུས་ཕྱོགས་ལུ་ཆགས་ཏེ་ཡོདཔ་ཨིན་མས། རྒྱ་ནག་གི་བརྡ་བརྒྱུད་དང་འཁྲིལཝ་ད་ས་ཡོམ་འདི་རྒྱ་ནག་གི་ས་མཚམས་ཁ་ལས་ཀི་ལོ་མི་ཊར་82དེ་ཅིག་གི་ས་ཁར་རྐྱབ་སྟེ་ཡོདཔ་ལས་བྱེམ་འདི་ནུབ་ཕྱོགས་ཤིན་ཅང་གི་ལུང་ཕྱོགས་ནང་ཚོར་ཏེ་ཡོདཔ་ཨིན་མས། དེ་གིས་སྦེ་ཤིན་ཅང་གི་རེ་ལི་དང་ལམ་སེལ་ལས་ཁུངས་ཀྱིས་ལུང་ཕྱོགས་འདི་གི་ལྷོ་ཁ་ཐུག་རེ་ལི་ཚུ་རྒྱུན་འགྲུལ་འཐབ་བཅུག་ནི་ལས་བཀག་ཆ་འབད་དེ་འདུག། ཏེ་ས་ཡོམ་འདི་འགོ་དང་པ་རྐྱབ་པའི་ཤུལ་མ་ཤུགས་ཚད་མེག་ནི་ཊིའུཌ་5.7་དེ་ཅིག་གི་རྒྱབ་ལས་དོ་རུང་ཤུགས་ཚད་མེག་ནི་ཊིའུཌ་8.5་ལྷགཔ་ཅིག་འབད་མི་ས་ཡོམ་རྐྱབ་ཡོདཔ་ཨིན་མས། ས་ཡོམ་རྐྱབ་སའི་ས་གོ་ནང་མི་རློབས་དེ་ཅིག་ར་མེདཔ་ད་ས་གོ་འདི་གངས་རི་ཚུ་གིས་མཐའ་བསྐོར་ཏེ་ཡོདཔ་མ་ཚད་ས་རི་ཟེར་མི་ཏ་ཇི་ཀིསི་ཊཱན་གྱི་མཚོ་སྦོམ་ཤོས་འདི་ཡང་ས་གོ་འདི་ནང་ཆགས་ཏེ་ཡོདཔ་ཨིན་མས། ཏེ་ཏ་ཇི་ཀིསི་ཊཱན་གྱི་ལུང་ཕྱོགས་ནང་ས་རུད་དང་ཆུ་རུད་དེ་ལས་ས་ཡོམ་དང་ཁཝ་ཤུགས་སྦེ་རྐྱབ་ནི་བཟུམ་གྱི་རང་བཞིན་གྱི་རྐྱེན་ངན་ཚུ་འབྱུང་ནིའི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ནུབ་དང་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་དང་པའི་གི་ཚེས་5་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དེ་ལས་བོད་ཀྱི་བསྟུན་གྲོས་འབད་ནི་དང་སྐྱེད་ཤིང་མེ་ཏོག་བཙུགས་ནི་དེ་ལས་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་6་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ལས་བོད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་གོང་མའི་གི་ཞབས་ས་ལུ་བཅར་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཤིང་གི་མོ་རྩིས་བལྟ་ནི་དང་ཀླུ་མཆོད་ནི་དེ་ལས་ཁང་གསར་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚུ་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་མེ་རག་དང་སག་སྟེང་ལུ་ཏེ་གཟིགས་སྐོར་གནང་ཡོད་མི་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་དེ་རྒྱང་བསྒྲགས་ཞུ་འོང་། འབྲུག་རྒྱལ་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དམིགས་བསལ་ལོ་གསར་བམ་པར་2023་དེ་སྤྱི་ཟླ་2པའི་གི་སྤྱི་ཚེས་24་ལུ་བྱང་ཐང་གཉིས་པའི་གི་ནང་ལུ་སྦེ་ཕྱི་རུ་ཆུ་ཚོད་7་ལས་2་ཐོག་སྦེ་རྒྱན་འཐུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། རྒྱན་འཐུ་དེ་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་དངུལ་ཀྲམ་ས་ཡ་3་དང་ཨང་གཉིས་པ་ལུ་ས་ཡ་1་དེ་ལས་ཨང་གསུམ་པ་ལུ་འབུམ་5་ཡོད་ཟེར་ཨིནམ་མ་ཚད། གཞན་མི་དངུལ་ཅན་གྱི་གསོལ་རས་དང་ཨའི་ཕོན་གསུམ་ཡོདཔ་ལས་ད་ལྟོ་ལས་རྒྱན་ཤོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་05-253-91དང་17566471་དང་ཡང་ན་ཐད་ཀར་ཨང་2-25་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24་གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དེ་ཚེ་དྲོ་པ་ཆུ་ཚོད་9་ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་Swift Dzire Model2010་དང་Toyota Hilux Model2004, Toyota Hilux Model2008, Toyota Innova Model2006་Belt Loader་ལག་ལེན་འཐབ་བཏུབ་མི་གཅིག་དང་མ་བཏུབ་མི་གཅིག་དེ་ལས་Passenger Step་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་གོ་ནང་ལུ་སྦེ་སྤྱི་ཟླ་3པའི་གི་སྤྱི་ཚེས་3་དྲོ་པ་ཆུ་ཚོད་10་དང་ཕྱེད་ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt་ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455་དང་17632569་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ་@drukair.com.bt་དང་norbu_gyaltsen@drukair.com.bt་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500་དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམ་བསྟན་འཛིན་གྱིས་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨིན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019ལུ་ཨིན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོཔ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨིན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་དོན་དག་ཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟེར་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚརཝ་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལངས། ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཆེ་འདུག། སི་ཊེཇ་2ནང་ད་བཟོ་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱི་དེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཙག་ཙ་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40ལས་ཡར་སོང་75ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18ལས་ཡར་ད་ལོ་75ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུཔ་འདི་H. pylori གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། གི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོ་རིག་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད་སེམས་དགའ་ཡི་ལགས། མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་དབྱིན་ལོ་2015དབྱིན་ཟླ་5པའི་ནང་ལུ་བཀྲ་ཤིས་སྒང་རྫོང་ཁག་འོག་གི་མཐའ་ཟུར་གྱི་ས་གནས་མེ་རག་དང་སག་སྟེང་ལུ་གཟིགས་སྐོར་གནང་སྟེ་ཡོདཔ་ཨིན། ས་གནས་དེ་གཉིས་ནང་སྡོད་མི་མི་སེར་དེ་ཚུ་སྔོན་དང་ཕུ་ལས་ཡོད་པའི་ཁོང་རའི་ལམ་ལུགས་སྲོལ་ཚུ་ལུ་གཙོ་བོ་བཏོན་ཏེ་སྦེ་སྡོད་མི་ཅིག་ཨིནམ་ད་ད་རེས་མི་དབང་རྒྱལ་བཙུན་རྣམ་གཉིས་ཁོང་གི་ས་གནས་ནང་ལུ་རྒྱལ་རབས་ཅན་གྱི་གཟིགས་སྐོར་གནང་པར་བྱོན་མི་དེ་ཁོང་མི་སེར་ཚུ་ལུ་ནམ་ཡང་བརྗེད་མ་ཚུགས་པའི་ཚོར་སྣང་བྱུང་སྟེ་ཡོདཔ་ཨིན། མི་དབང་རྒྱལ་བཙུན་རྣམ་གཉིས་ཀྱིས་དབྱིན་ཟླ་ལྔ་པའི་གི་དབྱིན་ཚེས་24ལུ་བསམ་གྲུབ་ལྗོངས་མཁར་རྫོང་ཁག་ནང་ལས་སྦེ་བཀྲ་ཤིས་སྒང་ཁ་ཐུག་ལུ་ཆིབས་བསྐྱོད་གནང་ཞིནམ་ལས་དུས་ཡུན་ཆུ་ཚོད་1དེ་ཅིག་གི་རིང་ཞབས་སྟོང་སྦེ་ས་གནས་དེ་ཁ་ལས་ཕར་ལྷོད་པའི་ག་ནི་བ་སྔོ་ལྗང་དང་མཛེས་ཆ་དང་ལྡན་པའི་གཙང་སྦྲ་ཡོད་ས་ལས་ཕར་འགྲོ་འགྲུལ་མཛད་གནང་སྟེ་དེ་ཚེ་ར་མེ་རག་གི་ས་གནས་ནང་ལུ་ཕེབས་གནང་ཡི། མི་དབང་རྒྱལ་བཙུན་རྣམ་གཉིས་ཀྱིས་ས་གནས་མེ་རག་རྒྱལ་སྒོར་ཕེབས་པའི་སྐབས་ལུ་ས་གནས་དེ་ཁ་གི་མི་སེར་ཚུ་གིས་དགའ་ཞིང་སྤྲོ་ཞིང་གི་ངང་ལས་མི་དབང་རྒྱལ་བཙུན་རྣམ་གཉིས་ལུ་མེ་ཏོག་དང་ཤིང་འབྲས་ཀྱི་ཕུད་ཀྱི་མཆོད་པ་དང་ཚོགས་ཆང་དང་བཅས་པའི་ཕེབས་བསུ་ཞུ་ཡི། དེ་ལས་ས་གནས་དེ་ཁ་ལས་བྱོན་ཏེ་སྦེ་གནམ་མ་སྲོཝ་ཅིག་ཁར་མེ་རག་གི་ས་གནས་དེ་ཁར་ཕེབས་གནང་ཡོདཔ་ད་ས་གནས་དེ་གི་མིང་ཡང་མེ་རག་ཟེར་སླབ་དགོ་མི་དེ་ཁ་རྒྱུན་ལས་འབད་བ་ཅིན་མི་སེར་ཚུ་ས་གནས་དེ་ཁར་གཞིས་ཆགས་ནིའི་དོན་ལས་ས་གོ་དེ་མེ་སྤར་ཞིནམ་ལས་བསལ་ཏེ་ཡོདཔ་ལས་བརྟེན་མེ་རག་ཟེར་བཏགས་ཏེ་སྦེ་ཡོདཔ་སྦེ་བཤདཔ་ཨིན་པས། མི་དབང་རྒྱལ་བཙུན་རྣམ་གཉིས་ས་གནས་དེ་ཁར་ཕེབས་པའི་སྐབས་ལུ་ས་གནས་དེ་ཁ་གི་མི་སེར་ཚུ་གིས་བསང་དང་མཆོད་པ་ཕུལ་ཏེ་སྦེ་དགའ་སྤྲོ་ཚད་མེད་པའི་སྒོ་ལས་གཞན་དང་མ་འདྲ་བའི་ཁོང་རའི་སྔར་སྲོལ་གྱི་ལམ་ལུགས་བཟངམ་ཚུ་སྒྲིག་སྟེ་སྦེ་ཕེབས་བསུ་ཞུ་ཡི། ཞབས་ནཱ་བྱོན་ནི་ཟེརཝ་ད་ལུ་ང་བཅས་སེམས་ཁ་ལས་འདི་ནམ་བྱོན་ནི་ཨིན་ན་ཟེར་མནོ་ཡི་ལགས། ནམ་བྱོན་ནི་ཟེར་ནཱ་ད་རིས་བྱོན་ནི་ཟེར་སླབ་ད་ལུ་ང་བཅས་མི་ཚུ་ཨ་ནི་སྨོ་ལགས། ཨ་ནི་གོ་ལ་ཚུ་ཧིང་སངས་ས་སྦེ་གི་དེ་ལས་ང་བཅས་ནཱ་བཅའ་སྒྲིག་རྐྱབ་སྟེ་བཞུགས་སྡོད་ཡི་ཟེར་ཞུ་གེ་ལགས། དེ་ཟེརཝ་ད་ང་བཅས་གནམ་མེད་ས་མེད་སེམས་དགའ་སྟེ་སྡོད་ཡི་ཟེར་ཞུ་གེ་ལགས། མེ་རག་གི་ས་གནས་འདི་ག་ནི་བ་མཛེས་ཤ་དང་ལྡན་པའི་ཁར་སྐྱིད་ཉམས་དང་ལྡན་པའི་ས་ཕྱོགས་ཅིག་ཨིནམ་ལས་ས་གནས་དེ་ནང་ད་རེས་ནངས་པ་གུང་པ་ཧ་ལམ་250དེ་ཅིག་ཡོདཔ་ད་དེ་ཁར་ཡོད་པའི་གི་ཁྱིམ་ཚུ་ཡང་ག་ར་གཡག་དང་ལུག་ཚུ་གིས་འཚོ་བ་སྐྱོང་ས་སྔོ་ལྗང་དང་ལྡན་པའི་རྩྭ་འབྲོག་ཚུ་གིས་མཐའ་བསྐོར་ཏེ་སྦེ་ག་ར་སྤུངས་ཆུ་རུག་རུག་སྦེ་ཆགས་ཏེ་ཡོད་ས་མཐོང་ཚུགསཔ་ཨིན། ས་གནས་དེ་ཁ་གི་མི་སེར་ཚུ་འཚོ་བ་གཙོ་བོ་ལ་ནོར་ཚུ་ལུ་བརྟེན་ཏེ་སྦེ་སྡོད་དོ་ཡོདཔ་ད་དེ་ཡང་གནམ་བྱཱར་གྱི་སྐབས་ལུ་ཁོང་མི་སེར་ཚུ་ས་ཁ་མཐོ་ས་ལུ་གཞིས་སྤོ་སྟེ་སྦེ་འགྱོ་དོ་ཡོདཔ་ད་ས་གནས་དེ་ནང་ལུ་སྡོད་མི་ཚུ་ལུ་གཡག་དང་ལུག་དེ་ལས་ཁུར་ཆ་འབག་མི་གི་སེམས་ཅན་དེ་ཚུ་མེད་ཐབས་མེད་པའི་གི་མཐུན་རྐྱེན་ཅིག་ཨིན་པས། ས་གནས་དེ་ནང་གི་མི་སེར་ཚུ་གིས་གྱོན་སྲོལ་ཡོད་པའི་གི་གོ་ལ་དེ་ཚུ་ཡང་ལུག་གི་པགས་ཀོ་ཚུ་གིས་བཟོ་སྟེ་སྦེ་ཡོདཔ་ད་གོ་ལ་དེ་ཚུ་ཚད་ལེགས་ཤོམ་ཡོད་པའི་ཁར་ཆརཔ་ཐུབ་དོ་ཡོདཔ་མ་ཚད་གཟུགས་ཚ་ཏོག་ཏོ་སྦེ་བཞག་ཚུགས་པའི་གི་ཕན་ཐོགས་ཚུ་ཡང་ཡོདཔ་ཨིན་པས། ཁོང་གི་ས་གནས་ནང་ལུ་སྣུམ་འཁོར་ལམ་ཅིག་མེདཔ་ལས་བརྟེན་ཏེ་སྦེ་ཁོང་ལུ་དགོ་པའི་གི་མཐུན་རྐྱེན་ཚུ་ག་ར་བཀྲ་ཤིས་སྒང་ལས་རྟ་དང་གཡག་ཚུ་གུ་བཀལ་ཏེ་སྦེ་བཏོན་དོ་ཡོདཔ་ད་མཐུན་རྐྱེན་དེ་ཚུ་ཡང་ཤ་དང་མར་དེ་ལས་ཆུ་སྒོ་དང་བལ་ཚུ་བཙོང་ཞིནམ་ལས་མཁོ་སྒྲུབ་འབད་དོ་ཡོདཔ་ཨིན་པས། མེ་རག་དང་ས་སྟེང་གི་ས་གནས་གཉིསཔོ་དེ་སྔོན་དང་ཕུ་ལས་དར་ཏེ་ཡོད་པའི་གི་ལམ་ལུགས་སྲོལ་ཚུ་ལུ་གཙོ་བོ་བཏོན་ཏེ་སྦེ་སྡོད་མི་ཅིག་ཨིནམ་ད་ང་བཅས་རའི་མི་དབང་རིམ་བྱོན་ཚུ་གི་ཐུགས་བཞེད་ལས་འབད་རུང་མི་སེར་ཚུ་ལུ་གོང་འཕེལ་གྱི་མཐུན་རྐྱེན་ཚུ་ལུང་ཕྱོགས་འདྲ་མཉམ་སྦེ་གནང་ཐབས་དེ་ཨིནམ་ལས་ས་གནས་དེ་མཐའ་ཟུར་ཅིག་སྦེ་ཡར་སོངམ་མ་གཏོགས་གཞན་དགོས་མཁོའི་མཐུན་རྐྱེན་གྱི་རིགས་དེ་ཚུ་གོང་འཕེལ་སྦོམ་སྦེ་ར་འགྱོ་ས་མཐོང་ཚུགསཔ་ཨིན། མེ་རག་དང་ས་སྟེང་གཉིས་ཆ་ར་གི་ནང་ལུ་གསོ་བའི་གི་སྨན་ཁང་དང་སློབ་གྲྭ་དེ་ལས་གློག་མེ་དང་འགྲུལ་འཕྲིན་ལ་སོགས་པའི་གི་ཞབས་ཏོག་ཚུ་ག་ར་ཚངམ་སྦེ་ཐོབ་སྟེ་ཡོདཔ་མ་ཚད་སྣུམ་འཁོར་ལམ་དེ་ཡང་གསལ་བའི་ཁར་ཡོདཔ་ལས་འཕྲལ་ར་རྒེད་འོག་ལྟེ་བའི་ནང་ལུ་ལྷོད་ཚུགས་ནི་ཨིན་པས། ནཱ་ཡོད་མི་གློག་མེ་གི་ཁྲལ་མི་ཕོག་པས། ཏེ་ཆུ་དང་ཨ་ནི་འདི་ཚུ་ཁྲལ་མི་ཕོག་པས། སྐྱིད་སྡུག་འཇམ་ཏོང་ཏོ་ང་བཅས་ས་མཐའ་ཟུར་ཨིན་རུང་ལགས། མར་བ་ཛར་ལུ་སྡོད་མི་གི་ཁྲོམ་ཁ་ལུ་སྡོད་མི་མི་བཟུམ་འབད་བ་ཅིན་ང་བཅས་ནཱ་བཟའ་ནི་འཐུང་ནི་མང་ཤོས་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་སྐྱོན་ཚུ་ར་ག་ཅི་སྨོ་ཟེར་བ་ཅིན་ཨ་ནི་ཏི་རུ་གི་དཀའ་ངལ་ཨ་ཙི་ཅིག་འདུག་ཟེརཝ་ད་ལུ་ཏི་རུ་གིས་ཁོང་ཁྲོམ་ཁ་ལུ་སྡོད་མི་མི་དང་ཕྱདཔ་ད་ལུ་ཏེ་ང་བཅས་མངམ་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་ཏེ་ག་ཅི་ཡོད་སྨོ་ཟེར་བ་ཅིན་ཏེ་ལོ་གཅིག་ངེ་རང་སྡོད་རུང་ར་ཏེ་བཟའ་ནི་འཐུང་ནི་འབག་བཞག་ཡོད་ལགས། ཏེ་མར་དང་དར་ཅིག་ང་རང་ལས་ཐོན་དོ། ཏེ་ད་མི་དབང་མངའ་བདག་རིན་པོ་ཆེ་སྐུ་དྲིན་ལས་བརྟེན་ཏེ་སྦེ་ནཱ་ག་རི་ལམ་སྦོ་ལོགས་ཁར་ལྷོད་སྦེ་གོང་འཕེལ་མ་འདྲཝ་ཅིག་ད་ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། མི་དབང་རྒྱལ་བཙུན་རྣམ་གཉིས་མེ་རག་གི་ས་གནས་ནང་ལུ་ཡོད་པའི་གི་མི་སེར་གྱི་ཁྱིམ་དང་ལྷ་ཁང་དེ་ཚུ་ནང་ལུ་གཟིགས་སྐོར་གནང་སྟེ་གི་སྦེ་མི་སེར་ཚུ་དང་མཇལ་འཕྲད་གནང་བའི་སྐབས་ལུ་མི་དབང་རྒྱལ་སྲས་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཡང་ཕྱག་ཞུ་སྟེ་བྱོན་ཡོདཔ་ཨིན། གཟིགས་སྐོར་འདི་དང་འབྲེལ་ཏེ་སྦེ་མི་དབང་རྒྱལ་བཙུན་རྣམ་གཉིས་ཀྱིས་མེ་རག་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་མི་སེར་ཚུ་དང་གཅིག་ཁར་ལུ་མཇལ་འཕྲད་གནང་སྡོདཔ་ད་དེ་ཚེ་ཉིནམ་འདི་ཁོང་མི་སེར་ཚུ་གིས་ཡང་མི་དབང་རྒྱལ་བཙུན་རྣམ་གཉིས་ཀྱི་ཞལ་མཇལ་གསུང་ཐོས་ནི་གི་གོ་སྐབས་བཟང་པོ་ཅིག་ཐོབ་སྟེ་ཡོདཔ་མ་ཚད་མི་དབང་རྒྱལ་བཙུན་རྣམ་གཉིས་ལུ་འབུལ་བ་ཕུལ་ནི་གི་གོ་སྐབས་བཟང་པོ་ཅིག་ཡང་ཐོབ་སྟེ་ཡོདཔ་ཨིན་པས། དེ་གི་སྐབས་མི་དབང་མཆོག་གིས་ཁོང་མི་སེར་ཚུ་གིས་རྒྱལ་ཁབ་ནང་ལུ་སྔོན་ལས་དར་ཏེ་ཡོད་པའི་གི་ག་ནི་བ་རྩ་ཆེ་བའི་སྔར་སྲོལ་གྱི་ལམ་ལུགས་སྲོལ་དེ་ཚུ་བདག་འཛིན་འཐབ་དོ་ཡོད་པའི་སྐོར་ལས་གསུངས་ཏེ་ཡོདཔ་མ་ཚད་ཁོང་མི་སེར་ཚུ་ལུ་བྱུང་དོ་ཡོད་པའི་གི་དཀའ་ངལ་ཚུ་ཡང་གསུངས་གནང་ཡི། ནཱ་མེ་རག་དང་སག་སྟེང་ཁ་ཐུག་གི་འདི་ག་ཅི་སྦེ་ཁག་ཆེཝ་སྦེ་ཆ་བཞགཔ་སྨོ་ཟེར་བ་ཅིན་དང་པ་ནཱ་གི་ལམ་ལུགས་སྲོལ་འདི་མ་འདྲཝ་ཅིག་ཡོད་ལགས། ལམ་ལུགས་སྲོལ་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་བདག་འཛིན་འཐབ་ནི་འདི་ཁག་ཆེ་ལགས། ད་ལྟོ་ནཱ་གྱོན་ཆས་ལས་ར་འབད་རུང་ནཱ་གི་གཡུས་ཁ་གི་ལུགས་སྲོལ་འབད་རུང་བྱ་བ་སྤྱོད་ལམ་འབད་རུང་གཞན་ཁ་དང་མི་འདྲ། ཏེ་ཨ་ནི་འབདཝ་ད་ཨ་ནི་ལམ་ལུགས་སྲོལ་འདི་ཚ་གྱང་ཡོད། ལྟ་མ་ཉམས་ཡར་འགྱོ། ཨ་ལུ་བུ་ཚུ་ཚུ་ག་ར་ཆོས་ཡོན་ཏན་ཅིག་བལྟ། ནཱ་གཡུས་ཁར་མི་སྡོད་ཟེར་སླབ། གཞུང་འགྱོ་ཡི་ཟེར་ཐིམ་ཕུག་ལས་ཕར་འཛུལ། གཉེན་རྐྱབ། དགེ་ལེགས་ཕུག་ཕུན་ཚོགས་གླིང་ཡང་ཕར་སྤ་རོ་ལས་ཕར་ད་རུང་ལོག་ནཱ་གཡུས་ཁར་མི་འགྱོ་ཟེར། ཡར་ལ་མཐོ་ས་ལུ་ནོར་སེམས་ཅན་ཅིག་ལས་བརྒལ་ག་ནི་ཡང་མེད་ཟེར། དེ་བ་འདི་ཁྲོམ་ནང་ལས་ཕར་འགྱོ་སྦེ་ཁེ་ཁེ་སོ་སོ་སྦེ་ཐོན་པ་ཅིན་དགའ་ནི་མས་ཟེར། སོ་ཨ་ནི་ཉེན་ཁ་ཅིག་ཡོད། ཨ་ནི་འབདཝ་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ང་བཅས་ར་མེ་རག་སག་སྟེང་གི་ལམ་ལུགས་སྲོལ་འདི་བསྐལ་པ་མ་སྟོང་གི་བར་དུ་བདག་འཛིན་འཐབ་པའི་གི་རེ་བ་སྨོན་ལམ་ཡོད་ཟེར། ས་གནས་དེ་ཁར་གྱི་མི་སེར་ཚུ་འཚོ་བ་ལ་ནོར་ལུ་བརྟེན་ཏེ་སྦེ་སྡོད་དོ་ཡོདཔ་ལས་རྩྭ་འབྲོག་གི་མཐུན་རྐྱེན་དེ་ཁོང་ལུ་མེད་ཐབས་མེདཔ་ཅིག་འབདཝ་ལས་དབྱིན་ལོ་2007གྱི་ས་ཡི་བཅའ་ཁྲིམས་དང་འཁྲིལ་ཏེ་རྩྭ་འབྲོག་ཚུ་གཞུང་དབང་ས་ཆའི་གྲངས་སུ་བཙུགས་ཏེ་ཡོདཔ་ལས་བརྟེན་ཁོང་མི་སེར་ཚུ་ལུ་ཚ་གྱང་སྦོམ་སྦེ་ར་ཕོག་སྟེ་ཡོད་མི་དེ་མི་དབང་མཆོག་གིས་གནད་དོན་འདི་གི་སྐོར་ལས་ལེགས་ཤོམ་སྦེ་ར་གཟིགས་གནང་འོང་ཟེར་གསུངས་གནང་སྟེ་ཡོད་མི་དེ་གིས་ཁོང་མི་སེར་ཚུ་བློ་བདེ་ཏོག་ཏོ་འགྱོ་ཚུགས་ཏེ་ཡོདཔ་ཨིན་པས། ཏེ་ང་བཅས་ར་ནཱ་མེ་རག་སག་སྟེང་གི་ཁ་ཐུག་ལུ་ང་རའི་ཁ་ཐུག་ལས་འདི་རྒྱབ་སྐྱོར་ཧྲིལ་བུམ་སྦེ་ཡོད། དང་པ་འདི་རྩྭ་འབྲོག་གི་འདི་མ་བཏུབ་བཏུབ་སྦེ་བཏང་འོང་ཟེར། ཏེ་གཉིས་པ་ཁྱེད་ཀྱི་ནང་ལུ་ང་གོ་དོ་བཟུམ་འབད་བ་ཅིན་ཁྱིམ་ས་གི་དཀའ་ངལ་ཅིག་འདུག་སྨོ། ཏེ་གཅིག་ཁྱིམ་ས་གི་ཨིན་པས། ན་ཧིང་གཞེས་ཨེ་ཀར་100ལྷགཔ་སྦེ་ཁྱེད་ལུ་ས་ཆ་བྱིན་ཡི་ཟེར། ཏེ་དོ་རུང་ར་ཁྱེད་ར་བུ་གཞི་མ་གུང་པ་གཅིག་ནང་ལུ་སྤུན་སྤུན་ཆ་ལེ་ཤ་འདུག། ཨ་ལུ་བུ་ཚུ་ཚུ་ལུ་སྐྱེཝ་བགོ་བཤའ་སྦེ་བྱིནམ་ད་ས་མི་ལང་ནི་མས་ཟེར། ཏེ་ཨ་ནི་ང་གོ་ཡི། ཏེ་ཨ་ནི་འབདཝ་ད་ཏེ་ཚར་གཅིག་ལེགས་ཤོམ་སྦེ་གུང་པ་རེ་རེ་བཞིན་དུ་སྦེ་ཁྱེད་ལུ་ཏེ་ས་ག་དེ་སྦེ་བྱིན་དགོཔ་འདུག་ག་བལྟ་སྦེ་འབད་ཞིནམ་ད་བཀའ་ཤོག་བྲིས་སྦེ་ཁྱེད་ག་ར་བློ་མ་ཕམ་ཅིག་སྦེ་ང་ཁས་བླངས་ཡོད་ཟེར། གཞན་ད་རིས་ང་ཐེབས་ག་ནི་སླབ་ནི་མེད། ང་ར་ནཱ་ལྷོད་དེ་སྦེ་གནམ་མེད་ས་མེད་སེམས་དགའ་ཡི། ཡ་དགའ་དང་གདུང་ཤུགས། ཡ་ལེགས་པ་ཨ་ནི་རང་རང་ས་ཕ་ག་པུ་ལི་ཆོ་ཨ་ནི་མི་དབང་མངའ་བདག་རིན་པོ་ཆེ་ག་ཕྱག་ཁའི་ཞུ་ལེ་ག་ཨ་ནི་སྨོན་ལམ་བཏབ་འགྱོ། ཡ་ཨམ་ཇོ་མོ་ག་སྨོན་ལམ་བཏབ་པ་སྨོ་ལེགས་པ། ཡ་པ་ཝར་ཅིག་ཨི་རིང་ག་ཁ་ཅིག་ཁ་ཏོ། གཅིག་གཉིས་བདུན་བདུན། དེ་ཁར་འཛོམས་མི་གི་མི་སེར་ཚུ་གི་དོན་ལས་མི་དབང་མཆོག་གིས་ཁ་རྗེ་གི་རྒྱན་ཤོག་ཐོག་ལས་ཁོང་མི་སེར་ཚུ་ལུ་ཉེ་བར་མཁོ་བའི་གི་ཅ་ཆས་ལྟོ་འབད་ནི་དང་ཚོདམ་བཙོ་ནི་རྒྱང་མཐོང་ཊི་ཝི་དང་རེ་ཌི་ཡོ་དེ་ལས་གུར་དང་ཨོམ་དཀྲོག་ནི་གི་ཅ་ཆས་གཞན་ཡང་ཤིང་བཏོག་ནི་གི་འཕྲུལ་ཆས་དེ་ཚུ་མི་སེར་ཚུ་ལུ་གསོལ་རས་སྦེ་གནང་སྟེ་ཡོདཔ་ཨིན། ཨམ་ཇོ་མོ་ག་སྨོན་ལམ་བཏབ་པ་སྨོ། གཅིག་གསུམ་གཉིས་གཅིག། ཡ་ཨ་མ་བཀྲ་ཤིས་བདེ་ལེགས། མི་དབང་མངའ་བདག་རིན་པོ་ཆེ་ཞབས་ཁ་གཉིས་སེ་ར་བྱིན་རླབས་ཞུ། ཡ་ལེགས་སོ་ཚུ་ཐམས་ཅད་ཀྱིས་རང་། དེ་ཁར་འཛོམས་མི་གི་མི་སེར་ཚུ་ལུ་ལྟོ་ཁ་ཅིག་ཡང་གནང་སྟེ་ཡོདཔ་མ་ཚད་མི་སེར་དང་སློབ་ཕྲུག་ཚུ་གིས་རང་ལུགས་ཀྱི་ལས་རིམ་ཚུ་ཡང་སྤྱན་འབུལ་ཞུ་སྟེ་སྦེ་དེ་ཚེ་ཉིནམ་འདི་ཁོང་གི་ས་གནས་དེ་ནང་ལུ་ནམ་ཡང་མ་བྱུང་བའི་དུས་སྐབས་ཅིག་བྱུང་སྟེ་ཡོདཔ་ཨིན་ལགས། ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་དེ་འབད་རུང་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་དམངས་ཁ་ལུ་ག་ཅི་གསུངས་གནང་ཡི་ཟེར་ན་ད་དོན་ངོ་མ་ང་བཅས་ཁག་ཆེ་དྲགས་ག་ཅི་ཡོདཔ་སྨོ་ཟེར་བ་ཅིན་ནཱ་ལུ་དཀའ་ངལ་ཡོད་མི་འདི་དང་པ་ལ་སྒང་གསུམ་ནང་ལུ་སྡོད་མི་ང་བཅས་མེ་རག་སག་སྟེང་གི་མི་སེར་འདི་ཚུ་ལུ་རྩམ་སྒྲོ་ལས་བརྟེན་པའི་གི་དཀའ་ངལ་འདུག། རྩམ་སྒྲོ་གི་དཀའ་ངལ་འདི་ཏེ་སེལ་ནི་ཟེར་གསུངས་གནངམ་ཅིག་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་མི་རྩིས་ཀྱི་དཀའ་ངལ་རེ་རེ་གཉིས་གཉིས་ཡོད་མི་དང་འཁྲིལ་ཏེ་དོན་ཚན་གཉིས་པ་དེ་ལས་དོན་ཚན་གསུམ་པ་འདི་གུ་ལྷོདཔ་ད་ལུ་དེ་ལས་ཁྱིམ་ས་གི་དཀའ་ངལ་ཡོད་མི་རྩམ་སྒྲོ་ནང་ཁྱིམ་རྐྱབ་སྟེ་སྦེ་སྡོད་མི་ཏེ་ཁྱིམ་ས་གི་དཀའ་ངལ་ཧེ་མ་གནང་ཡི་གནང་ཡི་ཟེར་ཞུ་ནི་ལགས། ཧེ་མ་གནམ་ལོ་2010དེ་ཅིག་ཁར་ད་རུང་གནང་ནི་གི་དོན་ལས་དཀའ་ངལ་ཡོད་མི་འདི་ཚུ་གནང་ནི་ཟེར་ཞལ་ལས་ང་བཅས་མི་སེར་དམངས་ཁ་ལུ་གསུངས་གནང་མི་འདི་ལུ་འདི་ལུ་ཡང་བཀའ་དྲིན་དགའ་ཚོར་ཡོདཔ་མ་ཚད་ང་བཅས་མི་སེར་ག་ར་སེམས་དགའ་སྟེ་སྤྲོ་ཉམས་སྦོམ་བྱུང་ཡི་ཟེར་ཞུ་ནི་ལགས། དེ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་མེ་རག་རྒྱལ་སྒོ་དང་མེ་རག་གི་ས་གནས་ནང་ལུ་ཡོད་པའི་གི་མི་སེར་ཚུ་གི་ཁྱིམ་རེ་རེ་བཞིན་དུ་ནང་ལུ་བྱོན་ཏེ་སྦེ་མི་སེར་ཚུ་དང་གཅིག་ཁར་ལུ་མཇལ་འཕྲད་གནང་སྟེ་ཡོད་མི་འདི་མི་དབང་མཆོག་གིས་ང་བཅས་ར་མི་སེར་ཚུ་ལུ་ཐུགས་ཀྱིས་བཟོད་མ་ཚུགས་པའི་གི་བརྩེ་བ་ཡོད་པའི་གི་རྟགས་མཚན་ཨིནམ་མ་ཚད་མི་སེར་ཚུ་གི་གནས་སྟངས་དང་རེ་བ་རེ་ཆུ་འདི་ཚུ་མི་དབང་མཆོག་ཁོ་ར་གིས་ར་མཁྱེན་ཚུགས་ནིའི་དོན་ལུ་ཨིན་པས་ཟེར་ཞུ་ནི། ཏེ་ད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་རང་གི་ཁྱིམ་ནང་ཡང་མི་དབང་མངའ་བདག་རིན་པོ་ཆེ་ཏེ་བྱོན་སྦེ་ཏེ་བཀའ་སློབ་མ་བཏུབ་བཏུབ་སྦེ་གསུངས་གནང་ཡི། ད་ཨ་ནི་སྦེ་ར་ཨིན་ཟེར་ཏེ་ད་ག་དེ་སྦེ་ཨ་ནི་སྦེ་ཨིན་རུང་ཏེ་ཁས་བླངས་ཀྱི་ཐོག་ལས་ཏེ་ཨ་ནི་སྦེ་གནང་ནི་ཟེར་གསུངས་མི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། མི་དབང་མངའ་ཞབས་མཆོག་གིས་དུས་ནམ་ར་འབད་རུང་གཟིགས་སྐོར་གྱི་སྐབས་ལུ་སློབ་གྲྭ་ཁག་གི་སློབ་ཕྲུག་དང་སློབ་དཔོན་ཚུ་ལུ་མཇལ་འཕྲད་གནང་དོ་བཟུམ་སྦེ་ར་ད་རེས་ཀྱི་གཟིགས་སྐོར་སྐབས་ལུ་ཡང་མེ་རག་སློབ་གྲྭའི་སློབ་དཔོན་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་སྟེ་ཡོདཔ་ད་མཇལ་འཕྲད་དེ་གི་སྐབས་ལུ་ཁོང་སློབ་ཕྲུག་ཚུ་གིས་ཁོང་རའི་སྐོར་ལས་མི་དབང་མཆོག་ལུ་གཡང་ས་སྦ་ས་ག་ནི་ཡང་མེད་པར་ཞུ་ནིའི་གོ་སྐབས་ཐོབ་མི་འདི་དུས་ནམ་ཡང་བརྗེད་མ་ཚུགས་པའི་གི་དུས་སྐབས་ཅིག་ཤར་ཏེ་ཡོདཔ་ཨིན་པས། ང་བཅས་ར་རྒྱལ་ཁབ་ལུ་འབདན་སྦོམ་འགྱོ་སྟེ་ཕྱག་ཞུ་ག། མཐའ་མཇུག་སྦེ་ཕྱག་ཞུ་ག། ཨ་ནི་གནམ་མེད་ས་མེད་ཁག་ཆེ། ང་བཅས་རྒྱལ་ཁབ་ཆུང་ཀུ་ལ་ཁ་ཅིག་ཏེ་རང་དབང་གི་རྒྱལ་ཁབ། ཏེ་རང་གི་རྒྱལ་ཁབ་རང་གིས་བདག་འཛིན་མ་འཐབ་པ་ཅིན་རོགས་ཀྱིས་འདི་འབད་མི་ཅིག། ད་འབདཝ་ད་ནམ་ར་འབད་རུང་རང་གི་རྒྱལ་ཁབ་ལུ་གཙོ་བོ་བཏོན་དགོ་འདུག་པ། ཨ་ནི་ཁག་ཆེ། མི་དབང་མཆོག་གིས་ཁོང་སློབ་ཕྲུག་ཚུ་ལུ་འབྲི་དེབ་དང་གོ་ལ་དེ་ལས་ཅ་ཆས་གཞན་ཚུ་ཡང་གསོལ་རས་སྦེ་གནང་སྟེ་ཡོདཔ་ཨིན། མི་དབང་རྒྱལ་བཙུན་རྣམ་གཉིས་ཀྱིས་མེ་རག་གི་ས་གནས་ནང་ལུ་དགུང་ཞག་གཉིས་ཀྱི་རིང་ལུ་བཞུགས་པའི་ཤུལ་ལས་དབྱིན་ཟླ་ལྔ་པའི་གི་དབྱིན་ཚེས་27ལུ་དང་ཕུ་ལས་ཡོད་པའི་གི་སག་སྟེང་ལུ་བྱོན་ས་གི་བྱོན་ལམ་རྙིངམ་བདའ་སྟེ་སྦེ་བྱོན་གནང་ཡི། དེ་གི་སྐབས་མེ་རག་གི་མི་སེར་ཚུ་གིས་མི་དབང་མཆོག་གི་བྱོན་ལམ་བདའ་སྟེ་སྦེ་ཞབས་སྐྱེལ་ཕུལ་ཏེ་ཡོདཔ་མ་ཚད་བཀྲ་ཤིས་པའི་གླུ་དང་གར་གྱིས་མཆོད་པའི་གི་འུར་སྒྲ་ཚུ་ནམ་མཁའི་དབྱིངས་ལུ་ལྡིང་སྟེ་ཡོདཔ་ཨིན། མེ་རག་ལས་སག་སྟེང་ཁ་ཐུག་ལུ་བྱོན་པའི་གི་བྱོན་ལམ་རྙིངམ་འདི་ཡང་རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་4000དེ་ཅིག་གི་ས་ཁར་ལུ་ཡོད་པའི་ག་ནི་བ་ཉེན་ཁ་དང་གཟི་བརྗིད་ཆེ་བའི་ནག་ཆུང་ལ་འདི་བརྒལ་དགོཔ་ཨིན་པས། ལོ་རྒྱུས་ལས་ཤེས་དོ་བཟུམ་འབད་བ་ཅིན་མེ་རག་དང་སག་སྟེང་གི་གཡུས་ཚན་གཉིས་ཀྱི་ཆགས་ཐངས་འདི་ཡང་ས་གནས་དེ་ཁར་གྱི་གནས་བདག་གཙོ་བོ་ཨམ་ཇོ་མོ་གིས་མོ་རའི་མི་སེར་འདི་ཚུ་འཁྱིད་དེ་སྦེ་ནག་ཆུང་ལ་འདི་བརྒལ་ཞིནམ་ལས་མེ་རག་ཁ་ཐུག་ལུ་བྱོན་པའི་སྐབས་ལ་འདི་བརྒལ་ཏེ་སྦེ་འགྱོ་ཚུགས་མི་འདི་ཚུ་གིས་ད་ལྟོ་ཡོད་པའི་གི་མེ་རག་གི་ས་གནས་ནང་ལུ་གཞིས་ཆགས་ཏེ་སྦེ་ཡོདཔ་ད་མང་ཤོས་ཅིག་ལ་འདི་བརྒལ་མ་ཚུགསཔ་ལས་བརྟེན་ཏེ་སྦེ་ལོག་སག་སྟེང་ལུ་གཞིས་ཆགས་ཏེ་ཡོདཔ་སྦེ་བཤདཔ་ཨིན་པས། ནག་ཆུང་ལ་འདི་བདའ་སྟེ་ཡོད་པའི་གི་བྱོན་ལམ་འདི་ཡང་སག་སྟེང་རི་དྭགས་གླིང་ག་གི་ས་ཁོངས་ནང་ལུ་ཚུདཔ་མ་ཚད་ས་གནས་འདི་འཛམ་གླིང་ནང་ལུ་དཀོན་དྲགས་ཅིག་ཨིན་མི་མི་རྒྱུད་ཚུ་འཁྱམ་ས་གི་ས་ཁོངས་ཅིག་ཨིན་པའི་ཁར་གླིང་ག་འདི་ནང་ལུ་ཨེ་ཏོག་མེ་ཏོག་གི་རིགས་མ་འདྲཝ་35དེ་ཅིག་ཡོདཔ་མ་ཚད་གཞན་མེ་ཏོག་གི་རིགས་འདི་ཚུ་ཡང་ལེ་ཤ་ཤར་ཏེ་བྱོན་ལམ་གྱི་མཐའ་བསྐོར་ཏེ་ཡོདཔ་ལས་བརྟེན་ག་ནི་བ་མཛེས་ཏོག་ཏོ་སྦེ་མཐོང་ཚུགསཔ་ཨིན་པས། མི་དབང་རྒྱལ་བཙུན་རྣམ་གཉིས་དང་ཕྱག་ཞུ་མི་ཚུ་ས་གནས་དེ་ཁ་ལས་བྱོན་པའི་སྐབས་ཧ་ལམ་དུས་ཡུན་ཆུ་ཚོད་8དེ་ཅིག་འགོར་ཏེ་ཡོདཔ་ད་དེ་གི་སྐབས་ཆརཔ་ཤུགས་སྦེ་རྐྱབ་སྟེ་ཡོདཔ་ལས་བྱོན་ལམ་ཚུ་འདམ་བག་ཁོག་ཁོ་འགྱོ་སྟེ་ཡོདཔ་མ་ཚད་དཔེབ་ཚུ་འབུད་དྲགས་སྦེ་ཡོད་དེ་འབད་རུང་མི་དབང་རྒྱལ་བཙུན་རྣམ་གཉིས་ཀྱི་ཐུགས་ལུ་འཚེར་སྣང་ག་ནི་ཡང་མེད་པར་བྱོན་གནང་ཡི། མི་དབང་རྒྱལ་བཙུན་རྣམ་གཉིས་སག་སྟེང་ལུ་ཕྱི་རུ་གནམ་སྲོ་ཁམས་ཅིག་ཁར་ལུ་ཕེབས་གནང་ཡི། མི་དབང་རྒྱལ་བཙུན་རྣམ་གཉིས་ས་གནས་དེ་ཁར་ཕེབས་པའི་སྐབས་ལུ་སག་སྟེང་དྲུང་ཁག་གི་ལས་བྱེདཔ་དང་ས་གནས་ཀྱི་མི་སེར་དེ་ལས་སློབ་ཕྲུག་དེ་ཚུ་གིས་དགའ་སྤྲོའི་ངང་ལས་སྦེ་ཕེབས་བསུ་ཞུ་ཡི། སག་སྟེང་ལུ་བཞུགས་པའི་སྐབས་ལུ་ཡང་མི་དབང་མཆོག་གིས་ས་གནས་དེ་ཁར་གྱི་མི་སེར་བརྒྱ་ལས་བཅད་མི་ཚུ་དང་མཇལ་འཕྲད་གནང་སྟེ་བཀའ་སློབ་སྩོལ་གནང་ཡི། ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད་སེམས་དགའ་ཡི་ལགས། ཁག་ཆེ་ཤོས་ར་ང་བཅས་ར་ནཱ་ས་མཚམས་ཀྱི་བ་ལ་སྦོ་ལོགས་སྡོད་མི་མི་སེར་ནཱ་རྐྱངམ་ཅིག་མེན་ལགས། ཕར་རི་གངས་གསུམ་གྱི་མི་སེར་ལ་ཡ་ལུ་ན་ན་གླིང་བཞི་ཨ་ནི་སྦེ་ཡོད་ལགས། ས་མཚམས་བདའ་སྡོད་མི་གི་མི་སེར་ཚུ་མར་ལྷོ་ཁ་ཐུག་འབད་རུང་ཕར་བསྟན་འབྲུག་ལས་འགོ་བཙུགས་མི་འདི་གིས་ཤར་ཌའི་ཕཱམ་དང་བང་ཀྲ་ཚུན་ཚོད་ར་ང་བཅས་ས་མཚམས་ཁར་སྡོད་མི་གི་མི་སེར་ཚུ་གིས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་བདག་འཛིན་འཐབ། ཏེ་ང་བཅས་ར་གི་ཕྱི་གི་ར་བ་བཟུམ་སྦེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བདག་འཛིན་མ་ཐུབ་ཐུབ་སྦེ་འཐབ་དགོ་ལགས། ཏེ་ང་ར་གི་ཚ་གྱང་འདི་ཡར་རི་གངས་གསུམ་གྱི་མི་སེར་ཏེ་ནཱ་མེ་རག་དང་སག་སྟེང་ཏེ་ཨ་ནཱ་ལུ་ནཱ་གི་གནས་སྟངས་འདི་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ལྟ་མ་ཁྱེད་ར་ཕམ་གང་རྒན་རྒས་ཚུ་རྒན་གཞོན་ཚུ་གིས་ད་ལྟོ་རྡོ་བྲེག་ཡར་རི་ཁ་ལས་ཡར་ནོར་བཙུགས་མར་དར་རྩེ་ལས་བཏོན་ལྟོ་ཟ་སྦེ་ཁྱེད་ཀྱིས་དེ་སྦེ་རྡོ་བྲེག་རུང་ར་ཁྱེད་ཀྱི་ཨ་ལུ་བུ་ཚུ་ཚུ་གིས་ནཱ་སྡོད་བཏུབ་ག་སླབ་མི་ཤེས་པས་ས། མེན་ན་ལགས། ལྟ་མ་ཨ་ལུ་བུ་ཚུ་ཚུ་གིས་ཁྱོད་ཡོན་ཏན་ཅིག་ཐོབ་ཅི་ཟེར། ནཱ་གཡུས་ཁར་སྡོད་མ་ནུམ། ལ་ལུ་མིག་ཏོ་ཕར་ཐིམ་ཕུག་ལུ་བལྟ། ལ་ལུ་གོ་སྐབས་མར་ཕུན་ཚོགས་གླིང་ལུ་བཟུམ་མས་ཟེར། ཡང་ནཱ་མ་སྡོད་རུང་ཕོངས་མེད། ཕོངས་མེད་མ་སྡོད་རུང་མར་མོང་སྒར། མོང་སྒར་མ་སྡོད་རུང་མར་བསམ་གྲུབ་ལྗོངས་མཁར་ལས་མར་གཞིས་སྤོ་འགྱོ། ལ་ལུ་ཅིག་གཉེན་རྐྱབ། རྨགཔ་སྦེ་ཡར་སོང་། མནའམ་སྦེ་ཡར་སོང་། རོགས་བཟའ་ཚང་གཞན་ཁ་གིས་ཏེ་ཁྱིམ་ནང་ལས་ཕར་འཛུལ་ཚོང་ལཱ་རེ་འཐབ་སྦེ་ཏེ་གཡུས་སྤང་སྟེ་སྦེ་ཡར་སོང་པ་ཅིན་དོ་རུང་ང་བཅས་ར་ནཱ་ཕར་ཚུར་གཡུས་ཚུ་ག་ར་སྟོངམ་སྦེ་ཐོན་ནི་གི་ཉེན་ཁ་འདུག་ལགས། ཏེ་ནཱ་གི་ལམ་ལུགས་སྲོལ་ཚུ་ཉམས། ནཱ་ས་མཚམས་བལྟ་མི་ག་ཡང་མེད། ཏེ་དེ་བཟུམ་མའི་གི་ཉེན་ཁ་འདུག་ས། ད་རེམ་གཉིས་མི་རྩིས་ཀྱི་དཀའ་ངལ་ཡོད་ཟེར་མས། ཧེ་མ་ནཱ་ཐོ་བཀོདཔ་ད་ལུ་མི་ལ་ལུ་ཅིག་ནཱ་མ་སྡོད་གཞན་ཁ་ལས་ཕར་ཡར་སོང་སྦེ་རྫ་ལུ་ཤོར་སོང་བའི་གི་ལོ་རྒྱུས་གོ་ཡི། ཏེ་དེ་ཚུ་ཡང་བཏང་འོང་ས། ནཱ་ཡོད་ག་རེམ་གཉིས། ཏེ་ཨ་ནི་ཚུ་ཡང་ཏེ་ཉེན་ཁ་མིན་འདུག། ཨིན་ཏེ་ར་འབད་རུང་མི་རྩིས་ཀྱི་ཐད་ཁར་ཡོདཔ་ད་འདི་ཁྱེད་སེམས་ཁར་བཞག། ང་བཅས་ཀོབ་ཚུད་པའི་རྒྱལ་ཁབ་ཆུང་ཀུ་ལཱ་ཁག་ཅིག། མི་འབུམ་དྲུག་དང་སྟོང་ཕྲག་48ལས་བརྒལ་མེད། གཡུས་སྒོ་ཚུ་ཆུང་ར་ཆུང་སྦེ། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་མི་རྩིས་འདི་བདག་འཛིན་འཐབ་དགོ་ས། ག་ཐོབ་སྦེ་འབད་བ་ཅིན་ཏེ་ལྟ་མ་ཕྱི་གི་མི་ག་ཅི་ར་ནཱ་འཛུལ་འོང་སྦེ། ཏེ་ལྟ་མ་ང་བཅས་ར་འབྲུག་ནང་འཁོད་ལས་མ་འོངས་པ་གི་སྐབས་ལུ་རྐྱེན་ངན་ཐོན་ནི་གི་ཉེན་ཁ་ཡོད་ལགས། ཨ་ནི་འབད་ནི་དེ་གིས་ར་མི་ཁུངས་ལྡོག་ལུགས་ཀྱི་བཅའ་ཁྲིམས་ཟེར་མི་འདི་གནམ་མེད་ས་མེད་ཕྱི་གི་ར་བ་བཟུམ་ཏེ་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ཀྱི་མཐའ་དོན་ཚུ་ཐུགས་ཁར་བསྣམས་ཏེ་སྦེ་ཕྱག་ལཱ་མཛད་མཛད་པའི་གྲུབ་འབྲས་ཨིན་ལགས། ཏེ་ཨ་ནི་འབདཝ་ད་མི་རྩིས་ཀྱི་ཁྲིམས་འདི་གནམ་མེད་ས་མེད་དམ་དམ་ཡོད། ཏེ་ཨ་ནི་ཚུ་ཨིན། ད་བརྩམས་སྒྲུང་གི་གནས་སྟངས་ཅིག་ནཱ་མི་སེར་གྱི་རེ་བ་རེ་ཞིག་གི་སྐོར་ལས་ང་ར་ཤེས། ཁྱིམ་ཚང་གིས་ཤེས། ཏེ་ལམ་གྱི་ཨིན་པས། ཏེ་ནཱ་ཆུ་གི་ཉེན་ཁ་འདི། ཏེ་ཨ་ནི་ཚུ་ག་ར་ང་ར་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་སྦེ་ཁྱེད་མི་སེར་གྱི་མཐའ་དོན་ཁེ་ཕན་ཕན་བདེ་ལ་སོགས་པ་ཚུ་སེམས་ཁར་བཞག་སྟེ་སྦེ་ཕྱག་ཞུ་ནི་གི་ཁས་བླངས་ཡོད་ལགས། མི་དབང་མངའ་བདག་རིན་པོ་ཆེ་ནཱ་བྱོན་ཏེ་འབདཝ་ད་ལུ་དེ་གིས་མ་ཚད་ཏེ་མི་སེར་ག་ར་བསམ་མེད་ས་ས་ཡི་སྐྱིད་སྡུག་གནང་ནི་ཟེར་གསུངས་ཏེ། དེ་ལས་ནོར་སེམས་ཅན་གྱི་ཐད་ལས་འབད་རུང་ར་ཏེ་གཞུང་གིས་ག་ཅི་གུ་ཅི་ག་ཨིན་ཏེ་འབད་ཟེར་རུང་ཏེ་སྐྱིད་སྡུག་མ་གནང་མི་ཧེ་མ་མ་གནངམ་མེན། གནང་གནང་ས་ར་ཨིན། དེ་གི་ནང་དོན་ལས་ད་རེས་ནཱ་ད་ཁོ་རང་ཞབས་ཕྱི་བཅར་གསུངས་ཐོས་ད་ལུ་གནམ་མེད་ས་མེད་མི་སེར་ཆེ་འབྲིང་ཆུང་གསུམ་རྒན་གཞོན་ག་དེམ་ཅིག་ཡོད་ཚུན་འབད་རུང་གནམ་མེད་ས་མེད་མཇལ་མཇལཝ་ད་ལུ་ཏེ་མཇལ་སྣང་མ་འདྲཝ་ཅིག་བྱུང་ཡི་ཟེར་ཞུ་ནི། ཏེ་ཚོར་སྣང་འདི་གནམ་མེད་ས་མེད་སྦོམ་ཅིག་དུས་ནམ་ཡང་བརྗེད་མ་ཚུགས་མི་གི་ཚོར་སྣང་ཨིན་ཟེར་ཞུ་ནི་ལགས། ཨུ་ནི་ཐམས་ཅད་རང་ཏེ་ག་ཁ་ཆེ་བ་ག་ཅ་ཆེ་བ་གི་ལ་ནི་ཆས་པ་ཀམ་གཡོག་བཀོལ་ནི་མ་ཆབ་ས་ག་རང་ང་ཕའི་ག་ཐ་ནི་ལ་དབྱངས་དོ་ཨ་ཐུར་བསྟན་དོ་ཨ་ཐུར་ཆ་སེ་བིན་ནོ་བ་ག་དབྱངས་གི་ལ་ཨ་ནི་ཨ་ནི་ཞུ་ལེ། དེ་གི་ཤུལ་ལས་མི་དབང་མཆོག་གིས་ལྟོ་ཁ་ཅིག་ཡང་གནང་སྟེ་ཡོདཔ་མ་ཚད་ཁ་རྗེ་རྒན་ཤོས་ཐོག་ལས་མི་སེར་ཚུ་ལུ་ཉེ་བར་མཁོ་བའི་ཅ་ཆས་ཚུ་ཡང་གསོལ་རས་སྦེ་གནང་ཡི། ཡ་ལེགས་སོ་ལེགས་སོ། བཀའ་དྲིན་ལེགས་སོ། ཤུ་ག་ནེ་ཤུ་ག་ནེ་ལ་ཚིང་ལོག་ཤོན་པ་བཀའ་དྲིན་ལེགས་སོ། ཟུམ་ཨིན་ཀུང་། ལེགས་སོ་ལེགས་སོ། ལེགས་སོ། དེ་ལས་མི་སེར་དང་སློབ་ཕྲུག་ཚུ་གིས་རང་ལུགས་ཀྱི་ལས་རིམ་སྣ་ཚོགས་ཚུ་ཡང་སྤྱན་འབུལ་ཞུ་སྟེ་སྦེ་ཡོདཔ་མ་ཚད་ ཁོང་རའི་ས་གནས་ནང་ལུ་ཡོངས་གྲགས་དང་དར་ཁྱབ་ཡོད་པའི་གཡག་འཆམ་ལ་སོགས་པའི་གི་ལས་རིམ་ཚུ་སྤྱན་འབུལ་ཞུ་ཡི། གཡག་འཆམ་འདི་ཡང་མེ་རག་དང་ས་སྟེང་གི་མི་སྡེའི་ནང་ལུ་སེམས་ཅན་འདི་ག་དེམ་ཅིག་ཁག་ཆེཝ་ཨིན་ན་གི་རྟགས་མཚན་སྟོནམ་ཨིན་པས། ལ་རྒྱ་ལུང་རྒྱ་ཏེ་ང་བཅས་ཀ་མི་སེར་ག་ར་གཅིག་ཁར་བཞེས་བཞེས་གསུང་ཐོས་ག་ར་བཞེས་བཞེས་ང་རང་གིས་མནོ་བསམ་བཟུམ་འབད་བ་ཅིན་གནམ་མེད་ས་མེད་ར་སེམས་ཧིང་དྭངས་མ་སྐྱིད་ལས་ར་སེམས་དགའ་ཏོག་ཏོ་སྐྱིད་ཏོག་ཏོ། དེ་གིས་མ་ཚད་རང་གི་དྲིན་ཅན་གྱི་ཕམ་བཟུམ་སྦེ་བཀའ་སློབ་བཟང་བཀའ་སློབ་གསེར་གྱི་ཐིགས་པ་གནང་། དེ་གིས་མ་ཚད་བཞེས་སྒོ་ག་ར་གསོལ་རས་མ་བཏུབ་བཏུབ་གནང་མི་དེ་ལས་བརྟེན་གནམ་མེད་ས་མེད་ང་རང་ཁ་ཐུག་ལས་ཉེ་རང་ཡིད་ཆེས་སྦོམ་ཡོད་ཟེར་ཞུ་ནི་ལགས། དེ་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་སྒང་མཇུག་ལུ་ཡོད་པའི་གི་གུ་རུའི་ལྷ་ཁང་ནང་ལུ་བྱོན་ཏེ་ཕྱག་དང་སྙན་དར་ཚུ་ཕུལ་གནང་ཡི། དེ་ལས་ཕྱི་རུ་ཁམས་ཅིག་ཁར་ལུ་སག་སྟེང་ལས་དུས་ཡུན་སྐར་མ་30་དེ་ཅིག་ཞབས་སྟོང་སྦེ་བྱོན་དགོ་པའི་ས་ཁར་ལུ་ཡོད་པའི་འབོ་རང་མ་གཡུས་ཚན་ནང་ལུ་བྱོན་གནང་ཡི། འབོ་རང་མ་གཡུས་ཚན་ནང་ལུ་བཞུགས་པའི་སྐབས་ལུ་མི་དབང་མཆོག་གིས་མི་སེར་རེ་རེ་བཞིན་དུ་དང་མཇལ་ཚུགས་ནིའི་དོན་ལུ་ཁྱིམ་གུང་རེ་རེ་བཞིན་དུ་ནང་ལུ་གཟིགས་སྐོར་གནང་ཡི། དེ་གི་ནངས་པ་མི་དབང་མཆོག་གིས་སག་སྟེང་འབྲིང་རིམ་སློབ་གྲྭ་བར་མའི་ནང་ལུ་བྱོན་ཏེ་སྦེ་སློབ་དཔོན་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་སྟེ་ཡོདཔ་མ་ཚད་མི་དབང་མཆོག་གིས་ཁོང་སློབ་ཕྲུག་ཚུ་ལུ་ཤེས་ཡོན་ཚུ་རྩ་འགེངས་ཏེ་ལྷབ་ཞིནམ་ལས་ཡོན་ཏན་ཚུ་ལེགས་ཤོམ་སྦེ་སྤྱོད་དགོ་པའི་བཀའ་སློབ་གནང་སྟེ་ཡོདཔ་མ་ཚད་སློབ་ཕྲུག་ཚུ་ལུ་གོ་ལ་དང་ཀི་དེབ་ལ་སོགས་པ་ཚུ་ཡང་གསོལ་རས་སྦེ་གནང་ཡི། དཔེ་ཆ་ལྟ་དགོ་མི་གི་དོན་དག་འདི་རང་སྦོམ་འགྱོཝ་ད་ལུ་ལཱ་འབད་ཚུགསཔ་སྦེ་དགོ་པས་ཟེར། ཏེ་ལཱ་འབད་ཚུགསཔ་ཟེརཝ་ད་དོ་རུང་ལཱ་ཅིག་སྦེ་མེན་པར་ལཱ་ག་ཅི་ར་འབད་དགོ་དེ་ར་འབད་རུང་ཏེ་དེ་ནང་ལས་ཏེ་གོ་ཆོད་པའི་གི་གྲལ་ཁར་ཚུད་དགོ་པས། ཏེ་དོ་རུང་ཁུངས་བཀལ་ཏེ་སྦེ་སླབ་པ་ཅིན་ཡོན་ཏན་ག་དེམ་ཅིག་ཐོབ་སྟེ་ར་འབད་རུང་ཁྱེད་ཀྱིས་ཡོན་ཏན་ཡོད་མི་འདི་གཡོག་བཀོལ་ནི་འདི་ཁག་ཆེ། ཡོན་ཏན་གཡོག་བཀོལ་ཚུགས་ག་ཅི། ཨ་ནི་འདི་ཞོ་ཨིན་པས་མེན་ན། ཟོ་ཟོ། མེ་རག་དང་སག་སྟེང་གི་མི་སེར་དེ་ཚུ་གིས་མི་དབང་རྒྱལ་བཙུན་རྣམ་གཉིས་ལུ་ཁོང་གི་ས་གནས་ནང་ལུ་ཞབས་ཀྱིས་བཅགས་ཏེ་ཡོད་པའི་གི་དགའ་ཚོར་ལུ་གཡག་དང་ལུག་རྟ་དང་རོ་ཁྱི་ལེགས་ཤོམ་དེ་ཚུ་འབུལ་བ་སྦེ་ཕུལ་ཏེ་ཡོདཔ་ད་མི་དབང་མཆོག་གིས་ཁོང་མི་སེར་ཚུ་ལས་དེ་བཟུམ་མའི་གི་འབུལ་བ་ཕུལ་ཏེ་ཡོད་མི་དེ་ཀ་ བཀའ་དྲིན་དགའ་ཚོར་དང་བཅས་སྦེ་ལོག་སྟེ་སེམས་ཅན་འདི་ཚུ་ཁོང་རའི་མི་སྡེ་ནང་ལུ་གནང་ཡི། དེ་གི་སྐབས་ས་གནས་ཀྱི་མི་སེར་དང་སློབ་ཕྲུག་དེ་ཚུ་གིས་ཨ་ལྕེ་ལྷམ་ལ་སོགས་པའི་གི་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ཡི། ཁོང་འབུལ་བ་ཕུལ་བར་འཛོམས་མི་དེ་ཚུ་ལུ་མི་དབང་མཆོག་གིས་ལྟོ་ཁ་བཅད་གནང་ཡི། དེ་ཚེ་ཉིནམ་དེ་ཁོང་གི་ས་གནས་དེ་ནང་ལུ་ནམ་ཡང་མ་བྱུང་བའི་དུས་སྐབས་ཅིག་བྱུང་སྟེ་ཡོདཔ་ཨིན་ལགས། ང་བཅས་གནམ་མེད་ས་མེད་སག་སྟེང་གི་རྒེད་འོག་ནང་ལུ་སྐལ་བ་བཟང་ཡི་ཟེར་ཞུ་ནི། དེ་བཟུམ་སྦེ་ཁ་སང་ཁ་ཉིནམ་ནཱ་གནམ་གཤིས་གནས་སྟངས་དེ་གནམ་མེད་ས་མེད་སྡུག་དྲགས་ཡོད་ཟེར་ཅིག་འབད་རུང་ནཱ་ལུ་མངའ་བདག་རིན་པོ་ཆེ་ཆིབས་བསྒྱུར་གནང་བྱོནམ་ད་ལུ་ཨ་ཙི་ཅིག་གནམ་དེ་ཧིང་སངས་སངས་སོང་སྦེ་ང་བཅས་མི་སེར་ཕོ་མོ་ག་ར་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ང་བཅས་ནཱ་གཡུས་ཚན་ནང་ལུ་སྐྱ་སེར་ཕོ་མོ་ཡོངས་ད་རེས་བཟུམ་འབད་བ་ཅིན་མཇལ་མཇལ་གསུང་ཐོས་འབདཝ་ད་ང་བཅས་སའི་གནས་སྟངས་བཟུམ་ཅིག་འབད་བ་ཅིན་གནམ་མེད་ས་མེད་བྱིན་ཆགས་ཏོག་ཏོ་སྦེ་ཡར་འོང་ཟེར་ཞུ་ནི། དེ་ལས་ཉི་མ་གི་གསོལཝ་དེ་བཞེས་ཚར་ཞིནམ་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་སག་སྟེང་ལུ་ཡོད་པའི་གི་ལྷ་ཁང་དང་མི་སེར་ཁྱིམ་དེ་ཚུ་ནང་ལུ་གཟིགས་སྐོར་གནང་ཡི། ས་གནས་དེ་ཁར་གྱི་མི་སེར་རྒན་གཞོན་མེད་པར་ག་ར་གིས་མི་དབང་རྒྱལ་བཙུན་རྣམ་གཉིས་དང་གསུང་གྲོས་ཕུལ་ནི་གི་གོ་སྐབས་བཟང་པོ་ཚུ་ཐོབ་སྟེ་ཡོདཔ་ཨིན། མེ་རག་དང་སག་སྟེང་གི་ས་གནས་གཉིས་ནང་ལུ་མི་དབང་རྒྱལ་བཙུན་རྣམ་གཉིས་ཀྱི་ཕྱག་ཞུ་སྟེ་འགྱོ་མི་ཚུ་ཡང་ནམ་ཡང་བརྗེད་མ་ཚུགས་པའི་གོ་སྐབས་བཟང་པོ་ཅིག་ཐོབ་སྟེ་ཡོདཔ་མ་ཚད་ག་ནི་བ་མཛེས་ཆ་དང་ལྡན་པའི་ས་གཞོང་དེ་ནང་ལུ་སྡོད་མི་བརྩོན་ཤུགས་དང་བློ་སེམས་ཡངས་པའི་གི་མི་སེར་ཚུ་གིས་ར་འབད་རུང་ཁོང་རའི་ས་གནས་ནང་ལུ་སྐུ་དྲིན་ཆེ་འབྲིང་ཆུང་གསུམ་ག་བཟུམ་ཅིག་འོང་སྟེ་འབད་རུང་བསུ་བ་དང་རྒྱབ་སྐྱོར་དེ་ཚུ་མ་བཏུབ་བཏུབ་སྦེ་འབད་དོ་ཡོདཔ་ལས་ས་གནས་དེ་ཁ་ལས་ལོག་འོང་མི་ག་ར་བསམ་པ་རྫོགས་དོ་ཡོདཔ་ཨིན་པས། ས་གནས་དེ་ཁ་གི་མི་སེར་ཚུ་གིས་ར་འབད་རུང་ད་རེས་མི་དབང་མཆོག་གིས་ཐུགས་ཀྱི་བརྩེ་བ་གཟིགས་ཏེ་སྦེ་ས་གནས་དེ་ཁར་གཟིགས་སྐོར་གནང་སྟེ་སྦེ་མི་དབང་མཆོག་གི་ཞལ་མཇལ་གསུང་ཐོས་ཚུགས་མི་དེ་ནམ་ཡང་བརྗེད་མ་ཚུགས་པའི་དུས་སྐབས་བཟང་པོ་ཅིག་བྱུང་སྟེ་ཡོདཔ་ཨིན་པས་ཟེར་ཞུ་ནི། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དམིགས་བསལ་ལོ་གསར་བམ་པར་2023འདི་སྤྱི་ཟླ་2པའི་གི་སྤྱི་ཚེས་24ལུ་བྱང་ཐང་གཉིས་པའི་གི་ནང་ལུ་སྦེ་ཕྱི་རུ་ཆུ་ཚོད་7ལས་20སྦེ་རྒྱན་འཐུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། རྒྱན་འཐུ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་དངུལ་ཀྲམ་ས་ཡ་3དང་ཨང་གཉིས་པ་ལུ་ས་ཡ་1་དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་ཨིནམ་མ་ཚད་གཞན་མི་དངུལ་ཅན་གྱི་གསོལ་རས་དང་ཨའི་ཕོན་གསུམ་ཡོདཔ་ལས་ད་ལྟོ་ལས་རྒྱན་ཤོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་525309དང་17566471དང་ཡང་ན་ཐད་ཀར་ཨང་2་25གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་གསལ་འབྲུག་མི་ཚུ་དུས་ཚོད་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སུཝིཕཊ་ཌི་ཛའིར་མོ་ཌེལ་2010དང་ཊོ་ཡོ་ཊ་ཧའི་ལགསི་མོ་ཌེལ་2004། ཊོ་ཡོ་ཊ་ཧའི་ལགསི་མོ་ཌེལ་2008། ཊོ་ཡོ་ཊ་ཨི་ནོ་ཝ་མོ་ཌེལ་2006་བེལཊ་ལོ་ཌར་ལག་ལེན་འཐབ་བཏུབ་མི་ཅིག་དང་མ་བཏུབ་མི་ཅིག་དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་གོ་ནང་ལུ་སྦེ་སྤྱི་ཟླ་3པའི་གི་སྤྱི་ཚེས་3དྲོ་པ་ཆུ་ཚོད་10:30ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་17632569ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ་@drukair.com.bt དང་norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམ་བསྟན་འཛིན་གྱི་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོ་པ་ཅིག་འབདཝ་ད་ང་ལུ་སྨན་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་གཤིས་གཉིས་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་མི་དབང་མངའ་བདག་རིན་པོ་ཆེ་གིས་ས་ཆའི་སྐྱིད་སྡུག་གནང་ཡོད་པའི་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་དེ་ཚུ་ཕུལ་འོང་། ད་དེ་མ་ཞུ་ཧེ་མ་གནས་ཚུལ་གཙོ་དོན་དེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ལས་ཚོགས་དྲུང་ཆེན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། གསོ་བའི་ལྷན་ཁག་གིས་གསོ་བ་དེ་སྲིད་བྱུས་ག་རའི་ནང་ཚུད་དགོ་པའི་གི་ཐབས་བྱུས་ཅིག་འགོ་བཙུགས་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་མཁན་པོ་ཆོས་ལྡན་རྡོ་རྗེ་ལུ་ལས་ཚོགས་དྲུང་ཆེན་གསརཔ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་པདྨ་དགའ་ཚལ་ན་ནོང་ལས་སྐྱེས་ལོ་39ལང་མི་ཆོས་ལྡན་རྡོ་རྗེ་གིས་སྐྱེས་ལོ་19ལས་དགེ་སློང་ནང་ལུ་འཛུལ་བའི་གི་ཤུལ་མ་ཁོ་གི་ནང་པའི་གི་མཐོ་རིམ་ཤེས་ཚད་དེ་སྤུ་ན་ཁ་ལེགས་བཤད་འབྱུང་གནས་བཤད་གྲྭ་ནང་ལས་མཐར་འཁྱོལ་ཏེ་སློབ་གྲྭ་དེ་ནང་ལུ་ར་ལོ་གཉིས་ཀྱི་རིང་སློབ་དཔོན་སྦེ་ཕྱག་ཞུ་ནུག། དེ་ལས་ནང་པའི་གཙུག་ལག་གོང་མའི་གི་ཤེས་ཡོན་དེ་ཐའི་ལེནཌ་གྱི་ནང་པའི་གཙུག་ལག་སློབ་གྲྭ་ནང་ལས་སྦྱངས་ཡོདཔ་མ་ཚད་ཐའི་མ་ཧི་ཌོལ་གཙུག་ལག་སློབ་གྲྭ་ནང་ལས་མཁས་དབང་གི་ཤེས་ཡོན་ཡང་མཐར་འཁྱོལ་ཡོདཔ་ཨིན་མས། དེ་གི་ཤུལ་ལས་ཇ་པཱན་ལུ་ཀིའོ་ཊོ་གཙུག་ལག་སློབ་སྡེ་ནང་ལུ་ཡང་ཞིབ་འཚོལ་པ་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་གི་ཧེ་མ་འབྲུག་ལུ་ནང་ཆོས་ཉམས་ལེན་དང་གོང་འཕེལ་ལས་ཚོགས་ཀྱི་ཞུན་དག་གཙོ་འཛིན་སྦེ་ཕྱག་ཞུ་ནུག། དུས་ཅི་གནམ་བྱཱར་ལས་གསར་སྤང་སེང་གེ་རྒེད་འོག་སངས་རྒྱས་ཐང་གཡུས་ཁ་གི་མི་སེར་ཚུ་ས་དམར་གྲོང་གཙང་ཆུ་བྲལ་བའི་གི་ཚ་གྱང་ལང་མ་དགོ་པའི་གི་ཁར་གསར་སྤང་དང་དགེ་ལེགས་ཕུག་ཁ་ཐུག་འགྱོ་བའི་གི་སྐབས་ལུ་དུས་ཚོད་གང་མི་དགོ་ནི་ཨིན་མས། ཏེ་དེ་ཡང་གཙང་ཆུ་འདི་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་ཟླཝ་དག་པ་ཅིག་གི་ཧེ་མ་གྲུབ་ཡོད་ནི་དེ་གིས་ཨིན་མས། ས་དམར་གྲོང་གཙང་ཆུ་འདི་སེང་གེ་རྒེད་འོག་ལྟེ་བ་དང་སངས་རྒྱས་ཐང་གཡུས་ཚན་གྱི་བར་ན་ཡོདཔ་ད་གཙང་ཆུ་འདི་གནམ་བྱཱར་ཨ་རྟག་ར་བྲལ་དོ་ཡོདཔ་ཨིན་མས། དེ་གིས་སྦེ་སངས་རྒྱས་ཐང་གཡུས་ཁའི་མི་ཚུ་བྱཱར་གཙང་ཆུ་བྲལ་བའི་སྐབས་ཁོང་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་གཙང་ཆུ་གུ་ལས་སྤྲིན་ཟམ་ཅིག་རྐྱབ་ཡོད་མི་དེ་ཁ་ལས་མི་གིས་འབག་བཏོན་དགོཔ་ཐོན་ནུག། ཏེ་སངས་རྒྱས་ཐང་གཡུས་ཚན་ནང་ཁྱིམ་གུང་པ་25་དེ་ཅིག་ཡོདཔ་ད་ཁོང་ག་ར་འོང་འབབ་སོ་ནམ་གྱི་ལཱ་ལུ་བརྟེན་ཏེ་བཟོ་དོ་ཡོདཔ་ཨིན་མས། ཏེ་ཡར་ལས་སྦེ་བརྐོ་འོང་དགོ་པ་ཅིན་གྷན་ཊ་གཅིག་དེ་ཅིག་ཏེ་ལམ་ཆུ་ཚོད་ཐེབས་སྦེ་འགོར་འོང་ལགས། ཏེ་ད་འོག་ལས་འབད་བ་ཅིན་མི་གིས་ད་འོག་ལས་རྐྱབ་ནི་དེ་གིས་ཏེ་ད་ཆུ་བརྒལ་ཏེ་གིས་ར་འགྱོ་ནི་རྩིས་རྐྱབ། ཏེ་ཨ་ནི་གནམ་མེད་ས་མེད་སྲོག་ལུ་ཡང་ཉེན་ཁ་ཡོད། ཨ་ནི་བཟུམ་འབདཝ་ད་ལུ་ཏེ་རོགས་གཞུང་གིས་ཏེ་དེ་བཟུམ་སྦེ་གི་ཏེ་དཀའ་ངལ་ཅིག་ཚུ་ལུ་གདོང་ལེན་འདི་ཚུ་ཐོན་ནི་མས། ད་གོ་སྐབས་ཉེན་ཁ་འདུག་མནོ་སྟེ་གིས་སྦེ་ཏེ་ད་རེས་རོགས་གཞུང་གིས་ཏེ་ལམ་ཅིག་གནང་དེ་ལས་ཟམ་ཅིག་གནང་ནི་དེ་གིས་དུས་ཚོད་རོགས་འབད་རུང་དུས་ཚོད་ཀྱི་ཅིག་ལས་གནམ་མེད་ས་མེད་ཁྱད་པར་སྦོམ་ཆགས་འོང་ཟེར་ནི་ལགས། ས་དམར་གྲོང་གི་ཟམ་པ་མེད་པའི་སྒང་ལས་ཧེ་མ་མར་ཡར་ཟམ་པ་གི་ཡར་ལས་འགྱོཝ་ད་ཨ་ནི་ག་ཅི་ལོ་ཐག་རིང་ཟམ་པ་ལས་བརྐོ། དེ་ལས་མར་ལས་འགྱོཝ་ད་ཆུ་བརྒལ་མ་ཚུགས། དེ་ལས་གནམ་མེད་ས་མེད་དཀའ་ངལ་ཐོན་ཡི་ཟེར་ཞུ་དོ་ལགས། ཏེ་ད་ལྟོ་ནཱ་ཟམ་པ་ས་ཡ་29་ལྷགཔ་ཅིག་གི་ཟམ་པ་རྐྱབ་སྦེ་ང་བཅས་ཕར་སངས་རྒྱས་ཐང་མི་སེར་དང་དེ་ལས་ཕར་ཕེབས་བསུ་གླིང་དཀར་གྱི་ཨ་ནི་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་དོ་ལགས། ཧེ་མ་ཟམ་མེདཔ་ད་ལཱ་ཁག་ཡོད་རུང་ད་རེས་ཟམ་རྐྱབ་གནང་སྟེ་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། མི་ཊར་160་འབད་མི་ཟམ་འདི་ཡང་སྤྱི་ལོ་2020་ལས་རྐྱབ་ནི་འགོ་བཙུགས་ནུག། ཏེ་ལཱ་འདི་ནད་ཡམས་ཀྱི་དུས་ཚོད་ཁར་འབད་དགོཔ་ཐོན་ཏེ་ལཱ་དུས་ཚོད་ཁར་མཇུག་བསྡུ་ནི་ལུ་སྟབས་མ་བདེཝ་ཐོན་ཡོད་རུང་ཟམ་འདི་དང་ཞག་སྤྱི་ཟླ་12པའི་ནང་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། ཏེ་ཟམ་འདི་ཡང་གོང་འཕེལ་གྱི་ལས་འགུལ་ཆུང་བ་གིས་མ་དངུལ་ས་ཡ་29་ལྷགཔ་ཅིག་རྒྱབ་སྐྱོར་འབད་དེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གདུང་སྨད་རྒེད་འོག་སྤང་ཡུལ་གཡུས་ཚན་ནང་ལུ་བལ་གྱི་སྐུདཔ་འཁྱག་མི་སྡེ་ཚན་འདི་གིས་དོ་རུང་ར་སྐུདཔ་འཁྱག་ནི་གི་ལཱ་འདི་འགོ་བཙུགས་ཏེ་སྦེ་འདུག། ཏེ་དེ་ཡང་འཕྲལ་ཁམས་ཅིག་ཁར་ལུ་སྡེ་ཚན་འདི་ལུ་སྐུདཔ་འཁྱག་ནི་གི་འཕྲུལ་ཆས་ཅིག་ཐོབ་པའི་གི་ཤུལ་ལུ་ཨིནམ་ད་འཕྲུལ་ཆས་འདི་གིས་སྡེ་ཚན་འདི་གི་ཐོན་ཤུགས་ཡར་དྲག་བཏང་ནི་ནང་ཕན་ཐོགས་ཏེ་ཡོདཔ་ཨིན་མས། ཨིན་རུང་སྐུདཔ་འཁྱག་ནི་གི་འཕྲུལ་ཆས་འདི་གཡོག་བཀོལ་ནི་གི་དོན་ལས་ཏེ་གློག་མེའི་ཤུགས་ཚད་འདི་ཚོང་འབྲེལ་དང་བཟོ་གྲྭ་འཕྲུལ་ཁང་ཚུ་ནང་ལུ་བཟུམ་སྦེ་ཐྲི་ཕེསི་གི་གློག་ཤུགས་དགོཔ་ཡོདཔ་སྦེ་བཤད་ཅི། སྦང་ཡུལ་ཀ་པ་སྡེ་ཚན་གྱི་སྐུདཔ་འཁྱག་སའི་ཁྱིམ་འདི་ཨ་ནི་སྦ་སྒོ་འདི་ཨིནམ་ད་སྦ་སྒོ་འདི་ནང་ས་གོ་ལངམ་སྦེ་མེདཔ་ཨིན་མས། ཨིན་རུང་སྡེ་ཚན་འདི་གི་ཤུལ་ལས་འཕྲུལ་ཁང་གི་ཁྱིམ་ཅིག་རྐྱབ་ནིའི་དོན་ལུ་མ་དངུལ་དུམ་གྲ་རེ་གསོག་འཇོག་འབད་དེ་ཡོདཔ་ཨིན་མས། ང་བཅས་ཨ་ནི་ཁྱིམ་ཨ་ནི་ལཱ་འབདཝ་ད་འདི་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་ནི་ཨིན་ལགས། ས་གི་ཐོག་ཁར་སྦེ་ལཱ་འབདཝ་ད་འདི་ཨ་ཙི་ཙི་སྟབས་མི་བདེཝ་ལགས། དོ་རུང་ལུང་འདི་ཚུ་པུ་ར་ནང་ན་ཟིན། ཨ་ནི་དོ་རུང་ང་བཅས་ར་གིས་བཟོ་གེ་ཟེར་ང་བཅས་ར་མ་དངུལ་ཨ་ཙི་ཙི་ལང་མི་ལང་ཙམ་ཅིག་སྡོད་ནི་འདི་གིས་ཨ་ནི་ཨ་ནཱ་ནང་ར་ཟིན་ཡར་སོ་ཡི་ཟེར་ཞུ་ནི་ཨིན་ལགས། ལྕགས་ཤོག་འདི་ཚུ་པ་ལའི་བོཌ་འདི་ཚུ་ཉོ་ཨ་ནི་འབདཝ་ད་འདི། སྦ་སྒོ་འདི་ནང་ལཱ་འབད་ནི་འདི་སྟབས་བདེ་ཏོག་ཏོ་ཅིག་མིན་འདུག། དེ་ཡང་ཐལཝ་དང་ཁང་མིག་ཆུང་མི་འདི་གིས་ལཱ་གི་གྲུབ་འབྲས་སྟོན་ནི་ནང་ཐོ་ཕོགཔ་མས། དེ་བཟུམ་སྦེ་འཕྲུལ་ཆས་ནང་ལས་ཀ་པ་ཐོན་འགྱོ་མི་ཚུ་ས་ཁར་ལུ་ཐལཝ་དང་སླ་བསྲེ་བའི་སྒང་ལས་ཀ་པ་ཚུ་འཕྲོ་བརླག་འགྱོཝ་མས། ཏེ་སྡེ་ཚན་གྱི་ཁྲི་འཛིན་གྱིས་སླབ་མིའི་ནང་དང་ཞག་འབྲུག་བཟོ་ཡར་རྒྱས་ལས་ཚབ་ཀྱིས་ཁྱིམ་རྐྱབ་ནི་གི་མ་དངུལ་རྒྱབ་སྐྱོར་འབད་ནི་སྦེ་ཁ་གསལ་ཡོད་རུང་ནད་ཡམས་ལུ་བརྟེན་མ་དངུལ་འདི་གཞན་མི་རྫོང་ཁག་ནང་ལུ་བྱིན་དཔ་ཨིན་མས། ཨིན་རུང་སྡེ་ཚན་འདི་གིས་ཁོང་ལུ་ཡང་མ་དངུལ་གྱི་རྒྱབ་སྐྱོར་འདི་མགྱོགས་སུ་ཅིག་སྦེ་ཐོབ་པའི་རེ་བ་འདུག། རྩ་འཛིན་མི་འདི་ཚུ་ལུ་སླབ་ཅི་ལགས། ད་ལས་ཕར་ད་འདི་ང་བཅས་རྒྱབ་སྐྱོར་ཕར་དང་ཚུར་ལས་འཚོལ་སྦེ་ང་བཅས་ཁྱིམ་ཡང་ལེགས་ཤོམ་སྦེ་རྐྱབ། ཨ་ནི་འབད་ཞིནམ་ལས་ཡང་ད་འདི་ང་བཅས་པྲོ་ཌག་འདི་ཚུ་ཡང་བཙོང་ནི་གི་འདི་དཀའ་ངལ་མེད། བཙོང་ནི་འདི་རོགས་ཨོར་ཌར་འདི་འོངམ་འོང་ས་རེ་ང་བཅས་ནཱ་ལས་ཡང་ད་འཐེན་མི་ཚུགས་པས་ཟེར་ང་གིས་ཨ་ནི་ཆ་རོགས་འདི་ཚུ་ལུ་བཤད་སླབ་སྦེ་ཁོང་འདི་ཚུ་ལུ་སྤྲོ་བ་བསྐྱེད་དེ་ཡོད་ཟེར། ཏེ་འབྲུག་བཟོ་ཡར་རྒྱས་ལས་ཚབ་དང་ཏཱ་ར་ཡ་ན་གཞི་ཚོགས་ཀྱིས་སྤྱི་ལོ་2021ལུ་སྡེ་ཚན་འདི་ལུ་བལ་ཕྱེ་སེལ་ནི་གི་འཕྲུལ་ཆས་དང་སྐུདཔ་སྦེ་འཁྱག་ནི་གི་འཕྲུལ་ཆས་གཉིས་རྒྱབ་སྐྱོར་འབད་དེ་བྱིན་ནུག། འཕྲུལ་ཆས་གཉིསཔོ་འདི་གློག་མེ་གི་ཤུགས་ཚད་མེད་པའི་སྒང་ལས་ཐོན་སྐྱེད་མང་སུ་སྦེ་བཏོན་ནི་ནང་ཐོ་ཕོག་དོ་ཡོདཔ་ཨིན་མས། ཀ་ཊིང་མེ་ཤིན་འདི་མ་པ་ལས་ར་ཨ་ནི་ཐྲི་ཕེསི་དགོ་མི་ཨིན་མས་ཟེར། ང་བཅས་ཀ་ཊིང་འབདཝ་ད་འདི་གནམ་ནུབ་མོ་ཙམ་ཅིག་འབདཝ་ཨིན་ལགས། རོགས་ཨ་ནི་ལྟོ་བཟོ་ཚར་ཞིནམ་ལས་ཙམ་ཅིག་དེ་ལས་འདི་དྲོ་པ་འབད་བ་ཅིན་འདི་དྲོ་པ་ཆུ་ཚོད་9དང་ 10་ཨམ་ཅིག་ཁར་རྐྱངམ་ཅིག་འབདཝ་ཨིན་ཟེར་ཞུ་ནི་ལགས། ཨ་ནི་འདི་མེན་པ་ཅིན་རོགས་ལྟོ་བཟོ་ནི་གི་དུས་ཚོད་ནང་བཏང་བ་ཅིན་ནི་མ་པ་ལས་ར་བཀའ་དྲིན་ནང་ལེགས་ཤོམ་སྦེ་འགྱོ་མི་བཏུབ་པས་ཟེར་ཞུ་ནི། ཕྱི་རུ་ལཱ་འབད་བའི་སྐབས་ཁྱིམ་ཚང་ཚུ་སེམས་ཅན་ཁ་ཁ་མི་བཟོ་ག་མནོ་ཚ་གྱང་ལངམ་མས། ཨིན་རུང་ཐབས་ར་མིན་འདུག། ད་ལཱ་འདི་འགོ་བཙུགས་ཏེ་ཡོདཔ་ད་གྲུབ་འབྲས་ཐོན་ཚུགསཔ་སྦེ་ར་འབད་ནི་གི་རེ་བ་ཡོད། ཏེ་མདོ་སྨད་རྒེད་འོག་བདག་སྐྱོང་དང་འཁྲིལཝ་ད་ཀ་པ་གི་སྐུདཔ་ཁལ་གཉིས་འཕྲུལ་ཁང་འདི་ས་གནས་ནང་མི་སྡེ་དཔལ་འབྱོར་གོང་འཕེལ་བཏང་ནི་དང་གཡུས་ཁའི་ལམ་ལུགས་སྲོལ་འདི་ཉམས་གསོ་འབད་ནིའི་དོན་ལས་ཁག་ཆེ་ཏོག་ཏོ་ཅིག་ཨིནམ་སྦེ་བཤད་ཅི། ཨིན་རུང་སྡེ་ཚན་གྱི་ཁ་ཐུག་ལས་གློག་ཤུགས་ཡར་སེང་འབད་དགོ་པའི་སྐོར་ལས་རྒེད་འོག་ལུ་སྙན་ཞུ་འབད་དེ་མེད་རུང་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་འབད་ནི་གི་རེ་བ་ཡོད་ཟེར་ཨིན་མས། ཁོང་གིས་སྦེ་རྒེད་འོག་བདག་སྐྱོང་ལུ་ཏེ་སྙན་ཞུ་ཅིག་ལེགས་ཤོམ་སྦེ་འབད་བ་ཅིན་ཏེ་ང་བཅས་ཀྱིས་ཡར་ཞུ་ས་དང་བཅར་ས་འདི་ཡོད། ཡར་གདོང་ཁ་ནང་ལུ་ཞུ་ནི། ཏེ་ཡར་དཔལ་འབྱོར་གོང་འཕེལ་ངོ་ཚབ་ཡོད། ཏེ་ཨ་ནི་འདི་ཚུ་ལུ་ཞུ། ཨ་ནི་སྦེ་སྦེ་མཐར་འཁྱོལ་ཅན་ཅིག་སྦེ་ར་བཟོ་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་སྡེ་ཚན་འདི་གིས་འབྲུག་གློག་མེ་ལས་འཛིན་ལུ་ཡང་གློག་ཤུགས་ཡར་སེང་འབད་དགོ་པའི་སྐོར་ལས་ཞུ་བ་འབད་ཡོདཔ་ཨིན་མས། ཏེ་ད་རེས་བང་ཡུལ་ཀ་པ་སྡེ་ཚན་ནང་ལུ་འཐུས་མི་12་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་མི་སེར་གྱི་ཕན་བདེ་འདི་ཡོདཔ་ངེས་བརྟན་བཟོ་དགོ་པ་ཅིན་གནད་དོན་ག་ཅི་ནང་འབད་རུང་མི་སྡེའི་སྲིད་བྱུས་ཚུ་འཚོལ་དགོཔ་ཁག་ཆེ་ནི་ཨིན་མས། དེ་བཟུམ་སྦེ་འཛམ་གླིང་གསོ་བའི་ཚོགས་པའི་ཇི་ནི་ཝ་གི་ཕན་བདེ་བཀའ་ཁྲིམས་དང་འཁྲིལ་རུང་ཡང་ཕན་བདེ་འདི་ལས་སྡེ་གི་གནས་ཚད་ག་ར་གི་ནང་ལུ་འཚོལ་དགོཔ་ཨིན་མས། ཏེ་དེ་གིས་སྦེ་འབྲུག་ལུ་ཡང་གསོ་བའི་ཕན་བདེ་གི་ཐད་ཁར་ལཱ་ཚུ་འབད་བའི་བསྒང་ཡོད་མི་དང་བསྟུན་ཏེ་གསོ་བའི་ལྷན་ཁག་གིས་གསོ་བ་འདི་སྲིད་བྱུས་ག་ར་ནང་འཚོལ་དགོ་པའི་གི་ཐབས་བྱུས་ཅིག་འགོ་བཙུགས་ནི་ཨིན་མས། ཏེ་ཐབས་བྱུས་འདི་གིས་གཞན་མི་སྲིད་བྱུས་ག་ར་མི་སེར་གྱི་ཕན་བདེ་ལུ་གཙོ་རིམ་བཟུང་སྟེ་བརྩམ་ནི་ཡོདཔ་འདི་ངེས་བརྟན་བཟོ་ནི་ཨིན་མས། གསོ་བ་འདི་སྲིད་བྱུས་ག་རའི་ནང་འཚོལ་དགོ་པའི་ཐབས་བྱུས་འདི་གྲོས་ཐག་བཅད་ནི་དང་སྲིད་བྱུས་དེ་ལས་ལས་སྡེ་ག་རའི་ནང་འཚོལ་དགོ་པའི་ཐབས་ལམ་ཅིག་ཨིན་མས། ཏེ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་དང་འཁྲིལཝ་ད་སྐྱེལ་འདྲེན་དང་ཤེས་རིག་དེ་ལས་སྡོད་ཁྱིམ་དང་གཞན་མི་འབྲེལ་བ་ཡོད་པའི་སྲིད་བྱུས་ཚུ་བརྩམ་པའི་སྐབས་ཐབས་བྱུས་འདི་གིས་གསོ་བ་དང་འབྲེལ་བའི་གནད་དོན་ཚུ་ལུ་གཙོ་རིམ་བཟུང་ཟེར་ཨིན་མས། More important is that people should be aware. ང་བཅས་ཀྱིས་སྲིད་བྱུས་ཚུ་བརྩམ་པའི་སྐབས་གསོ་བ་ལུ་གཙོ་རིམ་བཟུང་དགོཔ་ཁག་ཆེ། ཏེ་སྲིད་བྱུས་ཚུ་མི་སེར་གྱི་དོན་ལུ་བརྩམ་དོ་ཡོདཔ་ལས་མི་ཚུ་གི་འཕྲོད་བསྟེན་འདི་ར་སྒྲིང་སྒྲིང་ཡོད་པ་ཅིན་ལས་ཀྱིས་ར་དཔལ་འབྱོར་ལུ་ལྷན་ཐབས་འབྱུང་། དེ་གིས་སྦེ་སྲིད་བྱུས་ག་རའི་ནང་གསོ་བ་གི་སྐོར་ལས་འཚོལ་དགོཔ་འདི་ཁག་ཆེ་ཤོས་ཅིག་ཨིན། If people are healthy, people are productive. ད་རུང་བློན་པོ་གིས་གསུངས་མི་ནང་ད་རེས་རྒྱལ་ཁབ་ཀྱི་སྲིད་བྱུས་ལ་ལུ་ཅིག་གསོ་བ་དང་མི་སེར་གྱི་ཕན་བདེ་ལུ་གཙོ་རིམ་བཟུང་སྟེ་བརྩམས་ཏེ་ར་ཡོད་རུང་ད་རུང་འབད་དགོཔ་འདུག་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་ལུ་ལེགས་བསྒྱུར་གྱི་ལཱ་ཚུ་འབད་བའི་བསྒང་ཡོད་མི་དང་བསྟུན་ལྷན་ཁག་དེ་གིས་གསོ་བ་དང་མི་སེར་གྱི་ཕན་བདེ་དེ་སྲིད་བྱུས་མང་སུ་ཅིག་ནང་ལུ་བཙུགས་ཚུགས་པའི་རེ་བ་འདུག། Along with the transformation, because now with transformation, ལེགས་བསྒྱུར་དང་གཅིག་ཁར་ལས་སྡེ་ཚུ་གི་འགན་འཁྲི་དང་འགན་ཁུར་ཚུ་ཡང་ཧིང་སངས་ས་སྦེ་ཚུད་དེ་ཡོད། དེ་གིས་སྦེ་ད་ལས་ཕར་ལཱ་ཚུ་འབད་བའི་སྐབས་སྟབས་བདེ་ཏོག་ཏོ་སྦེ་འགྱོ་འོང་ཟེར་མནོཝ་མས། Mandates have all been clarified. ཏེ་གསོ་བ་དེ་སྲིད་བྱུས་ག་རའི་ནང་ཚུད་དགོ་པའི་ཐབས་བྱུས་ལས་བརྟེན་གཞུང་དང་ལས་སྡེ་ཚུ་གིས་གསོ་བའི་ཞབས་ཏོག་ཚུ་འདྲ་མཉམ་སྦེ་མེད་མི་དེ་མར་ཕབ་འབད་དེ་མི་ངོ་རྐྱང་དང་མི་སྡེ་ཚུ་གི་ཕན་བདེ་ཡར་དྲག་གཏང་ནི་ནང་ལུ་ལྷན་ཐབས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ད་རེས་ནངས་པ་འཛམ་གླིང་ནང་ལུ་མི་ཚུ་ར་གིས་རང་གི་མཐའ་དོན་ལུ་མ་གཏོགས་ཏེ་གཞན་གྱི་མཐའ་དོན་ལུ་དམིགས་ཏེ་ལཱ་འབད་མི་དེ་དཀོན་སུ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་བཀྲ་ཤིས་གཡང་རྩེ་ལུ་སྐྱེས་ལོ་78་ལང་མི་ཏེ་མཚམས་པ་ཟླ་བ་གིས་རྫོང་ཁག་དེ་ནང་ལུ་གནས་རྩ་ཅན་ཅིག་ཨིན་མི་གོང་ས་གནས་དེ་གོང་འཕེལ་གཏང་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཁོ་གིས་གནས་ཀྱི་ས་གོ་དེ་གོང་འཕེལ་གཏང་ནི་གི་ལཱ་ཚུ་འབད་དེ་ད་རེས་འབདཝ་ད་ལོ་3་ལྷགཔ་ཅིག་འགྱོ་སྟེ་འདུག། མཚམས་པ་ཟླ་བ་གིས་སྐར་མ་ཀྲེབ་ཀྲེམ་ཅིག་མེད་པར་གནས་སྐོར་ནང་འོང་མི་ཚུ་ལུ་གནས་འདི་གི་རྩ་ཆེ་ཧིང་གི་སྐོར་ལས་བཤད་པ་རྐྱབ་སྟེ་བྱིན་དོ་ཡོདཔ་ད་ས་གོ་འདི་ནང་གནས་བཤདཔ་ཟེར་རུང་ཁོ་གཅིག་ལས་བརྒལ་མེདཔ་ཨིན་པས། ཁམས་དྭངས་ལས་ཨིན་མི་ཟླ་བ་གིས་གནས་ཀྱི་ས་གོ་འདི་བདག་འཛིན་འབད་དེ་ད་རེས་འབདཝ་ད་ལོ་30་ལྷགཔ་ཅིག་འགྱོ་དོ་ཡོདཔ་ཨིན་པས། མ་གཞི་ཧེ་མ་མི་ཚུ་གིས་གནས་འདི་གི་སྐོར་ལས་ཧ་གོ་སྟེ་ཡོད་རུང་བདག་འཛིན་འབད་ནི་ནང་འགན་ཁུར་འབག་མི་ཅིག་ག་ཡང་མ་ཐོན་པར་འདུག། ཨིན་རུང་སྤྱི་ལོ་1993་ལུ་མཚམས་པ་ཟླ་བ་གིས་ཚལ་མ་ཚུ་བསལ་ཏེ་ལྷ་ཁང་བཞེངས་ནི་གི་ས་གོ་ཅིག་ཡང་ངོས་འཛིན་འབད་ནུག། ངེའི་ཨ་ཅག་ག་དེ་ནི་བཙོང་ཐུབ་ཀྱི་ཐུབ་མི་ལ་མ་ལ། ང་ར་ཨ་ཅག་གནས་ལུ་སྡོད་པའི་སྐབས་གནས་མཇལ་བར་འོང་མི་ཚུ་གིས་ང་ལུ་ཏི་རུ་ལྔ་དང་དྲུག་དེ་རེ་བྱིན་ཡོད། ཏེ་དེ་བཟུམ་སྦེ་ལ་ལུ་ཅིག་གིས་སྙིང་རྗེ་ཚུ་བསྐྱེད་དེ་ཆུ་ཚོད་འཁོར་ལོ་དང་གདན་ཚུ་ཡང་བྱིན་ཡོད། ཏེ་མཐའ་མཇུག་ཁར་ང་གིས་དངུལ་ཀྲམ་30000་དེ་ཅིག་བསགས་ཚུགས་ཏེ་ཡོདཔ་ལས་དེ་གིས་གོང་ས་གནས་འདི་གོང་འཕེལ་བཏང་ནི་སྦེ་མནོ་བསམ་བཏང་སྟེ་ལཱ་ཚུ་འགོ་བཙུགས་ཅི། གོང་ས་གནས་འདི་གཏེར་མཚོ་རྒེད་འོག་ནང་ཆགས་ཏེ་ཡོདཔ་ད་དེ་ཡང་རྡོ་གསུམ་ཁྲོམ་ཁ་ལས་དུས་ཡུན་ཆུ་ཚོད་2་དེ་ཅིག་རྐང་སྟོང་སྦེ་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན་པས། གནས་འདི་ཡང་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་གནང་ཡོད་པའི་ཡིད་ཆེས་བསྐྱེདཔ་ཨིན་པས། མ་གཞི་ཡོངས་གྲགས་ལུ་གནས་འདི་ལུ་གོང་ས་གནས་ཟེར་སླབ་དོ་ཡོདཔ་ཨིན་རུང་མིང་ངོ་མ་འདི་གོང་བྱ་གནས་ཟེར་ཡོདཔ་ཨིན་པས། དེ་ཡང་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་མཆོག་སྒོམ་ཕུག་སྐོར་ར་ལུ་བདུད་བཏུལ་བར་བྱོན་པའི་སྐབས་ས་གོ་འདི་ཁར་ལྷོདཔ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་གུ་རུ་རིན་པོ་ཆེ་ལུ་གོང་བྱ་དྲངས་ཡོདཔ་ཨིན་པས། རྒྱལ་ཁབ་ནང་འཁོད་ལས་མི་སེར་ཚུ་གནས་འདི་མཇལ་བར་སྤྱི་ཟླ་དགུ་པ་དང་གསུམ་པའི་བར་ན་འོང་དོ་ཡོདཔ་ཨིན་པས། ནཱ་ལུ་ཟླཝ་གཅིག་ནང་མི་སྟོང་ཕྲག་ལྷགཔ་རེ་ལྷོད་ནི་འདུག། ཏེ་དེ་བཟུམ་སྦེ་འཕྲལ་འཕྲལ་སྐབས་ཉིནམ་གཅིག་ནང་མི་20་དེ་རེ་འོངམ་མས། ཏེ་ས་གོ་འདི་ལེགས་ཤོམ་བཟོ་བའི་ཤུལ་མ་མི་ལྔ་དང་དགུ་དེ་རེ་འདི་ཨ་རྟག་ར་འོངམ་མས། གནས་མཇལ་བར་འོང་མི་གི་གྱངས་ཁ་ཚུ་ཡར་སེང་འགྱོ་མི་དང་བསྟུན་རྒེད་འོག་བདག་སྐྱོང་གིས་ས་གོ་འདི་ནང་མགྱོན་ཁྱིམ་དང་ཆབ་གསང་ཚུ་རྐྱབ་ཡོདཔ་མ་ཚད་ལྷ་ཁང་གི་ལྡེབས་རིས་བཞེངས་ནི་གི་དོན་ལས་ཡང་མ་དངུལ་གྱི་རྒྱབ་སྐྱོར་ཚུ་འབད་ནུག། ང་ལུ་ཐབ་ཚང་ཆུང་ཀུ་ཅིག་མ་གཏོགས་ཁྱིམ་ཅིག་ཡང་མེད། ཏེ་མི་ཚུ་གིས་ང་ག་ཏེ་སྡོདཔ་སྨོ་ཟེར་དྲི་བའི་སྐབས་ངེ་གི་ཐབ་ཚང་འདི་སྟོན་བྱིན་དོ། ཏེ་ནཱ་ལུ་གནས་མཇལ་བར་མི་དེ་ཅིག་ར་མ་འོང་པའི་སྐབས་ང་ར་མགྱོན་ཁྱིམ་ནང་སྡོད་དོ། ཨིན་རུང་མི་ལེ་ཤ་སྦེ་འོང་པའི་སྐབས་སྟབས་མ་བདེཝ་ཐོནམ་མས། མཚམས་པ་ཟླ་བ་ཁོ་ར་ལོ་ན་རྒས་དོ་ཡོདཔ་ལས་ཚ་གྱང་ལང་དགོཔ་ཐོན་ཏེ་འདུག། དེ་ཡང་ཁོ་ར་ཤི་འོང་མནོ་བའི་གི་ཚ་གྱང་མེན་པར་ཁོ་མེད་པའི་ཤུལ་མ་གནས་བདག་འཛིན་འབད་མི་ཅིག་ག་ཐོན་འོང་ག་སྨོ་མནོ་བའི་ཚ་གྱང་ལང་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། ཐིམ་ཕུག་ལྕང་འདེབས་ས་ལུ་ནགས་ཚལ་མེ་རྐྱེན་བྱུང་མི་ནང་ལུ་དོ་རུང་ར་མི་གསུམ་ལུ་ཤི་རྐྱེན་བྱུང་ཡོདཔ་ད་ཁྲིམས་སྲུང་འགག་པ་གིས་ཚེ་འདས་ཀྱི་ཕུངམ་ཚུ་ཡང་ད་ས་དྲོ་པ་ཁམས་ཅིག་ཁར་ཐོབ་ཡོདཔ་ཨིན་མས། ཏེ་ཁ་ཙ་ཡང་མེ་བསད་ནི་གི་པར་རྐྱབ་མི་གི་སྐབས་ལུ་སྐྱེས་ལོ་30་སོ་གྲངས་ནང་འབད་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན། ལྕང་འདེབས་ས་གི་ལྟག་ལས་ཁ་ཙ་དྲོ་པ་ཆུ་ཚོད་11་དེ་ཅིག་ཁར་ལུ་ནགས་ཚལ་མེ་རྐྱེན་ཤོར་མི་འདི་ད་ལྟོའི་བར་ན་ཡང་བསད་མ་ཚུགས་པར་འདུག། ས་གནས་ཀྱི་མི་ཚུ་གིས་སླབ་མི་ནང་ཚེ་འདས་ཚུ་ཡང་ས་གོ་འདི་ནང་ལུ་ཤིང་ཆ་བཏོན་ནི་གི་ལཱ་འབད་མི་ཚུ་ཨིན་ཟེར་བཤད་ཅི། ཏེ་ཚེ་འདས་ཚུ་ཡང་བཀྲ་ཤིས་གཡང་རྩེ་ལས་ཨིནམ་སྦེ་བཤད་ཅི། ཁྲིམས་སྲུང་འགག་པ་གིས་བཀོད་མི་ནང་ལུ་ད་རེས་གནད་དོན་འདི་གི་ཐད་ཁར་ཞིབ་དཔྱད་འབད་བའི་བསྒང་ཡོདཔ་མ་ཚད་ཚེ་འདས་ཀྱི་ཕུངམ་ཚུ་ཡང་ངོས་འཛིན་འབད་བའི་བསྒང་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་ཁོང་ཚེ་འདས་ཚུ་ཡང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ཤིང་བཏོན་མི་ཨིནམ་སྦེ་བཤད་ཅི། དེ་དང་གཅིག་ཁར་ས་གནས་ཀྱི་ཁས་བླངས་པ་ཚུ་བརྩིས་ཏེ་བདེ་སྲུངཔ་དང་དམག་མི་དེ་ལས་ཁྲིམས་སྲུང་འགག་པ་དང་ནགས་ཚལ་འགོ་དཔོན་ཚུ་གིས་མེ་བསད་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་ད་རེས་མེ་འདི་རམ་ཏོག་ཏོ་གི་སྒོ་ལས་ཕར་མཆེད་འགྱོ་དོ་ཡོདཔ་ཨིན། མེ་བསད་མི་ཚུ་གིས་སླབ་མི་ནང་ལུ་རླུང་མ་ཤུགས་སྦེ་འཕུ་མི་འདི་གིས་མེ་བསད་ནི་ལུ་ཐོ་ཕོགཔ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྒྱ་ནག་གི་ས་ཡོམ་ལྟེ་བ་དང་འཁྲིལཝ་ད་ད་རེས་ཏཱ་ཇི་ཀི་སི་ཐན་ལུ་ས་ཡོམ་ཤུགས་ཚད་མེག་ནི་ཊིའུཌ་7་ལྷགཔ་ཅིག་རྐྱབ་སྟེ་ཡོདཔ་ཨིན་མས། ཏེ་ཏཱ་ཇི་ཀི་སི་ཐན་གྱི་རྒྱལ་ཁབ་དེ་ཡང་ཨབ་གྷ་ནི་སི་ཐན་དང་རྒྱ་ནག་དེ་ལས་ཀིར་གིས་སི་ཐན་དང་ཨུཛ་བེ་ཀི་སི་ཐན་གྱིས་མཐའ་བསྐོར་ཏེ་ཡོད་པའི་ཨེ་ཤི་ཡ་གི་དབུས་ཕྱོགས་ལུ་ཆགས་ཏེ་ཡོདཔ་ཨིན་མས། རྒྱ་ནག་གི་བརྡ་བརྒྱུད་དང་འཁྲིལཝ་ད་ས་ཡོམ་འདི་རྒྱ་ནག་གི་ས་མཚམས་ཁ་ལས་ཀི་ལོ་མི་ཊར་82་དེ་ཅིག་གི་ས་ཁར་རྐྱབ་སྟེ་ཡོདཔ་ལས་བྱེམ་འདི་ནུབ་ཕྱོགས་ཤིན་ཅང་གི་ལུང་ཕྱོགས་ནང་ཚོར་ཏེ་ཡོདཔ་ཨིན་མས། དེ་གིས་སྦེ་ཤིན་ཅང་གི་རེ་ལི་དང་ལམ་སེལ་ལས་ཁུངས་ཀྱིས་ལུང་ཕྱོགས་འདི་གི་ལྷོ་ཁ་ཐུག་རེ་ལི་ཚུ་རྒྱུན་འགྲུལ་འཐབ་བཅུག་ནི་ལས་བཀག་ཆ་འབད་དེ་འདུག། ཏེ་ས་ཡོམ་འདི་འགོ་དང་པ་རྐྱབ་པའི་ཤུལ་མ་ཤུགས་ཚད་མེག་ནི་ཊིའུཌ་5.20་དེ་ཅིག་གི་རྒྱབ་ལས་དོ་རུང་ཤུགས་ཚད་མེག་ནི་ཊིའུཌ་0.5་ལྷགཔ་ཅིག་འབད་མི་ས་ཡོམ་རྐྱབ་ཡོདཔ་ཨིན་མས། ས་ཡོམ་རྐྱབ་སའི་ས་གོ་ནང་མི་རློབས་དེ་ཅིག་ར་མེདཔ་ད་ས་གོ་འདི་གངས་རི་ཚུ་གིས་མཐའ་བསྐོར་ཏེ་ཡོདཔ་མ་ཚད་ས་རི་ཟེར་མི་ཏ་ཇི་ཀི་སི་ཐན་གྱི་མཚོ་སྦོམ་ཤོས་འདི་ཡང་ས་གོ་འདི་ནང་ཆགས་ཏེ་ཡོདཔ་ཨིན་མས། ཏེ་ཏ་ཇི་ཀི་སི་ཐན་གྱི་ལུང་ཕྱོགས་ནང་ས་རི་དང་ཆུ་རི་དེ་ལས་ས་ཡོམ་དང་ཁཝ་ཤུགས་སྦེ་རྐྱབ་ནི་བཟུམ་གྱི་རང་བཞིན་གྱི་རྐྱེན་ངན་ཚུ་འབྱུང་ནིའི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ལས་ཚོགས་དྲུང་ཆེན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། གསོ་བའི་ལྷན་ཁག་གིས་གསོ་བ་འདི་སྲིད་བྱུས་ག་ར་ནང་ཡང་ཚུད་དགོ་པའི་གི་ཐབས་བྱུས་ཅིག་བཟོ་ནི་འགོ་བཙུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ནུབ་དང་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་གི་ཚེས་5་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་དང་སྐྱེད་ཤིང་མེ་ཏོག་བཙུགས་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་6་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ལེགས་པའི་རྟེན་འབྲེལ་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོང་མའི་ཞབས་སར་བཅར་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཀླུ་མཆོད་ནི་དེ་ལས་ཁང་གསར་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ལས་རིམ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ས་སྐྱའི་སྐྱིད་སྡུག་གནང་མི་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་དེ་རྒྱང་བསྒྲགས་ཞུ་འོང་། གཟིགས་གནང་། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དམིགས་བསལ་ལོ་གསར་བམ་པར་2023འདི་སྤྱི་ཟླ་2པའི་གི་ཕྱི་ཚེས་24ལུ་བྱང་སྟོང་གཉིས་པའི་གི་ནང་ལུ་སྦེ་ཕྱི་རུ་ཆུ་ཚོད་7ལས་གཉིས་སྟོང་སྦེ་རྒྱན་འཐུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། རྒྱན་འཐུ་འདི་ནང་ལུ་ཁག་ཆེ་ཅན་གྱི་མི་ངོམ་ཨང་དང་པ་ལུ་དངུལ་ཀྲམ་ས་ཡ་3དང་ཨང་གཉིས་པ་ལུ་ས་ཡ་1་དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་དང་ཨའི་ཕོན་གསུམ་ཡོདཔ་ལས་ད་ལྟོ་ལས་རྒྱན་ཤོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་05-253.91དང་17566471དང་ཡང་ན་ཐད་ཀར་ཨང་2-25གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དེ་ཚེ་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སུཝིཕཊ་ཌི་ཛའིར་མོ་ཌེལ་2010དང་ཊོ་ཡོ་ཊ་ཧའི་ལགསི་མོ་ཌེལ་2004། ཊོ་ཡོ་ཊ་ཧའི་ལགསི་མོ་ཌེལ་2008། ཊོ་ཡོ་ཊ་ཨི་ནོ་ཝ་མོ་ཌེལ་2006། བེལཊ་ལོ་ཌར་ལག་ལེན་འཐབ་བཏུབ་མི་གཅིག་དང་མ་བཏུབ་མི་གཅིག། དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་གོ་ནང་ལུ་སྦེ་སྤྱི་ཟླ་3པའི་གི་སྤྱི་ཚེས་3དྲོ་པ་ཆུ་ཚོད་10:30ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་17632569ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ@drukair.com.bt དང་norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་གནམ་ཐོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམོ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམོ་བསྟན་འཛིན་གྱིས་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམོ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོ་པ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟེར་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལངས། ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གིས་ཁྱོད་ཁག་ཆེ་འདུག། སི་ཊེཇ་2་ནང་བདག་བཟུང་ནི་འདི་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་སྦེ་ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱི་དེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཙག་ཙིག་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོརོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40་ལས་ཡར་སོང་75་ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18་ལས་ཡར་ད་ལོ་75་ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུཔ་འདི་H. pylori་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། ང་ར་རྫོང་ཁག་རེ་རེ་བཞིན་དུ་སྦེ་ག་ཏེ་འགྱོ་འགྱོ་ཏེ་ཁྱོད་ར་མི་སེར་ཚུ་དང་གཅིག་ཁར་གདོང་ཁར་རྐྱབ་སྟེ་སྦེ་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་ཚུ་ལུ་ཏེ་ག་ཏེ་འགྱོ་འགྱོ་སྐྱིད་སྡུག་ཐོབ་སྦེ་བཟོ་གནང་ནི་ལགས། ང་ར་གིས་མི་སེར་ཚུ་ལུ་ས་དེ་རྩིས་སྤྲོདཔ་ད་ལུ་ཏེ་སྨོན་ལམ་བཏབ་སྟེ་སྦེ་ད་ག་ར་ད་ལས་ཕར་ཁྱོད་ར་ལུ་མ་ཚད་ཁྱོད་ར་གི་ཨ་ལུ་བུ་ཚུ་ཏེ་རང་གི་བུ་གཞི་གི་བུ་གཞི་གི་སྐབས་ལུ་ཕན་ཐོགས་བཅུག་ཟེར་ཏེ་སྨོན་ལམ་བཏབ་དོ་ལགས། འབྲུག་རྒྱལ་ཁབ་ཀྱི་རྫོང་ཁག་20་གི་ནང་ལུ་མི་སེར་མང་ཤོས་ཅིག་འཚོ་བ་སོ་ནམ་ལས་བརྟེན་ཏེ་སྦེ་སྡོད་དོ་ཡོད་པའི་ཁར་སོ་ནམ་དང་འབྲེལ་བའི་ས་ཞིང་ཚུ་ཡང་བཅུད་དང་ལྡན་ཏོག་ཏོ་སྦེ་ཡོདཔ་ལས་བརྟེན་འབྲུ་སྣ་དགུ་ག་ཅི་ར་འཛུགས་སྐྱོང་འབད་རུང་འབྲས་བུ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་པས། ཨིན་རུང་ད་རེས་ནངས་པ་རྒྱལ་ཁབ་ནང་ལུ་མི་འབོར་ཡར་སེང་འགྱོ་མི་དང་བཟའ་ཚང་ནང་ལུ་ནང་མི་ཡར་སེང་འགྱོ་དོ་ཡོད་མི་དང་འབྲེལ་ཏེ་མི་སེར་ལ་ལུ་ཅིག་ལུ་བཟའ་སྤྱོད་ཀྱི་དོན་ལུ་དང་གཞིས་ཆགས་སྡོད་ནིའི་དོན་ལས་ས་ཞིང་གིས་མ་ལང་མི་དཀའ་ངལ་དུམ་གྲ་རེ་ཐོན་དོ་ཡོདཔ་ཨིན་པས། མི་སེར་འདི་ཚུ་ལུ་དཀའ་ངལ་དེ་སྦེ་བྱུང་སྟེ་ཡོད་མི་འདི་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་ཚ་གྱང་སྦོམ་ཤོས་ཅིག་ཨིནམ་ལས་བརྟེན་ཏེ་མི་དབང་མཆོག་གིས་རྒྱལ་ཡོངས་ལུ་གསུང་བཤད་འགོ་དང་པ་འདི་ཡང་མི་སེར་འདི་ཚུ་ལུ་ས་ཆ་དང་འབྲེལ་བའི་དཀའ་ངལ་ཚུ་སེལ་གནང་འོང་ཟེར་གསུངས་ཡི། ང་ར་རྫོང་ཁག་རེ་རེ་བཞིན་དུ་སྦེ་ག་ཏེ་འགྱོ་འགྱོ་ཏེ་ཁྱོད་ར་མི་སེར་ཚུ་དང་གཅིག་ཁར་གདོང་ཁར་རྐྱབ་སྟེ་སྦེ་ཏེ་ད་ལས་ཕར་རྒྱལཔོ་དང་མི་སེར་གྱི་བར་ན་མ་ཏོ་པུ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་ཁྱོད་མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁར་རྐྱབ་སྟེ་སྦེ་ཏེ་མི་སེར་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་ལུ་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་ཚུ་ལུ་ཏེ་ག་ཏེ་འགྱོ་འགྱོ་སྐྱིད་སྡུག་ཐོབ་སྦེ་བཟོ་གནང་ནི་ལགས། འབྲུག་གི་རྩ་ཁྲིམས་ཆེན་པོའི་རྩ་ཚན་གཉིས་པའི་གི་དོན་ཚན་16་པ་ཁ་པ་དང་འཁྲིལ་བ་ཅིན་མི་སེར་འདི་ཚུ་ལུ་ས་ཆ་དང་འབྲེལ་བའི་སྐྱིད་སྡུག་གནང་ནི་འདི་འབྲུག་རྒྱལ་པོའི་ཁེ་དབང་ཨིནམ་སྦེ་འཁོད་དེ་ཡོདཔ་མ་ཚད་འབྲུག་གི་ས་ཡི་བཅའ་ཁྲིམས་2007་ཅན་མའི་གི་དོན་ཚན་71་པའི་ནང་ལུ་ཡང་ས་ཆའི་སྐྱིད་སྡུག་དང་གཞིས་ཆགས་གནང་ནི་འདི་མི་དབང་མཆོག་གི་ཁེ་དབང་ཨིནམ་སྦེ་བཀོད་དེ་ཡོདཔ་ཨིན་པས། ས་ཆའི་སྐྱིད་སྡུག་ཟེར་མི་འདི་ཡང་ས་ཆ་ཚུ་ག་ཅི་གི་ཐད་ལས་ར་འབད་རུང་ མི་སེར་ལུ་མི་དབང་མཆོག་གིས་བཀའ་ཤོག་ཐོག་ལས་གནང་མི་དེ་ལུ་གོཝ་ཨིན་པས། དེ་འབདཝ་ལས་མི་སེར་ཚུ་ལུ་བྱུང་སྟེ་ཡོད་པའི་གི་ས་ཆ་དང་འབྲེལ་བའི་དཀའ་ངལ་དེ་ཚུ་སེལ་ཐབས་ཀྱི་དོན་ལས་དབྱིན་ལོ་2007གྱི་ལོ་ལས་རྒྱལ་པོའི་གཟིམ་དཔོན་ཡིག་ཚང་གི་འགོ་ཁྲིད་ཐོག་ལུ་སྦེ་རྒྱལ་ཡོངས་ས་ཆ་ལྷན་ཚོགས་དང་ནང་སྲིད་ལྷན་ཁག་དེ་ལས་རྫོང་ཁག་དང་རྒེད་འོག་བདག་སྐྱོང་ཚུ་དང་མཉམ་འབྲེལ་གྱི་ཐོག་ལས་སྦེ་རྒྱལ་ཡོངས་ས་ཆ་བསྐྱར་འཇལ་གྱི་ལས་རིམ་དེ་འགོ་བཙུགས་ཏེ་སྦེ་ཡོདཔ་ཨིན། ཏེ་ད་རེས་བཟུམ་གྱི་གོ་སྐབས་འདི་སྔོན་མ་ཡང་མ་ཐོན་པས། ཏེ་ད་ལས་ཕར་ཡང་ད་ང་ར་གིས་མནོ་བསམ་བཏང་བ་ཅིན་ལོ་100གི་ནང་འཁོད་འདི་དེ་བཟུམ་མའི་གི་གོ་སྐབས་མི་སེར་ལུ་མི་ཐོབ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་འདམ་ཁྲམ་སྤོ་ནི་ཨིན་རུང་འདྲ་ས་བརྗེ་ནི་ཨིན་རུང་འདྲ་ཏེ་ཁོང་མི་སེར་ཚུ་ལཱ་ཁག་སྦེ་གཡུས་ཚན་ཁ་ལས་གཞན་རྫོང་ཁག་ཡང་རྒྱལ་ཡོངས་ས་ཆ་ལྷན་ཚོགས་ཐིམ་ཕུག་ལུ་འགྱོ་མ་དགོཔ་སྦེ་ཏེ་ཁྲམ་སྤོ་བཙུགས་འབད་ནི་གི་ཞབས་ཏོག་ཚུ་ཏེ་ཁོང་ར་གི་གཡུས་ཁར་ཁྱིམ་གྱི་སྒོ་ཁར་བཀལཝ་མས། གཉིས་ཟེརཝ་ད་འདི་ནང་ལུ་དཀའ་ངལ་ག་དེམ་ཅིག་སེལ་ཚུགས་ཚུགས་སེལ་དགོ་པས། མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ལུ་བཀའ་རྒྱ་གནང་ཞིནམ་ལས་ཏེ་ང་བཅས་ཀྱིས་སེལ་ཚུགས་ཚུགས་པུ་ར་སེལ། དེ་ལས་གསུམ་ཟེརཝ་ད་ཏེ་ཁོང་གི་དཀའ་རྙོག་ཚུ་ཏེ་ས་ཆ་སྐྱིད་སྡུག་གནང་ནི་འདི་ཏེ་ཁོང་ལཱ་ཁག་སྦེ་ཞུ་བར་ཡར་ཐིམ་ཕུག་ལུ་རྒྱལ་ས་ལྟེ་བ་ལུ་འགྱོ་མ་དགོཔ་སྦེ་ཏེ་ཁོང་ར་གི་ཁྱིམ་གྱི་སྒོ་ཁའི་རྩ་བ་ལུ་མི་དབང་མངའ་བདག་རིན་པོ་ཆེ་གིས་ཆིབས་བསྒྱུར་གནང་བ་གིས་མ་ཚད་ཏེ་ཁྱིམ་རེ་རེ་བཞིན་དུ་ཏེ་གཟིགས་ཞིབ་གནང་དེ་སྦེ་གི་གོ་སྐབས་འདི་བཟུམ་ཅིག་སྦེ་ཏེ་ད་ལོ་100གི་ནང་འཁོད་འདི་དེ་བཟུམ་གྱི་གོ་སྐབས་མི་ཐོན་ཟེར་ཞུ་ནི་ལགས། ང་བཅས་ར་འབྲུག་མི་ཡོངས་ཀྱི་ཁ་རྗེ་ལུ་བརྟེན་ཏེ་བྱང་ཆུབ་སེམས་དཔའི་སྤྲུལ་པ་འབྲུག་མི་ཡོངས་ཀྱི་སྐྱབས་འཛིན་མི་དབང་རྒྱལཔོ་རིམ་བྱོན་ཚུ་གི་བཀའ་དྲིན་བླ་ན་མེདཔ་ལས་བརྟེན་ཏེ་སྦེ་ད་ལྟོ་ཚུན་ཚོད་ཀྱི་ནང་འཁོད་ཡང་སྐྱིད་སྡུག་གཟིགས་དང་གཟིགས་བཞིན་ཡོད་པའི་ཁར་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་ཉིན་མཚན་མེད་པར་འབྲུག་མི་ཡོངས་ཀྱི་མཐའ་དོན་ཁོ་ན་ལུ་གཟིགས་ཏེ་མཐའ་ཟུར་གྱི་ས་གནས་ག་ཅི་བཟུམ་ཅིག་གི་ནང་ལས་ཕར་ར་ཨིན་རུང་ཞབས་ཀྱིས་བཅགས་ནི་ལུ་ཐུགས་འཚེར་བ་མེད་པར་ས་ཆ་དང་འབྲེལ་བའི་སྐྱིད་སྡུག་ཡོད་པའི་གི་མི་སེར་ཚུ་གི་སྒོ་ཡི་རྩ་བར་ལྷོདཔ་བྱོན་ཏེ་གི་སྦེ་མི་སེར་འདི་ཚུ་ལུ་འཕྲལ་རང་བཟའ་ས་དང་སྡོད་ས་མ་འོངས་པའི་ནང་ལུ་བུ་གཞི་ཚུ་གི་ལག་པར་སྤྲོད་ནི་གི་དོན་ལས་ནོར་བུ་དང་འདྲ་བའི་ས་ཞིང་གི་སྐྱིད་སྡུག་ཚུ་གནང་དང་གནང་བཞིན་ཡོདཔ་ཨིན་པས། ཞབས་རིན་པོ་ཆེ་འོ་བརྒྱལ་ཏེ་ད་རྐྱེན་སྐྱེ་རང་བསྐོར་ཏེ་བྱོན་ཏེ་ད། སེམས་དགའ་ཡི་ས་སེམས་དགའ་ཡི་མ། ལོག་ཕྱེ་གེ་ས་ཏོ་བ་ལོག་ཕྱེ་གེ། སྨོན་ལམ་ལེགས་ཤོམ་སྦེ་བཏབ་མ་ཏོ་བ། སྨོན་ལམ་ལེགས་པོ་བཏབ་པ་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་འདི་ཚུ་ལུ་ས་ཆ་གི་སྐྱིད་སྡུག་ཚུ་ཡང་དབྱེ་བ་ཁག་གསུམ་ལུ་དབྱེ་སྟེ་གི་སྦེ་གནང་སྟེ་ཡོདཔ་ད་ཏེ་དེ་ཡང་དང་པ་རྒྱལ་ཡོངས་ས་ཆ་བསྐྱར་འཇལ་གྱི་སྐབས་ས་ཐེབས་ཐོན་ཏེ་ཡོད་མི་ཚུ་ལོག་སྟེ་མི་སེར་ཚུ་ལུ་རིན་མེད་སྟོང་པ་སྦེ་གནང་མི་དང་གཉིས་པ་མི་སེར་ས་ཆ་མེད་མི་དང་ས་ཆ་ཚུ་བཟའ་སྤྱོད་འབད་མ་བཏུབ་པའི་གནོད་པ་ཕོག་སྟེ་ཡོད་མི་ཚུ་ལུ་གཞི་གསརཔ་ཆགས་ནི་སྐྱིད་སྡུག། དེ་ལས་ས་ཆ་དང་འབྲེལ་བའི་དཀའ་སྡུག་ཕོག་སྟེ་ཡོད་མི་ཚུ་ལུ་མི་དབང་མཆོག་གིས་ཐད་ཀར་གྱི་སྐྱིད་སྡུག་གནང་མི་ཚུ་ཨིན་པས། ད་ག་མེད་མིན་འདུག་སྟེ། ཏེ་མ་ལས་ཉུང་ཨ་ནཱ་བཀང་བཞག་པས་ལགས། ཏེ་ཨ་ནི་ག་རང་ཏེ་ཨ་ནཱ་བཙུགས། ག་རང་ངའི་ག་མི་འདུག་སྟེ། ག་མི་འདུག་པས། ཇ་གི་ཚོ་ཤོ། དེ་བཟུམ་གྱི་ས་ཆ་དང་འབྲེལ་བའི་སྐྱིད་སྡུག་དེ་མི་དབང་མངའ་ཞབས་མཆོག་གིས་འབྲུག་མི་དེ་ཚུ་གི་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ལུ་ཐུགས་བཞེད་བླ་ན་མེད་པ་གཟིགས་ཏེ་སྦེ་གནང་དོ་ཡོདཔ་ལས་ས་ཆ་ཚུ་ལག་ལེན་ཚུལ་བཞིན་འཐབ་དགོ་པའི་བཀའ་སློབ་ཚུ་ཡང་གནང་ཡི། ས་འདི་གནམ་མེད་ས་མེད་ཁྱོད་ལུ་ཁག་ཆེ། ཏེ་ཨ་ནི་འབདཝ་ལས་བརྟེན་ཏེ་ས་འདི་ད་ང་ར་ཁ་ཐུག་ལས་ཏེ་སྨོན་ལམ་བཏབ་སྟེ་སྦེ་ཏེ་ཁྱོད་ར་ལུ་དང་པ་ཕན་ཐོགས་བཅུག། ཏེ་གཉིས་པ་ཁྱོད་ར་ཨ་ལུ་ཚུ་ལུ་ཕན་ཐོགས་བཅུག་ཟེར་སྨོན་ལམ་བཏབ་སྟེ་སྦེ་ཏེ་ས་འདི་ལོག་ཁྱོད་ར་ལུ་ར་གནང་མི་ཟེར། ཏེ་ས་འདི་སྤང་སྦེ་བཞག་ད་པ་འདི་ཏེ་རང་བཞིན་གནས་སྟངས་ལུ་མ་གནོད་པ་ཅིན་བཟའ་སྤྱོད་འབད་ད་པ་ཅིན་ཏེ་འདི་ཁྱོད་ར་ལུ་ཕན་སྦོམ་སྦེ་ཐོགས་ད་ཟེར། ཏེ་བཀྲ་ཤིས་བདེ་ལེགས་ཡོད་མས། མི་དབང་མངའ་བདག་རིན་པོ་ཆེ་མཆོག་གི་བཀའ་རྒྱ་དང་འཁྲིལ་ཏེ་སྦེ་དབྱིན་ལོ་2007གྱི་ལོ་ལུ་རྒྱལ་ཡོངས་ས་ཆ་བསྐྱར་འཇལ་གྱི་ལས་རིམ་དེ་འགོ་བཙུགས་ཞིནམ་ལས་གཙོ་བོ་མི་སེར་ལ་ལུ་ཅིག་གིས་ཁྲམ་ནང་ལས་ས་ཆ་འཛག་ལས་ཤོར་ཏེ་སྦེ་ཡོད་མི་དང་ལ་ལུ་ཅིག་ཁྲམ་དང་ས་ཆ་མ་མཐུན་མི། དེ་ལས་མི་སེར་ལ་ལུ་ཅིག་མིང་ཐོ་ཁ་ལུ་ས་ཆ་ཚུ་ཁྲམ་ནང་བཀོད་དེ་ཡོད་མི་ལས་ལྷག་སྟེ་སྦེ་ས་ཐེབས་ཐོན་ཏེ་ཡོདཔ་ལས་བརྟེན་གཞུང་ལུ་ས་ཐེབས་ཀྱི་རིན་ཚུ་འབོར་ཆེ་ཏོག་ཏོ་སྦེ་ར་སྤྲོད་དགོཔ་ཐོན་ཏེ་ཡོདཔ་ལས་མི་སེར་ཚུ་ལུ་དཀའ་ངལ་དེ་བཟུམ་བྱུང་མི་ཚུ་སེལ་ཐབས་ཀྱི་དོན་ལུ་མི་དབང་མཆོག་གིས་ས་གནས་ཁག་ལས་ཕར་གཟིགས་སྐོར་གནང་བའི་སྐབས་མི་སེར་རྒན་གཞོན་མེད་པར་ག་ར་དང་གཅིག་ཁར་ཐད་ཀར་དུ་མཇལ་འཕྲད་གནང་སྟེ་མི་སེར་དེ་ཚུ་གི་ལཱ་ཁྲམ་ཚུ་གཟིགས་ཞིབ་གནང་སྟེ་ཡོད་པའི་ཁར་ལམ་བར་ན་སྐོར་ལས་ཕར་ཡང་སྐྱིད་སྡུག་གི་ཕྱག་རྟགས་ཚུ་གནང་མི་དེ་མི་སེར་ཚུ་ལུ་ཐུགས་བརྩེ་ཆེ་བའི་གི་རྟགས་མཚན་ངོ་མ་སྟོནམ་ཨིན་པས་ཞུ་ནི། དེ་བཟུམ་མའི་ས་ཆ་བཅའ་གཞི་དང་འབྲེལ་བའི་སྐྱིད་སྡུག་ཚུ་ཡང་དབྱིན་ལོ་2009གི་ལོ་ལུ་ལྷུན་རྩེ་རྫོང་ཁག་ནང་ལས་འགོ་བཙུགས་ཏེ་སྦེ་དཀའ་ངལ་ཕོག་སྟེ་ཡོད་པའི་གི་རྒེད་འོག་བརྒྱད་ཀྱི་མི་སེར་4653ལུ་ས་ཆ་ཨེ་ཀར་5907སྐྱིད་སྡུག་སྦེ་གནང་སྟེ་ཡོདཔ་ཨིན། ཨམ་འབྲུག་མངའ་བདག་རིན་པོ་ཆེ་རྒྱལ་གྱི་བུ་མར་བི་ལོམ་སམ་ཕེ་ཏ་ནི་ད་འགྱོ་ནི་ཞབས་ཀྱིས་བསྐོར་ནི་འགྱོ་ནི་སྤྱན་གྱིས་གཟིགས་ནི་ས་མི་གནམ་མི་ཤོ་དང་ཕུལ། རང་ལས་ངོ་རྒྱ་ཧེ་མ་མ་ཤེས་པ་ཐེ་ངོ་ཡོན་མ་ཏ་ནི་གནམ་མེད་ས་མེད་ཤོ་དང་ཕུལ་ནི་ནི། ལ་རྩེ་ག་ཉི་མ་དང་ནི་ཤིང་ཅིག་ག་བྱ་ད་བུ་ནི་ཨ་ནི་རོགས་སྐུ་ཚེ་རིང་ཤོས་ཨིན་ནི་ནི་གནམ་མེད་ས་མེད་ཤོ་དང་ཕུལ། མོང་སྒར་རྫོང་ཁག་ནང་ལུ་ཡང་དབྱིན་ལོ་2009གི་ལོ་ལུ་ས་ཆ་བཅའ་གཞི་དང་འབྲེལ་བའི་སྐྱིད་སྡུག་འདི་རྒེད་འོག་17གྱི་མི་སེར་12968ལུ་ས་ཆ་ཨེ་ཀར་21169དེ་ཅིག་སྐྱིད་སྡུག་སྦེ་གནང་ནུག། སྨོན་ལམ་ལེགས་པོ་བཏབ་ཅི་ན། ཕ་ཡི་ག་ཤེག་ནི་ཇང་གནམ་མེད་ས་མེད་ཤོ་དང་ཕུལ་ན། ད་ཕ་ཡི་ག་ཤེག་ནི་ཇང་གནམ་མེད་ས་མེད་ཤོ་དང་ཕུལ་ན། ཐི་ནོང་ཧའི་པོ་ནི་ཨའི་ཐ་དུ་ཧུ་མི་དབང་མངའ་བདག་རིན་པོ་ཆེ་འབྱོན་ནི་ཐ་གནམ་མེད་ས་མེད་ཨའི་མི་སེར་པོ་ཤོ་དང་ཕུལ་བ་ནི་ཤོ་དང་ཕུལ་བ་དུ་བ་ནི་ས་ག་སྐོར་ག་ཨའི་ད་སུ་རུ་དོགས་པ་ཐུར་ཆོ་བ་འོ་ནི་ཨ་ལེ་ནང་པ་ཞབས་རིན་པོ་ཆེ་གི་པོ་ནི་ས་ག་ནི་ས་ཐེབས་དང་ཉུང་པོ་ཆོ་ཧན་ཤོ་ཉམ་ཨ་ནི་ཐན་ཐི་ནོང་སྐྱིད་སྡུག་གནང་ནི་ཐན། ནི་ཨའི་གནམ་མེད་ས་མེད་མི་སེར་ཚུ་ཤོ་དང་ཕུལ་བ་ཅ་ཨ་ནི་ཞུ་དེ་ལགས། ཧེ་མ་འབད་བ་ཅིན་ཏེ་སེམས་ལུ་སྡུག་བསྔལ་ཏེ་བརྒྱ་ཆ་ལས་བརྒྱ་ཆ་ཕོག་སྟེ་སྡོད་ཡོད་དེ་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ས་ཐེབས་ཀྱི་ས་རིན་ཏེ་མངམ་སྦེ་ར་སྤྲོད་དགོཔ་སྦེ་དེ་སྦེ་བཀའ་རྒྱ་ཐོན་ནུག་ཞུ་ནི་ཨིན་ལགས། ད་རེས་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་ཁོ་ར་གིས་ནཱ་ཞབས་ཀྱིས་བཅགས་ཏེ་མི་སེར་གྱི་སྐྱིད་སྡུག་མཐོང་སྟེ་གིས་སྦེ་ཏེ་ས་ཆ་སྐྱིད་སྡུག་གནང་བ་མ་ཚད་ས་ཐེབས་ཀྱི་ས་རིན་འདི་ཚུ་གོང་ཡང་གནངམ་ད་ལུ་ཏེ་མི་སེར་འདི་ཚུ་ལུ་གནམ་མེད་ས་མེད་སྤྲོ་བྱུང་ཞུ་ནི་ཨིན། ད་མངའ་བདག་རྒྱལ་པོ་ཧ་མཐའ་ཟུར་མཁྱེན་ག་འབྱོན་ལ་ཨ་ནི་ནེ་ཐ་རི་གི་ཏི་སི་རང་མངའ་བདག་རྒྱལ་པོ་མཇལ་བའི་ག་ཨ་ནི་འབུ་བ་ནི་འོ་ནང་གི་ནི་ནང་བསྟན་གྱི་རང་ནི་ད་སྐྱིད་སྡུག་ཁེ་པོ་ལོགས་སུ་གནང་མི་དགེ་བ་ལ་ཨ་ནི་འོ་ནི་ཞུ་ལུ་ཕ་གི་ལ་ན། ཁྱེད་ཀྱི་འོ་སོ་རུ་སྐྱིད་སྡུག་གནང་སྟེ་གནམ་མེད་ས་མེད་སེམས་དགའ་ས་དགའ་ས་གནམ་མེད་ས་མེད་ཀྱི་སྦོམ་པོ་དེ་དགའ་ས་ཆེ་པོ་དེ་ན། དེ་བཟུམ་སྦེ་ད་རུང་དབྱིན་ལོ་2009གི་ལོ་ལུ་བཀྲ་ཤིས་སྒང་རྫོང་ཁག་ནང་ལུ་རྒེད་འོག་ལྔ་གི་ནང་ལུ་མི་སེར་4763དེ་ཅིག་ལུ་ས་ཆ་ཨེ་ཀར་3815དེ་ཅིག་སྐྱིད་སྡུག་སྦེ་གནང་སྟེ་ཡོད་པའི་ཁར་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་ཡང་རྒེད་འོག་བརྒྱད་ཀྱི་མི་སེར་8417ལུ་ས་ཆ་ཨེ་ཀར་10744དེ་ཅིག་སྐྱིད་སྡུག་སྦེ་གནང་ཡི། ཀོ་པ་ནི་ཙམ་ར་ནང་ཀ་ཕའི་ཅོན་ཆོ་ནི་ས་ཁྲམ་མ་ཨོམ་ཐི་ནོང་ངམ་ཟེ་ས་སྐྱིད་སྡུག་གནང་ཟེ་ཀི་གནམ་མེད་ས་མེད་བཀའ་དྲིན་ཆེ། ཚུལ་ལུ་ལ་མེན་ཨོ་ད་ནང་ཧ་ཡང་དག་པ་ཨོམ་ཨོ་ད་སྐྱིད་སྡུག་གནང་སྟེ་གི་ཞུ་ནི་ཨོམ་རང་རང་ཅང་མེ་ཀོ་པ་ཞུ་ནི་གཞུང་ག་ཙམ་ར་ཨ་ཏི་ཙམ་ར་ནང་ཀ་ཨ་ཏི་ཀི་ཨའི་ཀོ་དབང་ཆ་མ་འཇི་མེ་ལ་ཨོམ་སྐྱིད་སྡུག་གནང་སྟེ་ཞུ་ནི་ཨོམ་རང་དབང་ག་ཆ་མ་ཤེས་ཏེ་ནི་གནམ་མེད་ས་མེད་ལེགས་ཏེ་དེ་ལ་མེ། ད་ལྟོ་ཚུན་ཚོད་ཀྱི་བར་ན་ཏེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་རིམ་བྱོན་ཏེ་འབྲུག་རྒྱལ་ལྔ་པ་ཚུན་ཚོད་ཀྱི་བར་ན་ལུ་སྐྱིད་སྡུག་མ་བཟོདཔ་ཏེ་རྩ་ལས་ར་མེད། ཨིན་དེ་ར་འབད་ཟེར་རུང་ཏེ་ད་རེས་ཀྱི་ང་བཅས་ནཱ་མི་དབང་མངའ་བདག་རིན་འབྲུག་རྒྱལ་ལྔ་པ་གིས་ང་བཅས་མི་སེར་གྱི་སྟབས་བདེ་མ་བདེ་དང་ས་མཐའ་ཟུར་གྱི་མི་སེར་ཚུ་ལུ་ཏེ་སའི་སྐྱིད་སྡུག་མ་བཏུབ་བཏུབ་སྦེ་གནང་མི་འདི་ནང་ལུ་ཏེ་ང་བཅས་ཀྱི་དང་པ་ཅིག་ལུ་ཏེ་ང་བཅས་ས་མཐའ་ཟུར་གྱི་མི་སེར་ཚུ་གནམ་མེད་ས་མེད་ར་ངལ་གྲང་ཡིད་ཆེས་གནམ་མེད་ས་མེད་སེམས་དགའ་ཡི་ཞུ་ནི་ལགས། ད་ད་རེས་ཀྱི་ང་བཅས་ད་ནཱ་ལས་ཕར་ཏེ་སྟབས་བདེ་མ་བདེ་འདི་ཚུ་ཡང་ས་མེད་མི་འདི་ཚུ་ས་འདི་ཚུ་ཡང་ཐོན་ནི་ཨིན་པས། ཏེ་ད་བརྩམས་སྒྲུང་ནང་ལུ་ས་ཅིག་རེ་ཡོད་མི་འདི་ཚུ་ཡང་ཏེ་ད་སྟབས་བདེ་བདེ་ཏོག་ཏོ་སྦེ་ཏེ་བྱུང་ཚུགས་ནི་ཨིན་པས་ཟེར་ང་བཅས་མི་སེར་ཚུ་ཡང་ཏེ་གནམ་མེད་ས་མེད་ར་སེམས་དགའ་ཡི་ཞུ་ནི་ལགས། ཞབས་ཀྱིས་ནི་ཨོ་ད་བ་ཨང་སྐྱིད་སྡུག་ཏེ་མ་གནང་ནི་ད་ནི་གནམ་མེད་ས་མེད་ཨམ་གཞུང་ག་ཨོ་ཧེ་ཨན་ཐ་ནི་ཁུ་ཤི་ཏེ་ནུབ་ཆོ་ནི་མ་གཏོགས་པ་ནི་ཨོམ་ལ་ནི་འབྱོར་པའི་ལ་མི་ཚེ་རང་མར་སྦེ་ཤོ་ལ་ནི་ཤོ་ལ་ད་ཞག་ཏེ་ཤོ་ནོ་ཧ་ནི་ཨུ་ཉར་གི་ནི་བུ་ཞབས་ཀྱིས་ཨོ་ད་བ་ཨན་ཐ་ནི་ཇོ་ནི་བཀའ་དྲིན་ཨོ་ཧེ་སྐྱིད་སྡུག་གནང་ནི་གནམ་མེད་ས་མེད་བཀའ་དྲིན་ཆེ་བ་ཨམ་ར་ཧང་རང་ཞུ་ལུ་མ་ཅོ་ཨམ་བཀའ་དྲིན་ཆེ་བ་གི་ཡོད་ཧེ་གི། ཨོ་ཧེ་གི་གནམ་མེད་ས་མེད་ཨོམ་ཕན་པ་ཆི་ལོ་ཧ་ད་ནི་ཨོམ་སྐྱིད་སྡུག་སྐྱིད་སྡུག་ཁེ་པོ་ཁེ་ཨོ་ཐ་ལྷག་ཧང་རང་མྱོང་པེ་མ་ལ་ཨོམ་སྐྱིད་སྡུག་པོ། དེ་ལས་དབྱིན་ལོ་2012ཀྱི་ལོ་ནང་ལུ་དབང་འདུས་ཕོ་བྲང་རྫོང་ཁག་གི་རྒེད་འོག་15གི་མི་སེར་8211ལུ་ས་ཆ་ཨེ་ཀར་2753སྐྱིད་སྡུག་སྦེ་གནང་སྟེ་ཡོདཔ་ཨིན། ད་རེས་ས་ཐིབས་ཀྱི་དངུལ་ཏེ་ཧེ་མ་ང་རའི་ས་ཆ་ཡོད་ལགས། ཏེ་དངུལ་ཕར་ཕུལ་ཏེ་ཏེ་ད་རེས་ལོག་གནང་ནི་ཨིན་ཟེར་གསུངས་ནི་དེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཨིན་ལགས། ད་དེ་བ་སེམས་དགའ་དང་དེ་བ་དགའཝ་མིན་འདུག། ད་ཏེ་ང་བཅས་མ་ཚད་མི་སེར་ཆ་མཉམ་ར་ཨ་ནི་སྦེ་ང་བཅས་གཡུས་ཁ་ལུ་ཏེ་ང་བཅས་རི་དྭགས་གཡུས་ཁ་ལུ་ཏེ་ཁོང་ཏི་རུ་བཙུགས་མི་ལེ་ཤ་ཡོད་ལགས། ཏེ་ཏི་རུ་བཙུགས་མ་ཚུགས་མི་ཤིང་ས་སྟོང་བཀོ་མི་ལེ་ཤ་ཡོད་ལགས། འོ་ནི་ཚུ་ག་ར་ལོག་གནང་འབད་ནི་དེ་གིས་གནམ་མེད་ས་མེད་བཀའ་དྲིན་ཆེ་ཨིན་ལགས། ཏེ་ཨ་ནི་ཚུ་གིས་ཏེ་ད་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ང་བཅས་ར་སྐྱིད་སྡུག་གི་ཕམ་སྐྱིད་སྡུག་གི་ཉིན་མཚན་དེ་ལས་ཁོང་བཟུམ་ལས་སྐྱིད་སྡུག་གནང་མི་མི་དེ་ལུ་ང་བཅས་མི་སེར་རྣམས་ཚུ་ལུ་ཏེ་ཆ་མཉམ་ར་བཀའ་དྲིན་ཆེ་བ་ཚུ་གནམ་མེད་ས་མེད་བཀའ་དྲིན་བ་ཚུ་ཡོད་ཟེར་ཞུ་ནི་ལགས། ཟེར་ལགས་རང་ཞུ་གེ་ཟེར་ལགས། ཨམ་སྲུ་ཕི་སི་སྦེ་ཞུ་ཨིནམ་ཟེར་གནམ་མེད་ས་མེད་ཞབས་ཀྱི་དོན་གསུམ་དང་མིག་ཆུ་གང་ཡི་ལགས། ཨ་ནི་ཚུན་ཚོད་ཀྱི་སྐྱིད་སྡུག་ནང་ཕམ་པ་ཧ་སྦེ་སྐྱིད་སྡུག་གནངམ་ད་ལུ་གནམ་མེད་ས་མེད་མིག་ཆུ་གང་ཡི་ལགས་ང་འདི། འདི་ག་དེ་སྦེ་ཨིན་ཟེར་བ་ཅིན་ང་ཡང་ལགས་ཁྱིམ་འདི་ཏེ་ཨ་ནི་སྐྱེ་བ་བགོ་བཤའ་དགོཔ་ད་ངེ་གི་ས་འདི་ཨ་ཞེམ་དང་ང་འབདཝ་ད་ངེ་གི་ས་འདི་བགོ་བཤའ་འདི་གཞུང་ས་ནང་སོང་ས་ལགས་ཁྱིམ་རྐྱབ་སོངམ་ད་ལགས། དེ་ལས་ད་རེས་ཏེ་མ་པ་མཇལ་ནི་འདི་དང་ཇ་ཅིག་ཁྱིམ་རྐྱབ་རུང་ཨ་ནི་མཇལ་ཡི་པ་ལགས། ཏེ་མཇལ་རུང་ད་རེས་ཞབས་ཀྱིས་ཨ་ནི་སྦེ་ང་བཅས་སྐྱིད་སྡུག་ཡོད་པ་ཅིན་གཞུང་ས་ནང་རྐྱབ་མི་ཚུགས་ཨ་ནི་ཨིན་ཟེར་ལགས། གནམ་མེད་ས་མེད་ལགས་སེམས་ཀྱི་གཏིང་ལུ་གནམ་མེད་ས་མེད་དགའ་ཡི་ལགས། དེ་བཟུམ་སྦེ་བུམ་ཐང་རྫོང་ཁག་གི་རྒེད་འོག་བཞི་གི་མི་སེར་3019ལུ་ས་ཆ་ཨེ་ཀར་1151དེ་ཅིག་སྐྱིད་སྡུག་སྦེ་གནང་སྟེ་ཡོདཔ་ཨིན། ད་ང་བཅས་ར་གྲོང་གསེབ་ནང་འབད་བ་ཅིན་ཏེ་ཉམ་ཆུང་ལེ་ཤ་འདུག། ལ་ལུ་འདི་ས་འདི་ང་ར་བཟའ་སྤྱོད་འབད་དེ་ཡོད་ཟེརཝ་ད་དེ་འབདཝ་ད་ཁྲམ་མིན་འདུག། ཁྲམ་སྟོན་ཟེར་བ་ཅིན་སྟོན་ནི་མིན་འདུག། མི་གྱངས་ཁ་མ་ཤེསཔ་ཅིག། ད་ཨ་ནི་འབདཝ་ད་ཏེ་ང་ཕར་ས་བརྗེ་མི་ས་བརྗེ་ལྷན་ཚོགས་ལུ་སླབ་ཅི། ཁྱད་མིན་འདུག་མེན་ན་ཟེར། ད་ང་བཅས་ར་མི་སེར་ཉམ་ཆུང་མས། བུ་གཞི་གསོ་ནི་འདུག། ལྟ་མ་ཕོཝ་ལྟོགས་པའི་ལུས་འོང་ཟེར། ལྟ་མ་སྤང་ནང་ལུ་ཐོན། ང་བཅས་ར་རྒྱལ་ཁབ་ནང་ལུ་ཕྱག་ལཱ་ག་ར་ལེགས་ཤོམ་སྦེ་མཛད། ག་ར་ཡར་རྒྱས་བཏངམ་ད་ལ་ལུ་ཅིག་ཉམ་ཆུང་ཏོག་ཏོ་སྦེ་ཐ་དུ་སི་སི་སྦེ་མི་ལུས་མི་ཉོ་ག་ཟེར། ཏེ་དེ་འབད་བ་ཅིན་ཁྲམ་ཡང་བཏབ་མི་དགོ་པས་ཟེར། ཡང་ཚལ་མ་ནང་ཨིན་པས་ཟེར། རི་ཁར་ཨིན་པས་ཟེར། ཏེ་དེ་བ་འདི་སྡོད་ཁྱིམ་ཅིག་བྱིན། ཁོང་ར་ཚོད་བསྲེ་དུམ་རེ་ཅིག་ཏེ་ས་ལས་བརྟེན་ལཱ་འབད་ཟ་འབད་འབད་བ་ཅིན་མི་དྲག་ག་ཟེར། ད་འབདཝ་ད་གྲོང་གསེབ་ང་བཅས་ར་མི་སེར་ཉམ་ཆུང་ཚུ་ལུ་ད་ཁྱིམ་ཅིག་བཏབ་མི་དགོ་པས། ག་དེ་མང་མང་བྱིན་ད་ཟེར། ད་རེས་བཀའ་སློབ་བཟང་པོ་ག་ཅི་ཐོབ་ཅི་ཟེར་བ་ཅིན་ས་གླ་གི་ཏི་རུ་ཕུལ་ཕུལཝ་འདི་ཚུ་ཡང་ལོག་གནང་ནི་ཅིག། དེ་ལས་མ་ཕུལ་མི་ཆ་ཁྱབ་ཡང་དགོངས་ཡངས། དེ་ལས་ཏེ་འདི་བཟུམ་སྦེ་ཏེ་ས་གི་སྟབས་མ་བདེཝ་འདི་ཚུ་ཡང་ཏེ་ད་ས་གནས་གཞུང་གིས་སྦེ་ཏེ་ད་ངོ་མ་འདི་ར་ཏེ་མ་མི་སེར་ལུ་སྐྱིད་སྡུག་ས་གི་སྟབས་མ་བདེཝ་འདི་ཚུ་ག་ཅི་ཡོད་ག་འདི་ཏེ་ཧིང་སངས་སངས་ཅིག་བཟོ་སྟེ་སྦེ་ཏེ་བདུན་ཕྲག་གཉིས་ཀྱི་ནང་ན་ལུ་སྙན་ཞུ་ཕུལ་དགོ་པས་ཨ་ནེ་སྦེ་བཀའ་གནང་ཡི། ད་རེས་གནམ་མེད་ས་མེད་སེམས་དགའ་ཡི་ལགས། མངའ་བདག་རིན་པོ་ཆེ་གིས་བཀའ་སློབ་བཟང་པོ་གནང་། ས་གི་སྐྱིད་སྡུག་ནང་ང་བཅས་ར་ནཱ་ལས་མར་ཡར་ད་ཨ་ནི་ཕུལ་ཚུགས་པའི་ནི་འདི་གིས་ལགས། སྐུ་གསུང་མཎྜལ་ཕུལ། སྐུ་གསུང་ཐུགས་ཀྱི་མཎྜལ་ཡང་ཕུལ་ཡར་ཕུལ་ཚུགས། དེ་ལས་ཡར་ལས་གནམ་མེད་ས་མེད་གསོལ་རས་ས་གི་གསོལ་རས་གནང་སྦེ་གནམ་མེད་ས་མེད་བཀའ་སློབ་བཟང་པོ་གནང་སྦེ་གནམ་མེད་ས་མེད་ཨ་རྟག་དང་མ་འདྲཝ་ཅིག་ར་འོང་ཡི་ལགས། ད་རུང་ཧཱ་རྫོང་ཁག་གི་རྒེད་འོག་དྲུག་གི་མི་སེར་2589ལུ་ས་ཆ་བཅའ་འགྲིལ་དང་འབྲེལ་བའི་གི་སྐྱིད་སྡུག་ས་ཆ་ཨེ་ཀར་1354འདི་སྐྱིད་སྡུག་སྦེ་གནང་སྟེ་ཡོདཔ་ཨིན། རྫོང་ཁག་དེ་གི་ཁྲོམ་ནང་ལུ་ཚུད་དེ་ཡོད་པའི་གི་མི་སེར་371ལུ་ཡང་ས་ཆ་ཨེ་ཀར་26དེ་ཅིག་སྐྱིད་སྡུག་སྦེ་གནང་སྟེ་ཡོདཔ་ཨིན། ད་ང་ར་ཁ་ཐུག་ལས་འདི་ད་སྨོན་ལམ་བཏབ་སྟེ་སྦེ་ཏེ་མི་སེར་ཚུ་ལུ་ཁ་བ་ཧྲིལ་བུ་སྦེ་ཏེ་རྩིས་སྤྲོད། ཏེ་ཁྱེད་མི་སེར་གྱིས་འབད་རུང་དང་ཟེར་ཏེ་ལེགས་ཤོམ་སྦེ་འཐབ། ཏེ་བཟའ་སྤྱོད་འབད། ཏེ་རང་གི་རྡོ་ཏེ་བཟུམ་སྦེ་ཏེ་ཨ་ལུ་ཚུ་ལུ་ཏེ་རྩིས་ལེགས་ཤོམ་སྦེ་སྤྲོད་ཚུགས་པ་ཅིན་ཏེ་ང་ར་བསམ་རྫོགས་ས། ད་རུང་མི་དབང་མངའ་ཞབས་མཆོག་གིས་ས་གནས་དེ་ཚུའི་ནང་ལས་ཕར་མི་སེར་ས་ཆ་མེད་མི་དང་ས་ཆ་ཚུ་བཟའ་སྤྱོད་འབད་མ་བཏུབ་མི་ཚུ་ལུ་ཡང་སྐྱིད་སྡུག་གནང་སྟེ་ཡོདཔ་ད་དེ་ཡང་ལྷུན་རྩེ་རྫོང་ཁག་གངས་ཟུར་རྒེད་འོག་ནང་ལུ་ཁྱིམ་གུང་པ་55མི་རློབས་བསྡོམས་ཀྱིས་394ཡོད་ས་ལས་གུང་པ་47འདི་ས་ཆ་མ་པ་ལས་ར་མེད་མི་དང་གུང་པ་བརྒྱད་འདི་མི་སེར་ཉམ་ཆུང་ཉིན་ལྟར་མི་ཚེ་སྐྱོང་ནི་གི་དཀའ་ངལ་ཡོད་མི་ཚུ་ལུ་གཞི་གསརཔ་ཆགས་ནིའི་དོན་ལས་བསྡོམས་ཀྱིས་ས་ཆ་ཨེ་ཀར་3དེ་རེ་སྐྱིད་སྡུག་སྦེ་གནང་སྟེ་ཡོདཔ་ཨིན། དེ་ལས་དབྱིན་ལོ་2013གྱི་ལོ་ནང་ལུ་ཧཱ་རྫོང་ཁག་གསོམ་པའི་ཁ་རྒེད་འོག་དང་དགའ་སྐྱིད་གླིང་རྒེད་འོག་གི་མི་སེར་གུང་པ་83དང་མི་རློབས་བསྡོམས་ཀྱིས་690དེ་ཅིག་ལས་མི་སེར་གུང་པ་63འདི་འུ་སྡུག་ཉག་ཕྲ་སྟེ་སྦེ་ཡོད་མི་དང་གུང་པ་20འདི་ས་གཞི་མ་པ་ལས་ར་མེད་མི་ཚུ་ལུ་གཞི་གསརཔ་ཆགས་ནིའི་དོན་ལས་ས་ཆ་ཨེ་ཀར་3དེ་ཅིག་སྐྱིད་སྡུག་སྦེ་གནང་སྡོདཔ་ཨིན། ད་རུང་པདྨ་དགའ་ཚལ་རྫོང་ཁག་བཟོ་སྤེལ་རྒེད་འོག་ནང་ལུ་ཡང་གུང་པ་བསྡོམས་ཀྱིས་44དང་མི་རློབས་བསྡོམས་ཀྱིས་340ཡོད་ས་ལས་མི་སེར་གུང་པ་43གྱིས་མི་སེར་འཚོ་སྐྱོང་དང་འབྲེལ་བའི་གི་དཀའ་ངལ་ཡོད་མི་དང་གུང་པ་གཅིག་འདི་ས་གཞི་མ་པ་ལས་ར་མེདཔ་ལས་བརྟེན་ཏེ་སྦེ་གཞིས་ཆགས་ཀྱི་སྐྱིད་སྡུག་གི་དོན་ལུ་གུང་རེ་ལུ་ས་ཆ་ཨེ་ཀར་3དེ་རེ་སྐྱིད་སྡུག་སྦེ་གནང་སྟེ་ཡོད་པའི་ཁར་ངང་ལམ་དྲུང་ཁག་ནོར་བུ་སྒང་རྒེད་འོག་ནང་ལུ་ཡང་གུང་པ་བསྡོམས་ཀྱིས་51དང་མི་རློབས་བསྡོམས་ཀྱིས་390ཡོད་ས་ལས་གུང་པ་31འདི་ས་གཞི་མ་པ་ལས་ར་མེད་མི་དང་གུང་པ་20འདི་མི་སེར་འཚོ་སྐྱོང་དང་འབྲེལ་བའི་དཀའ་ངལ་ཡོད་མི་ཏེ་གུང་པ་རེ་ལུ་ས་ཆ་ཨེ་ཀར་ཕྱེད་དང་གསུམ་དེ་རེ་སྐྱིད་སྡུག་སྦེ་གནང་སྟེ་ཡོདཔ་ཨིན། གཙོ་བོ་གཙོ་བོ་ར་ས་གི་སྐོར་ལས་ང་བཅས་ཀྱིས་ཚ་གྱང་ཕོག་སྟེ་ཡོད། ད་ཨིན་རུང་ཁ་ཙ་ང་བཅས་མི་དབང་མངའ་བདག་རིན་པོ་ཆེ་གིས་མ་བཏུབ་བཏུབ་སྦེ་ས་ཆ་གི་སྐོར་ལས་གསུང་མི་འདི་གཙོ་བོ་འདི་ཁག་ཆེ་ཤོས་ར་དང་པ་ར་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་ས་ཧེ་མ་གནམ་ལོ་2005ལུ་བསྐྱར་འཇལ་འབད་བའི་སྐབས་ལུ་ང་བཅས་ཀྱིས་ས་ལྷག་འདི་ཚུ་བཏོག་བཞག་མི་དང་དེ་ལས་ཚལ་ལུམ་ཨོར་ཅར་ངལ་ཐུབ་ལྡུམ་རའི་གི་རིགས་ཏེ་ས་ལྷག་མི་ཐོབ་ཟེར་ཧེ་མ་ཨ་ནི་སྦེ་ཡོད་པས། ཏེ་ཁ་ཙ་ལས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ས་ལྷག་འདི་ཚུ་ཡང་མ་བཏུབ་བཏུབ་སྦེ་སྐྱིད་སྡུག་གནང་ནི་ཨིན་ཟེར་གསུངས་ཞིནམ་ལས་ང་བཅས་མི་སེར་ཚུ་ཡང་སེམས་གནམ་མེད་ས་མེད་དགའ་ཡི་ཟེར་ཞུ་ནི། དེ་ལས་བསམ་གྲུབ་ལྗོངས་མཁར་གླང་ཆེན་ཕུག་རྒེད་འོག་གི་བྱང་ས་སྒོམ་ལུ་ཡང་མི་སེར་གུང་པ་31དང་མི་རློབས་བསྡོམས་ཀྱིས་205ཡོད་ས་ལས་གུང་པ་15འདི་ས་གཞི་མ་པ་ལས་ར་མེད་མི་དང་གུང་པ་16འདི་མི་སེར་འཚོ་སྐྱོང་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཡང་བསྡོམས་ཀྱིས་ས་ཆ་ཨེ་ཀར་ཕྱེད་དང་གསུམ་དེ་རེ་སྐྱིད་སྡུག་སྦེ་གནང་སྟེ་ཡོདཔ་ཨིན། དེ་མ་ཚད་ད་རུང་མི་དབང་མངའ་ཞབས་མཆོག་གིས་མི་སེར་ལ་ལུ་ཅིག་ས་གཞི་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཐད་ཀར་དུ་མཇལ་འཕྲད་གནང་སྟེ་སྦེ་དབྱིན་ལོ་2007ལས་ཚུར་ད་ལྟོ་ཚུན་ཚོད་ཀྱི་བར་ན་ལུ་མི་སེར་གཙོ་བོ་191ལུ་ཐད་ཀར་གྱི་ས་ཡི་སྐྱིད་སྡུག་ཚུ་གནང་སྟེ་སྦེ་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་དེ་ཚུ་ལུ་ས་ཆའི་སྐྱིད་སྡུག་ཚུ་ཡང་བཟའ་ཚང་གི་སྦོམ་ཆུང་དང་ས་ཡི་བཅུད་དེ་ལས་ས་གཞི་དེ་ཚུའི་ནང་ལུ་ལཱ་འབད་མི་གི་འོས་འབབ་ཡོད་མི་དང་ཁྲོམ་དང་ཐག་ཉེ་ཧིང་ཚུ་ལུ་གཞི་བཞག་སྟེ་སྦེ་གནང་སྟེ་ཡོདཔ་ཨིན་པས། ཁོང་51ལུ་ད་ལྟོ་ཁྱིམ་རྐྱབ་སྟེ་སྦེ་ག་ཡོད་མི་འདི་ང་བཀའ་ཤོག་བྲིས་ཏེ་སྦེ་ཁོང་ར་འབད་ཤེས་ཟེར་སླབ་ས། ཏེ་16དོ་རུང་ཐེབས་འདུག་པ། ཏེ་ཁོང་ད་ལྟོ་ལག་ཁྲམ་དང་ཚུ་ག་ནི་མིན་འདུག་ས། ས་ཆ་ཡང་མིན་འདུག། ཨ་ནི་འབདཝ་ད་ཏེ་བལྟ་ཞིནམ་ད་ཏེ་གཞན་ཚུ་ཅོག་ར་འཐདཔ་སྦེ་འབད་ཞིནམ་ད་ས་ཅིག་འཚོལ་སྦེ་ཁོང་ར་ཚོང་འགོ་བཙུགས་ནི་གི་སྦེ་བྱིན་ད་ས། ཏེ་ས་ཆ་འདི་ཏེ་ཁོང་ར་གསོལ་རས་སྦེ་གནང་མི་ཨིན་ཟེར། 35འདི་ང་བཅས་སྔོན་མ་ལས་ར་ཁྲལ་བཏབ་སྟེ་སྡོད་མི་ཡོད་ཟེར་ཞུ་ནི་ལགས། དེ་ལས་གཞན་མི་འདི་ད་ཐག་རིང་ས་སྦེ་ཏེ་ལ་ལུ་ཅིག་ལུ་ཁྱིམ་ནང་ལུ་ས་ཡང་མེད། ཆུ་རུད་ཀྱིས་ཆག་སྦེ་ཏེ་ལ་ནི་ཆག་སྦེ་ཨ་སོ་སྦེ་ས་སླབ་མ་ཐོབ་མི་ཏེ་གོང་ད་གོ་ཤེས་ཨ་འདི་ཚུ་ཚུ་ཅིག་ཟེར་ཞུ་ནི་ལགས། དེ་ལས་ལ་ལུ་ཅིག་ནཱ་ས་མ་པ་ལས་ར་མེད་མི་སྡོད་མི་ཡོད་ཟེར་ལགས། ཨ་འདི་ཚུ་ལུ་ཏེ་ཁོང་ལུ་ང་བཅས་ཀྱིས་གདམ་ཁ་རྐྱབ་ཨ་ནི་སེལ་ཞིནམ་ལས་སྦེ་ཁོང་ལུ་སྤྲོད་དོ་ཡོད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་མི་ཨ་རྒས་ནེམ་ཅིག་ཡར་སོ་ཡི། ད་རིས་མི་དབང་མངའ་བདག་རིན་པོ་ཆེ་གིས་གནང་སྦྱིན་གནང་སྦེ་ང་བཅས་ཚོང་པ་མ་ཚད་མི་སེར་ལུ་ཡང་མ་གཏོགས་སྐྱིད་སྡུག་སྦོམ་ཅིག་གནང་མི་ནང་ལུ་ད་གནམ་མེད་ས་མེད་ནི་ར་ཡོད་ཟེར་ཞུ་ནི། ག་ཅི་སྨོ་ཟེར་ན་ནི་ལམ་ནང་ཡང་མ་མཐོང་འོང་ཟེར་ཞུ་ནི། ནི་ལམ་ནང་ཡང་ཅིག་མི་འོང་ནི་མས་ཟེར་མནོ། ང་བཅས་སེམས་ཁར་ནི་མེད་ཡོད་པས་ཟེར་ཞུ་ནི། དེ་འབདཝ་ད་ད་རིས་འབད་བ་ཅིན་སྐྱིད་སྡུག་ཨ་ནཱ་ལས་སྐྱིད་སྡུག་སྦོམ་ག་ནི་མེད་ཟེར་ཞུ་ནི་མས་ལགས། དེ་ལས་དུས་ཅི་དབྱིན་ལོ་2013གྱི་ལོ་ནང་ལུ་ཡང་ཐིམ་ཕུག་རྫོང་ཁག་དར་དཀར་ལ་རྒེད་འོག་གི་མི་སེར་གུང་པ་25ལུ་ས་ཆ་ཌེ་སི་མཱལ་13རེ་སྐྱིད་སྡུག་སྦེ་གནང་སྟེ་ཡོདཔ་ད། རྒེད་འོག་དེ་གི་མི་སེར་ཚུ་དེ་བཟུམ་མའི་གི་སྐྱིད་སྡུག་དེ་ཐེངས་གསུམ་ཐོབ་སྟེ་སྦེ་ཡོདཔ་ད། དེ་ཡང་དབྱིན་ལོ་1982ཀྱི་ལོ་ལུ་མི་དབང་འབྲུག་རྒྱལ་བཞི་པའི་ཞབས་ལས་མི་སེར་གུང་པ་32ལུ་ས་ཆ་ཨེ་ཀར་རེ་རེ་སྐྱིད་སྡུག་སྦེ་གནང་སྟེ་ཡོད་པའི་ཁར་དབྱིན་ལོ་1986གི་ལོ་ལུ་ཡང་རྒེད་འོག་དེ་གི་མི་སེར་གུང་པ་16ལུ་ས་ཆ་ཌེ་སི་མཱལ་50རེ་སྐྱིད་སྡུག་སྦེ་གནང་སྟེ་ཡོདཔ་ཨིན། ཨ་ད་རིན་པོ་ཆེ་དང་ཨ་ཞེ་ནང་ཆོས་ང་བཅས་ས་ཡི་སྐྱིད་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ལགས། གནམ་མེད་ས་མེད་སེམས་དགའ་ཡི་ལགས། ད་རིས་ཏེ་ཉིནམ་འདི་ལུ་ང་བཅས་ད་ལྟོ་ཚུན་ཚོད་ས་མེད་ནང་སྡོད་པ་སྡོད་ས་མེད། ཨ་ནི་སྦེ་ད་ཧེ་མ་གི་ཁོང་གུང་པ་ ཕོག། ཧེ་མ་ལས་ཐོབ་མི་ཚུ་ཅོག་ར་གཅིག་སྦེ་ད་ད་ལས་ང་བཅས་ཨ་ནི་སྦེ་སྡོད་ནི་གི་གོ་སྐབས་ཐོབ་ནི་མས་ཟེར་གནམ་མེད་ས་མེད་སེམས་དགའ་ཡི་ལགས། མི་དབང་མངའ་ཞབས་མཆོག་གིས་ཀྲོང་གསར་རྫོང་ཁག་གི་མི་སེར་ཚུ་ལུ་ཡང་ས་ཡི་སྐྱིད་སྡུག་ཚུ་གནང་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་ཀྲོང་གསར་རྫོང་ཁག་ནང་ལུ་ཁྱིམ་གུང་པ་3700ལྷགཔ་ཅིག་གི་མི་སེར་དེ་ཚུ་ལུ་ས་ཡི་སྐྱིད་སྡུག་ཚུ་གནང་ནུག། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤྱི་ལོ་2007ལུ་རྒྱལ་ཡོངས་ས་ཆ་བསྐྱར་འཇལ་དང་འཁྲིལ་གསུངས་ཡོདཔ་ད་དེ་ཡང་མི་སེར་ཚུ་ལུ་ས་ཆ་དང་འབྲེལ་བའི་དཀའ་ངལ་གྱི་སྐོར་ལས་གསུངས་གནང་ནུག། ཏེ་ས་འདི་ལུ་ཆེ་ཡི་ཟེར་མིན་འདུག། ང་བཅས་ར་མིའི་གྱངས་ཁ་འདི་ཡར་འཛེགས་འགྱོ། དཔེ་འབད་བ་ཅིན་ད་རེས་ཁྱེད་ལུ་ཏེ་ང་གིས་སྐྱིད་སྡུག་སྦེ་ཨེ་ཀར་5མི་གཅིག་ལུ་དེ་སྦེ་བྱིན་པ་ཅིན་ཏེ་ཨ་ནི་བཟའ་ཚང་འདི་གིས་ཁོང་ར་ཨ་ལུ་ལྔ་ཐོན་པ་ཅིན་ལོག་ཤུལ་ལས་སྐྱེཝ་བགོ་བཤའ་སྦེ་ཨེ་ཀར་རེ་རེ་ལས་བརྒལ་མི་ཆགས་པས་ཟེར། ཏེ་དོ་རུང་ལོ་15 20དེ་ཅིག་གི་རྒྱབ་ལས་ཁོང་ལུ་དོ་རུང་བུ་གཞི་ལྔ་ལྔ་རེ་ཐོན་པ་ཅིན་ཏེ་དེ་སྒང་ལས་ཕ་མ་ལས་ཨེ་ཀར་1ལས་བརྒལ་མ་ཐོབ་ས་དེ་སྐྱེཝ་བགོ་བཤའ་སྦེ་དོ་རུང་རང་གི་ཨ་ལུ་ཚུ་ལུ་ཤ་ཚ་སྟེ་སྦེ་ཏེ་འདྲ་འདྲ་སྦེ་ཏེ་འདྲ་མཉམ་གྱི་ཐོག་ལས་སྦེ་ལེགས་ཤོམ་སྦེ་བལྟ་དགོ་ཟེར་ག་ལས་ཏེ་དེ་སྒང་ལས་དོ་རུང་བླང་དོར་སྦེ་འགྱོཝ་མས། ཏེ་དེ་སྒང་ལས་འདི་ཕར་ཁྱིམ་སྦ་སྒོ་ཅིག་རྐྱབ་སྡོད་ནི་མ་ཤེས་ས་ལས་བརྟེན་ཏེ་སྦེ་ཡར་རྒྱས་བཏང་མི་ཚུགས་པའི་གི་གདོང་ཁ་ཡོད་པས་ཟེར། ཏེ་ས་གི་སྟབས་མ་བདེཝ་འདི་སྦོམ་ཤོས་ར་ཨ་ནི་ཨིན་ཟེར། དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤུ་ན་ཁ་ལུ་ཁྱིམ་གུང་པ་5200ལྷགཔ་ཅིག་ལུ་ས་ཡི་སྐྱིད་སྡུག་ཚུ་གནང་སྟེ་ཡོདཔ་ད་དེའི་སྐབས་ལུ་མི་དབང་མངའ་ཞབས་མཆོག་གིས་ཕྱག་ཞུ་སྟེ་སྦེ་མི་དབང་རྒྱལ་བཙུན་མཆོག་ཡང་བྱོན་གནང་ནུག། མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་མཆོག་གིས་མི་སེར་ཚུ་ལུ་ལྟོ་ཁ་ཅིག་ཡང་གནང་སྟེ་སྦེ་མི་སེར་ཚུ་དང་གཅིག་ཁར་ལུ་འབྲེལ་བ་མཛད་གནང་ནུག། དེ་ལས་ང་བཅས་ར་ཨ་ནི་སྦེ་ཨིན་ལགས། ཏེ་ཁྱིམ་ས་འདི་ཁྱིམ་འདི་ཧེ་མ་དང་ཕུ་ལས་ར་རྐྱབ་སྟེ་ཡོད་ལགས། ཏེ་ད་རུང་ཁྱིམ་ས་གི་སྟབས་བདེཝ་མ་བདེཝ། ཏེ་ཨ་ནི་མི་དབང་གི་ས་ཅིག་ཨིན་ལོ་ཨ་ནི་ཕར་དང་ཚུར་ཚུད་ལོ་ཟེར་ཏེ་སྟབས་མ་བདེཝ་ཨ་ནི་ཏེ་ཁྲམ་འཐབ་མ་ཚུགས་པར་ཡོད་ལགས། ཏེ་ཨ་ནི་འབད་ནི་འདི་ཏེ་ད་རེས་ཏེ་མངའ་བདག་རིན་པོ་ཆེ་གིས་ཏེ་ང་བཅས་ལུ་ས་ཡི་སྐྱིད་སྡུག་གནང་མི་འདི་ང་བཅས་གནམ་མེད་ས་མེད་ཏེ་སྤུ་ན་རྫོང་ཁག་གི་མི་སེར་ཧོངས་ལས་དང་ང་རའི་ཧོངས་ལས་དང་གནམ་མེད་ས་མེད་བཀའ་དྲིན་ཆེ་ཡི་ཟེར་ཞུ་ནི་ལགས། ང་བཅས་ལུ། ད་རུང་མི་དབང་མངའ་ཞབས་མཆོག་གིས་དར་དཀར་ནང་ལུ་ཆུ་ཞིང་ནང་ལུ་ཁྱིམ་རྐྱབ་མི་དང་མི་རྩིས་ཀྱི་དཀའ་ངལ་ལས་བརྟེན་ཏེ་སྦེ་ས་ཁྲམ་འཛག་ལུས་ཤོར་ཏེ་སྦེ་ཡོད་མི་ཚུ་བརྩིས་ཏེ་མི་སེར་སྟོང་ཕྲག་བརྒྱད་ལྷགཔ་ཅིག་ལུ་ས་ཡི་སྐྱིད་སྡུག་ཚུ་གནང་ནུག། མི་དབང་མངའ་ཞབས་མཆོག་གིས་སྐྱིད་སྡུག་ཐོབ་མི་གི་མི་སེར་ཚུ་ལུ་གསུངས་མི་ནང་ལུ་འབྲུག་མི་ཚུ་གི་དོན་ལས་ས་གཞི་འདི་མེད་ཐབས་མེདཔ་ཅིག་འབད་ནི་དེ་གིས་རང་གི་ས་གཞི་འདི་རང་གི་བུ་གཞི་ཚུ་ལུ་ལེགས་ཤོམ་སྦེ་རྩིས་སྤྲོད་འབད་ཚུགས་ནི་གི་དོན་ལུ་ཉམས་སྲུང་འབད་དགོ་ཟེར་གསུངས་གནང་ཡི། ད་རུང་མི་དབང་མངའ་ཞབས་མཆོག་གིས་གསུངས་མི་ནང་ལུ་མི་སེར་ཚུ་ལུ་ད་རུང་ར་དཀའ་ངལ་དེ་སྦེ་ཡོད་དེ་འབད་རུང་ཚ་གྱང་ལང་མ་དགོ་པར་ནམ་ཅིག་གི་ཚེ་དཀའ་ངལ་འདི་སེལ་གནང་འོང་ཟེར་གསུངས་གནང་ནུག། མི་དབང་མངའ་ཞབས་མཆོག་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་ལྷུན་རྩེ་དང་མོང་སྒར་བུམ་ཐང་དང་བཀྲ་ཤིས་སྒང་བཀྲ་ཤིས་གཡང་རྩེ་དང་དབང་འདུས་ཕོ་བྲང་དེ་ལས་ཧཱ་རྫོང་ཁག་དེ་ཚུ་ནང་ལུ་ས་ཡི་སྐྱིད་སྡུག་ཚུ་གནང་སྟེ་ཡོདཔ་ཨིན་པས། ང་བཅས་ད་རེས་ཀྱི་ཉིནམ་འདི་ཏེ་གནམ་མེད་ས་མེད་ཀྱི་ཁྱད་པར་འཕགས་པའི་གི་ཉིནམ་སྦོམ་ཅིག་དེ་བཟུམ་ཅིག་གི་གསོལ་རས་རྒྱ་ཆེན་སྦེ་དེ་སྦེ་མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་སྐྱིད་སྡུག་གནམ་མེད་ས་མེད་ཀྱི་བརྩེ་བ་གཟིགས་ཏེ་སྦེ་གནང་མི་འདི་ལུ་ཧེང་གི་སྟེང་ལས་ར་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་ཧེང་གི་དང་མི་དཀྱིལ་ལས་ར་བཀའ་དྲིན་དང་དགའ་ཚོར་བསམ་གྱིས་མི་ཁྱབ་པ་ཡོད་ཟེར་ཞུ་ནི་ཨིན། བཀའ་དྲིན་ཆེ། མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་འདི་ཚུ་ལུ་ས་ཆའི་སྐྱིད་སྡུག་ཚུ་ཡང་བཟའ་ཚང་གི་སྦོམ་ཆུང་དང་ས་གི་བཅུད་དེ་ལས་ས་གཞི་དེ་ཚུའི་ནང་ལུ་ལཱ་འབད་མི་གི་འོས་འབབ་ཡོད་མི་དང་ཁྲོམ་དང་ཐག་ཉེ་ཧིང་ཚུ་ལུ་གཞི་བཞག་སྟེ་སྦེ་གནང་དོ་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ཁབ་ཀྱི་མཐའ་ཟུར་ས་གནས་དེ་ཚུའི་ནང་ལས་ཕར་ཞབས་ཀྱིས་བཅགས་གནང་མི་དེ་ས་ཆ་དང་འབྲེལ་བའི་སྐྱིད་སྡུག་རྐྱངམ་ཅིག་སེལ་གནང་ནི་གིས་མ་ཚད་པར་མཐའ་ཟུར་གྱི་ས་གནས་ནང་ལས་ཕར་ལུ་སྡོད་མི་ཚུ་ལུ་མི་དབང་མཆོག་གི་ཞལ་མཇལ་གསུང་ཐོས་ནི་གི་གོ་སྐབས་ཅིག་ཡང་བྱུང་སྟེ་ཡོདཔ་མ་ཚད། མི་དབང་མཆོག་གིས་ཡང་མི་སེར་དེ་ཚུ་དང་གཅིག་ཁར་གསུང་གྲོས་ཚུ་གནང་སྟེ་སྦེ་སློབ་གྲྭ་ཁག་ལས་ཕར་སློབ་ཕྲུག་ཚུ་དང་གཅིག་ཁར་ལུ་སྐུ་རྩེད་ཚུ་གནང་སྟེ་ཡོད་མི་ལས་བརྟེན་མི་སེར་དང་སློབ་ཕྲུག་ཚུ་ལུ་ནམ་ཡང་མ་ཐོབ་པའི་གོ་སྐབས་བཟང་པོ་ཐོབ་མི་དེ་ལུ་དགའ་བ་ཚད་མེདཔ་སྦེ་བྱུང་སྟེ་ཡོདཔ་ཨིན་པས། མི་དབང་མངའ་ཞབས་མཆོག་གིས་རྫོང་ཁག་དེ་ཚུ་ནང་ལས་ཕར་ས་ཆ་དང་འབྲེལ་བའི་སྐྱིད་སྡུག་ཚུ་གནང་བར་བྱོན་པའི་སྐབས་དྲོ་པ་དཀར་གྱིས་བཅད་ཕྱི་རུ་གནག་གིས་བཅད་དེ་ལ་དང་ལུངམ་ཚུ་བརྒལ་ཏེ་སེའུ་མཚོ་ཚུ་ལེགས་ཤོམ་སྦེ་བཞེས་ནིའི་དུས་ཚོད་མ་ཐོབ་མ་ཚད་ཕྱི་རུ་དགུང་ཞག་ཡང་དེ་ཁར་ཨིན་ཟེརཝ་ཏན་ཏན་ཅིག་ག་ནི་ཡང་མེད་པར་ས་གནས་ཐེམ་ཐེ་ཁ་ལས་ཕར་ལུ་བཞུགས་ཏེ་ཡོདཔ་མ་ཚད་མི་སེར་ཉམ་ཆུང་ཚུ་ཡང་ཁྱིམ་ནང་ལས་ཕར་ཡང་བྱོན་ཏེ་གིས་འཕྲལ་འཕྲལ་སེའུ་མཚོ་ཚུ་ཡང་མི་དབང་མཆོག་ཁོ་ར་གིས་ར་བཟོ་སྟེ་བཞེས་མི་ལུ་བལྟ་བ་ཅིན་འབྲུག་གི་མི་སེར་ཡོངས་ལུ་མི་དབང་མཆོག་གིས་བཟོད་མ་ཚུགས་པའི་ཐུགས་ཀྱི་བརྩེ་བ་ཡོད་པའི་གི་རྟགས་མཚན་ཅིག་ཨིན་པས་ཟེར་ཞུ་ནི། དེ་འབདཝ་ལས་ང་བཅས་ར་བསོད་བདེ་དང་བསོད་ནམས་ཅན་གྱི་འབྲུག་གི་མི་སེར་ཡོངས་ད་ལས་ཕར་ཡང་མི་དབང་རིམ་བྱོན་ཚུ་གི་སྐུ་ཚེ་དབང་ཐང་ལུ་བརྟེན་དུས་ནམ་ར་འབད་རུང་དཀའཝ་སྦོམ་ཅིག་ག་ནི་ཡང་སྤྱད་མ་དགོ་པར་དགའ་ཞིང་སྤྲོ་ཞིང་གི་ངང་ལུ་སྡོད་ཚུགས་ནི་ལུ་ཡིད་གཉིས་ཐེ་ཚོམ་མེདཔ་ལས་ང་བཅས་ར་འབྲུག་མི་ཡོངས་ཀྱིས་འབད་རུང་མི་དབང་ཡབ་སྲས་ཚུ་སྐུ་ཚེ་ཞབས་པད་བརྟན་ནི་གི་སྨོན་ལམ་འདི་དུས་རྒྱུན་དུ་བཏབ་དགོཔ་འདི་ཁག་ཆེ་ནི་མས་ཟེར་ཞུ་ནི། ད་ང་བཅས་ར་མི་སེར་ཚུ་སྒྲིང་སྒྲིང་སྦེ་སྡོད། རང་གི་བུ་གཞི་ཚུ་ཕྱི་ངོ་རིས་ལས་འབད་རུང་ཡོན་ཏན་ལས་འབད་རུང་ལྕོགས་གྲུབ་ལས་འབད་རུང་ཏེ་གོ་སྐབས་བཟུང་སྟེ་སྦེ་འཕྲོ་བརླག་མ་བཏང་པར་ལོ་5་དང་10་གྱི་བར་ན་ག་ར་ཁོང་ར་རྐངམ་ལོང་སྟེ་སྦེ་སྡོད་ཚུགསཔ་བཟོ། ཏེ་ཕ་མ་གིས་ས་གཞི་ས་འདི་ཚུ་ཏེ་བདག་འཛིན་མ་བཏུབ་བཏུབ་སྦེ་འཐབ་ཨ་ལུ་ཚུ་ལུ་རྩིས་སྤྲོད་སྦེ་འབད་ཚུགས་པ་ཅིན་ཏེ་ང་བཅས་ར་རྒྱལ་ཁབ་ནང་ཏེ་རང་བཞིན་ཏེ་སྔར་བ་ལྷག་བདེ་སྐྱིད་ཀྱི་ཉིམ་ཤར་ནི་གི་གོ་སྐབས་འདུག་ཟེར། འབྲུག་རྒྱལ་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དམིགས་བསལ་ལོ་གསར་བམ་པར་2023་འདི་སྤྱི་ཟླ་2་པའི་གི་ཕྱི་ཚེས་24་ལུ་བྱང་སྟོང་གཉིས་པའི་གི་ནང་ལུ་སྦེ་ཕྱི་རུ་ཆུ་ཚོད་7་ལས་གཉིས་སྟོང་སྦེ་རྒྱན་ཐོ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། རྒྱན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་དངུལ་ཀྲམ་ས་ཡ་3་དང་ཨང་གཉིས་པ་ལུ་ས་ཡ་1་དེ་ལས་ཨང་གསུམ་པ་ལུ་འབུམ་5་ཡོད་ཟེར་ཨིནམ་མ་ཚད་གཞན་མི་དངུལ་ཅན་གྱི་གསོལ་རས་དང་ཨའི་ཕོན་གསུམ་ཡོདཔ་ལས་ད་ལྟོ་ལས་རྒྱན་ཤོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་5253་91དང་17566471དང་ཡང་ན་ཐད་ཀར་ཨང་2་25་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2་པའི་གི་སྤྱི་ཚེས་24་གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དུས་ཚོད་དྲོ་པ་ཆུ་ཚོད་9་ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་Swift Dzire Model 2010་དང་Toyota Hilux Model 2004, Toyota Hilux Model 2008, Toyota Innova Model 2006, Belt Loader་ལག་ལེན་འཐབ་བཏུབ་མི་གཅིག་དང་མ་བཏུབ་མི་གཅིག་དེ་ལས་Passenger Step་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་གོ་ནང་ལུ་སྦེ་སྤྱི་ཟླ་3་པའི་གི་སྤྱི་ཚེས་3་དྲོ་པ་ཆུ་ཚོད་10་དང་ཕྱེད་ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt་ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455་དང་17632569་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ@drukair.com.bt་དང་norbu_gyaltsen@drukair.com.bt་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500་དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམོ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམོ་བསྟན་འཛིན་གྱིས་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འདྲིས་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམོ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོཔ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟུར་ཅིག་ག་ནི་ཡང་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལངས། ག་ཅི་འབད་ན་མ་ཤེསཔ་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་2ནང་ད་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱིས་ཏེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཙག་ཙིག་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོརོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40ལས་ཡར་སོང་75ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18ལས་ཡར་ད་ལོ་75ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུབ་འདི་ཨེཆ་པའི་ལོ་རི་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། བོད་འབྲུག་གི་གནས་ཚུལ་རྒྱས་ཤིང་རྒྱསཔ་ད་ཞུ་གེ། དང་པ་ར་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ལས་ཚོགས་དྲུང་ཆེན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། ཐིམ་ཕུག་ལྕང་འདེབས་ས་ལུ་ནགས་ཚལ་མེ་རྐྱེན་བྱུང་མི་ནང་ལུ་དོ་རུང་མི་གསུམ་ལུ་ཤི་རྐྱེན་བྱུང་ནུག། གསོ་བའི་ལྷན་ཁག་གིས་གསོ་བ་འདི་སྲིད་བྱུས་ག་ར་ནང་ཚུད་དགོ་པའི་གི་ཐབས་བྱུས་ཅིག་འགོ་བཙུགས་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་མཁན་པོ་མཆོད་རྟེན་རྡོ་རྗེ་ལུ་ལས་ཚོགས་དྲུང་ཆེན་གསརཔ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་པདྨ་དགའ་ཚལ་ན་ནོང་ལས་སྐྱེས་ལོ་39ལང་མི་མཆོད་རྟེན་རྡོ་རྗེ་གིས་སྐྱེས་ལོ་19ལས་དགེ་སློང་ནང་ལུ་འཛུལ་བའི་གི་ཤུལ་མ་ཁོ་གི་ནང་པའི་མཐོ་རིམ་གྱི་ཤེས་ཚད་འདི་སྤུ་ན་ཁ་ལེགས་བཤད་འབྱུང་གནས་བཤད་གྲྭ་ནང་ལས་མཐར་འཁྱོལ་ཏེ་སློབ་གྲྭ་འདི་ནང་ལུ་ར་ལོ་གཉིས་ཀྱི་རིང་སློབ་དཔོན་སྦེ་ཕྱག་ཞུ་ནུག། དེ་ལས་ནང་པའི་གཙུག་ལག་གོང་མའི་ཤེས་ཡོན་འདི་ཐའི་ལེནཌ་གྱི་ནང་པའི་གཙུག་ལག་སློབ་གྲྭ་ནང་ལས་སྦྱངས་ཡོདཔ་མ་ཚད་ཐའི་མ་ཧི་ཌོལ་གཙུག་ལག་སློབ་གྲྭ་ནང་ལས་མཁས་དབང་གི་ཤེས་ཡོན་ཡང་མཐར་འཁྱོལ་ཡོདཔ་ཨིན་མས། དེ་གི་ཤུལ་ལས་ཇ་པཱན་ལུ་ཀིའོ་ཊོ་གཙུག་ལག་སློབ་སྡེ་ནང་ལུ་ཡང་ཞིབ་འཚོལ་པ་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་གི་ཧེ་མ་འབྲུག་ལུ་ནང་ཆོས་ཉམས་ལེན་དང་ཏེ་གོང་འཕེལ་ལས་ཚོགས་ཀྱི་གཞུང་དང་གཙོ་འཛིན་སྦེ་ཕྱག་ཞུ་ནུག། ཐིམ་ཕུག་ལྕང་འདེབས་ས་ལུ་ནགས་ཚལ་མེ་རྐྱེན་བྱུང་མི་ནང་དོ་རུང་ར་མི་གསུམ་ལུ་ཤི་རྐྱེན་བྱུང་ཡོདཔ་ད་ཁྲིམས་སྲུང་འགག་པ་གིས་ཚེ་འདས་ཀྱི་ཕུངམ་ཚུ་ཡང་ད་ཚ་དྲོ་པ་ཁམས་ཅིག་ཁར་ཐོབ་ཡོདཔ་ཨིན་མས། ཏེ་ཁ་ཙ་ཡང་མེ་བསད་ནི་གི་པར་རྐྱབ་མི་སྐབས་ལུ་སྐྱེས་ལོ་30 སོ་གྲངས་ནང་འབད་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན། ལྕང་འདེབས་ས་གི་ལྟག་ལས་ཁ་ཙ་དྲོ་པ་ཆུ་ཚོད་11དེ་ཅིག་ཁར་ལུ་ནགས་ཚལ་མེ་རྐྱེན་ཤོར་མི་དེ་ད་ལྟོའི་བར་ན་ཡང་བསད་མ་ཚུགས་པར་འདུག། ས་གནས་ཀྱི་མི་ཚུ་གིས་སླབ་མི་ནང་ཚལ་སྡེ་ཚུ་ཡང་ས་གོ་འདི་ནང་ལུ་ཤིང་ཆ་བཏོན་ནི་གི་ལཱ་འབད་མི་ཚུ་ཨིན་ཟེར་བཤད་ཅི། ཏེ་ཚལ་སྡེ་ཚུ་ཡང་བཀྲ་ཤིས་གཡང་རྩེ་ལས་ཨིནམ་སྦེ་བཤད་ཅི། ཁྲིམས་སྲུང་འགག་པ་གིས་བཀོད་མི་ནང་ལུ་ད་རེས་གནད་དོན་འདི་གི་ཐད་ཁར་ཞིབ་དཔྱད་འབད་བའི་བསྒང་ཡོདཔ་མ་ཚད་ཚལ་སྡེ་གི་ཕུངམ་ཚུ་ཡང་ངོས་འཛིན་འབད་བའི་བསྒང་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་ཁོང་ཚལ་སྡེ་ཚུ་ཡང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ཤིང་བཏོན་མི་ཨིནམ་སྦེ་བཤད་ཅི། དེ་དང་གཅིག་ཁར་ས་གནས་ཀྱི་ཁས་བླངས་པ་ཚུ་བརྩིས་ཏེ་བདེ་སྲུངཔ་དང་དམག་མི་དེ་ལས་ཁྲིམས་སྲུང་འགག་པ་དང་ནགས་ཚལ་འགོ་དཔོན་ཚུ་གིས་མེ་བསད་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་ད་རེས་མེ་འདི་རམ་ཏོག་ཏོ་གི་སྒོ་ལས་ཕར་མཆེད་འགྱོ་དོ་ཡོདཔ་ཨིན། མེ་བསད་མི་ཚུ་གིས་སླབ་མི་ནང་ལུ་རླུང་མ་ཤུགས་སྦེ་འཕུ་མི་འདི་གིས་མེ་བསད་ནི་ལུ་ཐོ་ཕོགཔ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། དུས་ཅི་གནམ་བྱཱར་ལས་གསར་སྤང་སེང་གེ་རྒེད་འོག་སངས་རྒྱས་ཐང་གཡུས་ཁ་གི་མི་སེར་ཚུ་ས་དམར་གྲོང་གཙང་ཆུ་བྲལ་བའི་ཚ་གྱང་ལང་མ་དགོ་པའི་ཁར་གསར་སྤང་དང་དགེ་ལེགས་ཕུག་ཁ་ཐུག་འགྱོ་བའི་སྐབས་ལུ་དུས་ཚོད་གང་མི་འགོར་ནི་ཨིན་མས། ཏེ་དེ་ཡང་གཙང་ཆུ་དེ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་ཟླཝ་དག་པ་ཅིག་གི་ཧེ་མ་གྲུབ་ཡོད་ནི་དེ་གིས་ཨིན་མས། ས་དམར་གྲོང་གཙང་ཆུ་འདི་སེང་གེ་རྒེད་འོག་ལྟེ་བ་དང་སངས་རྒྱས་ཐང་གཡུས་ཚན་གྱི་བར་ན་ཡོདཔ་ད་གཙང་ཆུ་འདི་གནམ་བྱཱར་ཨ་རྟག་ར་བྲལ་དོ་ཡོདཔ་ཨིན་མས། དེ་གིས་སྦེ་སངས་རྒྱས་ཐང་གཡུས་ཁའི་མི་ཚུ་བྱཱར་གཙང་ཆུ་བྲལ་བའི་སྐབས་ཁོང་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་གཙང་ཆུ་གུ་ལས་སྤྲིན་ཟམ་ཅིག་རྐྱབ་ཡོད་མི་དེ་ཁ་ལས་མེ་གིས་འབག་བཏོན་དགོཔ་ཐོན་ནུག། ཏེ་སངས་རྒྱས་ཐང་གཡུས་ཚན་ནང་ཁྱིམ་གུང་པ་25དེ་ཅིག་ཡོདཔ་ད་ཁོང་ག་ར་འོང་འབབ་སོ་ནམ་གྱི་ལཱ་ལུ་བརྟེན་ཏེ་བཟོ་དོ་ཡོདཔ་ཨིན་མས། ཏེ་ཡར་ལས་སྦེ་བཀོ་འོང་དགོ་པ་ཅིན་གྷན་ཊ་གཅིག་དེ་ཅིག་ཏེ་ལམ་ཆུ་ཚོད་ཐེབས་སྦེ་འགོར་འོང་ལགས། ཏེ་ད་འོག་ལས་འབད་བ་ཅིན་མི་གིས་ད་འོག་ལས་འཇབ་ནི་དེ་གིས་ཏེ་ད་ཆུ་བརྒལ་ཏེ་གིས་ར་འགྱོ་ནི་རྩིས་རྐྱབ། ཏེ་ཨ་ནི་གནམ་མེད་ས་མེད་སྲོག་ལུ་ཡང་ཉེན་ཁ་ཡོད། ཨ་ནི་བཟུམ་འབདཝ་ད་ལུ་ཏེ་རོགས་གཞུང་གིས་ཏེ་དེ་བཟུམ་སྦེ་གི་ཏེ་དཀའ་ངལ་ཅིག་ཚུ་ལུ་གདོང་ལེན་འདི་ཚུ་ཐོན་ནི་མས། ད་གོ་སྐབས་ཉེན་ཁ་འདུག་མནོ་སྟེ་གིས་སྦེ་ཏེ་ད་རེས་རོགས་གཞུང་གིས་ཏེ་ལམ་ཅིག་གནང་དེ་ལས་ཟམ་ཅིག་གནང་ནི་དེ་གིས་དུས་ཚོད་རོགས་འབད་རུང་དུས་ཚོད་ཀྱི་ཅིག་ལས་གནམ་མེད་ས་མེད་ཁྱད་པར་སྦོམ་ཆགས་འོང་ཟེར་ཞུ་ནི་ལགས། ས་དམར་གྲོང་གི་ཟམ་པ་མེད་པའི་སྒང་ལས་ཧེ་མ་མར་ཡར་ཟམ་པ་གི་ཡར་ལས་འགྱོཝ་ད་ཨ་ནི་ག་ཅི་ལོ་ཐག་རིང་ཟམ་པ་ལས་བཀོ་དེ་ལས་མར་ལས་འགྱོཝ་ད་ཆུ་བརྒལ་མ་ཚུགས། དེ་ལས་གནམ་མེད་ས་མེད་དཀའ་ངལ་ཐོན་ཡི་ཟེར་ཞུ་དོ་ལགས། ཏེ་ད་ལྟོ་ནཱ་ཟམ་པ་ས་ཡ་29ལྷགཔ་ཅིག་གི་ཟམ་པ་རྐྱབ་སྦེ་ང་བཅས་ཕར་སངས་རྒྱས་ཐང་མི་སེར་དང་དེ་ལས་ཕར་ཕེབས་བསུ་གླིང་དཀར་གྱི་ཨ་ནི་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་དོ་ལགས། ཧེ་མ་ཟམ་མེདཔ་ད་ལཱ་ཁག་ཡོད་རུང་ད་རེས་ཟམ་རྐྱབ་གནང་སྟེ་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། མི་ཊར་160འབད་མི་ཟམ་འདི་ཡང་སྤྱི་ལོ་2021ལས་རྐྱབ་ནི་འགོ་བཙུགས་ནུག། ཏེ་ལཱ་འདི་ནད་ཡམས་ཀྱི་དུས་ཚོད་ཁར་འབད་དགོཔ་ཐོན་ཏེ་ལཱ་དུས་ཚོད་ཁར་མཇུག་བསྡུ་ནི་ལུ་སྟབས་མ་བདེཝ་ཐོན་ཡོད་རུང་ཟམ་འདི་དང་ཞག་སྤྱི་ཟླ་12པའི་ནང་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། ཏེ་ཟམ་འདི་ཡང་གོང་འཕེལ་གྱི་ལས་འགུལ་ཆུང་བ་གིས་མ་དངུལ་ས་ཡ་29ལྷགཔ་ཅིག་རྒྱབ་སྐྱོར་འབད་དེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གདུང་སྨད་རྒེད་འོག་སྤང་ཡུལ་གཡུས་ཚན་ནང་ལུ་བལ་གྱི་སྐུདཔ་འཁྱུ་མི་སྡེ་ཚན་འདི་གིས་དོ་རུང་ར་སྐུདཔ་འཁྱུ་ནི་གི་ལཱ་འདི་འགོ་བཙུགས་ཏེ་འབད་འདུག། ཏེ་དེ་ཡང་འཕྲལ་ཁམས་ཅིག་ཁར་ལུ་སྡེ་ཚན་འདི་ལུ་སྐུདཔ་འཁྱུ་ནི་གི་འཕྲུལ་ཆས་ཅིག་ཐོབ་པའི་གི་ཤུལ་ལུ་ཨིནམ་ད་འཕྲུལ་ཆས་འདི་གིས་སྡེ་ཚན་འདི་གི་ཐོན་ཤུགས་ཡར་དྲག་བཏང་ནི་ནང་ཕན་ཐོགས་ཏེ་ཡོདཔ་ཨིན་མས། ཨིན་རུང་སྐུདཔ་འཁྱུ་ནི་གི་འཕྲུལ་ཆས་འདི་གཡོག་བཀོལ་ནི་གི་དོན་ལས་གློག་མེའི་ཤུགས་ཚད་འདི་ཚོང་འབྲེལ་དང་བཟོ་གྲྭ་འཕྲུལ་ཁང་ཚུ་ནང་བཟུམ་སྦེ་ཐི་རི་ཕེསི་གི་གློག་ཤུགས་དགོཔ་ཡོདཔ་སྦེ་བཤད་ཅི། བང་ཡུལ་ཀ་པ་སྡེ་ཚན་གྱི་སྐུདཔ་འཁྱུ་སའི་ཁྱིམ་འདི་ཨ་ནི་སྦ་སྒོ་འདི་ཨིནམ་ད་སྦ་སྒོ་འདི་ནང་ས་གོ་ལངམ་སྦེ་མེདཔ་ཨིན་མས། ཨིན་རུང་སྡེ་ཚན་འདི་གིས་ཤུལ་ལས་འཕྲུལ་ཁང་གི་ཁྱིམ་ཅིག་རྐྱབ་ནིའི་དོན་ལུ་མ་དངུལ་དུམ་གྲ་རེ་གསོག་འཇོག་འབད་དེ་ཡོདཔ་ཨིན་མས། ང་བཅས་ཨ་ནི་ཁྱིམ་ཨ་ནི་ལཱ་འབདཝ་ད་འདི་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་ནི་ཨིན་ལགས། ས་གི་ཐོག་ཁར་སྦེ་ལཱ་འབདཝ་ད་འདི་ཨ་ཙི་ཙི་སྟབས་མི་བདེ་ལགས། དོ་རུང་ལུངམ་འདི་ཚུ་པུ་ར་ནང་ན་ཟིན། ཨ་ནི་དོ་རུང་ང་བཅས་ར་གིས་བཟོ་གེ་ཟེར་ང་བཅས་ར་མ་དངུལ་ཨ་ཙི་ཙི་ལང་མི་ལང་ཙམ་ཅིག་སྡོད་ནི་འདི་གིས་ཨ་ནི་ཨ་ནཱ་ནང་ར་ཟིན་ཡར་སོ་ཡི་ཟེར་ཞུ་ནི་ཨིན་ལགས། ལྕགས་ཤོག་འདི་ཚུ་པ་ལའི་བོཌ་འདི་ཚུ་ཉོ་ཨ་ནི་འབདཝ་ད་འདི། སྦ་སྒོ་འདི་ནང་ལཱ་འབད་ནི་འདི་སྟབས་བདེ་ཏོག་ཏོ་ཅིག་མིན་འདུག། དེ་ཡང་ཐལཝ་དང་ཁང་མིག་ཆུང་མི་འདི་གིས་ལཱ་གི་གྲུབ་འབྲས་སྟོན་ནི་ནང་ཐོ་ཕོགཔ་མས། དེ་བཟུམ་སྦེ་འཕྲུལ་ཆས་ནང་ལས་ཀ་པ་ཐོན་འགྱོ་མི་ཚུ་ས་ཁར་ལུ་ཐལཝ་དང་སླ་བསྲེ་བའི་སྒང་ལས་ཀ་པ་ཚུ་འཕྲོ་བརླག་འགྱོཝ་མས། ཏེ་སྡེ་ཚན་གྱི་ཁྲི་འཛིན་གྱིས་སླབ་མི་ནང་དང་ཞག་འབྲུག་བཟོ་ཡར་རྒྱས་ལས་ཚབ་ཀྱིས་ཁྱིམ་རྐྱབ་ནི་གི་མ་དངུལ་རྒྱབ་སྐྱོར་འབད་ནི་སྦེ་ཁ་གསལ་ཡོད་རུང་ནད་ཡམས་ལུ་བརྟེན་མ་དངུལ་འདི་གཞན་མི་རྫོང་ཁག་ནང་ལུ་བྱིན་དཔ་ཨིན་མས། ཨིན་རུང་སྡེ་ཚན་འདི་གིས་ཁོང་ལུ་ཡང་མ་དངུལ་གྱི་རྒྱབ་སྐྱོར་འདི་མགྱོགས་སུ་ཅིག་སྦེ་ཐོབ་པའི་རེ་བ་འདུག། ཚབ་འཛིན་མི་འདི་ཚུ་ལུ་སླབ་ཅི་ལགས། ད་ལས་ཕར་ད་འདི་ང་བཅས་རྒྱབ་སྐྱོར་ཕར་དང་ཚུར་ལས་འཚོལ་སྦེ་ང་བཅས་ཁྱིམ་ཡང་ལེགས་ཤོམ་སྦེ་རྐྱབ། ཨ་ནི་འབད་ཞིནམ་ལས་ཡང་ད་འདི་ང་བཅས་པོ་རོ་ཌཀ་འདི་ཚུ་ཡང་བཙོང་ནི་གི་འདི་དཀའ་ངལ་མེད། བཙོང་ནི་འདི་རོགས་ཨོ་ཌར་འདི་འོངམ་འོང་ས་ར་ཡོད། ང་བཅས་ནཱ་ལས་ཡང་ད་འཐེན་མི་ཚུགས་པས་ཟེར་ང་གིས་ཨ་ནི་ཆ་རོགས་འདི་ཚུ་ར་བཤད་སླབ་སྦེ་ཁོང་འདི་ཚུ་ར་སྤྲོ་བ་བསྐྱེད་དེ་ཡོད་ཟེར། ཏེ་འབྲུག་བཟོ་ཡར་རྒྱས་ལས་ཚབ་དང་ཏཱ་ར་ཡ་ན་གཞི་ཚོགས་ཀྱིས་སྤྱི་ལོ་2021ལུ་སྡེ་ཚན་འདི་ལུ་བེབ་ཕྱེ་སེལ་ནི་གི་འཕྲུལ་ཆས་དང་སྐུདཔ་སྦེ་འཁལ་ནི་གི་འཕྲུལ་ཆས་གཉིས་རྒྱབ་སྐྱོར་འབད་དེ་བྱིན་ནུག། འཕྲུལ་ཆས་གཉིསཔོ་འདི་གློག་མེ་གི་ཤུགས་ཚད་མེད་པའི་སྒང་ལས་ཐོན་སྐྱེད་མང་སུ་སྦེ་བཏོན་ནི་ནང་ཐོ་ཕོག་དོ་ཡོདཔ་ཨིན་མས། ཀ་ཊིང་མེ་ཤིན་འདི་མ་པ་ལས་ར་ཨ་ནི་ཐྲི་ཕེསི་དགོ་མི་ཨིན་མས་ཟེར། ང་བཅས་ཀ་ཊིང་འབདཝ་ད་འདི་གནམ་ནུབ་མོ་རྐྱངམ་ཅིག་འབདཝ་ཨིན་ལགས། རོགས་ཨ་ནི་ལྟོ་བཟོ་ཚར་ཞིནམ་ལས་རྐྱངམ་ཅིག་དེ་ལས་དྲོ་པ་འབད་བ་ཅིན་དྲོ་པ་ཆུ་ཚོད་9དང་10ཨམ་ཅིག་ཁར་རྐྱངམ་ཅིག་འབདཝ་ཨིན་ཟེར་ཞུ་ནི་ལགས། ཨ་ནི་དེ་མེན་པ་ཅིན་རོགས་ལྟོ་བཟོ་ནི་གི་དུས་ཚོད་ནང་བཏང་བ་ཅིན་མ་པ་ལས་ར་ཀ་ཊིང་ནང་ལེགས་ཤོམ་སྦེ་འགྱོ་མི་བཏུབ་པས་ཟེར་ཞུ་ནི། Ela khonta ebal ga suruk te ga nyam te. ཕྱི་རུ་ལཱ་འབད་བའི་སྐབས་ཁྱིམ་ཚང་ཚུ་སེམས་ཅན་ཁ་ཁ་མི་བཟོ་ག་མནོ་ཚ་གྱང་ལངམ་མས། ཨིན་རུང་ཐབས་ར་མིན་འདུག། ད་ལཱ་འདི་འགོ་བཙུགས་ཏེ་ཡོདཔ་ད་གྲུབ་འབྲས་ཐོན་ཚུགསཔ་སྦེ་ར་འབད་ནི་གི་རེ་བ་ཡོད། ཏེ་མདོ་སྨད་རྒེད་འོག་བདག་སྐྱོང་དང་འཁྲིལཝ་ད་ཀ་པ་གི་སྐུདཔ་འཁལ་ནིའི་འཕྲུལ་ཁང་འདི་ས་གནས་ནང་མི་སྡེ་དཔལ་འབྱོར་གོང་འཕེལ་བཏང་ནི་དང་གཡུས་ཁའི་ལམ་ལུགས་སྲོལ་འདི་ཉམས་གསོ་འབད་ནིའི་དོན་ལས་ཁག་ཆེ་ཏོག་ཏོ་ཅིག་ཨིནམ་སྦེ་བཤད་ཅི། ཨིན་རུང་སྡེ་ཚན་གྱི་ཁ་ཐུག་ལས་གློག་ཤུགས་ཡར་སེང་འབད་དགོ་པའི་སྐོར་ལས་རྒེད་འོག་ལུ་སྙན་ཞུ་འབད་དེ་མེད་རུང་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་འབད་ནི་གི་རེ་བ་ཡོད་ཟེར་ཨིན་མས། ཁོང་གིས་སྦེ་རྒེད་འོག་བདག་སྐྱོང་ལུ་ཏེ་སྙན་ཞུ་ཅིག་ལེགས་ཤོམ་སྦེ་འབད་བ་ཅིན་ཏེ་ང་བཅས་ཀྱིས་ཡར་ཞུ་ས་དང་བཅར་ས་འདི་ཡོད། ཡར་རྫོང་ཁག་ནང་ལུ་ཞུ་ནི། ཏེ་ཡར་དཔལ་འབྱོར་གོང་འཕེལ་ངོ་ཚབ་ཡོད། ཏེ་ཨ་ནི་འདི་ཚུ་ལུ་ཞུ། ཨ་ནི་སྦེ་སྦེ་མཐར་འཁྱོལ་ཅན་ཅིག་སྦེ་ར་བཟོ་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་སྡེ་ཚན་འདི་གིས་འབྲུག་གློག་མེ་ལས་འཛིན་ལུ་ཡང་གློག་ཤུགས་ཡར་སེང་འབད་དགོ་པའི་སྐོར་ལས་ཞུ་བ་འབད་ཡོདཔ་ཨིན་མས། ཏེ་ད་རེས་བང་ཡུལ་ཀ་པ་སྡེ་ཚན་ནང་ལུ་འཐུས་མི་12ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་མི་སེར་གྱི་ཕན་བདེ་འདི་ཡོདཔ་ངེས་བརྟན་བཟོ་དགོ་པ་ཅིན་གནད་དོན་ག་ཅི་ནང་འབད་རུང་མི་སྡེའི་སྲིད་བྱུས་ཚུ་འཚོལ་དགོཔ་ཁག་ཆེ་ནི་ཨིན་མས། དེ་བཟུམ་སྦེ་འཛམ་གླིང་གསོ་བའི་ཚོགས་པའི་ཇི་ནི་ཝ་གི་ཕན་བདེ་བཀའ་ཁྲིམས་དང་འཁྲིལ་རུང་ཡང་ཕན་བདེ་འདི་ལས་སྡེ་གི་གནས་ཚད་ག་ར་གི་ནང་ལུ་ཚུད་དགོཔ་ཨིན་མས། ཏེ་དེ་གིས་སྦེ་འབྲུག་ལུ་ཡང་གསོ་བའི་ཕན་བདེ་གི་ཐད་ཁར་ལཱ་ཚུ་འབདཝ་གང་ཡོད་མི་དང་བསྟུན་ཏེ་གསོ་བའི་ལྷན་ཁག་གིས་གསོ་བ་འདི་སྲིད་བྱུས་ག་ར་ནང་ཚུད་དགོ་པའི་གི་ཐབས་བྱུས་ཅིག་འགོ་བཙུགས་ནི་ཨིན་མས། ཏེ་ཐབས་བྱུས་དེ་གིས་གཞན་མི་སྲིད་བྱུས་ག་ར་མི་སེར་གྱི་ཕན་བདེ་ལུ་གཙོ་རིམ་བཟུང་སྟེ་བརྩམ་ནི་ཡོདཔ་དེ་ངེས་བརྟན་བཟོ་ནི་ཨིན་མས། གསོ་བ་འདི་སྲིད་བྱུས་ག་རའི་ནང་ཚུད་དགོ་པའི་ཐབས་བྱུས་འདི་གྲོས་ཐག་བཅད་ནི་དང་སྲིད་བྱུས་དེ་ལས་ལས་སྡེ་ག་རའི་ནང་ཚུད་དགོ་པའི་ཐབས་ལམ་ཅིག་ཨིན་མས། ཏེ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་དང་འཁྲིལཝ་ད་སྐྱེལ་འདྲེན་དང་ཤེས་རིག་དེ་ལས་སྡོད་ཁྱིམ་དང་གཞན་མི་འབྲེལ་བ་ཡོད་པའི་སྲིད་བྱུས་ཚུ་བརྩམ་པའི་སྐབས་ཐབས་བྱུས་འདི་གིས་གསོ་བ་དང་འབྲེལ་བའི་གནད་དོན་ཚུ་ལུ་གཙོ་རིམ་བཟུང་ཟེར་ཨིན་མས། More important is that people should be aware. ང་བཅས་ཀྱིས་སྲིད་བྱུས་ཚུ་བརྩམ་པའི་སྐབས་གསོ་བ་ལུ་གཙོ་རིམ་བཟུང་དགོཔ་ཁག་ཆེ། ཏེ་སྲིད་བྱུས་ཚུ་མི་སེར་གྱི་དོན་ལུ་བརྩམ་དོ་ཡོདཔ་ལས་མི་ཚུ་གི་འཕྲོད་བསྟེན་འདི་ར་སྒྲིང་སྒྲིང་ཡོད་པ་ཅིན་ལས་ཀྱིས་ར་དཔལ་འབྱོར་ལུ་ལྷན་ཐབས་འབྱུང་། དེ་གིས་སྦེ་སྲིད་བྱུས་ག་རའི་ནང་གསོ་བ་གི་སྐོར་ལས་ཚུད་དགོཔ་འདི་ཁག་ཆེ་ཤོས་ཅིག་ཨིན། If people are healthy, people are productive. ད་རུང་བློན་པོ་གིས་གསུངས་མི་ནང་ད་རེས་རྒྱལ་ཁབ་ཀྱི་སྲིད་བྱུས་ལ་ལུ་ཅིག་གསོ་བ་དང་མི་སེར་གྱི་ཕན་བདེ་ལུ་གཙོ་རིམ་བཟུང་སྟེ་བརྩམས་ཏེ་ར་ཡོད་རུང་ད་རུང་འབད་དགོཔ་འདུག་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་ལུ་ལེགས་བསྒྱུར་གྱི་ལཱ་ཚུ་འབད་བའི་བསྒང་ཡོད་མི་དང་བསྟུན་ལྷན་ཁག་དེ་གིས་གསོ་བ་དང་མི་སེར་གྱི་ཕན་བདེ་དེ་སྲིད་བྱུས་མང་སུ་ཅིག་ནང་ལུ་བཙུགས་ཚུགས་པའི་རེ་བ་འདུག། Along with the transformation, because now with transformation, ལེགས་བསྒྱུར་དང་གཅིག་ཁར་ལས་སྡེ་ཚུ་གི་འགན་འཁྲི་དང་འགན་ཁུར་ཚུ་ཡང་ཧིང་སངས་ས་སྦེ་ཚུད་དེ་ཡོད། དེ་གིས་སྦེ་ད་ལས་ཕར་ལཱ་ཚུ་འབད་བའི་སྐབས་སྟབས་བདེ་ཏོག་ཏོ་སྦེ་འགྱོ་འོང་ཟེར་མནོཝ་མས། Mandates have all been clarified. ཏེ་གསོ་བ་དེ་སྲིད་བྱུས་ག་རའི་ནང་ཚུད་དགོ་པའི་ཐབས་བྱུས་ལས་བརྟེན་གཞུང་དང་ལས་སྡེ་ཚུ་གིས་གསོ་བའི་ཞབས་ཏོག་ཚུ་འདྲ་མཉམ་སྦེ་མེད་མི་དེ་མར་ཕབ་འབད་དེ་མི་ངོ་རྐྱང་དང་མི་སྡེ་ཚུ་གི་ཕན་བདེ་ཡར་དྲག་གཏང་ནི་ནང་ལུ་ལྷན་ཐབས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་རེས་ནངས་པ་འཛམ་གླིང་ནང་ལུ་མི་ཚུ་གིས་རང་གི་མཐའ་དོན་ལུ་མ་གཏོགས་གཞན་གྱི་མཐའ་དོན་ལུ་དམིགས་ཏེ་ལཱ་འབད་མི་དེ་དཀོན་སུ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་བཀྲ་ཤིས་གཡང་རྩེ་ལུ་ཏེ་སྐྱེས་ལོ་78ལང་མི་མཚམས་པ་ཟླ་བ་གིས་རྫོང་ཁག་དེ་ནང་ལུ་གནས་རྩ་ཅན་ཅིག་ཨིན་མི་གོང་ས་གནས་དེ་གོང་འཕེལ་གཏང་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཁོ་གིས་གནས་ཀྱི་ས་གོ་དེ་གོང་འཕེལ་གཏང་ནི་གི་ལཱ་ཚུ་འབད་དེ་ད་རེས་འབདཝ་ད་ལོ་3ལྷགཔ་ཅིག་འགྱོ་སྟེ་འདུག། མཚམས་པ་ཟླ་བ་གིས་སྐར་མ་ཀྲེབ་ཀྲེམ་ཅིག་མེད་པར་གནས་སྐོར་ནང་འོང་མི་ཚུ་ལུ་གནས་འདི་གི་རྩ་ཆེ་ཧིང་གི་སྐོར་ལས་བཤད་པ་རྐྱབ་སྟེ་བྱིན་དོ་ཡོདཔ་ད་ས་གོ་འདི་ནང་གནས་བཤདཔ་ཟེར་རུང་ཁོ་གཅིག་ལས་བརྒལ་མེདཔ་ཨིན་པས། ཁམས་དྭངས་ལས་ཨིན་མི་ཟླ་བ་གིས་གནས་ཀྱི་ས་གོ་འདི་བདག་འཛིན་འབད་དེ་ད་རེས་འབདཝ་ད་ལོ་30ལྷགཔ་ཅིག་འགྱོ་དོ་ཡོདཔ་ཨིན་པས། མ་གཞི་ཧེ་མ་མི་ཚུ་གིས་གནས་འདི་གི་སྐོར་ལས་ཧ་གོ་སྟེ་ཡོད་རུང་བདག་འཛིན་འབད་ནི་ནང་འགན་ཁུར་འབག་མི་ཅིག་ག་ཡང་མ་ཐོན་པར་འདུག། ཨིན་རུང་སྤྱི་ལོ་1993ལུ་མཚམས་པ་ཟླ་བ་གིས་ཚལ་མ་ཚུ་བསལ་ཏེ་ལྷ་ཁང་བཞེངས་ནི་གི་ས་གོ་ཅིག་ཡང་ངོས་འཛིན་འབད་ནུག། ང་ར་ཨ་ཇ་གནས་ལུ་སྡོད་པའི་སྐབས་གནས་མཇལ་བར་འོང་མི་ཚུ་གིས་ང་ལུ་ཏི་རུ་ལྔ་དང་དྲུག་དེ་རེ་བྱིན་ཡོད། ཏེ་དེ་བཟུམ་སྦེ་ལ་ལུ་ཅིག་གིས་སྙིང་རྗེ་ཚུ་བསྐྱེད་དེ་ཆུ་ཚོད་འཁོར་ལོ་དང་གདན་ཚུ་ཡང་བྱིན་ཡོད། ཏེ་མཐའ་མཇུག་ཁར་ང་གིས་དངུལ་ཀྲམ་30000དེ་ཅིག་བསགས་ཚུགས་ཏེ་ཡོདཔ་ལས་དེ་གིས་གོང་བཟང་གནས་འདི་གོང་འཕེལ་བཏང་ནི་སྦེ་མནོ་བསམ་བཏང་སྟེ་ལཱ་ཚུ་འགོ་བཙུགས་ཅི། གོང་བཟང་གནས་འདི་གཏེར་མཚོ་རྒེད་འོག་ནང་ཆགས་ཏེ་ཡོདཔ་ད་དེ་ཡང་རྡོ་གསུམ་ཁྲོམ་ཁ་ལས་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན་པས། གནས་འདི་ཡང་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་གནང་ཡོད་པའི་ཡིད་ཆེས་བསྐྱེདཔ་ཨིན་པས། མ་གཞི་ཡོངས་གྲགས་ལུ་གནས་འདི་ལུ་གོང་བཟང་གནས་ཟེར་སླབ་དོ་ཡོདཔ་ཨིན་རུང་མིང་ངོ་མ་འདི་གོང་བྱ་གནས་ཟེར་ཡོདཔ་ཨིན་པས། དེ་ཡང་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་མཆོག་སྒོམ་ཕུག་སྐོར་ར་ལུ་བདུད་བཏུལ་བར་བྱོན་པའི་སྐབས་ས་གོ་འདི་ཁར་ལྷོདཔ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་གུ་རུ་རིན་པོ་ཆེ་ལུ་གོང་བྱ་དྲངས་ཡོདཔ་ཨིན་པས། རྒྱལ་ཁབ་ནང་འཁོད་ལས་མི་སེར་ཚུ་གནས་འདི་མཇལ་བར་སྤྱི་ཟླ་དགུ་པ་དང་གསུམ་པའི་བར་ན་འོང་དོ་ཡོདཔ་ཨིན་པས། ནཱ་ལུ་ཟླཝ་གཅིག་ནང་མི་སྟོང་ཕྲག་ལྷགཔ་རེ་ལྷོད་ནི་འདུག། ཏེ་དེ་བཟུམ་སྦེ་འཕྲལ་འཕྲལ་སྐབས་ཉིནམ་གཅིག་ནང་མི་20དེ་རེ་འོངམ་མས། ཏེ་ས་གོ་འདི་ལེགས་ཤོམ་བཟོ་བའི་ཤུལ་མ་མི་ལྔ་དང་དགུ་དེ་རེ་འདི་ཨ་རྟག་ར་འོངམ་མས། གནས་མཇལ་བར་འོང་མི་གི་གྱངས་ཁ་ཚུ་ཡར་སེང་འགྱོ་མི་དང་བསྟུན་རྒེད་འོག་བདག་སྐྱོང་གིས་ས་གོ་འདི་ནང་མགྱོན་ཁྱིམ་དང་ཆབ་གསང་ཚུ་རྐྱབ་ཡོདཔ་མ་ཚད་ལྷ་ཁང་གི་ལྡེབས་རིས་བཞེངས་ནི་གི་དོན་ལས་ཡང་མ་དངུལ་གྱི་རྒྱབ་སྐྱོར་ཚུ་འབད་ནུག། ང་ལུ་ཐབ་ཚང་ཆུང་ཀུ་ཅིག་མ་གཏོགས་ཁྱིམ་ཅིག་ཡང་མེད། ཏེ་མི་ཚུ་གིས་ང་ག་ཏེ་སྡོདཔ་སྨོ་ཟེར་དྲི་བའི་སྐབས་ངེ་གི་ཐབ་ཚང་འདི་སྟོན་བྱིན་དོ། ཏེ་ནཱ་ལུ་གནས་མཇལ་བར་མི་དེ་ཅིག་ར་མ་འོང་པའི་སྐབས་ང་ར་མགྱོན་ཁྱིམ་ནང་སྡོད་དོ། ཨིན་རུང་མི་ལེ་ཤ་སྦེ་འོང་པའི་སྐབས་སྟབས་མ་བདེཝ་ཐོནམ་མས། མཚམས་པ་ཟླ་བ་ཁོ་ར་ལོ་ན་རྒས་དོ་ཡོདཔ་ལས་ཚ་གྱང་ལང་དགོཔ་ཐོན་ཏེ་འདུག། དེ་ཡང་ཁོ་ར་ཤི་འོང་མནོ་བའི་གི་ཚ་གྱང་མེན་པར་ཁོ་མེད་པའི་ཤུལ་མ་གནས་བདག་འཛིན་འབད་མི་ཅིག་ག་ཐོན་འོང་ག་སྨོ་མནོ་བའི་ཚ་གྱང་ལང་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། རྒྱ་ནག་གི་ས་ཡོམ་ལྟེ་བ་དང་འཁྲིལཝ་ད་ད་རེས་ཏ་ཇི་ཀིསི་ཐན་ལུ་ས་ཡོམ་ཤུགས་ཚད་མེག་ནི་ཊུཌ་7ལྷགཔ་ཅིག་རྐྱབ་སྟེ་ཡོདཔ་ཨིན་མས། ཏེ་ཏ་ཇི་ཀིསི་ཐན་གྱི་རྒྱལ་ཁབ་དེ་ཨབ་གྷ་ནི་སི་ཐན་དང་རྒྱ་ནག་དེ་ལས་ཀིར་གིས་ཐན་དང་ཨུཛ་བེ་ཀིསི་ཐན་གྱིས་མཐའ་བསྐོར་ཏེ་ཡོད་པའི་ཨེ་ཤི་ཡ་གི་དབུས་ཕྱོགས་ལུ་ཆགས་ཏེ་ཡོདཔ་ཨིན་མས། རྒྱ་ནག་གི་བརྡ་བརྒྱུད་དང་འཁྲིལཝ་ད་ས་ཡོམ་འདི་རྒྱ་ནག་གི་ས་མཚམས་ཁ་ལས་ཀི་ལོ་མི་ཊར་82དེ་ཅིག་གི་ས་ཁར་རྐྱབ་སྟེ་ཡོདཔ་ལས་བྱེམ་འདི་ནུབ་ཕྱོགས་ཤིན་ཅང་གི་ལུང་ཕྱོགས་ནང་ཚོར་ཏེ་ཡོདཔ་ཨིན་མས། དེ་གིས་སྦེ་ཤིན་ཅང་གི་རེ་ལི་དང་ལམ་སེལ་ལས་ཁུངས་ཀྱིས་ལུང་ཕྱོགས་འདི་གི་ལྷོ་ཁ་ཐུག་རེ་ལི་ཚུ་རྒྱུན་འགྲུལ་འཐབ་བཅུག་ནི་ལས་བཀག་ཆ་འབད་དེ་འདུག། ཏེ་ས་ཡོམ་འདི་འགོ་དང་པ་རྐྱབ་པའི་ཤུལ་མ་ཤུགས་ཚད་མེག་ནི་ཊིའུཌ་5དང་7སྐར་མ་20དེ་ཅིག་གི་རྒྱབ་ལས་ད་རུང་ཤུགས་ཚད་མེག་ནི་ཊིའུཌ་8.5ལྷགཔ་ཅིག་འབད་མི་ས་ཡོམ་རྐྱབ་ཡོདཔ་ཨིན་མས། ས་ཡོམ་རྐྱབ་སའི་ས་གོ་ནང་མི་རློབས་དེ་ཅིག་ར་མེདཔ་ད་ས་གོ་འདི་གངས་རི་ཚུ་གིས་མཐའ་བསྐོར་ཏེ་ཡོདཔ་མ་ཚད་ས་རི་ཟེར་མི་ཏ་ཇི་ཀིསི་ཐན་གྱི་མཚོ་སྦོམ་ཤོས་འདི་ཡང་ས་གོ་འདི་ནང་ཆགས་ཏེ་ཡོདཔ་ཨིན་མས། ཏེ་ཏ་ཇི་ཀིསི་ཐན་གྱི་ལུང་ཕྱོགས་ནང་ས་རུད་དང་ཆུ་རུད་དེ་ལས་ས་ཡོམ་དང་ཁཝ་ཤུགས་སྦེ་རྐྱབ་ནི་བཟུམ་གྱི་རང་བཞིན་གྱི་རྐྱེན་ངན་ཚུ་འབྱུང་ནིའི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་ཚོགས་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ལས་ཚོགས་དྲུང་ཆེན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། ཐིམ་ཕུག་ལྕང་འདེབས་ས་ལུ་ནགས་ཚལ་མེ་རྐྱེན་བྱུང་མི་ནང་ལུ་དོ་རུང་མི་གསུམ་ལུ་ཤི་རྐྱེན་བྱུང་ནུག། གསོ་བའི་ལྷན་ཁག་གིས་གསོ་བ་འདི་སྲིད་བྱུས་ག་ར་ནང་ཚུད་དགོ་པའི་གི་ཐབས་བྱུས་ཅིག་འགོ་བཙུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་ཡང་རྐྱབ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཏེ་མཛད་རྣམ་ཅིག་བཟོ་སྟེ་ཡོད་མི་འདི་ཕུལ་འོང་ཟེར་ན། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དམིགས་བསལ་ལོ་གསར་བམ་པར་ 2023 འདི་སྤྱི་ཟླ་གཉིས་པའི་གི་སྤྱི་ཚེས་ 24 ལུ་བྱང་ཐང་གཉིས་པའི་གི་ནང་ལུ་སྦེ་ཕྱི་རུ་ཆུ་ཚོད་ 7 ལས་ 2 ཐོང་སྦེ་རྒྱན་བསྡུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། རྒྱན་བསྡུ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་དངུལ་ཀྲམ་ས་ཡ་ 3 དང་ཨང་གཉིས་པ་ལུ་ས་ཡ་ 1 དེ་ལས་ཨང་གསུམ་པ་ལུ་འབུམ་ 5 ཡོད་ཟེར་ཨིནམ་མ་ཚད་གཞན་མི་དངུལ་ཅན་གྱི་གསོལ་རས་དང་ཨའི་ཕོན་གསུམ་ཡོདཔ་ལས་ད་ལྟོ་ལས་རྒྱན་ཤོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ 0552530910 དང་ 17566471 དང་ཡང་ན་ཐད་ཀར་ཨང་ 20225 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་ 24 གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དེ་ཚེ་དྲོ་པ་ཆུ་ཚོད་ 9 ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་ Swift Dzire Model 2010 དང་ Toyota Hilux Model 2004, Toyota Hilux Model 2008, Toyota Innova Model 2006 བེལཊ་ལོ་ཌར་ལག་ལེན་འཐབ་བཏུབ་མི་གཅིག་དང་མ་བཏུབ་མི་གཅིག་དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་གོ་ནང་ལུ་སྦེ་སྤྱི་ཟླ་གསུམ་པའི་གི་སྤྱི་ཚེས་ 3 དྲོ་པ་ཆུ་ཚོད་ 10:30 ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་ www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ 77778455 དང་ 17632569 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ ཡེ་ཤེས་དོན་གྲུབ@drukair.com.bt དང་ norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་ 500 དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམ་བསྟན་འཛིན་གྱི་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་ 2019 ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོ་པ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟེར་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལངས། ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་ 2 ནང་བདག་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་བདེ་སངས་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱི་དེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཛ་སག་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་ 40 ལས་ཡར་སེང་ 75 ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་ 18 ལས་ཡར་ད་ལོ་ 75 ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་ བདག་འཛིན་ནི་གི་དོན་ལུ་འབུཔ་འདི་ཨེཆ་པའི་ལོ་རི་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དུས་རབས་20པ་འགོ་བཙུགསཔ་དང་གཅིག་སྤྱི་ལོ་1907ལུ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་དང་པ་གསེར་ཁྲི་མངའ་གསོལ་ཞུ་སྟེ་འབྲུག་རྒྱལ་བརྒྱུད་ཀྱི་རྒྱལ་ཁབ་ལུ་འགྱུར་བའི་ཉིནམ་ལས་འགོ་བཟུང་སྟེ་འབྲུག་རྒྱལ་ཁབ་འདི་ནང་དགའ་སྐྱིད་ཀྱི་ཉིནམ་ཤར་ཏེ་ཡོད། ང་བཅས་ར་གི་ཀྲོང་གསར་དཔོན་སློབ་སྒོ་སོག་གི་དབང་ཕྱུག་འདི་གྲྭ་ཚང་གི་བླམ་སློབ་དཔོན་དང་དཔོན་ཁག་མི་སེར་ཚུ་ག་ར་གིས་མནོ་བསམ་གཅིག་སྦེ་བཏང་སྟེ་འབྲུག་རྒྱལ་དང་པ་སྦེ་ཁྲི་མངའ་གསོལ་ཞིནམ་ལས་ཚུར་ང་བཅས་རའི་འབྲུག་རྒྱལ་ཁབ་འདི་ཧེ་མ་དང་ཕྱདཔ་ད་ཡར་རྒྱས་གོང་འཕེལ་ཚུ་ག་དེམ་ཅིག་སོང་ཡི་ག་ཁྱེད་ག་ར་གིས་ཤེས་ས་དང་མཐོང་ས་ཨིན། ད་རེས་ང་བཅས་རའི་རྒྱལ་ཁབ་འདི་ནང་ལུ་དགའ་བ་དང་སྐྱིད་པའི་ཉིནམ་ཤར། ཕ་ཤུལ་བུ་གིས་བཟུང་སྟེ་སྡོད་ནི་ཡོད་མི་འདི་ག་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཧེ་མ་ང་བཅས་ར་ཕམ་ཚུ་གིས་དཀའཝ་སྦོམ་སྦེ་སྤྱད་དེ་རྒྱལ་ཁབ་ཀྱི་དོན་ལུ་རང་སྲོག་ལུ་ཡང་མ་ཕངས་པར་དམ་ཚིག་དཔང་བཙུགས་ཀྱི་སྒོ་ལས་རྒྱལ་ཁབ་ཀྱི་དོན་ལུ་ཕྱག་ཞུཝ་ལས་བརྟེན་ཏེ་བྱུང་བྱུངམ་ཨིན་མས། ཏེ་ང་བཅས་རའི་འབྲུག་རྒྱལ་ཁབ་འདི་རྒྱལཔོ་རིམ་བྱོན་ཚུ་གི་མངའ་འོག་ལུ་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་གནས་ཏེ་ཡོདཔ་ལས་འབྲུག་གི་རྒྱལ་ཡོངས་རྒྱལ་དར་འདི་འབྲུག་གི་ངོ་རྟགས་གཙོ་བོ་ཅིག་ཨིན། དེ་ཡང་རྒྱལ་དར་གྱི་གཟུང་གཞི་ཁ་ཐུག་ལས་གསེར་མདོག་ཅན་གྱི་ཚོས་གཞི་གི་རྩ་བ་བཟུང་མི་འདི་འབྲུག་གི་རྩ་བ་གསུམ་གྱི་དང་པ་འབྲུག་བརྒྱུད་འཛིན་གྱི་རྒྱལཔོ་མཆོག་གིས་ཆོས་སྲིད་ལུགས་གཉིས་ཆབ་སྲིད་ཀྱི་རྩ་བ་བཟུང་བའི་བརྡ་མཚོན་དང་ཚོས་གཞི་ལི་ཁྲི་གི་གཡབ་རྩེ་འབད་མི་འདི་ནང་པའི་ཆོས་ལྡན་གྱི་རྒྱལ་ཁབ་སྒྲུབ་བརྒྱུད་བཀའ་རྙིང་ཟུང་འབྲེལ་གྱི་བསྟན་པ་རྒྱལ་ཁབ་མཐའ་དབུས་མེད་པར་ཁྱབ་པའི་བརྡ་མཚོན་ཨིན། ཚོས་གཞི་གཉིས་ཀྱི་མཐུད་མཚམས་འབྲུག་དཀརཔོ་གི་ཆབ་པར་བསྣོལ་མི་འདི་རྩ་བ་གསུམ་གྱི་གཉིས་པ་རྒྱལ་ཁབ་ཀྱི་མིང་གི་བརྡ་མཚོན་དང་འབྲུག་གི་རྐང་ལག་བཞི་གི་ནོར་བུ་ལྕམ་ཁ་ཡར་བལྟ་མི་འདི་རྒྱལ་ཁབ་ནང་ཕུན་ཚོགས་སྡེ་བཞིའི་དཔལ་ཡོན་གོང་འཕེལ་གྱི་བརྡ་མཚོན་ཨིན། འབྲུག་གི་ཚོས་གཞི་དཀརཔོ་འདི་རྩ་བ་གསུམ་གྱི་གསུམ་པ་རྒྱལ་ཁབ་ཀྱི་འབངས་མི་སེར་ཚུ་ཐ་དམ་ཚིག་དང་ལས་རྒྱུ་འབྲས་གཙོ་བོ་སྟོན་པའི་བསམ་སྦྱོར་གཙང་མའི་བརྡ་མཚོན་ཨིནམ་ལས་རྒྱལ་དར་འདི་འབྲུག་རྒྱལཔོ་མཆོག་དང་འབྲུག་གི་རྒྱལ་ཁབ་འབྲུག་གི་མངའ་འབངས་བཅས་རྩ་བ་གསུམ་གྱི་ངོ་བོ་ཨིནམ་ལས་འབྲུག་མི་ཡོངས་ཀྱིས་རྒྱལ་དར་ལུ་དད་དམ་གྱི་གུས་ཞབས་དང་བརྩི་མཐོང་སྦོམ་སྦེ་ཞུ་དགོཔ་ཨིན། དེ་བཟུམ་སྦེ་འབྲུག་ཙན་དན་བཀོད་པའི་རྒྱལ་ཁབ་ནང་དཔལ་ལུགས་གཉིས་བསྟན་སྲིད་སྐྱོང་བའི་མགོན་འབྲུག་རྒྱལ་པོ་མངའ་བདག་རིན་པོ་ཆེ་སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། འབངས་བདེ་སྐྱིད་ཉི་མ་ཤར་བར་ཤོག་ཟེར་འབྲུག་གི་རྒྱལ་ཡོངས་བརྟན་བཞུགས་འདི་འབྲུག་གི་རྩ་བ་གསུམ་ཇི་སྲིད་ནམ་གནས་ཀྱི་བར་ན་འགྱུར་བ་མེད་པར་བརྟན་ཅིང་གནས་ཏེ་བདེ་བ་དང་སྐྱིད་པའི་དགའ་བའི་ཉིནམ་རྒྱུན་ཆད་མེད་པར་ཤར་བའི་རྒྱལ་ཡོངས་ཀྱི་རེ་སྨོན་ཞུ་བའི་དོན་ཨིན། ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་རང་དབང་རང་བཙན་དང་དགའ་སྐྱིད་ཀྱི་ངང་ལུ་གནས་པའི་དུས་ལུ་ཁྱིམ་ཚང་རྒྱལ་ཁབ་ལུ་ངོ་ལོག་པའི་དབྱིབས་དམག་ཚུ་གིས་ང་བཅས་རའི་རྒྱལ་ཁབ་ཀྱི་ཞི་བདེ་དང་རང་དབང་སྲུང་སྐྱོབ་ལུ་ཉེན་འཛུགས་བྱུང་སྟེ་ར་འབད་རུང་མི་དབང་འབྲུག་རྒྱལ་བཞི་པ་མཆོག་གིས་དྲག་ཁག་གསུམ་གྱི་དམག་སྡེ་དབུ་ཁྲིད་མཛད་དེ་ཉེན་འཛུགས་རྩ་མེད་བཟོ་སྟེ་རྒྱལ་ཁབ་ཨ་རྟག་ཧ་ལུགས་ཞི་བདེ་ལུ་བཀོད་གནང་ཡི། ང་བཅས་འབྲུག་ཆོས་ལྡན་གྱི་རྒྱལ་ཁབ་ནང་ལུ་ང་བཅས་ར་གི་རྫོང་ཁག་20གི་མི་སེར་ད་རིས་ང་བཅས་ངལ་རངས་དགོཔ་དང་སེམས་དགའ་དགོཔ་འདུག་ཟེར་སླབ་ནི། ཏེ་ད་རིས་ང་བཅས་ར་འབྲུག་རྒྱལ་ཁབ་ནང་གི་རྫོང་ཁག་20གི་མི་སེར་ལུ་ཏེ་ང་བཅས་ར་མངའ་བདག་རིན་པོ་ཆེའི་ཁ་ཐུག་ལས་ཏེ་གཞུང་གི་ཁ་ཐུག་ལས་ཏེ་ང་རའི་ཁ་ཐུག་ལས་ཏེ་ང་བཅས་ར་རྫོང་ཁག་20གི་མི་སེར་ཚུ་ལུ་ཏེ་ད་རིས་ཀྱི་ཉིནམ་འདི་ནང་ལུ་ཏེ་ག་ར་ལུ་ང་བཅས་ར་འབྲུག་རྒྱལ་ཁབ་ནང་གི་དབྱིབས་དམག་ཚུ་ཁོང་རའི་སྒར་ནང་ལས་བཏོན་བཏང་སྟེ་ཨིན་ཟེར་ཞུ་ནི་ཨིན། དེ་ལས་མི་དབང་འབྲུག་རྒྱལ་བཞི་པ་མཆོག་གིས་དཔལ་ལྡན་འབྲུག་པའི་རྒྱལ་ཁབ་འདི་ཨ་རྟག་ཧ་ལུགས་སྦེ་ཞི་བདེ་ལུ་བཀོད་གནང་མི་ཤུལ་ལས་སྤྱི་ལོ་2005ལུ་བཀྲ་ཤིས་གཡང་རྩེ་རྫོང་ཁག་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་ལུ་མི་དབང་མཆོག་གསེར་ཁྲི་ལས་དགོངས་ཞུ་མཛད་ནི་ཟེར་རྒྱལ་ཡོངས་ལུ་གསུངས་གནངམ་ལས། ཆོས་སྲིད་དཔོན་སློབ་དབྱིན་ལོ་2008ལུ་འབྲུག་རྒྱལ་ལྔ་པ་སྦེ་གསེར་ཁྲི་མངའ་གསོལ་མཛད་གནང་ནི། མི་སེར་ག་ར་ཚ་གྱང་གི་གནས་ཅིག་ལུ་འགྱུར་ཡོད་རུང་རྒྱལ་སྲས་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གསེར་ཁྲི་མངའ་གསོལ་ཞུ་ནི་ཨིན་པའི་བཀའ་རྒྱ་གནངམ་ལས་བརྟེན་རྒྱལ་ཡོངས་ལུ་བསམ་བརྗོད་ལས་འདས་པའི་དགའ་ཚོར་ཡང་བྱུང་ཡི། ང་བཅས་ར་གི་རྒྱལ་ཁབ་ཀྱི་མཐའ་དོན་ཚུ་ག་ར་ང་བཅས་ར་གི་རེ་བ་ལས་ལྷག་སྟེ་སྦེ་ང་བཅས་ར་འབད་མི་ཚུགས་ཟེར་མནོ་མི་ཚུ་ཡང་ག་ར་དོན་གྲུབ་ཚུགས་ཅི། ཨིན་དེ་ར་འབད་རུང་ད་ཧེ་མ་གི་འདི་ཧེ་མ་སྦེ་ཡར་སོང་། ད་ལས་ཕར་འཐབ་ཅི་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནི་འབདཝ་ལས་བརྟེན་ཏེ་གེ་སར་གྱིས་དང་པ་ཁོ་གི་ད་ལཱ་གི་སྦྱང་བ་འདི་ཏེ་གཞན་རབ་ཏུ་བྱུངམ་འདྲཝ་ཅིག་འབད་བ་ཅིན་ལོ་གཅིག་ལྷགཔ་ཅིག་ཐོབ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས། ཏེ་ད་སྦྱང་བ་གནམ་མེད་ས་མེད་ཡུན་རིངམོ་ཅིག་ཁོ་མི་ཐོབ་ནི་མས། མ་ཐོབ་དེ་ར་འབད་རུང་ཏེ་ཁོ་གིས་འབད་མ་ཚུགསཔ་དང་འབད་མ་ཤེསཔ་རྩ་ལས་མེད། གེ་སར་ཁོ་ར་གིས་ཏེ་ལཱ་འབད་ཐངས་ཁོ་ར་གི་མནོ་བསམ་བཏང་ཐངས་གནས་སྐབས་ཨ་ནི་ཚུ་ལྟཝ་ད་ཏེ་གནམ་མེད་ས་མེད་ལེགས་ཤོམ་ར་ཡོད། ཏེ་ཨ་ནི་ང་ར་གི་བུ་ཚུ་འབདཝ་ལས་བརྟེན་ཏེ་ལེགས་ཤོམ་ཡོད་ཟེར་སླབ་མེན། ཁོ་གི་ཚ་ཁ་མ་ཚུདཔ་འདྲཝ་ཅིག་འབད་བ་ཅིན་ངེ་གི་ལཱ་དང་འགན་ཁག་འདི་ང་ཁོ་ལུ་བྱིན་ནི་གི་མནོ་བསམ་ར་མེད་ད། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ངེ་གི་འགན་ཁག་འདི་གེ་སར་ལུ་སྤྲོད་དེ་སྦེ་ཏེ་ང་དགོངསམ་ཞུ་ནི་སྦེ་ཐག་བཅད་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་སླབ་ནི། མི་དབང་འབྲུག་རྒྱལ་ལྔ་པ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་སྤྱི་ལོ་1980ཟླ་གཉིས་པའི་ཚེས་21དང་རང་ལུགས་གནམ་ལོ་ལྕགས་སྤྲེལ་ལོ་ལུ་འབྲུག་བརྒྱུད་འཛིན་གྱི་རྒྱལ་སྲས་སྦེ་སྐུ་འཁྲུངས་ཞིནམ་ལས་དགུང་ལོ་ཆུང་ཀུའི་སྒང་ལས་སྐུ་ཡོན་སྦོམ་བཞེས། སྐྱེ་འགྲོ་ཡོངས་ལུ་འགྲན་ཟླ་མེད་པའི་བྱམས་དང་སྙིང་རྗེ་གི་མཛད་པ་སྐྱོང་གནང་དང་གནང་བཞིན་དུ་སྤྱི་ལོ་2004ལུ་བརྒྱུད་འཛིན་རྒྱལ་པོའི་འབྱུང་གནས་ཆོས་རྩེ་དཔོན་སློབ་ཀྱི་ཁྲི་ལུ་མངའ་གསོལ་ཞུ་ཡི། དེ་ལས་རིམ་གྱིས་སྦེ་མི་དབང་མཆོག་གིས་སྤྱི་ལོ་2006ལས་འབྲུག་རྒྱལ་ལྔ་པའི་ཕྱག་འགན་བཞེས་ཏེ་ཕྱག་ལཱ་ཚུ་གནངམ་བཞིན་དུ་སྤྱི་ལོ་2008ལུ་གཞུང་འབྲེལ་གྱི་ཐོག་ལས་རྒྱལ་པོའི་གསེར་ཁྲི་མངའ་གསོལ་ཞུ་ཡི། ང་ར་རྫོང་ཁག་རེ་རེ་བཞིན་དུ་སྦེ་ག་ཏེ་འགྱོ་འགྱོ་ཏེ་ཁྱོད་ར་མི་སེར་ཚུ་དང་གཅིག་ཁར་གདོང་ཁ་རྐྱབ་སྟེ་སྦེ་ཏེ་མི་སེར་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་ཚུ་ལུ་ཏེ་ག་ཏེ་འགྱོ་འགྱོ་སྐྱིད་སྡུག་ཐོབ་སྦེ་བཟོ་གནང་ནི་ལགས། མི་དབང་འབྲུག་རྒྱལ་ལྔ་པ་མཆོག་གསེར་ཁྲི་མངའ་གསོལ་ཞུ་ཞིནམ་ལས་རྒྱལ་ཁབ་ཀྱི་ཕྱག་ལཱ་འགོ་དང་པ་དེ་ར་འཁོར་ལམ་ཡོད་མེད་ལུ་མ་གཟིགས་པར་མཐའ་དབུས་མེད་པའི་གཡུས་ཚན་སོ་སོ་ལས་ཕར་ལ་བརྒལ་ལུང་སྤུབ་གནང་སྟེ་ཆརཔ་དང་ཉིམ་གྱིས་གདུང་བའི་དཀའ་བ་དང་དུ་བླངས་ཏེ་ཞབས་སྐོར་གནང་ཞིནམ་ལས་མི་སེར་དཀའ་ངལ་ཡོད་མི་ཚུ་དངོས་སུ་སྤྱན་གྱིས་གཟིགས་ཏེ་ས་ཆའི་སྐྱིད་སྡུག་དང་འབྱུང་བཞིའི་རྐྱེན་ངན་ལུ་བརྟེན་པའི་སྐྱིད་སྡུག་གཞན་ཡང་སྐྱིད་སྡུག་གི་རིགས་མ་འདྲཝ་ཕོག་སྟེ་ཡོད་མི་ག་ར་ལུ་ཐུགས་བྱམས་དང་བརྩེ་བའི་སྒོ་ལས་སྐྱིད་སྡུག་མ་ཐུབ་ཐུབ་གནང་སྟེ་མི་སེར་དགའ་སྐྱིད་དང་ལྡནམ་བཟོ་གནང་ཡི། འདི་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་མཆོག་གི་མཛད་བྱ་ཁག་ཆེ་ཤོས་ཅིག་ང་བཅས་རའི་རྒྱལ་ཁབ་ནང་ལུ་དམངས་གཙོའི་གཞུང་གི་གཞི་བཅའམ་འདི་བཙུགས་གནང་སྟེ་ཡོདཔ་ཨིན། དེ་ཡང་འབྲུག་རྒྱལ་ཁབ་འདི་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ལྔ་གི་བྱམས་སྐྱོང་གི་འོག་ལུ་འབངས་མི་སེར་ཚུ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་བསྲོ་སྟེ་སྤྱི་ལོ་2008ལུ་མི་ལོ་100འཁོར་བའི་རྒྱལ་ཡོངས་དགའ་སྟོན་བརྩི་སྲུང་ཞུ་ནི་དང་གཅིག་ཁར་མི་དབང་མངའ་བདག་ཡབ་སྲས་གཉིས་ཀྱི་ཞབས་ལས་རྒྱལ་ཁབ་ཀྱི་ཕུགས་ཀྱི་རང་དབང་དང་མི་དམངས་ཀྱི་བདེ་སྐྱིད་ལུ་དགོངས་བཞེས་གནང་སྟེ་འབྲུག་རྒྱལ་བརྒྱུད་ཀྱི་རྒྱལ་ཁབ་འདི་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་བརྒྱུད་རྒྱལ་ཁབ་ཀྱི་རིང་ལུགས་ཅིག་ལུ་སྲོལ་གཏོད་གནང་ཡི། ད་ལོ་ངོ་100གི་ཧེ་མ་ང་བཅས་ར་འབངས་མི་སེར་ཚུ་གིས་དབང་ཚད་ཚུ་ག་ར་འབྲུག་རྒྱལ་དང་པ་གོ་སོ་ཨོ་རྒྱན་དབང་ཕྱུག་ལུ་ཕུལ་མི་འདི་ད་རེས་རྒྱལཔོ་ཡབ་སྲས་གཉིས་ཀྱི་ཁ་ཐུག་ལས་ཡིད་ཆེས་དང་བློ་གཏད་རེ་བ་དང་གཅིག་ཁར་སྨོན་ལམ་བཏབ་སྟེ་སྦེ་ད་ང་བཅས་ར་མི་སེར་ཚུ་ལུ་རྩིས་སྤྲོད་གནངམ་ཨིན། ང་ར་སྨོན་ལམ་འདི་ང་བཅས་ག་ར་སྡོད་སྡོད་པའི་བར་ན་ལུ་ཏེ་ཚེ་འདི་ཅིག་ང་བཅས་ར་རྒྱལ་ཁབ་ལུ་ག་དེ་དྲག་དྲག་རྩ་འགེངས་ཏེ་སྦེ་ར་ཕྱག་ཞུ་ལགས། སྔོན་གོང་གི་དྲིན་ཅན་གྱི་ཕམ་ཚུ་གིས་གནམ་མེད་ས་མེད་དཀའཝ་སྤྱད་དེ་སྦེ་སྒྲུབ་སྒྲུབ་པའི་དཔལ་ལྡན་འབྲུག་པའི་རྒྱལ་ཁབ་འདི་ལེགས་ཤོམ་སྦེ་བདག་འཛིན་འཐབ་སྟེ་སྦེ་རྒྱལ་ཁབ་འདི་ལོ་གཅིག་བ་ལོ་གཅིག་སྒྲིང་སྒྲིང་དང་ལེགས་ཤོམ་བཟོ་སྟེ་རྒྱལ་ཡོངས་དམིགས་ཡུལ་ཚུ་དོན་འགྲུབ། སྟབས་མ་བདེཝ་ཚུ་ལེགས་ཤོམ་སྦེ་སེལ་གནང་ལགས། ད་དམངས་གཙོ་གི་ལམ་ལུགས་འདི་འགོ་བཙུགསཔ་ད་ལུ་ལེགས་ཤོམ་སྦེ་འགོ་བཙུགས་ལགས། དེའི་རྒྱབ་ལས་ལོ་གཅིག་བ་ལོ་གཅིག་ར་ལེགས་ཤོམ་སྦེ་འབྲུག་རྒྱལ་ཁབ་ནང་ལུ་བཏགས་ཏེ་སྦེ་ལོ་10དང་ལོ་20མེན་པར་ལོ་100དང་100གི་རྒྱབ་ལས་དུས་ནམ་ར་འབད་རུང་ང་བཅས་ར་དམངས་གཙོ་གི་ལམ་ལུགས་འདི་རྒྱལ་ཁབ་དང་མི་སེར་ལུ་ཕན་ཐོགས་སྦེ་བཞག་དགོ། ད་ད་ལས་ཕར་ཁྱེད་ར་གིས་ང་བཅས་ར་རྒྱལ་ཁབ་དང་མི་སེར་ལུ་ཐ་དམ་ཚིག་གཙོ་བོ་བཏོན་ཏེ་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་དུས་ནམ་ར་འབད་རུང་རྒྱལཔོ་དང་མི་སེར་གྱི་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད། དེ་འབདཝ་ད་ཕྱག་ལེགས་ཤོམ་སྦེ་ཞུ་མ་ཚུགས་པ་ཅིན་ཏེ་ཁྱེད་ལུ་དྲན་གསོ་འབད་ནི་འདི་རྒྱལཔོ་དང་མི་སེར་གྱི་འགན་ཁུར་ཨིན། དེ་ལས་སྤྱི་ལོ་2010ལོའི་སྤྱི་ཚོགས་ལྷན་བཞུགས་གནང་ས་དང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ལྕམ་རྗེ་བཙུན་པདྨ་རྒྱལ་བཙུན་ལུ་བཀྲ་ཤིས་མངའ་གསོལ་ཞུ་ནི་ཟེར་བཀའ་རྒྱ་གནང་མི་དེ་གིས་འབྲུག་མི་ཡོངས་ལུ་འབྲུག་གི་བརྒྱུད་འཛིན་རྒྱལ་བརྒྱུད་ཀྱི་དོན་ལུ་རྒྱལ་བཙུན་བཞེས་དགོ་པའི་གི་རེ་བ་ཁ་སྐོམ་པའི་ཆུ་བཟུམ་དྲན་ཏེ་ཡོད་མི་གི་གདུང་བ་བསལ་ཏེ་རྒྱལ་ཡོངས་ལུ་བསམ་བརྗོད་ལས་འདས་པའི་དགའ་སྤྲོ་བྱུང་ཡི། ཏེ་ད་ལོ་ཚད་ལས་འབད་རུང་འགན་ཁུར་ལས་འབད་རུང་ཏེ་སྙན་ཆ་རེ་རེ་རེ་ཅིག་ལགས། ད་ང་ར་གི་ཚེ་ཧེ་མ་གི་ལས་འཕྲོ་ཟེར་སླབ་རུང་འདྲ། རྒྱལ་པོའི་གི་ལུང་བསྟན་ཟེར་རུང་བུམོ་འདི་གི་མིང་རྗེ་བཙུན་པདྨ་ཟེར་དེ་སྦེ་སླབ་ཨིན་ལགས། ད་མོ་ར་ཕྱད་པའི་གི་ཉིནམ་ལས་ར་ཏེ་ང་ར་མི་ཚེ་འདི་ནང་ལུ་ཚེ་འདི་ཅིག་ཏེ་མོ་དང་གཅིག་ཁར་སྡོད་ནི་སྦེ་མནོ་བསམ་བཏང་སྟེ་འགོ་བཙུགས་ཡི། ད་མོ་གདོང་ཁར་སྟོནམ་ད་འདི་ང་བཅས་ར་མི་སེར་ཚུ་གིས་ག་དེ་སྦེ་མཐོང་ག་ང་སླབ་མི་ཤེས་ལགས། ཏེ་ཨིན་དེ་ར་འབད་རུང་ཏེ་ང་ར་གི་མིག་ཏོ་ཁར་འདི་ཏེ་མོ་ལེགས་ར་ལེགས་པས་ལགས། མོ་དང་པ་ཉམ་ཆུང་ཨིན། ཏེ་ཉམ་ཆུང་ཡོད་པའི་ནང་ལས་སེམས་གནམ་མེད་ས་མེད་ལེགས་ཤོམ་ཡོད། ཏེ་བསམ་པ་བཟང་ཏོག་ཏོ་ལགས། ད་ལས་ཕར་ར་འབད་རུང་ང་བཅས་ར་རྒྱལ་ཁབ་དང་མི་སེར་ལུ་ག་དེ་དྲག་དྲག་འཐུས་ཤོར་མེད་པར་རྩ་འགེངས་ཏེ་སྦེ་ར་ཕྱག་ཞུ་འོང་ལགས། ཏེ་ག་བ་དྲག་སྦེ་ང་ར་གིས་ལེགས་ཤོམ་སྦེ་ར་ཤེས། ཏེ་ང་བཅས་རའི་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཀྱི་བར་ན་ཞི་བདེ་དང་དགའ་སྐྱིད་ཚད་མེད་པ་བྱུང་སྟེ་ཡོདཔ་ཨིན་རུང་ད་རེས་དུས་ཀྱི་འགྱུར་བ་དང་བསྟུན་ཉིནམ་གཅིག་བ་ཉིནམ་གཅིག་དཀའ་ངལ་མང་སུ་མང་སུ་འབྱུང་མི་ཁར་རྒྱལ་སྤྱིའི་གནས་སྟངས་དང་བསྟུནམ་ད་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ཀྱིས་ལོངས་སྤྱོད་དེ་ཡོད་པའི་ཞི་བདེ་དང་དགའ་སྐྱིད་འདི་ལུ་ཉེན་ཁ་སྦོམ་སྦེ་ར་བྱུང་སྟེ་ཡོདཔ་ཨིན། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་འགན་ཁུར་འབག་སྟེ་ལཱ་རྩ་འགེངས་ཏེ་མ་འབད་བ་ཅིན་སྔོན་དང་ཕུ་ཕ་མེས་གང་ལས་ར་ཡུན་རིངམོ་སྦེ་ལོངས་སྤྱོད་དེ་ཡོད་མི་ཞི་བདེ་དང་སྲུང་སྐྱོབ་འདི་ལུ་ཉེན་ཁ་སྦོམ་སྦེ་ར་ཡོདཔ་ཨིན། You must have certain universal values. The idea of justice, service, duty, and compassion. If you are a good human being, what you will do then is to work hard, to have a high degree of integrity, show perseverance, commitment, and courage. If you have these qualities, the future of the country will be a mirror image of who we are and what we can achieve. We come from a small country. We need to take ownership. We need to take a part in nation building. So be it during security problems, be it during natural disasters, or be it during our everyday life, we have to be conscientious, responsible, committed citizens. If you know where you've come from, you know where to go. ད་དུས་དང་བསྟུན་ད་ཁག་ཆེ་ཤོས་ཆེ་ཤོས་ཅིག་འདི་ང་བཅས་ར་རྒྱལ་ཁབ་ནང་ལུ་མི་རིགས་ཆོས་ལུགས་ལུང་ཕྱོགས་ལུ་མ་བལྟ་བར་འབད་ཞིནམ་ད་ག་ར་གིས་མི་ཆེ་འབྲིང་ཆུང་གསུམ་གྱིས་ང་འབྲུགཔ་ཨིན་ཟེར་སླབ་ཚུགསཔ་བཟོཝ་མ་ཚད་འགན་ཁག་འབག་སྟེ་སྦེ་རྒྱལ་ཁབ་ལུ་ཤ་ཚ་ཏོག་ཏོ་སྦེ་ཕྱག་ཞུ་ཚུགསཔ་བཟོ་ནི་འདི་ཁག་ཆེ་ལགས། So in other words, whether you're from the east, north, west, south, The emergence of a single national identity. ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་དེ་ཡོད་པ་ཅིན་ཏེ་ད་ལས་ཕར་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ཞི་བདེ་དང་གཅིག་མཐུན་འདི་སྔར་བ་ལྷག་སྒྲིང་སྒྲིང་བཟོ་ནི་གི་གོ་སྐབས་ཡོད་ལགས། རྒྱལཔོ་ལུ་གཅེསཔ་འདི་ང་བཅས་ར་མི་སེར་ཟེར། མི་སེར་གྱི་རེ་བ་འདི་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཟེར་སླབ་དོ་བཟུམ་སྦེ་ཁྲིམས་ཀྱི་རིང་ལུགས་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་ཚུ་ལེགས་ཤོམ་སྦེ་གཞི་བཙུགས་གནང་ལགས། འདྲ་མཉམ་མི་སྡེའི་དཔལ་འབྱོར་གོང་འཕེལ་གཙོ་བོ་བཏོན་དགོ་པ་ཅིན་གཞུང་སྐྱོང་ལེགས་ལྡན་དགོ་པས་ལགས། ངན་ལྷད་བཀག་དམ་འབད་དགོ་ས། མི་སེར་གྱི་རེ་འདོད་ཚུ་རེ་བ་ལས་ལྷག་དོན་འགྲུབ་དགོ་པ་ཅིན་དེ་གི་གཞི་རྩ་ངོ་མ་འདི་ར་ཁྲིམས་ཀྱི་རིང་ལུགས་འདི་ཨིན་པས་ལགས། ད་ཁྲིམས་ཀྱི་རིང་ལུགས་ཟེརཝ་ད་ལུ་དེ་ནང་ལུ་ཡང་ཧམ་པ་གཉིས་སྦེ་འདུག་ས། དང་པ་འདི་ཁྲིམས་ཀྱི་འདུན་ས་ལས་འབད་ཞིནམ་ད་ཡར་ལྟག་ལས་ཕར་བཞུགས་མི་ཚུ་གིས་ཕྱག་ལཱ་མཛདཔ་ད་ལུ་ཆགས་སྡང་ཕྱོགས་རིས་མེད་པར་དྭངས་གསལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ཡོད་ལགས། འདི་ཁག་ཆེ་ལགས། དེ་བ་ཁག་ཆེཝ་འདི་ང་བཅས་ར་མི་སྡེ་གིས་སྦེ་མི་སེར་གྱིས་ཁྲིམས་ལུ་གུས་ཞབས་དང་རྒྱབ་སྐྱོར་ཡིད་ཆེས་དེ་ཕུལ་དགོཔ་ཡོད་ལགས། ད་ད་ལས་ཕར་འགོ་བཟུང་སྟེ་ལགས། དུས་ཀྱི་འགྱུར་བ་དང་འཁྲིལཝ་ད་ལགས། འཛམ་བུ་གླིང་གི་གནས་སྟངས་དེ་ལུ་བལྟཝ་ད་ལུ་ད་ད་ལས་ཕར་གྱི་ང་བཅས་ར་གདོང་ཁ་གི་ལམ་འདི་གྱེན་གཟར་དྲགས་དང་ལྗིད་ཆེ་དྲགས་འོང་ཟེར་དེ་སྦེ་མནོཝ་མས་ལགས། ཏེ་ད་ད་རེས་ནངས་པ་གི་གནས་སྟངས་བལྟ་སྦེ་འབད་བ་ཅིན་མ་ཤེསཔ་མ་མཐོངམ་འདི་ག་ཡང་མི་འོང་ལགས། ག་ར་ཚ་གྱང་ལངས་པའི་གི་ལོ་རྒྱུས་ཨིན་པས་ལགས། ཏེ་ལཱ་མ་ཐོབ་པའི་གི་དཀའ་ངལ། ངན་ལྷད་ཀྱི་ཉེན་ཁ། ད་རྒྱལ་ཁབ་ཀྱི་བུ་ལོན་གྱི་ཚ་གྱང་ལགས། དབུལ་ཕོངས་ཀྱི་དཀའ་ངལ་ལེ་ཤ་ཅིག་ར་འདུག་ལགས། གཅིག་ཁ་ཐུག་བཏང་པ་ཅིན་གཅིག་ཁ་ཐུག་ཆདཔ་མས་ལགས། ད་རེས་ལངས་ནངས་པ་མི་ལངས་པས་ལགས། ཏེ་དོ་རུང་དེ་བཟུམ་སྦེ་ང་བཅས་ར་རྒྱལ་ཁབ་ནང་ལུ་ཆོས་སྡེ་གི་རྒྱལ་ཁབ་ཟེར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ད་རེས་ནངས་པ་ཡང་སྒྲིང་སྒྲིང་སྦེ་ཡོད་ལགས། ཨིན་དེ་ར་འབད་རུང་ད་ལས་ཕར་འགོ་བཟུང་སྟེ་མི་རིགས་ཆོས་ལུགས་ལུང་ཕྱོགས་ཟེར་ང་བཅས་ར་ཏེ་ནང་ན་ལས་སྲིད་ཆ་ལོང་གཅིག་གཅིག་བློ་གཏད་མ་ཚུགསཔ་ཐལ། ཁ་མ་འཆམ། ཏེ་ནང་འཁྲུག་ལངས་ཏེ་སྦེ་ཡར་སོང་པ་ཅིན་དེ་གིས་དོ་རུང་ང་བཅས་རྒྱལ་ཁབ་མེདཔ་བཏང་ནི་གི་ཉེན་ཁ་འདུག་ལགས། ད་ལས་ཕར་འབད་རུང་ར་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་སྟབས་མ་བདེཝ་ཐེབས་ཐོན་འོང་ཟེར། ད་སྦོམ་སྦོམ་ཆུང་ཆུང་ག་དེ་སྦེ་ཐོན་འོང་ག་དེ་སླབ་མི་ཤེས་པས་ལགས། ཐག་ཆོད་སྦེ་ཆོད་ང་བཅས་ཀྱི་མི་ཚེ་འདི་ནང་ལུ་སྟབས་མ་བདེཝ་ཐོན་འོང་ལགས། ཁག་ཆེ་ཤོས་ཆེ་ཤོས་འདི་ར་སྟབས་མ་བདེཝ་ཚུ་གནས་སྐབས་ཀྱི་ཐོག་ལས་སྦེ་ང་བཅས་ར་ག་ཡ་ར་ལགཔ་མཐུད་མནོ་བསམ་ཅིག་སྦེ་བཏང་ཚ་གྱང་འབག་རིག་པ་གི་ཐོག་ལས་སྦེ་འབད་ཞིནམ་ད་སྟབས་མ་བདེཝ་ཚུ་སེལ་ནི་འདི་ཁག་ཆེ་ལགས། ད་ང་བཅས་ར་ཁེ་ཕན་ལེ་ཤ་ཡོད་པའི་ནང་ལས་ཁེ་ཕན་རྩ་ཆེ་ཤོས་སྦོམ་ཤོས་འདི་ག་ཅི་སྨོ་ཟེར་བ་ཅིན་འདི་ང་བཅས་ར་རྒྱལ་ཁབ་ཆུང་ཀུ་འབད་ནི་འདི་གིས་ཨིན་ལགས། ལཱ་འབདཝ་ད་ལུ་རོགས་བ་དྲག་སྦེ་ང་བཅས་ཀྱིས་འབད་ཚུགས་ས། རོགས་ཀྱིས་ལོ་10་དགོ་པ་ཅིན་ང་བཅས་ལོ་གཅིག་ནང་འབད་ནི་ས། རོགས་ཀྱིས་ལོ་གཅིག་ནང་འབད་བ་ཅིན་ང་བཅས་ཀྱིས་བདུན་ཕྲག་གཅིག་ནང་ལུ་འབད་ཚུགས་ལགས། འབད་མ་ཚུགསཔ་མེད་ས། ད་ད་རེས་ནངས་པ་གི་གནས་སྟངས་བལྟཝ་ད་ལུ་ང་བཅས་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན་པས། ཏེ་འབད་མ་འབད་ཅིག་དང་རང་གི་ཚ་གྱང་དང་རྒྱལ་ཁབ་ལུ་ཤ་ཚ་ཐངས་འདི་ཨིན་ཟེར། རྒྱལ་ཁབ་སྦོམ་གྱི་རྒྱུ་ནོར་ལོངས་སྤྱོད་འདི་ང་བཅས་མེདཔ་འདི་ཧ་གོ་ལགས། དེ་འབདཝ་ད་རྒྱལ་ཁབ་ཆུང་ཀུ་ལག་ཁར་ནང་ལུ་རྒྱལ་ཁབ་སྦོམ་གྱི་སྟབས་མ་བདེཝ་འདི་ག་ར་ཐོན་མཐོང་པ་ཅིན་ལྟ་མ་ང་བཅས་སྐྱེ་ས་སྐྱེ་རུང་ར་དེ་ལས་བརྟེན་ཏེ་སྦེ་སྐྱེ་འོང་ཟེར་སླབ་སླབ་ས་ར་ཨིན་ལགས། ང་བཅས་འབྲུགཔ་ཚུ་ཚ་ཁ་མ་ཚུདཔ་ག་ནི་ཡང་མེད་ལགས། ང་བཅས་མཁས་དྲགས་ཨིན་ལགས། ང་བཅས་སྒྲིང་སྒྲིང་ཨིན་ལགས། ང་བཅས་བསམ་པ་བཟང་ཏོག་ཏོ་ལགས། དཀའཝ་སྤྱད་སྤྱད་པའི་མི་འབད་ནི་འདི་གིས་གོ་སྐབས་ཐོབ་པ་ཅིན་འཕྲོ་བརླག་མི་བཏང་ས། ལཱ་ག་ཅི་ཡོད་རུང་སྦོམ་སྦོམ་ཆུང་ཆུང་ལུ་མ་བལྟ་བར་འབད་ཞིནམ་ད་གདོང་ཁར་ཡོད་མི་འདི་བརྒྱ་ཆ་ལས་བརྒྱ་ཆ་བརྩོན་ཤུགས་བཏོན་ཏེ་སེམས་མ་ཡེངས། འདི་ཁག་ཆེཝ་སྦེ་ཆ་བཞག་སྟེ་ཞུན་དག་ཏོག་ཏོ་སྦེ་འབད་གནང་ས། ཨ་ནི་ཁག་ཆེ་ལགས། རྒྱལ་ཁབ་ཀྱི་ཕྱག་ལཱ་འབད་རུང་ཕྱི་ནང་གི་ལཱ་འབད་རུང་ཁྱོད་ར་གི་ཆོས་ཡོན་ཏན་འབད་རུང་ཁྱོད་ར་བུ་གཞི་གསོ་ནི་འབད་རུང་ཚོང་ལཱ་འཐབ་སྟེ་ར་འབད་རུང་ཧ་ལམ་ཅིག་ཤེསཔ་དགོཔ་ཐབས་ཐོབ་ཨ་ནི་འདི་དགོ་ར་མི་དགོ་ས། ལྟ་མ་ང་བཅས་རྒྱལ་ཁབ་སྐྱེ་ས་སྐྱེ་བ་ཅིན་དེ་ལས་བརྟེན་ཏེ་སྦེ་སྐྱེ་འོང་། རྒྱལ་པོ་གིས་མི་སེར་ལུ་ཤོབ་སླབ་ར་མི་སླབ་ས། ཏེ་དེ་བཟུམ་སྦེ་དོ་རུང་དུས་ཀྱི་འགྱུར་བ་དང་འཁྲིལཝ་ད་ལུ་དམངས་གཙོ་གི་ལམ་ལུགས་དེ་གསརཔ་སྦེ་འགོ་བཙུགས་གནང་སྦེ། དེ་ང་ཧེ་མ་ལས་ར་སླབ་ཅི་ལགས། དམངས་གཙོ་གི་ལམ་ལུགས་འདི་གྲུབ་འབྲས་འདི་མེན། གྲུབ་འབྲས་ངོ་མ་འདི་ར་དམངས་གཙོ་ལམ་ལུགས་འདི་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འཐབ། འཕྲལ་ཕུགས་གཉིས་ལུ་མི་སེར་གྱི་རེ་འདུན་ཚུ་དོན་འགྲུབ། དེ་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཡོངས་དམིགས་ཡུལ་ཚུ་ལེགས་ཤོམ་སྦེ་ར་ཏེ་གྲུབ་འབྲས་མི་གི་གདོང་ཁར་ཐོན་ཚུགསཔ་སྦེ་བཟོ་དགོ་ཟེར། ཏེ་དེ་བཟུམ་མའི་གི་འགན་ཁག་འདི་ཏེ་གནམ་མེད་ས་མེད་སྦོམ་ཅིག་ཨིན་ལགས། འདི་དང་འདྲཝ་སྦེ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤྱི་ལོ་2008ལུ་དམངས་གཙོའི་གཞུང་གི་བཙག་འཐུ་ལས་གྲུབ་པའི་གཞུང་དང་པ་འདི་ལུ་གསུང་གནང་དོ་བཟུམ་སྦེ་ར་ད་རེས་ཀྱི་གཞུང་གསརཔ་འདི་ལུ་ཡང་མི་སེར་གྱི་ཕན་བདེ་སེམས་ཁར་བཞག་སྟེ་ངན་ལྷད་ཀྱི་ལཱ་འདི་རྩ་མེད་བཏང་སྟེ་སྦེ་གཞུང་སྐྱོང་དགོཔ་ཁག་ཆེ་བའི་སྐོར་ལས་གསུང་གནང་ཡོདཔ་མ་ཚད་དམངས་གཙོའི་རིང་ལུགས་ཀྱི་གཞི་འགྱམ་འདི་སྒྲིང་སྒྲི་བཞག་དགོ་པའི་གསུང་གནང་ཡི། 2008ལུ་རྒྱལཔོ་ཡབ་སྲས་གཉིས་ཀྱིས་དམངས་གཙོ་ལམ་ལུགས་འདི་འགོ་བཙུགས་གནང་ཡི་ལགས། ཏེ་འགོ་བཙུགསཔ་ད་ལུ་དེ་གི་དམིགས་ཡུལ་ཁག་ཆེ་ཤོས་དེ་ར་ཁྲིམས་ཀྱི་རིང་ལུགས་འདི་གཙོ་བོ་བཏོན་ཞིནམ་ད་དེ་ལས་བརྟེན་གཞུང་སྐྱོང་ལེགས་ལྡན། གཞུང་སྐྱོང་ལེགས་ལྡན་ལས་བརྟེན་ཏེ་སྦེ་ང་བཅས་ར་ཕྱག་ལཱ་ག་ཅི་ར་མཛད་རུང་ཆགས་སྡང་ཕྱོགས་རིས་མེད་པར་དྭངས་གསལ་གྱི་ཐོག་ལས་འཕྲལ་ཕུགས་གཉིས་རྒྱལ་ཁབ་ཀྱི་མཐའ་དོན་གཙོ་བོ་བཏོན་ཏེ་རྒྱལ་ཡོངས་དམིགས་ཡུལ་ཚུ་དོན་འགྲུབ། མཇུག་མཐའ་མཇུག་ལུ་ང་བཅས་ར་མི་སེར་ཚུ་མ་འོངས་པ་གི་སྐབས་ལུ་ངལ་རངས་ཏོག་ཏོ་དགའ་ཏོག་ཏོ་སྐྱིད་ཏོང་ཏོ་ཏེ་སྒྲིང་སྒྲི་སྦེ་བཞག་ནི་འདི་ཨིན་ལགས། མི་ལ་ལུ་ཅིག་གིས་འདི་དམངས་གཙོ་ལམ་ལུགས་ཟེརཝ་ད་ཏེ་རང་གི་རྒྱབ་སྐྱོར་འབད་མི་གི་སྲིད་དོན་ཚོགས་པ་འདི་རྒྱལ་ཁ་ཐོབ་པ་ཅིན་ཏེ་ད་ལས་ཕར་འགོ་བཟུང་སྟེ་ཏེ་ཁྲིམས་དང་མ་འཁྲིལ་བར་འབད་ཞིནམ་ད་ག་ཅི་ར་འབད་རུང་ཏེ་ཐོབ་ཟེར། ལའི་སེནསི་འབད་རུང་ཐོབ། ཚོང་ལཱ་འབད་རུང་ད་མགུ་ཐོན། གོ་སྐབས་འདུག། ཧེ་མ་མ་ཐོབ་མི་འདི་ད་རེས་ནངས་པ་ཐོབ། ད་ཞི་གཡོགཔ་ཅིག་འབད་བ་ཅིན་ཏེ་གོ་གནས་ཅན་གྱི་ས་གོ་ཡོད་རིགས་ཡོད་ཚད་ཅིག་ནང་ལུ་ཏེ་རང་གི་མཐུན་ལམ་དང་འཁྲིལ་ཏེ་སྦེ་འབད་ཞིནམ་ད་ད་རང་གི་སྲིད་དོན་ཚོགས་པ་རྒྱབ་སྐྱོར་འབད་མི་འདི་ཏེ་རྒྱལ་ཁ་ཐོབ་སྟེ་སྦེ་ཡར་སོང་པ་ཅིན་ཏེ་གོ་གནས་ཅན་གྱི་ས་གོ་ནང་ལུ་ཏེ་གོ་སྐབས་བཟངམ་ཐོབ་ཟེར། ཕར་ཕྱི་རྒྱལ་ཁབ་འགྱོ་ནི། རང་གི་ཆོས་ཡོན་ཏན་བལྟ་ནི། ཏེ་ད་ལོ་5གི་རིང་ལུ་ཏེ་མཐུན་ལམ་གྱི་ཐོག་ལས་འབད་ཞིནམ་ད་ཏེ་ལམ་ཚུ་བདེ་ཏོག་ཏོ་སྦེ་ཏེ་གོ་སྐབས་ཚུ་རྒྱ་ཆེ་ས་ལས་སྦེ་ཐོན་འོང་ཟེར། ཏེ་དེ་བཟུམ་སྦེ་ར་ད་ལ་ལུ་ཅིག་གིས་འདི་ད་ང་བཅས་ར་ཁ་རྗེ་མེདཔ་ལས་བརྟེན་ག་ར་གི་གདོང་ཁ་ལུ་གཅིག་ལུ་རྒྱབ་སྐྱོར་བྱིན་ཏེ་མཇུག་མཐའ་མཇུག་ལུ་རང་གི་སྲིད་དོན་ཚོགས་པ་འདི་ཕམ་སོ་ཡི་ཟེར་ག་ལས་ཏེ་གནམ་མེད་ས་མེད་འདྲོག་ཚེ་ལ་ལུ་ངོ་ཡང་ཚ། ད་ཨ་ནི་བཟུམ་གྱི་དམངས་གཙོ་གི་ལམ་ལུགས་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་དགོ་ར་མི་དགོ་ལགས། ད་ང་ར་གིས་བལྟ་བ་ཅིན་མི་སེར་དམངས་གཙོ་ཚོགས་པ་གིས་ཏེ་ད་རེས་གཞུང་སྐྱོང་ནི་གི་གོ་སྐབས་ཐོབ་ད་ད་དེ་ཚུ་ག་ར་མི་བདེན་ཟེར་དེ་སྦེ་བཟོ་ནི་ཡོདཔ་ཅིག་ཏེ་ཁྱེད་ཀྱིས་སྦེ་ར་བལྟ་དགོ་ལགས། ཏེ་དེ་མ་ཚད་ཏེ་དོ་རུང་ར་ད་ལས་ཕར་འགོ་བཟུང་སྟེ་ལོ་5གི་ནང་འཁོད་ནང་ལུ་ཁྱེད་ཀྱིས་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་ཏེ་མི་སེར་དང་རྒྱལཔོ་གི་རྒྱབ་སྐྱོར་འདི་ལྷག་བསམ་རྣམ་དག་གི་ཐོག་ལས་ཧྲིལ་བུམ་སྦེ་བྱུང་ལགས། དེ་འབདཝ་ད་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ལགས། མི་ཆེ་འབྲིང་ཆུང་གསུམ་འཕྲལ་ཕུགས་གཉིས་ཀྱི་གནས་སྟངས་ང་བཅས་ར་རྒྱལ་ཡོངས་དམིགས་ཡུལ་རྩ་ཆེ་ཏོག་ཏོ་ལེ་ཤ་དོན་འགྲུབ་དགོཔ་ཡོད། ཁྱེད་ཀྱིས་ང་བཅས་ར་མི་གི་གདོང་ཁར་ར་འཐུས་ཤོར་སོང་མཐོང་རུང་ར་འཐུས་ཤོར་དེས་ཟེར་སླབ་ནི་གི་འགན་ཁག་དེ་ཏེ་མི་སེར་དང་རྒྱལཔོ་ལུ་ཅོག་ར་འཐདཔ་སྦེ་ཕོགཔ་ཨིན་ལགས། ཏེ་ང་བཅས་ར་མི་སེར་ཚུ་ལས་ཏེ་ང་ར་རྒྱལཔོ་སྦེ་སྡོདཔ་ད་ལུ་ཏེ་ཕྱག་ཞུ་བའི་སྐབས་ནམ་ར་འབད་རུང་མ་འདྲོག་མ་འཚེར། ནམ་ར་འབད་རུང་ང་བཅས་ར་མི་སེར་དང་རྒྱལ་ཁབ་ཀྱི་མཐའ་དོན་གཙོ་བོ་བཏོན་ཏེ་སྦེ་རྩ་འགེངས་ཏེ་སྦེ་ར་ཕྱག་ཞུ་ཡི་ལགས། ཕྱག་ཞུཝ་ད་ལུ་དུས་ཨ་རྟག་ར་ང་བཅས་ར་ཕམ་རྒན་གཞོན་ལས་འགོ་བཟུང་ཨ་ལུ་བུ་ཚུ་ཅིག་ལས་ར་འགོ་བཟུང་ག་ར་གིས་རྒྱབ་སྐྱོར་དང་བློ་གཏད་སྦོམ་བྱིན་མི་འདི་ལུ་ཧིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ཏེ་ད་ལས་ཕར་ར་འབད་རུང་ར་ང་བཅས་ར་སྤྱི་ཚོགས་ཀྱི་འཐུས་མི་དང་ག་ར་གིས་ཏེ་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་འོང་ཟེར་གྱི་ཁས་བླངས་དམ་བཅའ་ཡོད་ལགས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དམིགས་བསལ་ལོ་གསར་བམ་པར་2023འདི་སྤྱི་ཟླ་2པའི་གི་སྤྱི་ཚེས་24ལུ་བྱང་ཐང་གཉིས་པའི་གི་ནང་ལུ་སྦེ་ཕྱི་རུ་ཆུ་ཚོད་7ལས་2 ཐོག་སྦེ་རྒྱན་བསྡུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། རྒྱན་བསྡུ་འདི་ནང་ལུ་ཁག་ཆེ་ཅན་གྱི་མི་ངོམ་ཨང་དང་པ་ལུ་དངུལ་ཀྲམ་ས་ཡ་3དང་ཨང་གཉིས་པ་ལུ་ས་ཡ་1་དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་ཨིནམ་མ་ཚད། གཞན་མི་དངུལ་ཅན་གྱི་གསོལ་རས་དང་ཨའི་ཕོན་གསུམ་ཡོདཔ་ལས་ད་ལྟོ་ལས་རྒྱན་ཤོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་5253.91དང་17566471དང་ཡང་ན་ཐད་ཀར་ཨང་2-25གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དུས་ཚོད་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སུཝིཕཊ་ཌི་ཛའིར་མོ་ཌེལ་2010དང་ཊོ་ཡོ་ཊ་ཧའི་ལགསི་མོ་ཌེལ་2004། ཊོ་ཡོ་ཊ་ཧའི་ལགསི་མོ་ཌེལ་2008། ཊོ་ཡོ་ཊ་ཨི་ནོ་ཝ་མོ་ཌེལ་2006། བེལཊ་ལོ་ཌར་ལག་ལེན་འཐབ་བཏུབ་མི་གཅིག་དང་མ་བཏུབ་མི་གཅིག། དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་གོ་ནང་ལུ་སྦེ་སྤྱི་ཟླ་3པའི་གི་སྤྱི་ཚེས་3དྲོ་པ་ཆུ་ཚོད་10:30ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་17632569ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ་@drukair.com.bt དང་ནོར་བུ་_རྒྱལ་མཚན་@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམ་བསྟན་འཛིན་གྱི་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོ་པ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟུར་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚརཝ་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལངས། ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཆེ་འདུག། སི་ཊེཇ་2ནང་བདག་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་བདེ་སངས་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱིས་ཏེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཛ་སག་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40ལས་ཡར་སོང་75ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18ལས་ཡར་ད་ལོ་75ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་ བདག་འཛིན་ནི་གི་དོན་ལུ་འབུཔ་འདི་ཨེཆ་པའི་ལོ་རི་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching BBS News with Kezang Wangmo. In the headlines. Dorji Lopen confers khaddar to new Laytso Dungchen. Fire in deep sea claims three more lives. And health in all policies strategy to ensure well-being of all. The Dorji Lopen of the Zhung Dratshang conferred khaddar to the new Laytso Dungchen Choten Dorji in Punakha Dzong today. 39-year-old Laytso Dungchen from Nanong Gewog in Pema Gatshel worked as a researcher at Kyoto University in Japan. He was serving as a chief editor in the Organization for the Promotion of Buddhist Practices in Bhutan prior to the present post. He will work as a secretary in the Laytso Lopen's office in Zhung Dratshang hereafter. He joined the monk body when he was 19 years old and completed his PhD in textual studies from Mahidol University in Thailand. He did his master's degree in Buddhist studies at the International Buddhist College in Thailand after serving as a teacher at Lekshey Jungney Sheda in Punakha. The fire at Changdepsi in Thimphu claimed three more lives. The police found the bodies in the forest above Depsi earlier today. A man in his 30s also died while battling the fire yesterday. The fire, which started above Changdepsi around 11 a.m. yesterday, has yet to be contained. Residents in the area said the bodies were of labourers carrying out logging activities. They said the deceased were from Tashiyangtse. The police said they are in the process of investigating and identifying the bodies. According to sources, the labourers were working for Natural Resources Development Corporation Limited. Meanwhile, the SUPs, army, police, forestry officials and community volunteers are battling the fire, which has now spread over the hills in Ramtokto. Firefighters say the strong wind is hampering their efforts to contain the fire. Kinley Dem for BBS News. From this monsoon, people of Sangyethang village at Singye Gewog in Sarpang can reach Gelephu and nearby towns within a short duration without worrying about the swollen Samatung River. This is because the construction of a motorable bridge over the river was completed a few months ago. For years, people used the suspension bridge to transport farm produces, especially during summer. The Samatung River, which is located between Singye Gewog Center and Sangyethang village, swells during summer. There are about 25 households in Sangyethang village, depending on agriculture as a source of income. ཏེ་ཡར་ལས་སྦེ་བཀོ་འོང་དགོ་པ་ཅིན་གྷན་ཊ་གཅིག་དེ་ཅིག་ཏེ་ལམ། It takes an hour more if we travel from the upper side of the village. Since the travel time is shorter from here, people prefer this route. People try to cross the river, risking their lives. So the government constructed the bridge. Even the travel time will be reduced. དེ་ལས་ཟམ་ཆེན་གནང་ནི་འདི་གིས་དུས་ཚོད་རུང་འབད་རུང་དུས་ཚོད་ཀྱི་ཆེད་ལས་གནམ་མེད་ས་མེད་ཁྱད་པར་སྦོམ་ཆགས་འོང་ཟེར་ནི་ལགས། ས་མ་ཏུང་གི་ཟམ་པ་མེད་པའི་སྒང་ལས་ཧེ་མ་མ་ཡར་ཟམ་པ་གི་ཡར་ལས་འགྱོ། In absence of a bridge over Samatung River in the past, we faced a lot of difficulties. Now the new bridge, costing over 29 million ngultrum, has benefited us, the people of Sangyethang and officials of Phibsoo Wildlife Sanctuary. དེ་ལས་ཕར་ཕིབས་སུ་གླིང་དཀར་གྱི་ཨ་ནི་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་དོ་ལགས། The bridge has immensely benefited us. The construction of 160-meter long bridge began in 2020. Although the pandemic delayed the work, it was completed in December last year. The Small Development Project funded the work worth more than 29 million ngultrum. For Karma Wangdi in Sarpang, Tashi Yangden, BBS News. A group of cotton yarn makers in Dungmin Gewog's Bangyul village in Pema Gatshel resumed cotton yarn production recently after getting ginning and carding machines. The new machines have helped the group accelerate the production process. However, single-phase power supply is not enough to run the machines at full capacity. The Bangyul Kapa Detsen now wants a three-phase power supply like other commercial and industrial facilities. Lack of a proper production house is another struggle. This makeshift hut is the Bangyul Kapa Detsen's production house. The group saved some amount to construct this shed. It is dusty inside and there is not a lot of space. It is difficult working in this shed. The flooring is made of mud and it is dusty. Wind enters the room with machines. We want to construct a better shed, but we don't have the budget. Our savings were spent to buy the CGI sheet and plywood. It is very uncomfortable to work in this shed with dust and other elements. This leads to us being unproductive. Our friends are not happy too. If the flooring is concrete, we can collect the cotton if it falls on the floor. With mud flooring, the cotton goes to waste as it gets mixed with dust. According to the chairperson, the Agency for the Promotion of Indigenous Crafts agreed to fund a new shed, but the budget was diverted to another district due to the pandemic. The group hopes to get a funding soon. I have informed the new members that we will seek support from places to have a proper plant so that we can produce more. Right now, we are not able to meet the orders we receive. I don't see marketing as an issue for us. The two machines, one used to separate cotton fibers from seeds and the other to make cotton fibers into yarn, was given by the Agency for Promotion of Indigenous Crafts and the Tarayana Foundation in 2021. These machines slow down when there is low voltage, reducing production capacity. To avoid peak power consumption periods, the group runs the machines during off hours. This carding machine requires three-phase power supply, so we do carding works at night after villagers finish preparing their meals. And if it is in the morning, we do it between 9 and 10 a.m. If the machine is running at the time of preparing meals, voltage is not high enough to run the machine at full capacity. We hesitate while working at night, thinking we might disturb our neighbors. But we don't have any option. We have already started this work, so we are trying our best to make it a successful one. According to the Dungme Gewog administration, the cotton yarn production unit is important to enhance the socio-economic development in the locality and to preserve the tradition of the village. However, the Gewog did not receive any request from the group for a three-phase power supply. The Gewog says they want to support the group. ཁོང་གིས་སྦེ་རྒེད་འོག་བདག་སྐྱོང་ལུ་ཏེ་སྙན་ཞུ་ཅིག་ལེགས། If they approach the Gewog administration, we can ask for support. We will take this issue to Dzongkhag, and we even have the Economic Development and Marketing Officer. So we will solve the issue soon. ཐབས་ཤེས་ཅན་ཅིག་སྦེ་ར་བཟོ་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། The group had approached the Bhutan Power Corporation and the Gewog during the tenure of the second local government. The group has 12 registered members today. For Thinley Dorji in Pemagatshel Gasil, this is Kipchu for BBS News. For a country to ensure the well-being of its people, it requires a whole-of-society approach. According to the World Health Organization's Geneva Charter for Well-being, this involves actions across all levels, stakeholders and sectors. Similarly, Bhutan is working towards enhancing health and well-being, whereby the Health Ministry will initiate Health in All Policies strategy. The strategy will ensure that all other policies will be formulated considering well-being of the people. Health in all policies is an approach where impacts on health are considered in all decision-making and across all sectors and policies. According to the Centers for Disease Control and Prevention, the approach considers potential health outcomes when making policy decisions about transportation, education, housing, and other areas that affect communities. More important is that people should be aware that any time you design a system or a policy, the health needs to be considered in it. Because at the end of the day, who are we designing the policy for? We are designing the policy for people, and we are designing policies so that the people are healthy. If people are healthy, people are productive, you know, economically productive. So there's a lot of incentives to consider health in all policy. The minister said while some policies in the country have been developed considering the health and well-being of people, there is more to do. With the country undergoing a major transformation across all sectors, the ministry is optimistic that it will incorporate health and well-being in more policies. Along with the transformation, because now with transformation, lot of agencies' mandates have been cleared. We had a huge governance transformation whereby now responsibility, mandates have all been clarified. I think now it's a very fertile ground to work with agencies to embed the health in all policy. The Health in All Policies strategy will enable the government and organizations to work towards creating healthier environments, reducing health inequalities, and ultimately improving the well-being of individuals and communities. Kinley Dem for BBS News. In a world that is increasingly becoming materialistic by the day, it is rare to come across individuals devoting life to promote well-being of others. Among the rare is a man in his late 70s from Trashiyangtse who seems to have found his life's calling in taking care of a sacred site in the district. 78-year-old lay monk Dawa from Khamdang village has been working unwaveringly for more than three decades to develop the sacred site at Gonzane. Barefoot, Tsampa Dawa continues to guide the visitors along the Drangme Chhu, imparting the sacredness of the site to the people. He is the lone neshep or guide for the visitors. The 78-year-old from Khamdang village has been doing this and taking care of the sacred site for more than three decades now. Although people were aware about the sacred site way before, no one took the initiative to take care of it. It was Tsampa Dawa who cleared the area and revived the sacred site to construct the Lhakhang in 1993. When I was at Ajane, people who came for pilgrimage gave me five to six ngultrum. Out of sympathy, some even gave me watch and mattress. Eventually, I had gathered around 30,000 ngultrum. And with that money, I thought about developing Gonza Ney. So that's how I started. Gonza Ney is in Tetso Gewog, located at a walking distance of around 2 hours from Doksum town. It is believed to be a sacred place blessed by Guru Rinpoche. Although the site is popularly known as Gonza Ney, the real name is Gongja, derived from an event in the 8th century when Khandro Yeshe Tsogyal offered midday tea or Gongja to Guru Rinpoche while he was on his way to subdue a demon in Gompu Kora. People from across the country visit the site between September and March. In a month, more than 1,000 people visit here. Sometimes we have people visiting in groups of 20 heads in a day, and small groups with five to nine people come frequently after the revival of the site. Now people also have a strong faith in our religion. As the site sees an increasing number of visitors, the Gewog administration has provided a guest house and also funded the painting works of the Lhakhang. I don't have a house except for the small kitchen. When people ask where I stay, I show them my kitchen. When we don't have many visitors, I live in one of the guest rooms, but that is not convenient when there are large group of visitors. As he ages, Tsampa Dawa is bit worried, but not about death. He is concerned about who will take charge of the site when he dies. For Sonam Dargay in Trashiyangtse, Kinzang Lhaden, BBS News. And in international news, an earthquake of about 7.2 magnitude shook Tajikistan earlier today at a depth of 10 kilometer, which is 6 miles. This is according to the China Earthquake Network Center. Tajikistan is a country in Central Asia, surrounded by Afghanistan, China, Kyrgyzstan, and Uzbekistan. CCTV, a Chinese state television, reported that the epicenter is about 82 kilometer from the nearest border with China and was strongly felt in some areas in China's western Xinjiang region. The Xinjiang Railroad Department called a halt to passenger trains running on the southern Xinjiang Railway. Following the initial quake, the area experienced a 5.0 magnitude aftershock about 20 minutes later, followed by a 4.6 magnitude earthquake. The region where the earthquake occurred is sparsely populated and is surrounded by the towering Pamir Mountains. Lake Sarez, one of Tajikistan's largest lakes, is located in this area. Tajikistan, like much of Central Asia, is prone to natural disasters including floods, earthquakes, landslides, avalanches, and heavy snowfalls. Kinzang Lhaden, BBS News. Now a reminder of the headlines. Dorji Lopen confers khatar to new Laytso Drungchen. Fire in Bepsi claims three more lives. And health in all policies strategy to ensure well-being of all. Now let's look at the weather forecast from the National Center of Hydrology and Meteorology. Mostly to partly cloudy weather with light rain is expected over the country during the next 72 hours. High altitude areas can expect light snowfall during the same period. And this is all we have from the newsroom. For more details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Stay warm and goodbye. How many companies are in business today that are 175 years old? How many companies make more than 16 million eye operations possible each year to help people see again and advocate around the world for the right to see? How many companies make it possible to perform highly critical brain operations, empower researchers and Nobel Prize winners to achieve their high aspirations and change the world? How many companies have been on the moon? Let us experience nature up close and firsthand. Turn photographs into amazing moments. Help their customers win Oscars. Win Oscars for their products. Look into virtual worlds. Are designing the future of digital experiences. Tell us, what companies truly change the world? We do. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Bhutan Lottery announces special Losar Bumper 2023 with prize money of ngultrum 3 million, 1 million and 0.5 million for the first, second and third positions respectively. Other cash prizes and additional three iPhone giveaway as a part of Losar celebration to be won, so grab your tickets now at ngultrum 300 per ticket. Tickets are available at BLL lottery agents and sellers. Watch the live draw on BBS 2 on 24th of February 2023 from 7 PM onwards. For details, please call 05253091 or 17566471, toll-free number 2025 for ticket inquiry. The Bhutan Broadcasting Service is pleased to inform that the viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 AM on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. སྐུ་གཟུགས་བཟང་པོ་ལགས། Here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of ང་ལུ་གསུང་ཅིག་བཏང་will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan storytelling series, The Silly Leopard, Ashi Dungli Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. ཁབ་རྐྱངམ་ཅིག་མེན་པར་འཛམ་གླིང་ཏེ་ Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle the shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Bhutan is known to be a country with rich natural resources. Among them, fresh water in terms of per capita availability is one of the highest as compared to many other nations. However, shortage of irrigation and drinking water has been reported in almost all parts of the country. It has impeded the scope of farming in many rural areas. Much to the relief of farmers and communities, the Desuung National Service Water Project has come to the rescue now. It has brought joy and happiness to the farmers. Inspired by the Royal Address of His Majesty the King to the nation on 12th September 2020, calling on the youth to engage meaningfully in the process of nation building amidst the pandemic, the project commenced last year. The Royal Address highlighted the potential for the youth to develop water projects in consideration of the importance of safe, reliable drinking water for the people and the nation. ད་ད་རིས་ན་གཞོན་ཚུ་གིས་གདོང་ཁར་ཐོན། རྒྱལ་ཁབ་ཀྱི་རྒྱལ་ཡོངས་ཆུ་གི་གཞི་འགྱམ་འདི་དང་འབྲེལ་བའི་གི་གཞི་རྟེན་མཁོ་ཆས་ཚུ་ལོ་བརྒྱ་སྦེ་འཐུས་སྦེ་སྒྲིང་སྒྲི་སྦེ་ཞབས་ཏོག་ཞུ། ད་ལས་ཕར་ཡང་རྒྱལ་ཁབ་ཀྱི་རང་མགོ་རང་འདྲོངས་ཀྱི་དམིགས་ཡུལ་བཟའ་འཐུང་གི་སྲུང་སྐྱོབ་འདི་བརྟན་ཏོག་ཏོ་སྦེ་གཞི་བཙུགས་སྦེ། མ་འོངས་པ་ལུ་ཡང་ནམ་ཅིག་གི་ཚེ་འདི་འཐུང་ཆུ་དང་ཞིང་ཆུ་འདི་གཡོག་བཀོལ་བཏུབ་འདི་བཀོལ་ར་བཀོལ་ནི་འདི་གིས་འཛམ་གླིང་ནང་ལུ་དམག་འཁྲུག་དང་ནང་འཁྲུག་ཡང་དེ་ལས་བརྟེན་ཏེ་སྦེ་ཐོན་འོང་ལགས། དེ་ངང་ལས་ཏེ་ང་བཅས་ར་ན་གཞོན་ཚུ་གིས་ཕྱག་ཞུ་ད་པ་ཅིན་རྒྱལ་ཁབ་ཀྱི་ཆུ་འདི་བདག་འཛིན་ལེགས་ཤོམ་སྦེ་འཐབ། དུས་ཨ་རྟག་ར་ང་བཅས་ར་མི་སེར་ལུ་ཕན་ཐོགས་པའི་གཡོག་བཀོལ། མཐའ་མཇུག་ལུ་ཏེ་རྒྱལ་ཁབ་ཀྱི་ཡིད་བཞིན་གྱི་ནོར་བུ་ཟེར་རྒྱལ་ཁབ་ཀྱི་མདོ་སྡེ་རྩ་ཆེ་ཏོག་ཏོ་འདི་ཀོ་རོ་ན་བཱའི་རཱསི་ཐོན་མི་གི་མཉམ་དུ་ལུ་ན་གཞོན་ཚུ་གིས་ལོ་གཉིས་དེ་ཅིག་ཏེ་གདོང་ཁར་ཐོན་འགན་འབག་སྟེ་ཕྱག་ཕྱིད་ཞུ་ཡི་གི་གྲུབ་འབྲས་སྦོམ་ཅིག་ཨིན་པས་ལགས། Inspired by the royal vision, the Desuung office moved forward and shouldered the responsibilities to transform the lives of villagers by providing access to proper drinking and irrigation water. The first water project began from Guma Gewog in Punakha last year, coinciding with the birth anniversary of His Majesty the Fourth Druk Gyalpo. This is Docho Ritsa Chiwog in Guma Gewog under Punakha Dzongkhag. It is located along the banks of Mochu. The residents in this village was hit by an acute water shortage for decades. For years, people in this village resorted to nearby streams and fetch water from Mochu. Residents said water scarcity situation was distressing. ང་བཅས་ཧེ་མ་ཆུ་འདི་ཧེ་མ་ཧེ་མ་ར་ང་བཅས་ཨ་ཡར་ལས་ཏེ་ཨ་ཡར་ཡར་ལས་ཕར་གྱི་འཛོམས་ལས་ཐང་གི་ཡུར་བ་འདི་ལགས། ད་ཨ་ནི་ཡར་ལས་མར་གྱི་ཆུ་འདི་ཨ་ཡར་ལས་འོ་ཅིག་འོ་ཅིག་འཐུང་དགོ་ལགས། ང་བཅས་བོ་ཏོལ་འབག་ཇ་ཟི་ཙིའུ་ནང་ཚུད་སྦེ་ད་ཨ་ནི་སྦེ་ར་འོང་དགོ་ལགས། དེ་ལས་ཡར་ལས་མར་འདི་ཧུ་མ་འབདཝ་ད་ང་བཅས་གཙང་ཆུ་ལས་ར་འོ་འདི་གིས་ཨ་ནི་སྦེ་འཐུང་སྟེ་ར་ཡོད་ལགས། ཏེ་དེ་ལས་ཕར་ཁོ་ཅིག་ལས་ང་བཅས་ཨ་ཡར་ཕོ་ལུ་ཚུ་གིས་ཨ་ཡར་ལས་ཅིག་ཏེ་ང་བཅས་མར་ལས་རོགས་སེང་ཤིང་གནང་སྟེ་གིས་སྦེ་ཏེ་ཡར་ལས་མར་ང་བཅས་ཀྱིས་ཆུ་བཏོན་སྦེ་སྦེ་ཏེ་འོང་ནི། ཏེ་ད་རེ་ཚེ་འཇོབ་འཇོབ་ར་འཐུང་ལགས། རེ་ཚེ་ཐོན་ནི་ར་མེད། ཏེ་གནམ་ཚན་ཆ་འབད་ང་ལས་མ་པ་ལས་ར་ཡར་སྐམ་ར་སྐམ་དོ་མས་ལགས། ད་ཉིན་མ་ལཱ་འབད་ལགས། གཅིག་ནང་ཨ་ལུ་གཡོག་རྐྱབ་བཞེས་སྒོ་འབད་ཏེ་དེ་ལས་ཕོ་རྒས་མར་ལས་གཙང་ཆུ་ལས་ཆུ་འོ་དེ་ར་ཨ་ནི་སྦེ་ར་འབད་དགོ་ལགས། ཆུ་གུ་གང་ག་ཏོག་ཏོ་ར་ལགས། གོ་ལ་འཁྱུ་བར་ཡང་དྲོ་པ་མར་ར་འགྱོ་དགོ་ལགས། ཆུ་མཐའ་མ་ར། ཨ་ལུ་གོ་ལ་ས་ཅིག་ར་འབག་སྟེ་མར་ཨ་ནི་སྦེ་འགྱོ་སྟེ་ང་བཅས་དཀའ་ངལ་ཨ་ནི་སྦེ་བྱུང་ཡི་ལགས་ང་བཅས། ཏེ་ང་ར་འདི་ལགས་ཏེ་ད་ང་བཅས་ད་སྐྱེས་ད་ལོ་69དེ་ཅིག་ཡར་སོ་ཡི་ལགས། ཨ་ནི་སོང་སོང་ད་ང་ཁྱོད་དཀའ་ངལ་གནམ་མེད་ས་མེད་ཡོད་ལགས། ཏེ་ང་ ཉ་ཁུ་ལུང་མའི་ཆུ་འདི་ཏེ་གནམ་མེད་ས་མེད་བཙོག་པ་སྦེ་ལགས། ཏེ་ཡུདཔ་ཅིག་ལས་ཏེ་ང་བཅས་ནཱ་གི་ཏེ་དོ་རུང་རུང་རྒེད་འོག་ནང་ལས་དང་གཞུང་གིས་ཏེ་པོ་སི་ཅིག་གནང་སྦེ་སྦེ་སྦེ་ཏེ་འཐུང་ཆུ་འདི་ཏེ་ཨ་ཙི་ཟ་ཡི་ལགས་ལས་རིམ་སྦེ། ཏེ་ཨིན་རུང་མི་མང་ནི་འདི་གིས་ཏེ་དེ་གི་ཆུ་གི་དཀའ་ངལ་ཏེ་གནམ་མེད་ས་མེད་ཡོད་ལགས། ཏེ་ང་བཅས་མི་ཉུང་ས་འདི་དྲག་པས་ལགས། རོགས་མང་ས་འདི་ཏེ་ལཱ་ཅིག་འབད་འབད་འབད་རུང་གནམ་མེད་ས་མེད་དཀའ་ངལ་འདུག་ལགས། ང་བཅས་ཏེ་མི་ཉུང་མི་ཚུ་འདི་ཨ་ཙི་དྲག་པས་ལགས། ནཱ་ཚོགས་མ་མ་ལུ་ཏེ་ནེམ་སྦེ་མེན། ཏེ་ང་གཙང་རོང་སྡོད་མི་ཚུ་ལགས་ཏེ་ཆུ་ག་དེ་སྦེ་འོ་འཐུང་དགོ་པས་ཏེ་ལགས་མེད་པ་ལས་ཏེ་ལགས། ཏེ་གཙང་ཆུ་ནང་འབད་རུང་ཏེ་མ་པ་གཙང་ནི་ཏེ་གཙང་ཆུ་སྦོམ་སྦེ་གཙང་ཟེར། དང་ཕུ་ལས་འདི་དང་ཕུ་ལས་དེ་སྦེ་སླབ་མས། ཆུ་སྦོམ་གཙང་ཟེར། ཆུང་ཀུ་འདི་རྒྱབ་འགྱོ་ཡི་ཟེར། ཏེ་དེ་ར་འབད་རུང་གཙང་ཆུ་མ་མེན། མ་ལས་ད་ཨོམ་རེ་ཅོག་ནང་ཅིག་ཏེ་ད་ཆུ་བསིལ་སྦེ་དགོ་པས་ཟེར་འོ་བ་ཟེར་མ་ཤེས། གཞན་ཏེ་ནཱ་གི་ནཱ་ཧ་གོ་ནི་ཆུ་འདི་ར་འོ་འཐུང་དགོ་ཏེ་ལགས། ང་བཅས་ཏེ་ང་ད་འོ་དགོ་ཏེ་ལགས། ཆུ་ཧེ་མ་ཆུ་ཨ་ནི་བཟུམ་པྲོ་ཇེཀཊ་འདི་ཨ་ནི་མ་འབདཝ་ད་འདི་ནི་ཆུ་དཀའ་ངལ་ཐོན་ཡི་ལགས་མེན། ཏེ་ང་བཅས་ཆུ་འདི་ཚུ་ལཱ་འབད་དེ་ལས་ནི་འུ་སྡུག་སྨོ་ལགས་མེན། ཆུ་འདི་ཚུ་ཨ་ནི་མར་གཙང་ཆུ་ལས་དབུར་དགོ་ལགས་མེན། མར་གཙང་ཆུ་ལས་དབུར་དགོ། དེ་ལས་ཨ་ནི་བཟུམ་གཙང་སྦྲ་འདི་ཚུ་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཆུ་མེད་པའི་སྒང་ལས་འདི་གནམ་མེད་ས་མེད་གཙང་སྦྲ་ཡང་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཧེ་མ་འབད་བ་ཅིན་ཏེ་ཡར་ཆུ་འདི་དཀའ་ངལ་འདི་ང་བཅས་ཀྱི་ཆུ་དྭངས་མ་འདི་ཡར་ཀ་ཏེ་ཨ་ནི་སྦེ་ཡར་ལས་མར་འཐེན་སྦེ་སྦེ་ལམ་འགྱོ་ས་ལུ་ཕར་འབད་ནི་འདི་གིས་ཏེ་རྩབ་རྩོབ་གནམ་མེད་ས་མེད་ནོར་སེམས་ཅན་ཨ་ནི་མར་འཁྱམས་འདི་ཏེ་གནམ་མེད་ས་མེད་ཨ་ནི་ང་བཅས་ནཱ་ཨ་ལུ་འབད་རུང་ང་བཅས་ར་འབད་རུང་ཚ་དྲེམ་བཏབ་ཨ་ནི་འབདཝ་མས་པ་ལགས། རྒྱ་ལྟ་འགྱོ་ལྟ་འགྱོ་ནི་འདི་གིས། The villagers said that growing population led to shortage of water, as many water sources were shrinking or drying up altogether. Moved by the villagers' daily plight, the Desuung National Service Water Project took up the initiative to provide safe drinking water and water for irrigation purposes. The Desuung National Service started this water projects as an aspiration from His Majesty himself, and we drew the inspiration from His Majesty's address on 12th September in 2020, when His Majesty called upon the youths of Bhutan to come forward and participate in nation building. So, drawing the inspirations from there, we are trying to inculcate, or we are trying to develop skills in Desuups in a very informal way. We are not spending fund to develop different skills by organizing trainings and workshops. We engage them in our projects where they get to do a on-job training and then also develop their skills. For the young Desuups, it was a back-breaking work, which demanded great effort and endurance. Though working under scorching heat and extreme cold was tiring and exhausting, the inspirational words of His Majesty the King didn't deter them from carrying out the arduous job. For most of them, it was learning a lifetime skill since they were carrying out such project for the first time. ལས་འགུལ་གྱི་འདི་ནང་ལུ་བཅའ་མར་གཏོགས་པའི་གི་རིང་ལུ་ཏེ་མ་གཞི་ཏེ་ད་ཕར་ལས་འོང་པའི་སྐབས་སུ་ལུ་ཏེ་ལཱ་ཏེ་སྡེ་སྲིད་འདི་ཚུ་ག་དེ་སྦེ་ཚུགས་པ་མནོ་བའི་ཏེ་དོགས་པ་སྦོམ་སྦེ་ར་ཡོད་ཞུ་ནི་ཨིན་ལགས། ཨིན་རུང་ར་ཏེ་ནཱ་ལྷོད་པའི་སྐབས་སུ་ལུ་ཏེ་ཉམས་མྱོང་མེད། ཏེ་ཆུང་ཀུ་སྒང་ལུ་དཔེ་ཆ་ལྟ་ཏེ་ལཱ་ཚར་གཅིག་འབདཝ་མེད་པ་ལས་བརྟེན་ཏེ་གིས་ཏེ་དོགས་པ་སྦོམ་བཙག་དགོ་མི་གནད་དོན་འདི་འདི་ལས་བརྟེན་ཏེ་བྱུང་ཡི་ཟེར་ཞུ་ནི་ཨིན་ལགས། ཨིན་རུང་ར་ཏེ་བདུན་ཕྲག་གཅིག་དེ་ཅིག་ཏེ་ཁོང་ཨ་ཙི་ཅིག་དཀའཝ་སྤྱད་མས་ལགས། གནམ་ར་ཏོག་ཙི་ད་རེས་མ་བཟུངམ་ལས་བརྟེན་ཏེ་གིས་སྦེ་ད་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ད་ལྟོ་འབད་བ་ཅིན་ད་གྲུབ་འབྲས་སྦོམ་ཅིག་སྦེ་བྱུང་སྟེ་ཡོད། འདི་ནང་ལུ་ང་བཅས་སྡེ་སྲིད་མཉམ་རུབ་ཚུ་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ང་བཅས་ཕྱག་ཞུ་སྟེ་གིས་སྦེ་ཏེ་ད་ད་ལས་ཕར་འབད་བ་ཅིན་འཐུང་ཆུ་གི་ལས་འགུལ་འདི་ནང་ལུ་ག་དེ་ར་འགྱོ་སྟེ་ར་འབད་རུང་ར་ཏེ་ཁོང་གིས་འབད་ཚུགསཔ་དང་བཅའ་ཚུགསཔ་སྦེ་ཡར་སྟེ་ཡོད་ཟེར་ཞུ་ནི་ཨིན་ལགས། I think it's a very good platform and the youth should come forward just like us. And the youth out here have a very spiritual, they are very spiritually high. Challenges I faced was like, we cannot do equally, like carrying a heavy load, like cement, carrying a cement and then working for like 2 hours in a jungle, in a forest. The Desuups were seen working tirelessly to connect the Chiwuks with Chajap Menchu water source. The water source is located a few kilometers away from the Gewog. Her Royal Highness Princess Chimi Yangzom Wangchuck graced the occasion of handing over the project to the local government. ད་ད་ལྟོ་འབད་བ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས་མེན། ཆུ་ཁྱིམ་ནང་བཙུགས། དེ་ལས་གོ་ལ་ཧིང་སངས་ས་བཞག་དགོ་རུང་བཞག་ཚུགས་པས། དེ་ལས་ཧོན་ཐལ་ལི་འདི་ཚུ་ཆུ་ཨ་ནི་བཟུམ་འབད་རུང་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས་མེན། ང་བཅས་མི་སེར་འདི་ཚུ་གིས་འབད་དགོཔ་འབད་བ་ཅིན་ལོ་གསུམ་བཞི་དེ་ཅིག་འདི་འགོར་ནི་མས་ལགས་མེན། ག་ཅི་སྨོ་སླབ་པ་ཅིན་འདི་ང་བཅས་མི་སེར་ལུ་ཉམས་མྱོང་མེད་སྨོ་ལགས། དང་པ་ཅིག་ལུ་ཉམས་མྱོང་མེད། དེ་ལས་གཉིས་པ་ཅིག་ལུ་མི་གོ་ཆོདཔ་འདི་ཚུ་ཨ་ནི་བཟུམ་སྦེ་གོ་ཆོདཔ་འདི་ཚུ་ནཱ་གཡུས་ཁར་སྡོད་མི་མེན་ན་སྨོ་ལགས་མེན། ག་ར་གཞུང་གི་ལཱ་འབད་ཨ་ནི་བཟུམ་སྦེ་འབདཝ་མས། དེ་ལས་གཡུས་ཁར་མི་ཨ་ཙི་རྒས་ཤོས་ཙང་ཙ་ར་མེན་མེན། མ་ནི་འབདཝ་ད་འདི་ལོ་གསུམ་བཞི་དེ་ཅིག་འདི་མ་པ་ལས་འགོར་ནི་མས་ལགས་མེན། ལོ་གསུམ་བཞི་དེ་ཅིག་འགོར་ནི་གི་ནང་འདི་ཁོང་གིས་ལོ་གཅིག་མ་ལངམ་ལས་རྐྱབ་ཚུགསཔ་ད་ལུ་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ལགས་མེན། བཀའ་དྲིན་དགའ་ཚོར་ད་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་སྐྱིད་སྡུག་གཟིགས་སྦེ་ང་བཅས་བཀའ་དྲིན་དགའ་ཚོར་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། ག་དེམ་ཅིག་མི་ཚེ་ལས་མི་ཚེ་ཨ་ནི་བཀའ་དྲིན་བརྩམ་རུང་བཀའ་དྲིན་བརྩམ་མི་ཚུགས་ནི་མས་ཟེར་ཞུ་ནི་ལགས། ང་བཅས་ཨ་ནི་ཚར་ཚར་ཡི་ཏེ་ལགས་ཏེ། ཏེ་ད་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ཆུ་དེ་སྦེ་མཐོང་ཞིནམ་ལས་ཏེ་ལགས་རང་གི་ད་གོམ་ཐག་གང་ལས་སྤར་འགྱོ་སྨོ་པས། ཏེ་ཨ་ནི་སྦེ་སྐྱེཝ་ད་ཏེ་དགའ་ཡི་ལགས་ཏེ། The beneficiary currently includes 225 households with a population of over 1,900 people. The completion of the first project was a great milestone in the history of the water project. Meanwhile, villagers in other parts of the country also waited for their turns to reap the benefit of the water project. One of the largest integrated water supply projects in Semjong Gewog in Tsirang completed recently. And now the farmers are all with smiles as they can irrigate over 200 acres of land and have access to proper drinking water. With the commencement of the water supply project, 14 acres of fallow land in Dangregang Chiwog have been brought back to cultivation from this year. The farmers in the Dzongkhag produces a variety of fruits and vegetables throughout the year. ང་བཅས་ལུ་ཆུ་གི་དཀའ་ངལ་གནམ་མེད་ས་མེད་ཨིན། ཆུ་གི་དཀའ་ངལ་ཨིན། ཆུ་འཐུང་ནི་གི་མ་ཐོབ། དེ་ལས་ནོར་ལུ་ནོར་སེམས་ཅན་གསོ་ནི་གི་ཊེམ་གནམ་མེད་ས་མེད་ཅིག་ཆུ་མེད་པར་དཀའ་ངལ་ཐོན་ཡི་ལགས། ཏེ་དང་པ་ས་ཆ་ལེགས་ཤོམ་མེད། པུ་ར་ཨ་ཙི་ཅིག་རྒྱབ་ཕར་ཙམ་ཅིག་སྦེ་རི་ཆེག་འགྱོ་སྨོ་ལགས། ཏེ་ཨ་ནི་སྦེ་སྦེ་ཏེ་གནམ་མེད་ས་མེད་ཆུ་འདི་མར་འོག་ཁ་ནང་ལས་ཕར་འགྱོ། ཆུ་གི་དཀའ་ངལ་གནམ་མེད་ས་མེད་ཐོན། ཏེ་ད་ལྟོ་གཞུང་གིས་གནམ་མེད་ས་མེད་བཀའ་དྲིན་ཆེ་སྦེ་གནམ་མེད་ས་མེད་ཕའི་དཱ་གཞུང་གིས་གནམ་མེད་ས་མེད་དཀའཝ་སྤྱད། ང་བཅས་ཀྱི་གཡུས་ཁ་གི་དཀའ་ངལ་མཐོང་སྟེ་གིས་སྦེ་གཞུང་གིས་ང་བཅས་ལུ་གནམ་མེད་ས་མེད་རོགས་རམ་སྦོམ་གནང་ཡི་ལགས། ཏེ་གནམ་མེད་ས་མེད་ར་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ཏེ་སེམས་དགའ། ད་ང་བཅས་ཀྱི་ཆ་རྐྱེན་འདི་ག་ཅི་ར་འབད་རུང་ད་ང་བཅས་ཨ་རྒས་འདི་ཚུ་འབད་རུང་ར་གནམ་མེད་ས་མེད་སྤྲོ་བ་སབ་ཇི་འབད་རུང་ག་ཅི་ར་འབད་རུང་གནམ་མེད་ས་མེད་ཀྱི་སྤྲོ་བ་ཨ་ནི་སྦེ་འབད་ནི་གི་འཆར་གཞི་ནང་ན་ལས་གནམ་མེད་ས་མེད་ཨིན་ལགས། ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ལུ་ཆུ་གི་ད་ལས་འགུལ་ཅིག་གནང་ཞིནམ་ལས་ད་སྐྱབས་སུ་མཆིའོ་ཟེར། མི་དབང་མངའ་བདག་རིན་པོ་ཆེ་སྐུ་ཚེ་རིང་བཅུག་ཟེར། ན་ཚ་ཉུང་བཅུག་ཟེར། ང་བཅས་འབྲུག་རྒྱལ་ཁབ་འདི་ལོ་གཅིག་བ་ལོ་གཅིག་ཡར་རྒྱས་འགྱོ་བཅུག་ཟེར་འདི་སྨོན་ལམ་བཏབ་མི་མ་གཏོགས་ཅིག་འབད་ལས་ཏེ་གཞན་འདི་གིས་ཏེ་ད་འདི་གིས་ཕན་མི་ཐོགས་ཟེར་མི་འདི་མནོ་བསམ་བཏང་མི་ར་མེན་ལགས། དེ་འབད་ཟེར་ཅི་རུང་ཡང་ད་ང་བཅས་མི་སེར་འདི་ཚུ་འབད་རུང་ཡང་ད་འདི་བརྒྱ་ཆ་ལས་བརྒྱ་སེམས་ཅན་འདི་ཚུ་འབད་རུང་དེ་ལས་ག་ཅི་ར་འབད་རུང་ག་ཅི་ར་སྟབས་བདེ་འབད་རུང་ཧེ་མ་ལས་ལྷག་སྟེ་གིས་སྦེ་ཡར་རྒྱས་བཏང་ནི་གི་མནོ་བསམ་མ་གཏོགས་ཅིག་འབད་ལས་ད་འབད་མི་ཚུགས་བཅའ་མི་ཚུགས་ཟེར་མི་འདི་ག་ཡང་མེད། ད་ཧེ་མ་ཚེར་མ་སྦེ་སྡོད་མི་འདི་ཚུ་ཡང་ད་ལྟོ་ར་གཞུང་གི་པྲོ་ཇེཀཊ་འདི་འོང་དོ་ཟེར་བའི་སྒང་ལས་ཚེར་མ་ཡོད་མི་འདི་ཚུ་བཟུམ་ག་ར་ཧིང་སངས་ས་སོ་ཡི་ཟེར་ཞུ་ནི་ལགས། The project has benefited more than 70 families. So far, the Desuung National Service Water Project completed over 19 such projects across the country. ཏེ་ཧེ་མ་འབད་ནི་ཨོམ་ཆུ་འཐུང་སྟེ་ར་སྡོད་པས་ལགས། ཏེ་ད་རེས་ཞབས་ཀྱི་མངའ་བདག་རིན་པོ་ཆེ་གི་བཀའ་དྲིན་ལས་ད་ཆུ་འདི་ཏེ་སྒོ་ཁར་ཚུན་ཚོད་ར་ད་ཏེ་སོབ་ཏེ་སོ་དཀའཝ་སྤྱད་ཡི་ལགས། ཨ་ནི་སྦེ་འབད་ནི་འདི་གིས་ཆུ་འདི་ད་མ་བཏུབ་བཏུབ་ར་ལྷོད་ཅི་ལགས་སྒོ་ཁར། ཧེ་མ་འདི་ཡར་རི་ཁ་ལས་འཐུང་དགོ་ལགས་ཆུ། དེ་ལས་གནམ་ཆརཔ་རྐྱབ། དེ་ལས་ཆརཔ་རྐྱབ་ཨ་ནི་ཁཝ་རྐྱབ་ད་འདི་གནམ་མེད་ས་མེད་ཆུ་ཨ་ནི་ཐོན་ནི་ལགས། ཤིང་གི་ཤོམ་ཐང་ནང་ལས། ད་མངའ་བདག་རྒྱལ་པོའི་བཀའ་དྲིན་ལས་གནམ་མེད་ས་མེད་དུས་ཅི་ད་བུམ་ཐང་སྡེ་བཞི་ནང་ལས་ང་བཅས་ཏང་སྲིདཔ་དང་སྤྱི་གཉེརཔ་འདི་གནམ་མེད་ས་མེད་འགྱོ་ཡི་ལགས་དུས་ཅི། We have catered to all the 20 dzongkhags la. One of the criterias of selection is we try to make it regionally balanced. One project in all the dzongkhags. We haven't left Gasa, we haven't left the dzongkhags in the south also. So we have touched all 20 dzongkhags. We wouldn't have any specific reason for selecting a site, but one driving factor would be the scarcity of water, the urgency la. The project sites that we have undertaken, we have the communities who have been struggling for water for decades la. They have the taps, but there's no running water. Their water source would have already dried up, and then they have been struggling. Currently, over 1,700 Desuups volunteered for the water projects that would serve the villages across the country. One instruction we received is His Majesty should be able to identify the project undertaken by Desuup and then a project taken by a contractor la, just by observing la. So which means the constructions undertaken by the Desuups should be of high standard and high quality. So when we involve Desuups in undertaking such projects, we are indirectly trying to teaching them that the quality should not be compromised la. While transforming the lives of the villagers by providing access to safe and reliable drinking water, the Desuups gained valuable technical experience in design, construction, and supervision of a fairly complex construction project. They were trained in mechanized construction methods and also introduced to higher quality construction standards. From the project sites, most of our Desuups, they have gained the skills in masonry, plumbing, basic electrification, and then of course those bar binding, and then also the construction of the intake tanks. It takes quite a skill in Mela. They got many experience, like, in different field. Like, we have a joining, pipe joining, automation part, sensor, then, like, in a different concrete section. The Desuung National Service Water Project has made everyday life much easier for families and communities. It has also helped revive some of the agricultural land left fallow for many years. They say that their problem has now been solved and expressed their gratitude to the Desuung National Service Water Project and to His Majesty the King. ཆུ་ལས་འབད་རུང་ད་ང་བཅས་གནམ་མེད་ས་མེད་ཏེ་པོསཊ་འདི་ཚུ་ག་ར་བདེ་སྲུང་དམག་མི་འདི་ཚུ་གིས་ཏེ་ད་རང་དཀའཝ་ཆུང་ཀུ་ཅིག་མ་སྤྱད་པར་འགོ་གཙོ་ལུ་པོསཊ་ཏེ་གནང་སྦེ་སྦེ་སྦེ་ཏེ་དགའ་ཡི་ལགས། ང་བཅས་ད་ཆུ་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་གཙང་ཏོག་ཏོ་སྦེ་ད་ང་བཅས་ག་ཅི་ལས་ཏེ་ཧེ་མ་ཡང་འཐུང་ཆུ་ཆུང་ཀུ་ཅིག་འདི་གནམ་མེད་ས་མེད་དགའ་ཡི། ཏེ་ད་རུང་འབད་རུང་ད་འདི་ཏེ་དགའ་ད་དགའ་གི་མི་ཚད་ལགས། ད་ཁོང་ར་གི་ཡབ་སྲས་ཚུ་ལུ་ཏེ་ད་སྐྱོན་ཆ་ཐོག་ཆ་ཕོག་མ་བཅུག་མནོ་སྟེ་ཏེ་མཆོད་བཤམ་ནང་ལུ་སྨོན་ལམ་ཅིག་ར་བཏབ་རུང་ཨ་ནི་སྦེ་ར་བཏབ་སྟེ་ཡོད་ལགས། ང་བཅས་ཏེ་ཚར་གཅིག་ཚར་སྦེ་འབད་རུང་ཏེ་ང་བཅས་འབངས་མི་སེར་འདི་ཚུ་ད་ག་ར་དེ་སྦེ་འབད་འོང་། རང་ཡང་ད་མཆོདཔ་བཅོ་མ་ཕུལ་ལས་གནམ་མེད་ས་མེད་མངའ་བདག་རིན་པོ་ཆེ་གིས་ད་ཁོང་ར་ཡབ་སྲས་ཚུ་ལུ་སྐྱོན་ཆ་ཐོག་ཆ་ཕོག་མ་བཅུག། ང་བཅས་ཀྱི་འབངས་མི་སེར་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ར་སྡོད། ང་བཅས་ནཱ་ད་ང་བཅས་ར་གིས་འབད་དགོ་ནི་འབད་མི་ཚུགས་པས་ལགས། ང་བཅས་ཀྱིས་འབད་དགོ་པ་ཅིན་ཏེ་རྡོ་ཁྱིམ་དེ་ལས་ལཱ་ཨ་ནི་རྩིགཔ་ནི་ཨ་ནི་མི་སེར་ཏི་རི་ར་མི་ཐོབ་ལགས་ང་བཅས་ནཱ་ལུ། ཏེ་ད་རུང་ཨ་ནེ་སྦེ་ཏེ་ད་དཔོན་གྱིས་གནང་ཞིནམ་ལས་ཏེ་རུང་ཁོང་ར་བདེ་སྲུང་ཚུ་གིས་སྦེ་ཏེ་དཀའཝ་ག་ནི་མ་སྤྱད་པར་རྐྱབ་བཏང་ཡི་ལགས། ང་བཅས་ནཱ་ད་ང་བཅས་དཀའ་ངལ་ག་ནི་མེད་པར་ཐོབ་མི་འདི་ད་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་ར་ཨིན་ལགས། ད་གཞན་འདི་ང་བཅས་ནཱ་ཆུ་གནམ་མེད་ས་མེད་དཀའ་ངལ་ཡོད་ལགས། ང་བཅས་འཐུང་ཆུ། ད་ཆུ་གསརཔ་ལྷོད་ཞིནམ་ལས་འདི་ང་བཅས་གཙང་སྦྲ་གནམ་མེད་ས་མེད་སྟོན་ཚུགས་པས་ལགས། ཧོད་ཆ་འཁྱུ་རུང་གོ་ལ་འཁྱུ་རུང་ད་ཏེ་བྱིའུ་ག་ནི་མེད་པར་ཨ་ནེ་འཁྱུ་ནི་འདུག་ལགས། ཧེ་མ་འདི་ང་བཅས་ཆུ་ཨ་ནེ་ས་ཅིག་ས་ཅིག་བཞག་ཆུ་དགོ་ནི་འདི་གིས་ལགས། ཧོད་ཆ་འཁྱུ་མི་ཚུགས། དེ་ལས་གོ་ལ་ཡང་འཁྱུ་མི་ཚུགས་ལགས། ཆུ་ཨ་ནེ་སྦེ་འདི་ནང་ས་ཅིག་ས་ཅིག་བཞག་དགོ་ནི་འདི་ལགས། ང་བཅས་ཕར་ལས་ཚུར་འཐུང་ཆུ་འདི་གནམ་མེད་ས་མེད་དཀའ་ངལ་ཡོད་ནི་འདི་གིས་ལགས། ད་ཆུ་ཤ་ར་ཁེམ་ཐོན་ནི་མེད་པར་ད་ད་རེས་འདི་ད་དཔོན་གྱིས་གསོལ་རས་གནང་ཞིནམ་ལས་ང་བཅས་ཧོད་ཆ་འཁྱུ་ནི་འབད་རུང་གོ་ལ་འཁྱུ་ནི་འབད་རུང་ཏེ་པི་ཙ་སྦེ་འཁྱུ་སྦེ་ང་བཅས་ར་དྭངས་འཕྲོས་འཕྲོས་འབད་ཚུགས་པས་ལགས། འུ་ལག་ཨིན་ཟེར་ཉིནམ་གཅིག་བཅའ་མི་དགོ། འཐུང་ཆུ་ནང་ག་ནཱ་སྒོ་ཁར་བཏོན་གནང་པོ་སི་རྐྱབ་གནང་ཅ་ཆ་པུ་ར་བཟུང་རེ་གནང་གནམ་མེད་ས་མེད་མངའ་བདག་གི་སངས་རྒྱས་སྤྲུལ་པ་ངོ་མ་ར་ཨིན་ལགས། ད་ང་བཅས་བཀའ་དྲིན་ད་འགྱོ་ར་མི་ཚུགས་ནི་མས་ལགས། ང་བཅས་ཀྱིས་ང་བཅས་ར་ངོ་ཐོབ་མི་ཚུགས། ཨ་ལུ་ཚུ་ངོ་ཐོབ་ཀྱི་མངའ་བདག་གི་བཀའ་དྲིན་ཆེ་བ་འགྱོ་མི་ཚུགས་ནི་མས་ལགས། ང་བཅས་གནམ་མེད་ས་མེད་ཉེ་རུ་དུང་རེ་གནམ་མེད་ས་མེད་མངའ་བདག་རྒྱལཔོ་ར་ཙི་ཙི་བུ་སྐྱེས་དོ་ལགས། བླམ་དཀོན་མཆོག་ཟེར་རུང་མངའ་བདག་རྒྱལཔོ་ར་ཨིན་ལགས། ད་ང་བཅས་མངའ་བདག་རྒྱལཔོ་གིས་གནམ་མེད་ས་མེད་ད་ང་བཅས་ཉམས་དགའ་ཏོག་ཏོ་སྦེ་བཞེས་དགོ་འདི་ཤིང་བཙུགས་སྦེ་ཟ་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ཨིན་ལགས། ཆུ་ཚ་ཁ་ལུ་འོང་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ཨིན་ལགས། ད་ང་བཅས་གནམ་མེད་ས་མེད་ཉམས་ང་བཅས་ངོ་ཐོག་ར་གནམ་མེད་ས་མེད་ཉམས་དགའ་དོ་ལགས། ད་ལྟ་མ་འདི་ཏེ་ད་ང་བཅས་ཨ་ལུ་ཚུ་ངོ་ཐོག་ར་ཏེ་དེ་ལས་དགའཝ་སྦེ་གནང་ནི་མས་ལགས། ད་གནམ་མེད་ས་མེད་དགའ་ཡི་ལགས་ང་བཅས། How many companies are in business today that are 175 years old? How many companies make more than 16 million eye operations possible each year to help people see again and advocate around the world for the right to see? How many companies make it possible to perform highly critical brain operations, empower researchers and Nobel Prize winners to achieve their high aspirations and change the world? How many companies have been on the moon? Let us experience nature up close and firsthand. Turn photographs into amazing moments. Help their customers win Oscars. Win Oscars for their products. Look into virtual worlds. Are designing the future of digital experiences. Tell us, what companies truly change the world? We do. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Bhutan Lottery announces special Losar Bumper 2023 with prize money of ngultrum 3 million, 1 million and 0.5 million for the first, second and third positions respectively. Other cash prizes and additional three iPhone giveaway as a part of Losar celebration to be won, so grab your tickets now at ngultrum 300 per ticket. Tickets are available at BLL lottery agents and sellers. Watch the live draw on BBS 2 on 24th of February 2023 from 7 PM onwards. For details, please call 05253091 or 17566471, toll-free number 2025 for ticket inquiry. The Bhutan Broadcasting Service is pleased to inform that the viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 AM on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. སྐུ་གཟུགས་བཟང་པོ་ལགས། Here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of ང་ལུ་གསུང་ཅིག་བཏང་will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan storytelling series, The Silly Leopard, Ashi Dungle Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sangha Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Kuzuzangpo, you're watching BBS News with Kezang Wangmo. In the headlines. Dorji Lopen confers khaddar to new Laytshog Drungchen. Fire in deep sea claims three more lives. And health in all policy strategy to ensure well-being of all. The Dorji Lopen of the Zhung Dratshang conferred khaddar to the new Laytshog Drungchen Choten Dorji in Punakha Dzong today. 39-year-old Laytshog Drungchen from Nanong Gewog in Pema Gatshel worked as a researcher at Kyoto University in Japan. He was serving as a chief editor in the Organization for the Promotion of Buddhist Practices in Bhutan prior to the present post. He will work as a secretary in the Laytshog Lopen's office in Zhung Dratshang hereafter. He joined the monk body when he was 19 years old and completed his PhD in textual studies from Mahidol University in Thailand. He did his master's degree in Buddhist studies at the International Buddhist College in Thailand after serving as a teacher at Lekshey Jungney Sheda in Punakha. The fire at Changdepsi in Thimphu claimed three more lives. The police found the bodies in the forest above Depsi earlier today. A man in his 30s also died while battling the fire yesterday. The fire, which started above Changdepsi around 11 a.m. yesterday, has yet to be contained. Residents in the area said the bodies were of labourers carrying out logging activities. They said the deceased were from Tashiatse. The police said they are in the process of investigating and identifying the bodies. According to sources, the labourers were working for Natural Resources Development Corporation Limited. Meanwhile, the SUPs, army, police, forestry officials and community volunteers are battling the fire, which has now spread over the hills in Ramtokto. Firefighters say the strong wind is hampering their efforts to contain the fire. Kinley Dem for BBS News. From this monsoon, people of Sangyethang village at Singye Gewog in Sarpang can reach Gelephu and nearby towns within a short duration without worrying about the swollen Samatung River. This is because the construction of a motorable bridge over the river was completed a few months ago. For years, people used the suspension bridge to transport farm produces, especially during summer. The Samatung River, which is located between Singye Gewog Center and Sangyethang village, swells during summer. There are about 25 households in Sangyethang village, depending on agriculture as a source of income. ཏེ་ཡར་ལས་སྦེ་བཀོ་འོང་དགོ་པ་ཅིན་གྷན་ཊ་གཅིག་དེ་ཅིག་ཏེ་ལམ། It takes an hour more if we travel from the upper side of the village. Since the travel time is shorter from here, people prefer this route. People try to cross the river, risking their lives. So the government constructed the bridge. Even the travel time will be reduced. དེ་ལས་ཟམ་ཅིག་གནང་ནི་འདི་གིས་དུས་ཚོད་རུང་འབད་རུང་དུས་ཚོད་ཀྱི་ཆེད་ལས་གནམ་མེད་ས་མེད་ཁྱད་པར་སྦོམ་ཆགས་འོང་ཟེར་ཨིན་ལགས། བླ་མ་དྲུང་གི་ཟམ་པ་མེད་པའི་སྒང་ལས་མ་མ་ཡར་ཟམ་པ་གི་ཡར་ལས་འགྱོ། In absence of a bridge over Samatung River in the past, we faced a lot of difficulties. Now the new bridge, costing over 29 million ngultrum, has benefited us, the people of Sangyethang and officials of Phibsoo Wildlife Sanctuary. དེ་ལས་ཕར་ཕིབས་སུ་གླིང་དཀར་གྱི་ཨ་ནི་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་དོ་ལགས། The bridge has immensely benefited us. The construction of 160-meter long bridge began in 2020. Although the pandemic delayed the work, it was completed in December last year. The Small Development Project funded the work worth more than 29 million ngultrum. For Karma Wangdi in Sarpang, Tashi Yangden, BBS News. A group of cotton yarn makers in Dungmin Gewog's Bangyul village in Pema Gatshel resumed cotton yarn production recently after getting ginning and carding machines. The new machines have helped the group accelerate the production process. However, single-phase power supply is not enough to run the machines at full capacity. The Bangyul Kapa Detsen now wants a three-phase power supply like other commercial and industrial facilities. Lack of a proper production house is another struggle. This makeshift hut is the Bangyul Kapa Detsen's production house. The group saved some amount to construct this shed. It is dusty inside and there is not a lot of space. It is difficult working in this shed. The flooring is made of mud and it is dusty. Wind enters the room with machines. We want to construct a better shed, but we don't have the budget. Our savings were spent to buy the CGI sheet and plywood. It is very uncomfortable to work in this shed with dust and other elements. This leads to us being unproductive. Our friends are not happy too. If the flooring is concrete, we can collect the cotton if it falls on the floor. With mud flooring, the cotton goes to waste as it gets mixed with dust. According to the chairperson, the Agency for the Promotion of Indigenous Crafts agreed to fund a new shed, but the budget was diverted to another district due to the pandemic. The group hopes to get a funding soon. I have informed the new members that we will seek support from places to have a proper plant so that we can produce more. Right now, we are not able to meet the orders we receive. I don't see marketing as an issue for us. The two machines, one used to separate cotton fibers from seeds and the other to make cotton fibers into yarn, was given by the Agency for Promotion of Indigenous Crafts and the Tarayana Foundation in 2021. These machines slow down when there is low voltage, reducing production capacity. To avoid peak power consumption periods, the group runs the machines during off hours. This carding machine requires three-phase power supply, so we do carding works at night after villagers finish preparing their meals. And if it is in the morning, we do it between 9 and 10 a.m. If the machine is running at the time of preparing meals, voltage is not high enough to run the machine at full capacity. We hesitate while working at night, thinking we might disturb our neighbors. But we don't have any option. We have already started this work, so we are trying our best to make it a successful one. According to the Dungme Gewog administration, the cotton yarn production unit is important to enhance the socio-economic development in the locality and to preserve the tradition of the village. However, the Gewog did not receive any request from the group for a three-phase power supply. The Gewog says they want to support the group. ཁོང་གིས་སྦེ་རྒེད་འོག་བདག་སྐྱོང་ལུ་ཏེ་སྙན་ཞུ་ཅིག་ལེགས། If they approach the Gewog administration, we can ask for support. We will take this issue to Dzongkhag, and we even have the Economic Development and Marketing Officer. So we will solve the issue soon. ཐབས་ཤེས་ཅན་ཅིག་སྦེ་ར་བཟོ་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། The group had approached the Bhutan Power Corporation and the Gewog during the tenure of the second local government. The group has 12 registered members today. For Thinley Dorji in Pema Gatshel, this is Kipchu for BBS News. For a country to ensure the well-being of its people, it requires a whole-of-society approach. According to the World Health Organization's Geneva Charter for Well-being, this involves actions across all levels, stakeholders and sectors. Similarly, Bhutan is working towards enhancing health and well-being, whereby the Health Ministry will initiate Health in All Policies strategy. The strategy will ensure that all other policies will be formulated considering well-being of the people. Health in all policies is an approach where impacts on health are considered in all decision-making and across all sectors and policies. According to the Centers for Disease Control and Prevention, the approach considers potential health outcomes when making policy decisions about transportation, education, housing, and other areas that affect communities. More important is that people should be aware that any time you design a system or a policy, the health needs to be considered in it. Because at the end of the day, who are we designing the policy for? We are designing the policy for people, and we are designing policies so that the people are healthy. If people are healthy, people are productive, you know, economically productive. So there's a lot of incentives to consider health in all policy. The minister said while some policies in the country have been developed considering the health and well-being of people, there is more to do. With the country undergoing a major transformation across all sectors, the ministry is optimistic that it will incorporate health and well-being in more policies. Along with the transformation, because now with transformation, lot of agencies' mandates have been cleared. We had a huge governance transformation whereby now responsibility, mandates have all been clarified. I think now it's a very fertile ground to work with agencies to embed the health in all policy. The Health in All Policies strategy will enable the government and organizations to work towards creating healthier environments, reducing health inequalities, and ultimately improving the well-being of individuals and communities. Kinley Dem for BBS News. In a world that is increasingly becoming materialistic by the day, it is rare to come across individuals devoting life to promote well-being of others. Among the rare is a man in his late 70s from Trashiyangtse who seems to have found his life's calling in taking care of a sacred site in the district. 78-year-old lay monk Dawa from Khamdang village has been working unwaveringly for more than three decades to develop the sacred site at Gonzane. Barefoot, Tsampa Dawa continues to guide the visitors along the Drangme Chhu, imparting the sacredness of the site to the people. He is the lone neshep or guide for the visitors. The 78-year-old from Khamdang village has been doing this and taking care of the sacred site for more than three decades now. Although people were aware about the sacred site way before, no one took the initiative to take care of it. It was Tsampa Dawa who cleared the area and revived the sacred site to construct the Lhakhang in 1993. When I was at Ajane, people who came for pilgrimage gave me 5 to 6 ngultrum. Out of sympathy, some even gave me watch and mattress. Eventually, I had gathered around 30,000 ngultrum. And with that money, I thought about developing Gonzane. So that's how I started. Gonzane is in Tetso Gewog, located at a walking distance of around 2 hours from Doksum town. It is believed to be a sacred place blessed by Guru Rinpoche. Although the site is popularly known as Gonzane, the real name is Gongja, derived from an event in the 8th century when Khandro Yeshe Tsogyal offered midday tea or Gongja to Guru Rinpoche while he was on his way to subdue a demon in Gongphu Kora. People from across the country visit the site between September and March. In a month, more than 1,000 people visit here. Sometimes we have people visiting in groups of 20 heads in a day, and small groups with five to nine people come frequently after the revival of the site. Now people also have a strong faith in our religion. As the site sees an increasing number of visitors, the Gewog administration has provided a guest house and also funded the painting works of the Lhakhang. I don't have a house except for the small kitchen. When people ask where I stay, I show them my kitchen. When we don't have many visitors, I live in one of the guest rooms, but that is not convenient when there are large group of visitors. As he ages, Tsampa Dawa is bit worried, but not about death. He is concerned about who will take charge of the site when he dies. For Sonam Dargay in Trashiyangtse, Kinzang Lhaden, BBS News. And in international news, an earthquake of about 7.2 magnitude shook Tajikistan earlier today at a depth of 10 kilometer, which is 6 miles. This is according to the China Earthquake Network Center. Tajikistan is a country in Central Asia, surrounded by Afghanistan, China, Kyrgyzstan, and Uzbekistan. CCTV, a Chinese state television, reported that the epicenter is about 82 kilometer from the nearest border with China and was strongly felt in some areas in China's western Xinjiang region. The Xinjiang Railroad Department called a halt to passenger trains running on the southern Xinjiang Railway. Following the initial quake, the area experienced a 5.0 magnitude aftershock about 20 minutes later, followed by a 4.6 magnitude earthquake. The region where the earthquake occurred is sparsely populated and is surrounded by the towering Pamir Mountains. Lake Sarez, one of Tajikistan's largest lakes, is located in this area. Tajikistan, like much of Central Asia, is prone to natural disasters including floods, earthquakes, landslides, avalanches, and heavy snowfalls. Kinzang Lhaden, BBS News. Now a reminder of the headlines. Dorji Lopen confers khaddar to new Laytso Drungchen. Fire in Pepsi claims three more lives. And health in all policies strategy to ensure well-being of all. Now let's look at the weather forecast from the National Centre of Hydrology and Meteorology. Mostly to partly cloudy weather with light rain is expected over the country during the next 72 hours. High altitude areas can expect light snowfall during the same period. And this is all we have from the newsroom. For more details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Stay warm and goodbye. How many companies are in business today that are 175 years old? How many companies make more than 16 million eye operations possible each year to help people see again and advocate around the world for the right to see? How many companies make it possible to perform highly critical brain operations, empower researchers and Nobel Prize winners to achieve their high aspirations, and change the world? How many companies have been on the moon? Let us experience nature up close and firsthand. Turn photographs into amazing moments. Help their customers win Oscars. Win Oscars for their products. Look into virtual worlds. Are designing the future of digital experiences. Tell us, what companies truly change the world? We do. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more detail, tech.gov.bt. The Bhutan Lottery announces special Losar Bumper 2023 with prize money of ngultrum 3 million, 1 million and 0.5 million for the first, second and third positions respectively. Other cash prizes and additional three iPhone giveaway as a part of Losar celebration to be won, so grab your tickets now at ngultrum 300 per ticket. Tickets are available at BLL lottery agents and sellers. Watch the live draw on BBS 2 on 24th of February 2023 from 7 PM onwards. For details, please call 05253091 or 17566471, toll-free number 2025 for ticket inquiry. The Bhutan Broadcasting Service is pleased to inform that the viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 AM on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Kuzuzang Pola, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Bhutan is known to be a country with rich natural resources. Among them, fresh water in terms of per capita availability is one of the highest as compared to many other nations. However, shortage of irrigation and drinking water has been reported in almost all parts of the country. It has impeded the scope of farming in many rural areas. Much to the relief of farmers and communities, the Desuung National Service Water Project has come to the rescue now. It has brought joy and happiness to the farmers. Inspired by the Royal Address of His Majesty the King to the nation on 12th September 2020, calling on the youth to engage meaningfully in the process of nation building amidst the pandemic, the project commenced last year. The Royal Address highlighted the potential for the youth to develop water projects in consideration of the importance of safe, reliable drinking water for the people and the nation. ད་ད་རིས་ན་གཞོན་ཚུ་གིས་གདོང་ཁར་ཐོན། རྒྱལ་ཁབ་ཀྱི་རྒྱལ་ཡོངས་ཆུ་གི་གཞི་འགྱམ་འདི་དང་འབྲེལ་བའི་གི་གཞི་རྟེན་མཁོ་ཆས་ཚུ་ལོ་བརྒྱ་སྦེ་མཐུད་སྦེ་སྒྲིང་སྒྲི་སྦེ་ཞབས་ཏོག་ཞུ། ད་ལས་ཕར་ཡང་རྒྱལ་ཁབ་ཀྱི་རང་མགོ་རང་འདྲོངས་ཀྱི་དམིགས་ཡུལ་བཟའ་འཐུང་གི་སྲུང་སྐྱོབ་འདི་བརྟན་ཏོག་ཏོ་སྦེ་གཞི་བཙུགས་སྦེ། མ་འོངས་པ་ལུ་ནམ་ཅིག་གི་ཚེ་འདི་འཐུང་ཆུ་དང་ཞིང་ཆུ་འདི་གཡོག་བཀོལ་བཏུབ་འདི་བཀོལ་ར་བཀོལ་ནི་འདི་གིས་འཛམ་གླིང་ནང་ལུ་དམག་འཁྲུག་དང་ནང་འཁྲུག་ཡང་དེ་ལས་བརྟེན་ཏེ་སྦེ་ཐོན་འོང་ལོ། དེ་ངང་ལས་ཏེ་ང་བཅས་ར་ན་གཞོན་ཚུ་གིས་ཕྱག་ཞུ་ད་པ་ཅིན་རྒྱལ་ཁབ་ཀྱི་ཆུ་འདི་བདག་འཛིན་ལེགས་ཤོམ་སྦེ་འཐབ། དུས་ཨ་རྟག་ར་ང་བཅས་ར་མི་སེར་ལུ་ཕན་ཐོགས་པའི་གཡོག་བཀོལ། མཐའ་མཇུག་ལུ་ཏེ་རྒྱལ་ཁབ་ཀྱི་ཡིད་བཞིན་གྱི་ནོར་བུ་ཟེར་རྒྱལ་ཁབ་ཀྱི་མདོ་སྡེ་རྩ་ཆེ་ཏོག་ཏོ་འདི་ཀོ་རོ་ན་བཱའི་རཱསི་ཐོན་མི་གི་མཉམ་དུ་ལུ་ན་གཞོན་ཚུ་གིས་ལོ་གཉིས་དེ་ཅིག་ཏེ་གདོང་ཁར་ཐོན་འགན་འབག་སྟེ་ཕྱག་ཕྱིད་ཞུ་ཡི་གི་གྲུབ་འབྲས་སྦོམ་ཅིག་ཨིན་པས་ལགས། Inspired by the royal vision, the Desuung office moved forward and shouldered the responsibilities to transform the lives of villagers by providing access to proper drinking and irrigation water. The first water project began from Guma Gewog in Punakha last year, coinciding with the birth anniversary of His Majesty the Fourth Druk Gyalpo. This is Docho Ritsa Chiwog in Guma Gewog under Punakha Dzongkhag. It is located along the banks of Mochu. The residents in this village was hit by an acute water shortage for decades. For years, people in this village resorted to nearby streams and fetch water from Mochu. Residents said water scarcity situation was distressing. ང་བཅས་ཧེ་མ་ཆུ་འདི་ཧེ་མ་ཧེ་མ་ར་ང་བཅས་ཨ་ཡར་ལས་ཏེ་ཨ་ཡར་ཡར་ལས་ཕར་གྱི་འཛོམས་ལས་ཐང་གི་ཡུར་བ་འདི་ལགས། ད་ཨ་ནི་ཡར་ལས་མར་གྱི་ཆུ་འདི་ཨ་ཡར་ལས་འོ་ཅིག་འོ་ཅིག་འཐུང་དགོ་ལགས། ང་བཅས་བོ་ཏོལ་འབག་ཇ་ཟི་ཙིའུ་ནང་ཚུད་སྦེ་ད་ཨ་ནི་སྦེ་ར་འོ་དགོ་ལགས། དེ་ལས་ཡར་ལས་མར་འདི་ཧུང་མ་འབདཝ་ད་ང་བཅས་གཙང་ཆུ་ལས་ར་འོ་འདི་གིས་ཨ་ནི་སྦེ་འཐུང་སྟེ་ར་ཡོད་ལགས། ཏེ་དེ་ལས་ཕར་ཁོ་ཅིག་ལས་ང་བཅས་ཨ་ཡར་ཕུ་ལུ་སི་ཨ་ཡར་ལས་ཅིག་ཏེ་ང་བཅས་མར་ལས་རོགས་སེང་ཤིང་གནང་སྟེ་གིས་སྦེ་ཏེ་ཡར་ལས་མར་ང་བཅས་ཀྱིས་ཆུ་བཏོན་སྦེ་སྦེ་ཏེ་འོང་ནི་ཏེ་ད་རེ་ཚེ་འཇོབ་འཇོབ་ར་འཐུང་ལགས། རེ་ཚེ་ཐོན་ནི་ར་མེད། ཏེ་གནམ་ཚན་ཆ་འབད་ནང་ལས་མ་པ་ལས་ར་ཡར་སྐམ་ར་སྐམ་དོ་མས་ལགས། ཏེ་ཉིནམ་ལཱ་འབད་ལགས་གཅིག་ནང་ཨ་ལུ་གཡོག་རྐྱབ་བཞེས་སྒོ་འབད་དེ་དེ་ལས་ཕོ་རྒས་ཨིན་མས་ལས་གཙང་ཆུ་ལས་ཆུ་འོ་དེ་ར་ཨ་ནི་སྦེ་ར་འབད་དགོ་ལགས། ཆུ་གུ་གང་ག་ཏོག་ཏོ་ར་ལགས། གོ་ལ་འཁྱུ་བ་ཡང་དྲོ་པ་མར་ར་འགྱོ་དགོ་ལགས། ཆུ་མཐའ་མ་ར། ཨ་ལུ་གོ་ལ་ས་ཅིག་ར་འབག་སྟེ་མར་ཨ་ནི་སྦེ་འགྱོ་ནི་ང་བཅས་དཀའ་ངལ་ཨ་ནི་སྦེ་བྱུང་ཡི་ལགས་ང་བཅས། ཏེ་ང་རའི་འདི་ལགས་ཏེ་ད་ང་བཅས་ད་སྐྱེས་ད་ལོ་69དེ་ཅིག་ཡར་སོ་ཡི་ལགས། ཨ་ནི་སོང་སོང་ད་ཆུ་ཡང་དཀའ་ངལ་གནམ་མེད་ས་མེད་ཡོད་ལགས། ཏེ་ང་ཉ་ཁུ་ལུ་མེ་ཆུ་འདི་ཏེ་གནམ་མེད་ས་མེད་བཙོག་པ་སྦེ་ལགས། ཏེ་ཡུདཔ་ཅིག་ལས་ཏེ་ང་བཅས་ནཱ་གི་ཏེ་དོ་རུང་རོགས་རྒེད་འོག་ནང་ལས་ད་གཞུང་གིས་ཏེ་པོསཊ་ཅིག་གནང་སྦེ་སྦེ་སྦེ་ཏེ་འཐུང་ཆུ་འདི་ཏེ་ཨ་ཙི་ཟ་ཡི་ལགས་ལས་རིམ་སྦེ། ཏེ་ཨིན་རུང་མི་མང་ནི་འདི་གིས་ཏེ་དེ་གི་ཆུ་གི་དཀའ་ངལ་འདི་གནམ་མེད་ས་མེད་ཡོད་ལགས། ཏེ་ང་བཅས་མི་ཉུང་ས་འདི་དྲག་པས་ལགས། རོགས་མང་ས་འདི་ཏེ་ལཱ་ཅིག་འབད་འབད་འབད་རུང་གནམ་མེད་ས་མེད་དཀའ་ངལ་འདུག་ལགས། ང་བཅས་ཏེ་མི་ཉུང་མི་ཚུ་འདི་ཨ་ཙི་དྲག་པས་ལགས། ནཱ་ཚོགས་མ་མ་ལུ་ཏེ་ནེམ་སྦེ་མེན། ཏེ་ང་གཙང་ར་སྟོན་མི་ཚུ་ལགས་ཏེ་ཆུ་ག་དེ་སྦེ་འོ་འཐུང་དགོ་པས་ཏེ་ལགས་མེད་པ་ལས་ཏེ་ལགས། ཏེ་གཙང་ཆུ་ནང་ལས་འབད་རུང་ཏེ་མ་པ་གཙང་ནི་ཏེ་གཙང་ཆུ་སྦོམ་སྦེ་གཙང་ཟེར་དང་ཕུ་ལས་འདི་དང་ཕུ་ལས་ཏེ་ལགས་མེན་ཆུ་སྦོམ་གཙང་ཟེར་ཆུང་ཀུ་འདི་རྒྱབ་འགྱོ་ཡི་ཟེར། ཏེ་དེ་ར་འབད་རུང་གཙང་ཆུ་མ་མེན། མ་ལས་ད་ཨོམ་རེ་ཅོག་ན་ཅིག་ཏེ་ད་ཆུ་བསིལ་སྦེ་དགོ་པས་ཟེར་འོ་བ་ཟེར་མ་ཤེས། གཞན་ཏེ་ནཱ་གི་ནཱ་ཧ་གོ་ནི་ཆུ་དེ་ར་འོ་འཐུང་དགོ་ཏེ་ལགས་ང་བཅས་ཏེ་ང་ད་འོ་དགོ་ཏེ་ལགས། ཆུ་ཧེ་མ་ཆུ་ཨ་ནི་བཟུམ་པྲོ་ཇེཀཊ་དེ་ཨ་ནི་མ་འབདཝ་ད་དེ་ནི་ཆུ་དཀའ་ངལ་ཐོན་ཡི་ལགས་མེན། ཏེ་ང་བཅས་ཆུ་འདི་ཚུ་ལཱ་འབད་དེ་ལས་ནི་འུ་སྡུག་སྨོ་ལགས་མེན། ཆུ་འདི་ཚུ་ཨ་ནི་མར་གཙང་ཆུ་ལས་དབུར་དགོ་ལགས་མེན། མར་གཙང་ཆུ་ལས་དབུར་དགོ། དེ་ལས་ཨ་ནི་བཟུམ་གཙང་སྦྲ་འདི་ཚུ་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཆུ་མེད་པའི་སྒང་ལས་ཏེ་གནམ་མེད་ས་མེད་གཙང་སྦྲ་ཡང་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཧེ་མ་འབད་བ་ཅིན་ཏེ་ཡར་ཆུ་འདི་དཀའ་ངལ་འདི་ང་བཅས་ཀྱི་ཆུ་དྭངས་མ་འདི་ཡར་ཀ་ཏེ་ཨ་ནི་སྦེ་ཡར་ལས་མར་འཐེན་སྦེ་ལམ་འགྱོ་ས་ལུ་ཕར་འབད་ནི་འདི་གིས་ཏེ་རྩབ་རྩོབ་གནམ་མེད་ས་མེད་ནོར་སེམས་ཅན་ཨ་ནི་མར་འཁྱམས་འདི་ཏེ་གནམ་མེད་ས་མེད་ཨ་ནི་ང་བཅས་ནཱ་ཨ་ལུ་འབད་རུང་ང་བཅས་ར་འབད་རུང་ཚ་དྲེམ་བཏབ་ཨ་ནི་འབདཝ་མས་པ་ལགས། རྒྱ་ལྟ་འགྱོ་ལྟ་འགྱོ་ནི་འདི་གིས། The villagers said that growing population led to shortage of water as many water sources were shrinking or drying up altogether. Moved by the villagers' daily plight, the Desuung National Service Water Project took up the initiative to provide safe drinking water and water for irrigation purposes. The Desuung National Service started this water projects as an aspiration from His Majesty himself, and we drew the inspiration from His Majesty's address on 12th September in 2020, when His Majesty called upon the youths of Bhutan to come forward and participate in nation building. So, drawing the inspirations from there, we are trying to inculcate, or we are trying to develop skills in Desuups in a very informal way. We are not spending fund to develop different skills by organizing trainings and workshops. We engage them in our projects where they get to do a on-job training and then also develop their skills. For the young Desuups, it was a back-breaking work, which demanded great effort and endurance. Though working under scorching heat and extreme cold was tiring and exhausting, the inspirational words of His Majesty the King didn't deter them from carrying out the arduous job. For most of them, it was learning a lifetime skill since they were carrying out such project for the first time. ལས་འགུལ་གྱི་འདི་ནང་ལུ་བཅའ་མར་གཏོགས་པའི་གི་རིང་ལུ་ཏེ་མ་གཞི་ཏེ་ད་ཕར་ལས་འོང་པའི་སྐབས་སུ་ལུ་ཏེ་ལཱ་ཏེ་དེ་ཚུ་ག་དེ་སྦེ་ཚུགས་པ་མནོ་བའི་ཏེ་དོགས་པ་སྦོམ་སྦེ་ར་ཡོད་ཞུ་ནི་ཨིན་ལགས། ཨིན་རུང་ར་ཏེ་ནཱ་ལྷོད་པའི་སྐབས་སུ་ལུ་ཏེ་ཉམས་མྱོང་མེད། ཏེ་ཆུང་ཀུ་སྒང་ལུ་དཔེ་ཆ་ལྟ་ཏེ་ལཱ་ཚར་གཅིག་འབདཝ་མེད་པ་ལས་བརྟེན་ཏེ་གིས་ཏེ་དོགས་པ་སྦོམ་བཙག་དགོ་མི་གནད་དོན་འདི་དེ་ལས་བརྟེན་ཏེ་བྱུང་ཡི་ཟེར་ཞུ་ནི་ཨིན་ལགས། ཨིན་རུང་ར་ཏེ་བདུན་ཕྲག་གཅིག་དེ་ཅིག་ཏེ་ཁོང་ཨ་ཙི་ཅིག་དཀའཝ་སྤྱད་མས་ལགས། གནམ་ར་ཏོག་ཙི་ད་རེས་མ་བཟུངམ་ལས་བརྟེན་ཏེ་གིས་སྦེ་ད་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ད་ལྟོ་འབད་བ་ཅིན་ད་གྲུབ་འབྲས་སྦོམ་ཅིག་སྦེ་བྱུང་སྟེ་ཡོད། འདི་ནང་ལུ་ང་བཅས་དེ་ཚུ་མཉམ་རུབ་ཚུ་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ང་བཅས་ཕྱག་ཞུ་སྟེ་གིས་སྦེ་ཏེ་ད་ལས་ཕར་འབད་བ་ཅིན་འཐུང་ཆུ་གི་ལས་འགུལ་འདི་ནང་ལུ་ག་ཏེ་ར་འགྱོ་སྟེ་ར་འབད་རུང་ར་ཏེ་ཁོང་གིས་འབད་ཚུགསཔ་དང་བཅའ་ཚུགསཔ་སྦེ་ཡར་ཏེ་ཡོད་ཟེར་ཞུ་ནི་ཨིན་ལགས། I think it's a very good platform and the youth should come forward just like us, and the Youth out here, they are very spiritually high. Challenges I faced was like, we cannot do equally, like carrying a heavy load, like cement, carrying a cement and then working for like 2 hours in a jungle, in a forest. The Desuups were seen working tirelessly to connect the Chiwogs with Chajap Menchu water source. The water source is located a few kilometers away from the Gewog. Her Royal Highness Princess Chimi Yangzom Wangchuck graced the occasion of handing over the project to the local government. ད་ད་ལྟོ་འབད་བ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས་མེན། ཆུ་ཁྱིམ་ནང་བཙུགས། དེ་ལས་གོ་ལ་ཧིང་སངས་ས་བཞག་དགོ་རུང་བཞག་ཚུགས་པས། དེ་ལས་ཧོན་ཐལ་ལི་འདི་ཚུ་ཆུ་ཨ་ནི་བཟུམ་འབད་རུང་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས་མེན། ང་བཅས་མི་སེར་འདི་ཚུ་གིས་འབད་དགོཔ་འབད་བ་ཅིན་ལོ་གསུམ་བཞི་དེ་ཅིག་འདི་འགོར་ནི་མས་ལགས་མེན། ག་ཅི་སྨོ་སླབ་པ་ཅིན་འདི་ང་བཅས་མི་སེར་འདི་ལུ་ཉམས་མྱོང་མེད་སྨོ་ལགས། དང་པ་ཅིག་ལུ་ཉམས་མྱོང་མེད། དེ་ལས་གཉིས་པ་ཅིག་ལུ་མི་གོ་ཆོདཔ་འདི་ཚུ་ཨ་ནི་བཟུམ་སྦེ་གོ་ཆོདཔ་འདི་ཚུ་ནཱ་གཡུས་ཁར་སྡོད་མི་མིན་ནུག་སྨོ་ལགས་མེན། ག་ར་གཞུང་གི་ལཱ་འབད་ཨ་ནི་བཟུམ་སྦེ་འབདཝ་མས། དེ་ལས་གཡུས་ཁར་མི་ཨ་ཙི་རྒས་ཤོས་ཙང་ཙ་ར་མེན་མེན། མ་ནི་འབདཝ་ད་འདི་ལོ་གསུམ་བཞི་དེ་ཅིག་འདི་མ་པ་ལས་འགོར་ནི་མས་ལགས་མེན། ལོ་གསུམ་བཞི་དེ་ཅིག་འགོར་ནི་གི་ནང་འདི་ཁོང་གིས་ལོ་གཅིག་མ་ལངམ་ལས་རྐྱབ་ཚུགསཔ་ད་ལུ་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ལགས་མེན། བཀའ་དྲིན་དགའ་ཚོར་ད་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་སྐྱིད་སྡུག་གཟིགས་སྦེ་ང་བཅས་བཀའ་དྲིན་དགའ་ཚོར་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། ག་དེམ་ཅིག་མི་ཚེ་ལས་མི་ཚེ་ཨ་ནི་བཀའ་དྲིན་བརྩམ་རུང་བཀའ་དྲིན་བརྩམ་མི་ཚུགས་ནི་མས་ཟེར་ཞུ་ནི་ལགས། ང་བཅས་ཨ་ནི་ཚར་ཚར་ཡི་ཏེ་ལགས་ཏེ། ད་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ཆུ་དེ་སྦེ་མཐོང་ཞིནམ་ལས་ཏེ་ལགས་རང་གི་ད་གོམ་ཐག་གང་ལས་སྤར་འགྱོ་སྨོ་པས། ཏེ་ཨ་ནི་སྦེ་སྐྱེཝ་ད་ཏེ་དགའ་ཡི་ལགས་ཏེ། The beneficiary currently includes 225 households with a population of over 1,900 people. The completion of the first project was a great milestone in the history of the water project. Meanwhile, villagers in other parts of the country also waited for their turns to reap the benefit of the water project. One of the largest integrated water supply projects in Semjong Gewog in Tsirang completed recently. And now the farmers are all with smiles as they can irrigate over 200 acres of land and have access to proper drinking water. With the commencement of the water supply project, 14 acres of fallow land in Dangregang Chiwog have been brought back to cultivation from this year. The farmers in the Dzongkhag produces a variety of fruits and vegetables throughout the year. ང་བཅས་ལུ་ཆུ་གི་དཀའ་ངལ་གནམ་མེད་ས་མེད་ཨིན། ཆུ་གི་དཀའ་ངལ་ཨིན། ཆུ་འཐུང་ནི་གི་མ་ཐོབ། དེ་ལས་ནོར་ལུ་ནོར་སེམས་ཅན་གསོ་ནི་གི་ཊེམ་གནམ་མེད་ས་མེད་ཅིག་ཆུ་མེད་པར་དཀའ་ངལ་ཐོན་ཡི་ལགས། ཏེ་དང་པ་ས་ཆ་ལེགས་ཤོམ་མེད། པུ་ར་ཨ་ཙི་ཅིག་རྒྱབ་ཕར་ཙམ་ཅིག་སྦེ་རི་ཆེག་རྫོང་སྨོ་ལགས། ཏེ་ཨ་ནི་སྦེ་སྦེ་ཏེ་གནམ་མེད་ས་མེད་ཆུ་འདི་མར་འོག་ཁ་ནང་ལས་ཕར་འགྱོ། ཆུ་གི་དཀའ་ངལ་གནམ་མེད་ས་མེད་ཐོན། ཏེ་ད་ལྟོ་གཞུང་གིས་གནམ་མེད་ས་མེད་བཀའ་དྲིན་ཆེ་སྦེ་གནམ་མེད་ས་མེད་ཕའི་དཱ་གཞུང་གིས་གནམ་མེད་ས་མེད་དཀའཝ་སྤྱད། ང་བཅས་ཀྱི་གཡུས་ཁ་གི་དཀའ་ངལ་མཐོང་སྟེ་གིས་སྦེ་གཞུང་གིས་ང་བཅས་ལུ་གནམ་མེད་ས་མེད་རོགས་རམ་སྦོམ་གནང་ཡི་ལགས། ཏེ་གནམ་མེད་ས་མེད་ར་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ཏེ་སེམས་དགའ། ད་ང་བཅས་ཀྱི་ཆ་རྐྱེན་འདི་ག་ཅི་ར་འབད་རུང་ད་ང་བཅས་ཨ་རྒས་འདི་ཚུ་འབད་རུང་ར་གནམ་མེད་ས་མེད་སྤྲོ་བ་སབ་ཇི་འབད་རུང་ག་ཅི་ར་འབད་རུང་གནམ་མེད་ས་མེད་ཀྱི་སྤྲོ་བ་ཨ་ནི་སྦེ་འབད་ནི་གི་འཆར་གཞི་ནང་ན་ལས་གནམ་མེད་ས་མེད་ཨིན་ལགས། ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ལུ་ཆུ་གི་ད་ལས་འགུལ་ཅིག་གནང་ཞིནམ་ལས་ད་སྐྱབས་སུ་མཆིའོ་ཟེར། མི་དབང་མངའ་བདག་རིན་པོ་ཆེ་སྐུ་ཚེ་རིང་བཅུག་ཟེར། ནཝ་ཚཝ་ཉུང་བཅུག་ཟེར། ང་བཅས་འབྲུག་རྒྱལ་ཁབ་འདི་ལོ་གཅིག་བ་ལོ་གཅིག་ཡར་རྒྱས་འགྱོ་བཅུག་ཟེར་བའི་འདི་སྨོན་ལམ་བཏབ་མི་མ་གཏོགས་ཅིག་འབད་ལས་ཏེ་གཞན་འདི་གིས་ཏེ་ད་འདི་གིས་ཕན་མི་ཐོགས་ཟེར་མི་འདི་མནོ་བསམ་བཏང་མི་ར་མེན་ལགས། དེ་འབད་ཟེར་ཅི་རུང་ཡང་ད་ང་བཅས་མི་སེར་འདི་ཚུ་འབད་རུང་ཡང་ད་འདི་བརྒྱ་ཆ་ལས་བརྒྱ་སེམས་ཅན་འདི་ཚུ་འབད་རུང་དེ་ལས་ག་ཅི་ར་འབད་རུང་ག་ཅི་ར་སྟབས་བདེ་འབད་རུང་ཧེ་མ་ལས་ལྷག་སྟེ་གིས་སྦེ་ཡར་རྒྱས་བཏང་ནི་གི་མནོ་བསམ་མ་གཏོགས་ཅིག་འབད་ལས་ད་འབད་མི་ཚུགས་བཅའ་མི་ཚུགས་ཟེར་མི་འདི་ག་ཡང་མེད། ད་ཧེ་མ་ཚེར་མ་སྦེ་སྡོད་མི་འདི་ཚུ་ཡང་ད་ལྟོ་ར་གཞུང་གི་པྲོ་ཇེཀཊ་འདི་འོང་དོ་ཟེར་བའི་སྒང་ལས་ཚེར་མ་ཡོད་མི་འདི་ཚུ་བཟུམ་ག་ར་ཧིང་སངས་ས་སོ་ཡི་ཟེར་ཞུ་ནི་ལགས། The project has benefited more than 70 families. So far, the Desuung National Service Water Project completed over 19 such projects across the country. ཏེ་ཧེ་མ་འབད་ནི་ཨོམ་ཆུ་འཐུང་སྟེ་ར་སྡོད་པས་ལགས། ཏེ་ད་རེས་ཞབས་ཀྱི་མངའ་བདག་རིན་པོ་ཆེ་གི་བཀའ་དྲིན་ལས་ད་ཆུ་འདི་ད་སྒོ་ཁར་ཚུན་ཚོད་ར་ད་ཏེ་སོབ་ཏེ་སོ་དཀའཝ་སྤྱད་ཡི་ལགས། ཨ་ནི་སྦེ་འབད་ནི་འདི་གིས་ཆུ་འདི་ད་མ་བཏུབ་བཏུབ་ར་ལྷོད་ཅི་ལགས་སྒོ་ཁར། ཧེ་མ་འདི་ཡར་རི་ཁ་ལས་འཐུང་དགོ་ལགས་ཆུ། དེ་ལས་གནམ་ཆརཔ་རྐྱབ། དེ་ལས་ཆརཔ་རྐྱབ་ཨ་ནི་ཁཝ་རྐྱབ་ད་འདི་གནམ་མེད་ས་མེད་ཆུ་ཨ་ནི་ཐོན་ནི་ལགས་ཤིང་གི་ཤོམ་ཐང་ནང་ལས། ད་མངའ་བདག་རྒྱལ་པོའི་བཀའ་དྲིན་ལས་གནམ་མེད་ས་མེད་འདུག་ཅི། ད་བུམ་ཐང་སྡེ་བཞི་ནང་ལས་ང་བཅས་ཏང་སྲིདཔ་དང་ཤིང་ཉེབ་འདི་གནམ་མེད་ས་མེད་འགྱོ་ཡི་ལགས་འདུག་ཅི། We have catered to all the 20 dzongkhags la. One of the criterias of selection is we try to make it regionally balanced. One project in all the dzongkhags. We haven't left Gasa, we haven't left the dzongkhags in the south also. So we have touched all 20 dzongkhags. We wouldn't have any specific reason for selecting a site, but one driving factor would be the scarcity of water, the urgency la. The project sites that we have undertaken, we have the communities who have been struggling for water for decades la. They have the taps, but there's no running water. Their water source would have already dried up, and then they have been struggling. Currently, over 1,700 Desuups volunteered for the water projects that would serve the villages across the country. One instruction we received is His Majesty should be able to identify the project undertaken by Desuup and then a project taken by a contractor la, just by observing la. So which means the constructions undertaken by the Desuups should be of high standard and high quality. So when we involve Desuups in undertaking such projects, we are indirectly trying to teaching them that the quality should not be compromised la. While transforming the lives of the villagers by providing access to safe and reliable drinking water, the Desuups gained valuable technical experience in design, construction, and supervision of a fairly complex construction project. They were trained in mechanized construction methods and also introduced to higher quality construction standards. From the project sites, most of our Desuups, they have gained the skills in masonry, plumbing, basic electrification, and then of course those bar binding, and then also the construction of the intake tanks. It takes quite a skill in mela. They got many experience, like, in different field. Like, we have a joining, pipe joining, automation part, sensor, then, like, in a different concrete section. The Desuung National Service Water Project has made everyday life much easier for families and communities. It has also helped revive some of the agricultural land left fallow for many years. They say that their problem has now been solved and expressed their gratitude to the Desuung National Service Water Project and to His Majesty the King. ཆུ་ལས་འབད་རུང་ད་ང་བཅས་གནམ་མེད་ས་མེད་ཏེ་པོ་སི་འདི་ཚུ་ག་ར་བདེ་སྲུང་དམག་མི་འདི་ཚུ་གིས་ཏེ་ད་རང་དཀའཝ་ཆུང་ཀུ་ཅིག་མ་སྤྱད་པར་འགོ་གཙོ་ལུ་པོ་སི་ཏེ་གནང་སྦེ་སྦེ་སྦེ་ཏེ་དགའ་ཡི་ལགས། ང་བཅས་ད་ཆུ་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་གཙང་ཏོག་ཏོ་སྦེ་ད་ང་བཅས་ག་ཅི་ལས་ཏེ་ཧེ་མ་ཡང་འཐུང་ཆུ་ཆུང་ཀུ་ཅིག་འདི་གནམ་མེད་ས་མེད་དགའ་ཡི། ཏེ་ད་རུང་འབད་རུང་ད་འདི་ཏེ་དགའ་ད་དགའ་གི་མི་ཚད་ལགས། ད་ཁོང་ར་གི་ཡབ་སྲས་ཚུ་ལུ་ཏེ་ད་སྐྱོན་ཆ་ཐོག་ཆ་ཕོག་མ་བཅུག་མནོ་སྟེ་ ཏེ་མཆོད་བཤམ་ནང་ལུ་སྨོན་ལམ་ཅིག་ར་བཏབ་རུང་ཨ་ནི་སྦེ་ར་བཏབ་སྟེ་ཡོད་ལགས། ང་བཅས་ཏེ་ཚར་གཅིག་ཚར་སྦེ་འབད་རུང་ཏེ་ང་བཅས་འབངས་མི་སེར་འདི་ཚུ་ད་ག་ར་དེ་སྦེ་འབདཝ་འོང་། རང་ཡང་ད་ཆོསཔ་ཅིག་འོང་མ་ཕོད་ལས་གནམ་མེད་ས་མེད་མངའ་བདག་རིན་པོ་ཆེ་གིས་ད་ཁོང་ར་ཡབ་སྲས་ཚུ་ལུ་རྐྱེན་ཆག་ཐོག་ཆག་ཕོག་མ་བཅུག། ང་བཅས་ཀྱི་འབངས་མི་སེར་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ར་སྡོད། ང་བཅས་ནཱ་ད་ང་བཅས་ར་གིས་འབད་དགོ་ནི་འབད་མི་ཚུགས་པས་ལགས། ང་བཅས་ཀྱིས་འབད་དགོ་པ་ཅིན་ཏེ་རྡོ་ཁྱིམ་དེ་ལས་ལཱ་ཨ་ནི་རྩིགཔ་ནི་ཨ་ནི་མི་སེར་ཏི་རི་ར་མི་ཐོབ་ལགས་ང་བཅས་ནཱ་ལུ། ཏེ་ད་རུང་ཨ་ནི་སྦེ་ཏེ་ད་དཔོན་གྱིས་གནང་ཞིནམ་ལས་ཏེ་རུང་ཁོང་ར་སྡེ་གསུམ་ཚུ་གིས་སྦེ་ཏེ་དཀའཝ་ག་ནི་མ་སྤྱད་པར་རྐྱབ་བཏང་ཡི་ལགས་ང་བཅས་ནཱ། ད་ང་བཅས་དཀའ་ངལ་ག་ནི་མེད་པར་ཐོབ་མི་འདི་ད་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་ར་ཨིན་ལགས། ད་གཞན་འདི་ང་བཅས་ནཱ་ཆུ་གནམ་མེད་ས་མེད་དཀའ་ངལ་ཡོད་ལགས་ང་བཅས་འཐུང་ཆུ། ད་ཆུ་གསརཔ་ལྷོད་ཞིནམ་ལས་འདི་ང་བཅས་གཙང་སྦྲ་གནམ་མེད་ས་མེད་སྟོན་ཚུགས་པས་ལགས། ལྷོད་ཆ་འཁྱུ་རུང་གོ་ལ་འཁྱུ་རུང་ད་ཏེ་བྱིའུ་ག་ནི་མེད་པར་ཨ་ནི་འཁྱུ་ནི་འདུག་ལགས། ཧེ་མ་འདི་ང་བཅས་ཆུ་ཨ་ནི་ས་ཅིག་ས་ཅིག་བཞག་འཁྱུ་དགོ་ནི་འདི་གིས་ལགས། ལྷོད་ཆ་འཁྱུ་མི་ཚུགས། དེ་ལས་གོ་ལ་ཡང་འཁྱུ་མི་ཚུགས་ལགས། ཆུ་ཨ་ནི་སྦེ་འདི་ནང་ས་ཅིག་ས་ཅིག་བཞག་དགོ་ནི་འདི་ལགས། ང་བཅས་ཕར་ལས་ཚུར་འཐུང་ཆུ་འདི་གནམ་མེད་ས་མེད་དཀའ་ངལ་ཡོད་ནི་འདི་གིས་ལགས། ད་ཆུ་ཤ་ར་ཁེམ་ཐོན་ནི་མེད་པར་ད་ད་རེས་འདི་ད་དཔོན་གྱིས་གསོལ་རས་གནང་ཞིནམ་ལས་ང་བཅས་ལྷོད་ཆ་འཁྱུ་ནི་འབད་རུང་གོ་ལ་འཁྱུ་ནི་འབད་རུང་ཏེ་པི་ཙ་སྦེ་འཁྱུ་སྦེ་ང་བཅས་ར་དྭངས་འཕྲོས་འཕྲོས་འབད་ཚུགས་པས་ལགས། འུ་ལག་ཨིན་ཟེར་ནེམ་ཅིག་བཅའ་མི་དགོ། འཐུང་ཆུ་གནང་ག་ན་སྒོ་ཁར་བཏོན་གནང་པོ་སི་རྐྱབ་གནང་ཅ་ཆ་པུ་ར་བཟུང་རེ་གནང་གནམ་མེད་ས་མེད་མངའ་བདག་གི་སངས་རྒྱས་སྤྲུལ་པ་ངོ་མ་ར་ཨིན་ལགས། ད་ང་བཅས་བཀའ་དྲིན་ད་བརྗོད་ར་མི་ཚུགས་ནི་མས་ལགས། ང་བཅས་ཀྱིས་ང་བཅས་ར་ངོ་ཐོག་མི་ཚུགས་ཨ་ལུ་ཚུ་ངོ་ཐོག་གི་མངའ་བདག་གི་སྦེ་བཀའ་དྲིན་ཆེ་བ་བརྗོད་མི་ཚུགས་ནི་མས་ལགས། ང་བཅས་གནམ་མེད་ས་མེད་ཉེ་རུ་དུ་རེ་གནམ་མེད་ས་མེད་མངའ་བདག་རྒྱལཔོ་ར་ཙི་ཙི་བུ་སྐྱེས་ད་ལགས། བླམ་དཀོན་མཆོག་ཟེར་རུང་མངའ་བདག་རྒྱལཔོ་ར་ཨིན་ལགས། ད་ང་བཅས་མངའ་བདག་རྒྱལཔོ་གིས་གནམ་མེད་ས་མེད་ད་ང་བཅས་ཉམས་དགའ་ཏོག་ཏོ་སྦེ་བཞེས་དགོ་འདི་ཤིང་བཙུགས་སྦེ་ཟ་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ཨིན་ལགས། ཆུ་ཚ་ཁ་ལུ་འོང་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ཨིན་ལགས། ད་ང་བཅས་གནམ་མེད་ས་མེད་ཉམས་ང་བཅས་ངོ་ཐོག་ར་གནམ་མེད་ས་མེད་ཉམས་དགའ་དོ་ལགས། ད་ལྟ་མ་འདི་ཏེ་ད་ང་བཅས་ཨ་ལུ་ཚུ་ངོ་ཐོག་ར་ཏེ་དེ་ལས་དགའཝ་སྦེ་གནང་ནི་མས་ལགས། ད་གནམ་མེད་ས་མེད་དགའ་ཡི་ལགས་ང་བཅས། How many companies are in business today that are 175 years old? How many companies make more than 16 million eye operations possible each year to help people see again and advocate around the world for the right to see? How many companies make it possible to perform highly critical brain operations, empower researchers and Nobel Prize winners to achieve their high aspirations and change the world? How many companies have been on the moon? Let us experience nature up close and firsthand. Turn photographs into amazing moments. Help their customers win Oscars. Win Oscars for their products. Look into virtual worlds. Are designing the future of digital experiences. Tell us, what companies truly change the world? We do. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Bhutan Lottery announces special Losar Bumper 2023 with prize money of ngultrum 3 million, 1 million and 0.5 million for the first, second and third positions respectively. Other cash prizes and additional three iPhone giveaway as a part of Losar celebration to be won, so grab your tickets now at ngultrum 300 per ticket. Tickets are available at BLL lottery agents and sellers. Watch the live draw on BBS 2 on 24th of February 2023 from 7 PM onwards. For details, please call 05253091 or 17566471, toll-free number 2025 for ticket inquiry. The Bhutan Broadcasting Service is pleased to inform that the viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 AM on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Kuzuzangpo la, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan storytelling series, The Silly Leopard, Ashi Dungle Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.